རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་བསྟུན་ཞུ་དང་དེ་ལས་རིམ་གཞན་མི་འདི་ཚུ་ཏེ་རིམ་པ་བཞིན་དུ་སྦེ་ར་གཟིགས་ཚུགས། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། མོང་སྒར་རྫོང་ཁག་ས་གླིང་རྒེད་འོག་བདག་སྐྱོང་གིས་རི་ས་གཡུས་ཚན་ནང་མི་སྡེ་ཚན་གཅིག་དང་སྒོམ་སྡེ་སློབ་དཔོན་གཅིག་གི་བར་ན་སྟབས་མ་བདེཝ་ཐོན་མི་གི་གནད་དོན་འདི་རྫོང་ཁག་བདག་སྐྱོང་ལུ་བཀལ་ནུག། ཏེ་དེ་ཡང་མི་སྡེ་ཚན་གཅིག་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་སྒོམ་སྡེ་སློབ་དཔོན་འདི་གིས་མི་སྡེ་ནང་དགའཝ་སྐྱིདཔ་མེདཔ་བཟོ་ཡི་ཟེར་མས། ཏེ་དེ་གིས་སྦེ་མི་ཚུ་གིས་ཧེ་མའི་བདུན་ཕྲག་ནང་རྒེད་འོག་བདག་སྐྱོང་ལུ་གནད་དོན་འདི་གི་སྐོར་ལས་ཞིབ་དཔྱད་འབད་དགོ་པའི་ཞུ་བ་ཚར་གཉིས་ཕུལ་ནུག། ས་གླིང་རྒེད་འོག་བདག་སྐྱོང་གིས་རི་ས་གཡུས་ཚན་ནང་སྟབས་མ་བདེཝ་ཐོན་མི་གི་གནད་དོན་འདི་རྫོང་ཁག་བདག་སྐྱོང་ལུ་སྙན་ཞུ་ཕུལ་ཡོད་རུང་རྫོང་ཁག་གིས་གནད་དོན་འདི་ནང་ལུ་ཁུངས་གསལ་ཏོག་ཏོ་སྦེ་བཀལ་ནི་མེདཔ་ལས་ཐོ་བཀོད་འབད་མ་བཏུབ་པས། དེ་གིས་སྦེ་ཁ་ཙ་ད་རུང་རྒེད་འོག་བདག་སྐྱོང་གིས་གནད་དོན་འདི་གི་ཞིབ་དཔྱད་ཀྱི་ཁ་གསལ་ཚུ་བཙུགས་ཏེ་རྫོང་ཁག་བདག་སྐྱོང་ལུ་ལོག་སྟེ་ར་སྙན་ཞུ་འབད་ནུག། ད་རུང་རྒེད་འོག་བདག་སྐྱོང་གིས་རྒེད་འོག་ནང་མི་སྟོབས་ལངམ་སྦེ་མེདཔ་ལས་ད་རུང་ར་ཞིབ་དཔྱད་ཁ་སྐོང་འབད་ནི་གི་དོན་ལུ་རྫོང་ཁག་ལས་རྒྱབ་སྐྱོར་གནང་དགོ་པའི་ཞུ་བ་ཡང་ཕུལ་ནུག། ཏེ་ཧེ་མའི་བདུན་ཕྲག་ནང་རྒེད་འོག་གི་དམངས་མི་དང་ཚོགས་པ་གིས་རི་ས་གཡུས་ཁ་ལུ་འགྱོ་སྟེ་གནད་དོན་འདི་སེལ་ནི་གི་དཔའ་བཅམ་ཡོད་རུང་དེ་ལུ་མི་སེར་ཚུ་སེམས་དང་མ་ལྡན་པར་ཡོདཔ་སྦེ་ཨིན་མས། དེ་དང་གཅིག་ཁར་སྒོམ་སྡེ་སློབ་དཔོན་ལུ་རྒྱབ་སྐྱོར་འབད་མི་མི་སྡེ་ཚན་གཅིག་གིས་དེ་སྦེ་སློབ་དཔོན་ལུ་ཉེས་འཛུགས་བཀལ་མི་ཚུ་མི་བདེན་ཟེར་བཤད་ཅི། ད་ཁོང་གིས་ལོ་ལྔ་འདི་གཅིག་གི་རྒྱབ་ཁ་ལས་ཏེ་ང་གིས་མི་དང་ནོར་སེམས་ཅན་ད་ཨ་ནི་སྦེ་ཅིག་རེ་ཅིག་རེ་སྦེ་རབས་ཆད་དེ་གིས་སྦེ་ཏེ་ད་ཨ་ནི་སྦེ་ཤི་འོང་ཟེར། ཏེ་ལོ་10་གི་རྒྱབ་ལས་ད་མི་སྡེ་ར་ད་ཨ་ནི་སྦེ་ཏེ་རབས་ཆད་འོང་ཟེར་ང་གིས་དེ་སྦེ་ཁོང་ལུ་སླབ་ཅི་ཟེར་མི་འདི་ཁོང་གིས་ཏེ་ང་ལུ་མངམ་གིས་ར་དེ་སྦེ་སླབ་སླབ་བཟུམ་ཅིག་སྦེ་ང་ར་ཨ་ནི་སྦེ་བརྗེད་ཡི་ལགས། ང་གིས་སྦེ་ཟེར་ན་ལུ་ལགས། ད་ང་གིས་འབད་བ་ཅིན་ཏེ་འདི་ལྟ་ལས་ར་མ་ཞུ་ཟེར་མི་འདི་ང་གིས་སྐྱོན་བརྗོད་གསུམ་གནང་ཚུགས་ཏེ་གིས་ར་ཏེ་ང་ར་ཏེ་ཞུ་སོ་ལགས། ཏེ་མི་རེ་རེ་གཉིས་རེ་གིས་ད་ཁོང་ར་གིས་ད་གོ་ལོག་སྦེ་ཨ་ནི་སྦེ་ཡར་སོཔ་མེན་ག་ཟེར་མནོ་མས། ཨོ་ཐ་ཀའི་པོ་ནི་ནའི་བ་ཀ་རྟེན་བཟང་པོ་གི་ལ། ཁོ་གིས་ང་བཅས་ལུ་གཏེར་སྟོན་པདྨ་གླིང་པའི་སྐུ་འདི་རྩ་ཆེན་ཨིན་པའི་ཁར་དེ་གིས་འགྲོ་བ་རིགས་དྲུག་སེམས་ཅན་ཚུ་ལུ་ཕན་ཐོགས་འོང་ཟེར་གསུངས་ཏེ། དེ་ལས་ཀྱི་མི་སྡེ་ནང་ལུ་སྟབས་མ་བདེཝ་ཐོན་འོང་ཟེར་བའི་ལོ་རྒྱུས་སླབ་སླབ་ར་མེད། ཏེ་སྒོམ་སྡེ་འདི་ཆོས་སྡེ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་ནི་གི་དོན་ལུ་ཉུང་མའི་ཡི་གུ་གུ་ས་ཡིག་རྐྱབ་ནི་གི་ཐད་ཁར་སློབ་དཔོན་གྱི་ཁ་ཐུག་ལས་མ་དགའཝ་མེདཔ་སྦེ་གསུངས་ཏེ། ཕྱག་དང་མཆོད་པ་ཕུལ་ནི་ཕྱག་འཚལ་ནི་བསྐོར་བ་བསྐོར་བའི་ག། སློབ་དཔོན་འདི་གིས་མི་སྡེ་ནང་མི་སེར་ཚུ་གི་མཐའ་དོན་ལུ་བྱིན་རླབས་ཅན་གྱི་པདྨ་གླིང་པའི་སྐུ་ཅིག་བཞེངས་ཏེ་བཙུགས་ཡི་ཟེར་གསུངས་ཏེ། དེ་ལུ་མི་ཚུ་གིས་དད་པ་སྐྱེས་ཏེ་ཕྱག་དང་མཆོདཔ་ཕུལ་དགོ་ཟེར་གསུངས་ཡོདཔ་མ་གཏོགས་གཞན་ག་ནི་ཡང་མ་གསུངས། ད་རུང་སྡེ་ཚན་འདི་གིས་སླབ་མིའི་ནང་ཀུན་དགའ་ཆོས་གླིང་སྒོམ་སྡེའི་སློབ་དཔོན་དངོས་གྲུབ་རྒྱལ་མཚན་གྱིས་གཡུས་ཁ་ལུ་པད་གླིང་གི་སྲོལ་འདི་ཡར་དྲག་གཏང་ནིའི་དོན་ལུ་སྒོམ་སྡེ་གཞི་བཙུགས་འབད་ནི་གི་སྐོར་ལས་མི་ཚུ་ལས་གནང་བ་ལེན་པའི་སྐབས་ལུ་གཡུས་ཁར་ཁྱིམ་གུང་པ་41་ཡོད་ས་ལས་ཕྱེད་ཀ་དེ་ཅིག་གིས་གཉུག་མའི་ལག་ཁྱེར་གུ་ས་ཡིག་རྐྱབ་མ་བཏུབ་ཟེར་ཨིན་མས། གཞུང་གྲྭ་ཚང་འོང་ནི་ལགས། ཨའི་མི་སེར་ལུ་ཕན་ཐོགས་པས་ལགས། དབུ་ཆེ་ཨའི་ལག་ཏེ་འབུལ་བ་ལགས་ཞུ་འབུལ་བ། གཡུས་ཁ་ལུ་སྒོམ་སྡེ་བཙུགས་ནི་གི་དོན་ལུ་ང་བཅས་ཀྱིས་གཉུག་མའི་ཡིག་ཆ་གུ་ན་ཧིང་ལས་ས་ཡིག་རྐྱབ་ཅི། ཏེ་ད་རེས་ཡང་མི་ཚུ་ལས་ས་ཡིག་ལེན་པར་འོང་པའི་སྐབས་ལུ་མི་ལ་ལུ་ཅིག་གིས་ས་ཡིག་རྐྱབ་མ་བཏུབ། ངེའི་རེ་བ་ལས་མི་ག་ར་གིས་ས་ཡིག་རྐྱབ་པའི་རེ་བ་བསྐྱེད་རུང་ལ་ལུ་ཅིག་ག་ཅི་སྦེ་མ་རྐྱབ་ཨིན་ན་ཧ་གོ་མ་ཚུགས། མ་གཏོགས་པ་ན་ཨོ་ད་གི་ནད་པ་ཆོ་ཧ་ར་མ་འོང་ཨ་ནི་བ་ཀ་ཕུན་མོ་མ་ཕུན་མ་ཨ་ནི་དུ་ཁ་ལའི་བུ་བཀོད་པའི་མ་ཤེས་པ་ཨ་ནི། ཕ་མ་གི་དང་པོ་འདི་ཚང་མ་མི་རབས་གསུམ་དང་བཞི་དེ་ལགས། གཡུས་ཁ་ལུ་པད་གླིང་གི་སྲོལ་འདི་ཉམས་སུ་ལེན་ཏེ་ར་ལོ་ངོ་བཅད་དེ་སོང་ཡི། ཨིན་རུང་གཡུས་ཁ་ལུ་སྒོམ་སྡེ་གཞི་བཙུགས་འབད་ནི་སྦེ་ཡོད་རུང་མི་ལ་ལུ་ཅིག་གིས་ཉོག་མེ་གུ་ས་ཡིག་མ་རྐྱབ་མི་འདི་ག་ཅི་སྦེ་ཨིན་ན་ཁུངས་གསལ་རི་རི་སྦེ་བཀོད་དགོ། ཧ་ངེ་ཏེ་ནི་མ་འབད་གི་ལ་མོ་ཨ་ད་དེ་མོ་ཧེ་པོ་ཤོ། ཨ་ད་ག་གནད་དོན་ཚུ་ཨིན་ཅི་མིན་ཅི་ཚར་པས་ཟེར། ཏེ་གནད་དོན་འདི་མགྱོགས་སུ་ཅིག་སྦེ་སེལ་མ་ཚུགས་པ་ཅིན་སྡེ་ཚན་འདི་གིས་རྙོག་མེ་གུ་ས་ཡིག་ལེན་མི་དངོས་གྲུབ་རྒྱལ་མཚན་ལུ་ཁ་ཉེས་བཀལ་ཡོད་མི་གུ་ཁྲིམས་ཀྱི་འདུན་ས་ལུ་བསྐྱལ་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། མོང་སྒར་ལས་བསོད་ནམས་ཚེ་རིང་གིས་བསྡུ་སྒྲིག་འབད་ཡོད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་གདུང་སྨད་རྒེད་འོག་གི་ཧུང་པོ་རང་དང་གནོ་མེ་གཡུས་ཚན་ནང་གི་སོ་ནམ་ཞིང་ལམ་འདི་དང་ཞག་བྱ་ཆརཔ་རྐྱབ་པའི་དུས་ཚོད་ཁར་སོར་འབདཝ་ཨིན་མས། ཏེ་ལམ་ཆམ་ཆིམ་སོར་མི་ཚུ་སེལ་ཚར་ཏེ་ཡོདཔ་ཨིན་རུང་ཧུང་པོ་རང་སྟོད་དང་གནོ་མེ་ཐོན་མི་གི་ལམ་འདི་ད་ལྟོའི་བར་ན་ཡང་སེལ་མ་ཚུགས་པར་འདུག། ཏེ་དེ་གིས་སྦེ་གཡུས་ཁའི་མི་ཚུ་གིས་རྒེད་འོག་ལུ་ལམ་འདི་དུས་ཅི་བྱ་ཆར་པའི་དུས་ཚོད་མ་རནམ་ལས་ར་སེལ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། སོ་ནམ་ཞིང་ལམ་དང་ལམ་ལ་ལུ་ཅིག་ཆག་པ་ཡོདཔ་ད་ལ་ལུ་ཅིག་ས་དང་རྡོ་གིས་བསུབས་ཏེ་སྦེ་འདུག། ཏེ་ཧུང་པོ་རང་སྟོད་དང་གནོ་མེ་གཡུས་ཁའི་མི་ཚུ་གིས་སླབ་མིའི་ནང་ལམ་བསུབས་ཏེ་ཡོད་ནི་དེ་གིས་ཁུར་ཆ་ཚུ་མི་གིས་ར་འབག་བཏོན་དགོཔ་ཐོན་ཏེ་ཡོད་ཟེར་བཤད་ཅི། ང་བཅས་གཡུས་ཁ་ལུ་ཁྱིམ་རྐྱབ་ནི་དང་གཞན་མི་ལཱ་ཚུ་འབད་ནི་གི་འཆར་གཞི་ཡོད་རུང་ལམ་བསུབས་ཏེ་ཅ་ཆས་ཚུ་བསྐྱལ་ནི་སྟབས་མ་བདེཝ་ཡོདཔ་ལས་ལཱ་ག་ཅི་འབད་མ་ཚུགས། ལམ་བསུབས་ཏེ་ར་ཟླཝ་ལྔ་ཡར་སོ་ཡི། དེ་གིས་སྦེ་སྣུམ་འཁོར་མ་ཐལ་བར་གཡུས་ཁ་ལུ་བཟོ་སྐྲུན་གྱི་ཅ་ཆས་ཚུ་ཧེ་མ་བཟུམ་སྦེ་མི་གིས་འབག་བཏོན་དོ། ཨིན་རུང་མི་ཚུ་གིས་ལམ་བསུབས་མི་ཚུ་རྒེད་འོག་གིས་མགྱོགས་སུ་ཅིག་སྦེ་སེལ་བྱིན་པའི་རེ་བ་བསྐྱེད་དོ་ཟེར་ཨིན་མས། ང་བཅས་ཀྱི་ཁ་ཐུག་ལས་ཡང་ལམ་བསུབས་མི་ཚུ་མགྱོགས་སུ་ཅིག་སྦེ་སེལ་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ལས་རེ་བ་ཡང་དེ་སྦེ་ར་བསྐྱེད་དོ། ཏེ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་མ་དངུལ་ལངམ་སྦེ་མེད་པའི་ཁར་འཕྲུལ་ཆས་ཡང་མེད་ནི་དེ་གིས་ལམ་དུས་ཚོད་ཁར་སེལ་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། གཡུས་སྡེ་ནང་གི་མི་སྡེ་འདི་ཚུ་དཀའ་སྡུག་འདི་ཚུ་ཕོགཔ་ཨིནམ་འདི་ང་བཅས་ཀྱིས་ཤེས་ཟེར་ཞུ་ནི་ལགས། ཨིན་རུང་ར་མ་དངུལ་འདི་ཚད་ཅིག་ལས་བརྒལ་མེད། འཕྲུལ་ཆས་འདི་དུས་ཚོད་ཁར་ཐོབ་མ་ཚུགས་པས་སྦེ་ཨ་ཙི་ཅིག་ཐོག་ལུས་ཏེ་ཡོད་ཟེར། ཨིན་རུང་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ཏེ་མ་ཏེ་ལམ་འདི་ནང་ར་ཏེ་ཟམ་རྐྱབ་མི་ཏེ་ལས་འགུལ་གྱི་འཕྲུལ་ཆས་ཅིག་ཡོད་པས་ལགས། ཨ་ནི་འདི་ཏེ་ང་ཡར་འབད་ཞིནམ་ལས་ང་བཅས་འཕྲལ་མགྱོགས་ར་སེལ་ཚུགས་པའི་གི་ཏེ་རེ་བ་བསྐྱེད་དོ། གཡུས་ཚན་འདི་ནང་ལུ་ལམ་འདི་ཟླཝ་ལྔ་ལྷགཔ་ཅིག་གི་ཧེ་མ་ལས་བསུབས་ཡོདཔ་ཨིན་མས། ཏེ་ད་རེས་ཧུང་པོ་རང་སྟོད་དང་གནོ་མེ་གཡུས་ཚན་ནང་ལུ་ཁྱིམ་གུང་པ་10་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་རྒྱལ་ཁབ་ནང་ནད་གཞི་ཀོ་བིཌ་19་གྱི་གནས་སྟངས་དང་བརྡ་དོན་ཚུ་གསལ་ཏོག་ཏོ་སྦེ་སྟོན་དགོ་པའི་སྐོར་ལས་ཞུ་བ་འབད་ནུག། ཏེ་ད་རེས་རྒྱ་ནག་རྒྱལ་ཁབ་ནང་ནད་ཡམས་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་བདུན་ཕྲག་དག་པ་ཅིག་གི་ཧེ་མ་ལས་རྒྱལ་ཁབ་མང་ཤོས་ཅིག་ནང་ནད་ཡམས་ཀྱི་སྒྲིག་གཞི་ཚུ་ཡངས་ཆག་བཏང་སྟེ་ཡོདཔ་ཨིན་རུང་ཏེ་རྒྱལ་ཁབ་ལ་ལུ་ཅིག་ནང་རྒྱ་ནག་བརྒྱུད་དེ་འོང་མི་ཚུ་ལུ་ནད་ཡམས་ཀྱི་ལྟ་རྟོག་འབད་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་ནད་ཡམས་ལུ་བརྟེན་སྨན་ཁང་ནང་ལུ་ནད་པའི་གྱངས་ཁ་དང་ཤི་རྐྱེན་བྱུང་མི་གི་ཐོ་དེ་ལས་སྨན་ཁབ་ཀྱི་སྐོར་ལས་སྙན་ཞུ་འབད་དགོ་པའི་ཞུ་བ་འབད་ནུག། དེ་ཡང་ཚོགས་པ་དང་འཁྲིལཝ་ད་ནད་ཡམས་ཆེ་འགྱོ་སའི་ས་གོ་ནང་རྒྱབ་སྐྱོར་འབད་ནི་དང་སྨན་ཁབ་དང་འབྲེལ་བའི་དཀའ་ངལ་ཡོད་མི་དེ་སེལ་ནི་གི་དོན་ལུ་ཨིནམ་སྦེ་བཀོད་ནུག། ད་རུང་ཚོགས་པ་གིས་ནད་ཡམས་ཀྱི་ལྟ་རྟོག་འབད་དགོཔ་ཁག་ཆེ་བའི་སྐོར་ལས་དང་དུས་ཚོད་ཁར་ནད་ཡམས་ཀྱི་གནས་སྟངས་དང་བརྡ་དོན་ཚུ་སྙན་ཞུ་འབད་ནི་དེ་མ་ཚད་འཛམ་གླིང་ནང་ལུ་ནད་ཡམས་ཀྱི་ཉེན་ཁ་དབྱེ་ཞིབ་འབད་ནི་དང་དུས་དང་བསྟུན་པའི་ངོས་ལེན་འབད་ནིའི་དོན་ལུ་ཨིན་ཟེར་བཤད་ཅི། དེ་བཟུམ་སྦེ་གཟའ་ལྷགཔ་གི་ཚེ་འཕྲུལ་རིག་བསླབ་སྟོན་སྡེ་ཚན་གྱིས་ཞལ་འཛོམས་ཚོགས་ནི་ཨིན་མི་དེ་ནང་ལུ་འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་ཚན་རིག་མཁས་མཆོག་ཚུ་ནད་འབུབ་འགྱུར་བཅོས་འགྱོ་མི་དེ་གི་སྐོར་ལས་གསལ་ཞུ་འབད་དགོ་པའི་ཞུ་བ་ཡང་འབད་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་རྒྱ་ནག་གཞུང་གིས་ཉིནམ་རེ་ནང་ནད་ཡམས་ཐོབ་མི་མི་ས་ཡ་མ་ལངམ་ཅིག་ཐོན་དོ་ཡོད་རུང་སྙན་ཞུ་ནང་ལུ་མི་5000་དེ་ཅིག་ལས་བརྒལ་མེདཔ་སྦེ་གསལ་བསྒྲགས་འབདཝ་མས་ཟེར་ཨིན་མས། དེ་དང་གཅིག་ཁར་ད་རེས་ཡུ་ཨེསི་དང་སའུཐ་ཀོ་རི་ཡ་ཨི་ཊ་ལི་དང་ཇ་པཱན་དེ་ལས་ཏའི་ཝན་དང་རྒྱ་གར་རྒྱལ་ཁབ་ཚུ་ནང་ལུ་རྒྱ་ནག་ལས་འོང་མི་ཚུ་ནད་ཡམས་ཀྱི་བརྟག་དཔྱད་འབད་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་རུང་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེས་འབད་བ་ཅིན་རྒྱལ་ཁབ་ནང་འཁོད་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ད་ ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་10གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལ་སྟོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་དེ་ལས་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་དང་དེ་ལས་གཤིན་པོའི་གི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་འདི་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རིས་ཀྱི་ལས་རིམ་ནང་ལུ་ད་ང་བཅས་ར་རྒྱལ་ཁབ་ནང་ལུ་ལཱ་གཡོག་མེད་པའི་གི་གནས་ཚད་དང་ཏེ་ལཱ་གཡོག་གི་གོ་སྐབས་བཟོ་ཐབས་ལུ་ཏེ་ཐབས་ལམ་འདི་ཚུ་ག་དེ་སྦེ་ར་སྒྲིག་དོ་ཡོདཔ་ཨིན་ན་གི་སྐོར་ལས་ལཱ་གཡོག་ལྷན་ཁག་གི་དྲུང་ཆེན་དང་གཅིག་ཁར་དྲི་ལན་འབད་ཡོད་མི་ལས་རིམ་འདི་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམོ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམོ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འདྲིལ་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམོ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོཔ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེརཝ་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་ཙམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2ནང་ད་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ཙ་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོརོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སོང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུབ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། IITM ཤེས་ཡོན་གྲོས་བསྟུན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་4་གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001་ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་ཨིན་མས། རྒྱལ་ཡོངས་ཀབ་ཁུ་རུའི་འགྲན་བསྡུར་ཐེངས་དང་པ་འདི་རྫོང་ཁག་20་ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14་ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12་ཀྱི་ནང་འཁོད་འཐུས་དངུལ་ཀྲམ་10000་རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་ཨིན་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བ་བྱམས་པའི་སྨོན་ལམ་ཆེན་པོ་དེ་རང་ཟླ་11་པའི་ཚེས་14་ལས་18་ཚུན་ཉིནམ་ལྔ་གི་རིང་ལུ་རྟ་མགོ་རྒྱལ་སྲས་མཆོག་སྤྲུལ་རིན་པོ་ཆེ་འཇིགས་མེད་བསྟན་འཛིན་དབང་པོ་མཆོག་དབུ་བཞུགས་ཐོག་དགེ་སློང་ཞལ་གྲངས་200་ལྷག་ཙམ་ཅིག་གིས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་དེའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་པ་ཅིན་འགྲུལ་འཕྲིན་ཨང་1714125ཀླད་ཀོར་དང་17625386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3་དང་4་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539་དང་17123170་ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3་ལས་6་ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་རྩིས་ཏེ་གནས་རྩ་ཅན་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17008179846་779757། 77637657གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་གྱི་དོན་ཚན་འདི་ཨིན་པ་ཅིན་ང་བཅས་ལག་གཡོག་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར། ད་རིས་ཀྱི་ལས་རིམ་དེ་སྦེ་ཕུལ་དགོ་མི་འདི་ད་རིས་ང་བཅས་རའི་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་སྦོམ་ཤོས་ཅིག་ལག་གཡོག་མེད་པའི་དཀའ་ངལ་ལས་བརྟེན་ཏེ་གི་སྦེ་བྱུངམ་ཨིན་པས་ཟེར་ཞུ་ནི་ལགས། དེ་གི་དོན་ལུ་གཞུང་དང་ལྷན་ཁག་གི་ཁ་ཐུག་ལས་སྲིད་བྱུས་དང་འཆར་གཞི་ཐབས་ལམ་དང་ལས་རིམ་ཚུ་ག་ཅི་ར་བཏོན་དོ་ག་ཏེ་དྲི་ལན་འབད་དེ་གི་སྦེ་ལས་རིམ་ཅིག་ཕུལ་གེ་ཟེར། དེ་གི་དོན་ལུ་ལག་གཡོག་ལྷན་ཁག་གི་དྲུང་ཆེན་བཀྲ་ཤིས་དབང་མོ་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ང་ནཱ་ལུ་ད་རེས་སྤྱིར་བཏང་ལག་གཡོག་མེད་མི་དང་ཏེ་ན་གཞོན་ལག་གཡོག་མེད་པའི་གི་གནས་ཚད་ཅིག་ག་དེ་སྦེ་ར་ཡོད་ག་ཟེར་ལགས། ང་བཅས་ཀྱི་སྤྱིར་བཏང་རྒྱལ་ཁབ་ནང་ལུ་ལག་གཡོག་མེད་པའི་གི་གནས་ཚད་འདི་ག་ཅི་ནང་ལུ་གཞི་བཞགཔ་སྨོ་ཟེར་བ་ཅིན་ཏེ་ང་བཅས་ལས་མི་ཞིབ་རྟོག་གི་སྙན་ཞུ་ནང་ལུ་གཞི་བཞགཔ་ཨིན་ཟེར་ཞུ་ནི་ལགས། ད་ཨིང་སྐད་ནང་ཞུ་བ་ཅིན་Labour Force Survey ཟེར་ལགས། སོ་ཨ་ནི་འདི་ད་2021ནང་ལུ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་ང་བཅས་ཡོངས་ ལཱ་གཡོག་མེད་པའི་གི་ག་དེམ་ཅིག་འདུག་ག་ཟེར་བ་ཅིན་བརྒྱ་ཆ་ལས་བྱས་པ་ཅིན་4.8འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་གནམ་ལོ་2021དང་ཕྱདཔ་ད་ལུ་ཨ་ཙི་ཅིག་དྲག་པའི་གི་རྩིས་ཅིག་ཨིན་མས་ལགས། ག་ཅི་སྨོ་ཟེར་བ་ཅིན་གནམ་ལོ་2021གི་ནང་ལུ་བརྟག་ཞིབ་ཀྱི་སྙན་ཞུ་དང་འཁྲིལ་བ་ཅིན་བརྒྱ་ཆ་ལས་བྱས་པ་ཅིན་5དེ་ཅིག་མས་པ་ལགས། ཏེ་ཨ་ནི་ཏེ་མི་ངོམ་འདྲཝ་ཅིག་འབད་བ་ཅིན་ཏེ་ང་བཅས་གནམ་ལོ་2021གི་ནང་ལུ་སྙན་ཞུ་དང་འཁྲིལ་བ་ཅིན་ཏེ་བརྒྱ་ཆ་4.8འདི་ཏེ་མི་ངོ་གྲངས་བརྩིས་པ་ཅིན་ཡོདཔ་ཅིག་16,254དེ་ཅིག་ཨིན་མས་པ་ལགས། ཏེ་ཨ་ནི་ནང་དོན་ནང་ལས་ད་ལྟོ་གི་ན་གཞོན་གྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ཏེ་ན་གཞོན་གྱི་ལཱ་གཡོག་མ་ཐོབ་པའི་གི་གནས་ཚད་འདི་བརྒྱ་ཆ་ལས་བྱས་པ་ཅིན་21.9ཨིན་མས་ཟེར། དེ་ལས་མི་ངོ་གྲངས་ཟེར་བ་ཅིན་6,492དེ་ཅིག་ཏེ་ཨ་ནེམ་ཅིག་ཨིན་མས་ཟེར་ཚུད་དེ་གི་འདུག་ཟེར་ཞུ་ནི་ལགས། དུས་ཅི་གི་ད་ཅི་འདི་གསརཔ་ཅིག་ཐོན་རན་ཅི་ལགས། ད་ཨ་ནི་སྙན་ཞུ་འདི་ད་རིས་མ་ཐོན་མས། ཏེ་ད་རིས་འབདཝ་ད་ལུ་ཏེ་ཨ་ནི་ཨ་ཙི་ཅིག་ཏེ་དྲགཔ་སྦེ་མི་ཐོན་ག་ཟེར་ང་རའི་ཁ་ཐུག་ལས་རེ་བ་དང་རེ་ཆེ་ཡོད་ཟེར་ཞུ་ནི་ལགས། ལགས། ད་ལས་མི་བརྟག་ཞིབ་སྙན་ཞུ་དང་འཁྲིལ་འབད་བ་ཅིན་ཧེ་མ་གི་ལོ་ཚུ་དང་ཕྱདཔ་ད་དུམ་གྲ་ཅིག་དྲག་པས་ཟེར་ནཱ་ལས་གསུངས་གནང་སྟེ། ཨ་ནི་འབདཝ་ད་ད་རུང་དྲག་རུང་ཏེ་གྱངས་ཁ་ལས་བཅད་འབད་བ་ཅིན་ཏེ་དཀའ་ངལ་འདི་སྦོམ་སྦེ་ར་བརྩི་དགོ་ནི་ཨིན་པས་ཟེར་ལགས། ཨ་ནི་འབདཝ་ད་ལྷན་ཁག་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་རེས་དཀའ་ངལ་འདི་ཚུ་སེལ་ནི་གི་དོན་ལུ་ཐབས་ལམ་དང་ལས་རིམ་ཚུ་ག་ཅི་ར་སྟོན་པའི་བསྒང་ཡོད་ག་ཟེར་ལགས། འོ་ཐབས་ལམ་དང་ལས་རིམ་འདི་ང་བཅས་ལྷན་ཁག་ཁ་ཐུག་ལས་འབད་བ་ཅིན་འདྲ་མི་འདྲ་ལེ་ཤ་ར་བཏོན་ཏེ་ཡོད་ཟེར་ཞུ་ནི་ལགས། ཏེ་ཁག་གསུམ་གུ་དབྱེ་བ་ཕྱེ་སྟེ་གི་ཞུ་བ་ཅིན་ལགས། ཏེ་དང་པམ་གི་ཞུ་འདྲཝ་ཅིག་འབད་བ་ཅིན་ཏེ་ལཱ་གཡོག་འཚོལ་མི་གི་དུས་ཚོད་ཀྱི་འབད་བ་ཅིན་ཏེ་ག་ཅི་ར་ཨིན་ཏེ་འབད་རུང་ར་རང་གི་ལག་རྩལ་དགོ་པས། ཏེ་ལཱ་གཡོག་དང་འཁྲིལ་ཏེ་གི་གོ་སྐབས་ཡོད་པའི་གི་འཁྲིལ་ཏེ་གི་ལག་རྩལ་དང་དགོ་པས། ཏེ་ཨ་ནི་ལག་རྩལ་ལས་ལྕོགས་གྲུབ་བཟོ་ནི་གི་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་ལག་རྩལ་སྦྱོང་བརྡར་འདི་ཚུ་འདྲ་མི་འདྲ་བྱིན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ན་གཞོན་འདི་ཚུ་ལུ་ཏེ་ཨ་ནི་སྙན་ཞུ་དང་འདྲཝ་སྦེ་ཞུ་འདྲཝ་ཅིག་འབད་བ་ཅིན་ན་ཧིང་དང་ད་རིས་ཀྱི་བར་ན་ལུ་ང་བཅས་ལག་རྩལ་སྦྱོང་བརྡར་འདྲ་མི་འདྲ་བྱིན་ཏེ་གི་སྦེ་ད་རིས་6,380དེ་ཅིག་ག་ར་ཨ་ནི་སྦེ་ལཱ་གཡོག་སྦྱོང་བརྡར་བྱིན་ཚར་ཏེ་གི་འདུག། ད་ལྟོ་འབད་བའི་བསྒང་ཡོད་མི་འདི་682དེ་ཅིག་ཨ་ནི་སྦྱོང་བརྡར་འདི་ཚུ་འབད་དེ་གི་ཡོད་ཟེར་ཞུ་ནི་ལགས། འདི་ད་ལག་རྩལ་ད་རུང་ལྕོགས་གྲུབ་ཅན་ཏེ་ལཱ་གཡོག་འཚོལ་ཏེ་གི་འབད་དེ་འབད་རུང་ར་ཏེ་ལཱ་གཡོག་དང་འཁྲིལ་ཏེ་གི་དགོ་པའི་གི་ལག་རྩལ་དང་དེ་ལས་ལྕོགས་གྲུབ་ཅན་བཟོ་ནི་གི་འདི་ཅིག་ཨིན་ཟེར་ཞུ་ནི་ལགས། ལྷན་ཁག་གི་ཁ་ཐུག་ལས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་གཅིག་འདི་ད་སྒེར་སྡེ་གི་ཁ་ཐུག་གི་འབད་དེ་འབད་རུང་ར་ཏེ་གཞན་དང་གཞན་ལས་སྡེ་གི་ཁ་ཐུག་གི་འབད་དེ་འབད་རུང་ར་ཏེ་ང་བཅས་ཀྱིས་ལཱ་གཡོག་གོ་སྐབས་བཟོ་དགོ་པས་ལགས། ཨ་ནི་བཟོ་སྟེ་གི་འབདཝ་ད་ལུ་ཏེ་མ་པ་ང་བཅས་ལྷན་ཁག་གི་ཁ་ཐུག་ལས་ཀྱི་འདི་ཐད་ཀར་གྱི་ཏེ་ལཱ་གཡོག་བཟོ་ནི་གི་འདི་ང་བཅས་ཀྱི་ཨ་ནི་འགན་ཁུར་ཡང་མེན། ཏེ་འབད་ཡང་མི་ཚུགས་ཟེར་ཞུ་ནི་ལགས། ད་ལཱ་གཡོག་རུང་གོ་སྐབས་བཟོ་ནི་གི་འདི་རུང་སྒེར་སྡེ་དང་སྤྱིར་བཏང་ང་བཅས་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གི་འགྱོ་དགོ་པས་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཀྱི་ལཱ་གཡོག་ལྷན་ཁག་གི་ཧོངས་ཐོག་ལས་ཏེ་ཨ་ཙི་ཅིག་ཨིན་ཌའི་རེཀཊ་ཟེར་ག་ཅི་བཟུམ་ཅིག་འབད་དེ་འབད་རུང་ར་ཏེ་ང་བཅས་ཀྱིས་ཏེ་ཁོང་ལུ་ཏེ་ཨ་ནི་བཟུམ་གོ་སྐབས་ལཱ་གཡོག་གོ་སྐབས་བཟོ་ནི་གི་དོན་ལས་ཏེ་ཨ་ཙི་ཅིག་གནས་སྟངས་འདི་ཚུ་ལེགས་ཤོམ་བཟོ་ནི་གི་འདི་ང་བཅས་ཀྱི་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་ལྷག་པར་དུ་ཏེ་བཟོ་གྲྭ་ཁྲི་ཁང་དང་དེ་ལས་སྒེར་སྡེ་དེ་བཞིན་ལས་སྡེ་འདི་ཚུ་གིས་ལཱ་གཡོག་བཟོ་ནི་ཨིན་ཟེར་སྒུག་སྡོད་པ་ལུ་ང་བཅས་ཀྱིས་གནམ་མེད་ས་མེད་ཅིག་གནམ་མེད་ས་མེད་ཅིག་ཨ་ནི་འབད་མི་ཚུགས་པས་ལགས། ཏེ་ཨ་ནི་འབདཝ་ད་ལུ་གཅིག་འདི་ང་བཅས་ཤུགས་ག་ཅི་ནང་བཏོན་དོ་ག་ཟེར་བ་ཅིན་སེལཕ་ཨེམ་པོལོའི་མེནཊ་ཟེར་ལགས། ཏེ་རང་རང་བརྟེན་རང་རང་ས་གི་ག་ཅི་ལོ་བརྟེན་པའི་གི་ལག་རྩལ་དང་འཁྲིལ་ཏེ་གི་ཏེ་སྤྲོ་བ་ཡོད་པ་ཅིན་ཏེ་ཚོང་འབྲེལ་གྱི་འཐབ་ནི་གི་ཏེ་སེལཕ་ཨེམ་པོལོའི་མེནཊ་ཟེར་ཨ་ནི་གི་ཅིག་ཤུགས་བཏོན་ཏེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་ང་བཅས་ཀྱི་ད་ལྟོ་ཚུན་ཚོད་ཡང་ཏེ་ཕེ་ལེག་ཤིཔ་པོ་རོ་གརམ་ཟེར་གཙོ་རིམ་ཅན་གྱི་ཨ་ནི་མས་པ་ལགས། ལས་རིམ་ཟེར་རུང་འཆར་གཞི་12པ་ལུ་ཏེ་ཨ་ནི་སྦེ་ར་གཞུང་གི་ཁ་ཐུག་ལས་འབད་དེ་འབད་རུང་ར་ཨ་ནི་སྦེ་བརྩམས་ཏེ་གི་འདུག། ཏེ་ཨ་ནི་འཁྲིལ་ཏེ་གི་སྦེ་ད་ལྟོ་ང་བཅས་ཀྱི་ཐེམ་ཐེ་ཁ་ལས་ཕར་ཏེ་རུང་སློབ་གྲྭ་ལས་ཕར་ཏེ་འབད་དེ་འབད་རུང་ར་ང་བཅས་བཟོ་གྲྭ་དཔེ་ཁང་ནང་ཕར་ཏེ་འབད་དེ་འབད་རུང་ར་ང་བཅས་ཀྱི་རུང་ན་གཞོན་འདི་ཚུ་ཨ་ནི་ལག་རྩལ་སྦྱོང་བརྡར་འབད་མི་འདི་ཚུ་ཆ་མཉམ་ལུ་ ཏེ་ཨ་ནི་ཨོན་ཊར་པི་རི་ནར་ཤིབ་ཊེ་ནིང་ཟེར་ཏེ་ཨ་ནི་ཁོང་གིས་ཏེ་ཚོང་འབྲེལ་འཐབ་ནི་གི་རང་རང་སོ་སྤྲོ་བ་ཡོད་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན་སྦྱོང་བརྡར་འདི་ཚུ་བྱིན། ད་ཨ་ནི་བྱིན་ཚར་ཞིནམ་ལས་དོ་རུང་ཏེ་ཁོང་གིས་ང་བཅས་ཀྱིས་ལས་རིམ་འདྲ་མི་འདྲ་བརྩམས་སྦེ་ཏེ་ཁོང་གི་བིཛ་ནེསི་ཨའི་ཌི་ཡཱས་འདི་ཚུ་ག་ར་ཏེ་འགོ་བཙུགས་ཚུགས་པའི་གི་ཏེ་ཨ་ནི་སྦེ་ཤུགས་བཏོན་ཏེ་གི་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ཏེ་ཁག་གཉིས་ཡོདཔ་ད་ལུ་གཅིག་གིས་ཨ་ནི་ཟམ་བཟུམ་སྦེ་འཐུབ་དགོ་པས་ལགས། སོ་ཨ་ནི་འབད་ནི་གི་དོན་ལས་ཏེ་ལ་ལུ་རོགས་ན་གཞོན་འདི་ཚུ་ཏེ་སློབ་གྲྭ་ནང་ལས་ཐོན་ཏེ་ལ་ལུ་རོགས་སྦྱོང་བརྡར་ནང་ལས་ཀྱི་སྦྱོང་བརྡར་སྤེལ་ཁང་ནང་ལས་ཐོན་ཏེ་འབདཝ་ད་ལུ་ཏེ་རོགས་ས་གོ་ནང་འཛུལ་ནི་ཟེརཝ་ད་ལུ་རང་གི་ཉམས་མྱོང་མེདཔ་སྦེ་འབདཝ་ད་ལུ་ཏེ་རོགས་ལཱ་གཡོག་སྤྲོད་མི་ཆ་ཁྱབ་ཀྱིས་འབད་དེ་འབད་རུང་ར་ཏེ་གནམ་མེད་ས་མེད་ཉམས་མྱོང་མེད་པའི་སྒང་ལས་ཏེ་གནམ་མེད་ས་མེད་ཅིག་ལཱ་གཡོག་ནང་སྤྲོད་མ་ཚུགས། ཨ་ནི་ཨ་ནེམ་ཅིག་འབད་མ་ཚུགས་པས་འབདཝ་ད་ལུ་ཏེ་ང་བཅས་ YELP ཟེར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ YELP ཨིང་སྐད་ནང་ཞུ་བ་ཅིན་ Youth Engagement and Livelihood Program ཨིན་མས་ལགས། ཏེ་ཨ་ནི་ལུ་འདི་ང་བཅས་ག་ཅི་འབད་དོ་ག་ཟེར་བ་ཅིན་ཏེ་རོགས་ད་དང་འདོད་ཡོད་མི་གི་སྒེར་སྡེ་གི་ཧོངས་ཏོ་ལས་ཏེ་ཨ་ནི་ན་གཞོན་འདི་ལེན་ནི་ཨིན་ཟེར་བ་ཅིན་ཏེ་ལོ་གཅིག་དེ་ཅིག་ཁར་ལུ་ང་བཅས་ཀྱིས་ཉམས་མྱོང་ཐོབ་ནི་གི་དོན་ལས་ཏེ་གཞུང་གི་ཁ་ཐུག་ལས་ཏེ་སཔ་པོཊ་འདི་ལགས། ང་བཅས་ཀྱི་རྒྱབ་སྐྱོར་འདི་ཟླཝ་རེ་ཅིག་ལུ་ཏེ་ཏོ་ལོབ་ཟླཝ་ཏེ་ང་བཅས་ཀྱིས་ 5000 རེ་སྤྲོད་དོ་ཟེར་ཞུ་ནི་ལགས། ཏེ་ 5000 རེ་སྤྲོད། དེ་ལས་ཨ་ནི་གི་ཁ་སྐོང་འབད་སྦེ་ཏེ་རོགས་སྦྱིན་བདག་འདི་གིས་སྤྲོད་དགོ་པས། ཏེ་ཨ་ནི་སྦེ་བཟོ་སྟེ་གི་ཡོད་ཟེར་མདོར་བསྡུས་ཅིག་ཨ་ནི་སྦེ་ཞུ་བཞག་གེ་ལགས། དེ་ལས་གཅིག་འདི་ད་རུང་ཨོ་ཝར་སིསི་ཨེམ་པོལོའི་མེནཊ་ཟེར་ལགས། རོགས་ཕྱི་ཁ་ལས་འགྱོ་མི་གི་དང་འདོད་སྤྲོ་བ་ཡང་འདུག། ཏེ་ཨ་ནི་ལས་རིམ་ཡང་ང་བཅས་སྔོན་མ་ལས་ར་བརྩམས་ཏེ་གི་འདུག། ཏེ་འཕྲོ་མཐུད་དེ་གི་ར་ང་བཅས་ཀྱིས་གོ་སྐབས་བྱིན་ཏེ་གི་ཡོད་ཟེར་ཞུ་ནི། ད་ད་རེས་ནཱ་ལས་ཐབས་ལམ་རིམ་པ་གསུམ་སྦེ་གསུངས་གནང་སྟེ་སྨོ་ལགས། ཐབས་ལམ་འདི་ཚུ་བཏོན་འབདཝ་ད་ལུ་ཏེ་ཧེ་མའི་གི་བརྟག་ཞིབ་སྙན་ཞུ་འདི་ཚུ་མཇལ་སྦེ་བལྟཝ་ད་ཏེ་ཞབས་ཏོག་དང་བཟོ་སྐྲུན་གྱི་ས་གོ་ནང་ལས་ཕར་ལས་སྡེ་ནང་ལས་ཕར་ཏེ་ལཱ་གཡོག་གི་གོ་སྐབས་ཏེ་གནམ་མེད་ས་མེད་ཡོད་པའི་གི་ལོ་རྒྱུས་སྦེ་དེ་སྦེ་གོཝ་ཨིན་པས་ཟེར། ཏེ་འདི་ནང་ལུ་ཏེ་ན་གཞོན་འདི་ཚུ་གིས་དང་འདོད་ཆེམ་ཆེམ་མེད་ཀྱི། དེ་ལས་དང་འདོད་སྐྱེ་མི་རེ་རེ་གཉིས་གཉིས་ཐོན་ཏེ་འབད་རུང་ཁོང་ལུ་ཕི་ནང་ལུ་དགོས་མཁོ་ཡོད་པའི་གི་རིག་རྩལ་འདི་ཁོང་ནང་མེད་པའི་སྒང་ལས་ཏེ་ལཱ་གཡོག་འཚོལ་མི་དང་ཏེ་ལཱ་གཡོག་བྱིན་མི་གཉིས་ཀྱི་བར་ན་དགོས་མཁོ་དང་རེ་འདོད་གཉིས་རྟགས་མ་མཐུན་པའི་གི་གནས་སྟངས་འདི་དེ་སྦེ་ར་ཐོནམ་མས་ཟེར། ཨ་ནི་འབདཝ་ད་ད་རེས་ལཱ་གཡོག་ལྷན་ཁག་གི་ཁ་ཐུག་ལས་རིག་རྩལ་གྱི་ལས་རིམ་འདྲ་མི་འདྲ་དེ་སྦེ་འགོ་འདྲེན་འཐབ། གཞན་དང་གཞན་ལས་རིམ་འདྲ་མ་འདྲ་ལེ་ཤ་འདུག་སྨོ་ལགས། དེ་ཚུ་འགོ་འདྲེན་འཐབ་མི་དེ་གིས་དཀའ་ངལ་འདི་ཚུ་སེལ་ནི་ནང་ལུ་ལྷན་ཐབས་ཅིག་ག་དེ་སྦེ་ར་བྱུང་དོ་ག་ཟེར་ལགས། ཏེ་ན་གཞོན་གྱི་ཧོངས་ཏོ་ལས་ཏེ་རེ་འདོད་རེ་བ་ཡོད་དོ་བཟུམ་སྦེ་གཡོག་ཏེ་ཡོད་དེ་འབད་རུང་ར་ལེན་མ་བཏུབ་ཀྱི་ཅིག་ཨིན་མས། དེ་ལས་ཨ་ནི་གི་དོན་ལས་ད་ང་བཅས་ཀྱི་སྤྱི་ཚོགས་ནང་ག་ཅི་བྱུང་ཡི་ག་ཟེར་བ་ཅིན་ཏེ་ལ་ལུ་འདི་རུང་ལཱ་གཡོག་གི་གོ་སྐབས་ཡོད་དེ་འབད་རུང་ར་དེ་གི་སྐོར་ལས་ག་ཅི་ག་དེ་སྦེ་འབད་ནི་ཨིན་ན་ཏེ་གནས་སྟངས་བཟུམ་ཅིག་འབད་བ་ཅིན་ཁོང་གིས་ཨ་ནི་ལེན་ཅི་བ་ཅིན་ཏེ་མ་འོངས་པ་ལུ་ག་དེ་སྦེ་ཁེ་ཕན་ཡོད་ག་གོ་སྐབས་ཡོད་ག་འདི་ཚུ་མ་ཤེས་ནི་འདི་གིས་མེན་ན་ཟེར་ལགས། ཏེ་ཨ་ནི་འབད་ནི་འདི་གིས་ད་རིས་ལས་རིམ་ཅིག་གསརཔ་བརྩམས་ཏེ་གིས་ཏེ་ཨ་ནི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ནཱ་ལས་ཕར་ད་ལམ་སྟོན་འདི་ཚུ་བྱིན་ནི་གི་དོན་ལས་ལགས། ཏེ་ན་གཞོན་འདི་ཚུ་ལུ་མང་ཤོས་ཤོས་ཤིག་ང་བཅས་ཀྱིས་ག་ཅི་གི་མཐོང་སྣང་བྱུང་ཡི་ག་ཟེར་བ་ཅིན་མང་ཤོས་ར་ཏེ་ཨ་ནི་གི་ལག་རྩལ་དང་སྦྱོང་བརྡར་ཨ་ནི་བཟུམ་ཅིག་འབད་བ་ཅིན་ཏེ་ག་བཟུམ་ཅིག་ལཱ་ནང་ལུ་འཛུལ་འོང་ག་ཟེར་ཏེ་གནམ་མེད་ས་མེད་ག་ནི་ཡང་ཨ་ནི་གི་སྣང་བ་མིན་ནུག་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ག་ར་གིས་རབ་རུབ་ཕམ་གྱིས་འབད་དེ་འབད་རུང་ར་ཏེ་ཨ་ཙི་ཅིག་གཙོ་བོ་བཏོན་ཚུགསཔ་སྦེ་ཏེ་ང་བཅས་ལམ་སྟོན་ལ་ལེགས་ཤོམ་བྱིན་དགོཔ་ཅིག་འདུག། དེ་དང་འདྲཝ་སྦེ་ང་བཅས་གཙུག་སྡེ་གཞན་དང་གཞན་འདི་ཚུ་གིས་འབད་དེ་འབད་རུང་ར་རང་རང་སོ་གི་འོག་ལས་ཡོད་མི་གི་ཏེ་རོགས་ན་གཞོན་འདི་ཚུ་ལུ་ཏེ་ཨ་ནི་བཟུམ་ཅིག་ལཱ་གཡོག་ཅིག་ལེན་ད་པ་ཅིན་འདི་ནང་ལུ་ཁྱོད་ཀྱི་ཁེ་ཕན་ཨ་ནི་སྦེ་ཡོད། རྒྱལ་ཁབ་ལུ་ཨ་ནི་སྦེ་ཕན་ཐོགས་ཨ་ནི་སྦེ་ཨིན་ཟེར་དེ་གིས་ང་བཅས་ཀྱིས་སླབ་ནི་དེ་གལ་ཆེ་ཟེར། ཏེ་ད་རེས་ཀྱི་ལས་རིམ་ཅིག Career Guidance and ཏེ་ཨ་ནི་ཅིག་ང་བཅས་ཀྱིས་འགོ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་གཅིག་དང་དེ་ལས་གཅིག་འདི་ཏེ་ང་བཅས་ཏེ་ལས་མི་ལས་ཁུངས་ Department of Labour ཨིན་མས། ཏེ་ཨ་ནི་གི་ཤུགས་ཅིག་ག་ཅི་ད་རིས་བཏོན་འདུག་ག་ཟེར་བ་ཅིན་ཏེ་མང་ཤོས་ར་ང་བཅས་ན་གཞོན་འདི་ཚུ་གིས་སྒེར་སྡེ་ལོ་བཟོ་ཚོགས་དང་ཁྲི་ཁ་ནང་འགྱོ་མ་བཏུབ་མི་འདི་ཏེ་ཨ་ནི་གི་ས་གོ་ནང་ལུ་ལཱ་འབད་ནི་གི་ས་གོ་གནས་སྟངས་ཏེ་དགའ་ཏོག་ཏོ་མིན་ནུག་ཟེར། ཏེ་ཨ་ནི་སྦེ་ཨིན་མས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ལཱ་གཡོག་ང་བཅས་ལྷན་ཁག་གི་ཧོངས་ཏོ་ལས་འབད་དེ་འབད་རུང་ར་ཏེ་ང་བཅས་ལཱ་གཡོག་དང་ལས་མི་བཅའ་ཁྲིམས་ཟེར་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ལཱ་འབད་ས་གི་ས་གོ་ཨིན་དེ་འབད་རུང་ར་ ཏེ་ཐོབ་ཐང་དང་ཁོང་གི་ཐོབ་དབང་འདི་ཚུ་ཡང་ག་ཅི་ཐོབ་དགོཔ་ཨིན་ན་འདི་ཚུ་ག་ར་ཏེ་ང་བཅས་སྒེར་སྡེ་ཏེ་རོགས་ལཱ་གཡོག་བྱིན་མི་ཆ་ཁྱབ་དང་གཅིག་ཁར་ག་ར་གོ་བ་བརྡ་སྤྲོད་འབད། དེ་ལས་ཨ་ནི་འདི་ཚུ་ཡང་ག་དེ་སྦེ་འབད་དོ་ག་ཏེ་ལོག་ཤི་ལོག་ཤི་ང་བརྟག་དཔྱད་འབད་དེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཚུ་ག་ར་བཅུད་བསྡོམས་སྦེ་འབདཝ་ད་ལུ་ཏེ་ནམ་ཅིག་གི་ཚེ་ཨ་ཙི་ཅིག་ཏེ་ངོ་མ་ཅིག་འདི་གོ་བ་བརྡ་སྤྲོད་ར་མེན་ན་ཟེར་མནོཝ་མས་ལགས། ཏེ་ཨ་ནི་འདི་ག་ར་ཧ་གོ་སྦེ་འབད་བ་ཅིན་ཏེ་ཨ་ཙི་རེ་འགྱུར་བཅོས་རེ་མི་འགྱོ་ག་ཟེར། ཨིན་རུང་ར་ཏེ་ཨ་ནི་ཨ་ནེམ་ཅིག་སྦེ་བཞག་སྦེ་བཏུབ་པས་ཟེར་འདི་མེན་ཟེར་ཞུ་ནི། ཏེ་ང་བཅས་ལཱ་གཡོག་ལྷན་ཁག་གི་ཁ་ཐུག་འབད་དེ་འབད་རུང་ར་ནམ་ར་ཨིན་རུང་ཏེ་ང་བཅས་འཆར་གཞི་དང་ལས་རིམ་བརྩམས་ཏེ་ལག་ལེན་འཐབ་སྦེ་འབདཝ་ད་ལུ་ག་དེ་སྦེ་འགྱོ་བཏུབ་པས་ག་མི་བཏུབ་པས་ག་འདི་ཚུ་ག་ར་ས་གོ་ནང་ལས་ཏེ་ང་བཅས་ཀྱིས་ལོག་སྟེ་ར་ཕིཌ་བེཀ་ལེན། ཏེ་ཨ་ནི་སྦེ་འགྱུར་བཅོས་རྐྱབ་སྦེ་ཨ་ནི་སྦེ་ར་འགྱོ་དགོ་པས་ཟེར་ཞུ་ནི་ལགས། དེ་ར་ཅིག་འདི་དེ་འབདཝ་ད་ལུ་རོགས་ན་གཞོན་ཧོངས་ལས་འབད་དེ་འབད་རུང་ར་ཨ་ཙི་ཅིག་སྤྲོ་བ་འདི་ཏེ་ད་ཨ་ནེམ་ཅིག་གཞུང་རོགས་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཀྱི་འོག་ལས་འབད་སྦེ་ཨ་ནེམ་ཅིག་གོ་སྐབས་གནང་སྦེ་འབདཝ་ད་ལུ་ཏེ་གོ་སྐབས་ལེན། དེ་ལས་ཁོང་གི་ཧོངས་ལས་འབད་དེ་འབད་རུང་ར་ཏེ་རྩ་འགེངས་ནི་འདི་གལ་ཆེ་ཟེར་ཞུ་ནི་ལགས། ད་ལྷན་ཁག་གི་ཁ་ཐུག་ལས་ལཱ་གཡོག་གི་དཀའ་ངལ་སེལ་ཐབས་ཀྱི་དོན་ལུ་ལཱ་གཡོག་གི་གོ་སྐབས་འདི་བཟོ་མི་ཚུགས་ཟེར་ནཱ་ལས་གསུངས་ཏེ་སྨོ་ལགས། འགན་ཁུར་ཡང་མི་ཕོག་ཟེར། ལཱ་གཡོག་གི་གོ་སྐབས་འདི་འབྲེལ་བ་ཡོད་པའི་གི་གཙུག་སྡེ་སྒེར་སྡེ་ཚོང་འབྲེལ་འདི་ཚུ་ནང་བཟོ་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ལུ་ཏེ་ལྷན་ཁག་གི་ཁ་ཐུག་ལས་རིག་རྩལ་སྤྲོད་ནི་གི་དོན་ལུ་ལཱ་གཡོག་མེད་མི་ཚུ་གི་དོན་ལུ་རིག་རྩལ་གོང་འཕེལ་འཆར་གཞི་ཟེར་མི་ཅིག་ན་ཧིང་སྤྱི་ཟླ་10པ་ལས་ར་འགོ་བཙུགས་ཏེ་གི་སྦེ་དེ་སྦེ་ཡོད་སྨོ་ལགས། དེ་གི་གནས་ཚད་ཅིག་ད་རེས་ག་དེ་སྦེ་ཡོད་ག་ཟེར་ལགས། ཏེ་ཨ་ནི་ནི་ནཱ་ལུ་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ཏེ་ན་ཧིང་འགོ་བཙུགས་ན་ཧིང་དབྱིན་ཟླ་10པ་ལས་འགོ་བཙུགས་སྦེ་དུས་ཅི་ཟེརཝ་ད་ལུ་ཧ་ལམ་ལོ་གཅིག་ཨ་ཙི་ཅིག་ལྷག་ཙམ་ཅིག་ཡར་སོ་ནུག། སོ་ཨ་ནི་ནང་འཁོད་ནང་ལུ་ང་བཅས་ཀྱི་ན་གཞོན་1600ལྷག་ཙམ་དེ་ཅིག་ཨ་ནི་གི་སྦྱོང་བརྡར་འབད་དེ་གི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབད་བའི་ནང་དེ་ནང་ལས་ཏེ་ང་བཅས་ཀྱིས་འདི་ཏེ་ཨ་ནི་སྦྱོང་བརྡར་བྱིན་ཚར་སྦེ་ཨ་ནེམ་ཅིག་བཀོ་བཞག་ནི་མེན་པར་འབད་ཞིན་ན་གཙོ་ཆེ་འདི་ང་བཅས་ལུ་གལ་ཆེཝ་ག་ཅི་མཇལ་ག་ཟེར་བ་ཅིན་ཏེ་ན་གཞོན་འདི་ཚུ་ལུ་སྦྱོང་བརྡར་ལག་རྩལ་གྱི་སྦྱོང་བརྡར་བྱིན། དེ་ལས་ཨ་ནི་གིས་ཏེ་ཁོང་ལུ་ཨ་ནི་ལག་རྩལ་གྱི་སྦྱོང་བརྡར་འདི་གིས་ཏེ་ལྟོ་ཐོབ་སྦེ་ཏེ་བཟོ་ནི་གི་དོན་ལས་ཏེ་ཨ་ནི་གཙོ་བོ་བཏོན་དོ་ཟེར་ཞུ་ནི་ལགས། ཏེ་ཨ་ནི་འདི་Post Training Service ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨ་ནི་ང་བཅས་སྙན་ཞུ་དང་ཨ་ནི་འཁྲིལ་སྦེ་འབདཝ་ད་ལུ་ཡོདཔ་ཅིག་མི་ངོམ་200ཡོདཔ་ཅིག་300དེ་ཅིག་གིས་ལ་ལུ་གིས་རང་རང་ས་གི་ལཱ་གཡོག་བཟོ་སྟེ་གི་སྦེ་སྡོད་ནུག། ཏེ་ལ་ལུ་གིས་རོགས་གཞན་ཁར་ལཱ་གཡོག་ཐོབ་སྟེ་གི་འདུག། ཏེ་མང་ཆེ་ཤོས་ཅིག་མ་པ་ཕྲང་ཞུ་བ་ཅིན་ཏེ་ལ་ལུ་འདི་རོགས་ཤེས་ཡོན་འཕྲོ་མཐུད་དེ་གི་ཨིན་ཟེར་ཏེ་ཨ་ནེ་སྦེ་འགྱོ་སྟེ་གི་འདུག་ཟེར་ཞུ་ནི་ལགས། ཏེ་ལ་ལུ་གིས་འདི་བདེ་སྲུང་ནང་ལུ་འགྱོ་སྟེ་གི་འདུག། ཏེ་ལ་ལུ་གིས་འདི་རོགས་ཏེ་ཁྱིམ་ནང་ར་ཨ་ནེ་སྦེ་ར་ཕམ་དང་གཅིག་ཁར་སྡོད་ནི་ཟེར་ཏེ་ཨ་ནེ་སྦེ་གི་གནས་ཚུལ་གྱི་འདུག་ཟེར། ཏེ་ཨིན་རུང་ར་ང་བཅས་ནཱ་ལས་ཀྱི་འདི་ང་ར་གི་མཉམ་རོགས་འདི་ཚུ་ལུ་ལོག་ཤི་ལོག་ཤི་ར་སླབ་སྦེ་ཏེ་ཁོང་གི་ཧོངས་ལས་འབད་དེ་འབད་རུང་གནམ་མེད་ས་མེད་རྩ་འགེངས་དོ་ལགས། ཏེ་ན་གཞོན་འདི་ཚུ་ཨ་ནི་སྦེ་བཀོ་མ་བཞག་ཟེར། ཏེ་ཁོང་ཊེ་ནིང་སྦྱོང་བརྡར་རྐྱབ་ཚརཝ་ཅིག་ཏེ་ཚར་གཅིག་ཊེ་ལི་ཕོན་ལོག་ཤི་ལོག་ཤི་ར་རྐྱབ་སྦེ་ཏེ་ག་ཅི་འབད་དོ། ང་བཅས་ཧོངས་ལས་ཏེ་རྒྱབ་སྐྱོར་ག་ཅི་འབད་དགོཔ་འདུག་ཟེར་ལོག་ཤི་ལོག་ཤི་ར་འབད་དེ་འབད་རུང་ར་མནོ་བསམ་བཏང་དོ་བཟུམ་སྦེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་མང་ཤོས་ཀྱིས་ར་རོགས་ཏེ་ག་ཅི་སྦེ་ཏེ་སྦྱོང་བརྡར་རྐྱབ་ཅི་ག་ཟེར་ཨ་ནེ་སྦེ་ར་རྐྱབ་ཅི་ཟེར་ཨ་ནི་བཟུམ་སྦེ་འདུག། ཏེ་ཨིན་རུང་ར་ང་བཅས་ཀྱིས་བཀོ་མི་བཞག། ཏེ་ན་གཞོན་འདི་ཚུ་ཏེ་སྤྲོ་བ་དང་དང་འདོད་ཡོད་མི་ཆ་ཁྱབ་ཏེ་མེད་དེ་འབད་རུང་ར་ཏེ་སྤྲོ་བ་དང་དང་འདོད་བཟོ་ནི་གི་འདི་ག་དེ་སྦེ་བཟོ་ནི་ཨིན་ན་ཐབས་ཤེས་དང་ལམ་ལུགས་འདི་ཚུ་འདི་ང་བཅས་ཀྱིས་བཟོ་དགོ་ཟེར་ཨ་ནེ་སྦེ་ར་བཤད་དེ་ར་ཡོད་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ད་རིས་འབད་དེ་འབད་རུང་ར་ཏེ་ལོག་ཤི་ལོག་ཤི་ཁོང་ཁོང་ར་བརྒྱུད་འཕྲིན་བཏང་ཏེ་ག་ཅི་འབད་དོ་ཟེར་ང་བཅས་ནཱ་ལས་རྒྱབ་སྐྱོར་འབད་ཚུགསཔ་ཅིག་འདུག་ག་ཟེར་ཏེ་ག་ཅི་འབད་ནི་ཟེར། ད་ཨ་ནི་འབད་དེ་ར་ང་བཅས་ང་གི་མཉམ་རོགས་འདི་ཚུ་ལུ་ད་ལྟོ་འབད་དེ་འབད་རུང་ར་བརྒྱུད་འཕྲིན་ནང་ལུ་ཁ་སླབ་སླབ་ས་ར་ཡོད་ཟེར་ཞུ་ནི། ལགས་ལགས། ནཱ་ལས་རིག་རྩལ་གོང་འཕེལ་སྦྱོང་བརྡར་མཇུག་བསྡུ་སྦེ་འགྱོ་མི་ཚུ་ཏེ་ལཱ་གཡོག་ག་དེམ་ཅིག་ཐོབ་ཅི་ག་ལ་ལུ་ག་ཏེ་ལས་ཕར་ཡོད་ག་ཚུ་ཡང་ནཱ་ལས་ལྟ་རྟོག་གནང་དོ་འོང་ནི་མས་ཟེར། ཏེ་ལྟ་རྟོག་གནང་མི་དང་འཁྲིལ་འབདཝ་ད་ཏེ་རིག་རྩལ་གོང་འཕེལ་འཆར་གཞི་འདི་འགོ་བཙུགསཔ་ད་ལུ་འདི་གི་དམིགས་གཏད་ཅིག་ཡོད་སྨོ་ལགས། འདི་གི་དམིགས་གཏད་དང་འཁྲིལ་ཏེ་གི་སྦེ་ར་འགྱོ་དོ་ག་ཟེར་ལགས། ལྟ་རྟོག་འབད་འདི་གི་སྟེང་ད་དབྱེ་ཞིབ་རེ་རྐྱབ་ད་འབདཝ་ད་ལུ་འདི་གི་གནས་སྟངས་ཅིག་ག་དེ་སྦེ་འདུག་ཟེར། མ་པ་དམིགས་གཏད་ཅིག་འདི་ན་གཞོན་འདི་ཚུ་ལུ་ ཏེ་ལག་རྩལ་རེ་བྱིན། དེ་ལས་ཁོང་གིས་ཏེ་ལག་རྩལ་ཡོད་མི་འདི་ཏེ་ཨ་ནི་འདུག་པ་ལགས། ང་བཅས་ན་གཞོན་འདི་ཚུ་ལུ་ཏེ་ཨ་ནི་ལག་རྩལ་བྱིན་ཚརཝ་ཅིག་རོགས་མི་སྦོམ་བཟུམ་སྦེ་ཕྲང་ཕྲང་ས་ར་ང་ཨ་ནི་སྦེ་འབད་ནི་ཨིན་མས་ཟེར་ཅིག་ཅིག་འདི་མེན་པ་ལགས། ཏེ་ཁོང་ཨིན་རུང་ར་ཏེ་ལོ་ན་མ་སྨིན་པའི་གི་ན་གཞོན་ཨིན་མས། ཏེ་ཨ་ནི་འབདཝ་ད་ལུ་གཅིག་འདི་ང་བཅས་ཀྱིས་གོ་སྐབས་ཡང་བྱིན་དགོཔ་ཅིག་འདུག་ཟེར་ཞུ་ནི་ལགས། ད་འདྲ་མི་འདྲ་ཁོང་ལུ་ཡང་ལག་རྩལ་འབད་བའི་སྐབས་འདི་ལུ་ག་ར་བརྒྱ་ཆ་བརྒྱ་ཆ་ར་གིས་ར་ཏེ་ལག་རྩལ་ནང་ལུ་བཅའ་མར་གཏོགས་སྦེ་འབད་འོང་ཟེར་གྱི་འདི་ཏེ་མ་པ་འབད་ཚུགས་པ་ཅིན་ཏེ་རབ་ཨིན་མས། ཏེ་ཨིན་རུང་ར་ཨ་ནི་གི་ཏེ་ལག་རྩལ་ནང་ལུ་བཅའ་མར་གཏོགསཔ་ཙམ་ཅིག་ཨ་ནི་བཟུམ་ཅིག་འབད་བ་ཅིན་ང་ལུ་ཨ་ནི་བཟུམ་ཅིག་འབད་ཚུགས་ནི་ཨིན་མས་ཟེར་ཚོར་སྣང་ཅིག་ཙམ་ཅིག་ཏེ་བྱུང་མི་ཚུགས་ག་ཟེར་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ང་ར་ཁ་ཐུག་ལས་བསམ་འཆར་ཞུ་བ་ཅིན་ཏེ་ལག་རྩལ་མེད་མི་བ་འདི་ཡོད་མི་དང་གཅིག་ཁར་ལག་ལེན་འཐབ་ད་ལུ་འཇམ་མི་འཇམ་ག་ཟེར་ཨིན་ལགས། ཏེ་ལག་རྩལ་ཡོད་པ་ཅིན་ཏེ་འདི་རོགས་རིག་པ་དང་གནས་སྐབས་གསརཔ་ཡོད་དེ་འབད་རུང་ར་རོགས་ཏེ་ལག་ལེན་འཐབ་ཆོག་ཆོག་འོང་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་SDP་ཟེར་ཨ་ནི་འདི་རོགས་དམིགས་པ་འདི་ཏེ་ཚར་གཅིག་ང་བཅས་ལུ་ཨ་ནི་གི་གོ་སྐབས་ཏེ་རོགས་ལུ་བྱིན་ནི་གི་ཨིན་མས། ཏེ་ལྷག་པར་དུ་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཧོངས་ཏོ་ལས་འདི་ཏེ་ལག་རྩལ་གྱི་སྦྱོང་བརྡར་བྱིན་ཏེ་འབད་རུང་ར་ཏེ་ང་བཅས་ཨ་ནི་གི་འཕྲོ་མཐུད་དེ་གིས་སྦེ་ཁོང་གིས་ག་ཅི་གུ་ཅི་ཅིག་ཏེ་འབད་འབད་ཏེ་མི་ཚེ་སྲོང་ཚུགས་པའི་གི་ཅིག་ང་བཅས་འབད་བཟུམ་འབད་ནི་གི་ར་ང་བཅས་དམིགས་པ་བསྐྱེད་དོ་ཟེར་ཞུ་ནི། ད་རེས་SDP་འདི་མཇུག་བསྡུ་སྦེ་ལ་ལུ་SDP་རྐྱབ་ཚར་སྦེ་སྦེ་ཏེ་ཁྲོམ་ཁ་ལས་ཕར་ཕྱེ་ཏེ་ལོ་རྒྱུས་རེ་སླབ་ད་འབདཝ་ད་ལུ་ཏེ་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་ཅིག་ག་ནི་ཡང་མི་ཐོབ་པས་ཟེར། ཏེ་རྒྱབ་སྐྱོར་སྦྱོང་བརྡར་གནང་མི་འདི་གིས་ཏེ་བཏུབ་པས་ཁོང་བསམ་པ་མི་བཟོ་བས་ལགས། བསམ་པ་ཁོང་གི་རེ་བ་འདི་ག་ཅི་བསྐྱེདཔ་སྨོ་ཟེར་བ་ཅིན་སྦྱོང་བརྡར་ཡང་ནཱ་ལས་འབད་འགོ་འདྲེན་ཡང་ནཱ་ལས་འཐབ་སྟེ་སྦེ་ར་ཁོང་བཟའ་ཚང་གཅིག་ཁར་སྐྱེ་ཚུགས་པའི་གི་ཏེ་རེ་བ་བསྐྱེད་མི་ལེ་ཤ་འདུག་ཟེར། SDP་འདི་གི་ལས་རིམ་གྱི་ཆ་ཤས་ཅིག་སྦེ་འདི་ཚུ་ག་དེ་སྦེ་ཡོད་ག་ཟེར། སོ་ཨ་ནི་འདི་ཡོད་ལགས། ཨ་ནི་འདི་ད་ལོགས་ཅིག་ཁ་ལས་མར་ལས་ཨ་ནི་ན་གཞོན་འདི་ཚུ་གིས་ཨ་ནེ་སྦེ་ཤེསཔ་ཨིནམ་འོང་ནི་མས། ཏེ་ང་བཅས་ཧོངས་ཏོ་ལས་འདི་ན་གཞོན་འདི་ཚུ་འོང་མི་བཏུབ་པས་ཟེར་ཨིན་ལགས། ཏེ་བར་ན་ལུ་ཚར་གཅིག་འདི་ང་བཅས་ཁ་ཞིབ་ཞིབ་སྦེ་སླབ་དགོཔ་ཅིག་ཨིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་ངེ་གི་མཉམ་རུབ་ཨ་ནི་ནཱ་ལུ་ལྕམ་ལས་རིམ་འགོ་འདྲེན་འཐབ་མི་འདི་ཚུ་གིས་འབད་དེ་འབད་རུང་ར་རང་རང་སོ་གི་རོགས་བཟོ་སྟེ་གི་ཡོད་ལགས། སེཀ་ཊར་ཟེར་སྡེ་ཚན་སྡེ་ཚན་སྦེ་སྦེ་ལགས། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་SDP་གི་ཊེ་ནིང་འདི་ཡོདཔ་ཅིག་108་དེ་ཅིག་ང་བཅས་ཀྱི་ཨ་ནི་འདྲ་མི་འདྲ་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་རོགས་དབྱེ་བ་ཁག་གསུམ་དེ་ཅིག་སྡེ་ཚན་ཁག་གསུམ་དེ་ཅིག་བཟོ་སྟེ་གི་སྦེ་རོགས་ནཱ་གི་འགོ་དཔོན་རེ་རེ་སྦེ་བཙུགས་ཏེ་ཡོད་ལགས། སོ་ཨ་ནི་འདི་ཚུ་ཏེ་སྦྱོང་བརྡར་བྱིན་ཚརཝ་ཅིག་ཁོང་ལུ་ཏེ་ཨ་ནི་སྦེ་བཀོ་མ་བཞག་མས། ད་ཨ་ནི་སྦྱོང་བརྡར་བྱིན་ཚརཝ་ཅིག་ད་ཏེ་པོསཊ་ཊེ་ནིང་སར་བིསི་ཟེར་སྨོ་ལགས། ད་ཅི་གི་ཞུ་དོ་བཟུམ་སྦེ་ཁོང་ལུ་ཏེ་རང་རང་སོ་གི་བིཛ་ནེསི་སེཊ་ཨཔ་འབད་དགོཔ་མནོ་བ་ཅིན་ཏེ་ཨ་ནི་ལུ་རྒྱབ་སྐྱོར་འབད། ཏེ་གཞན་ཁར་རོགས་ལཱ་གཡོག་འཚོལ་ནི་གི་ཨིན་རུང་ར་ཏེ་ཨ་ནི་རྒྱབ་སྐྱོར་འབད་ནི་གི་འདི་ཚུ་ག་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ད་ཅི་ང་ཨ་ནི་ཞུ་ཡི་བོ་ལགས། ང་བཅས་ཅིག་1600་ལྷག་ཙམ་ཅིག་ང་བཅས་སྦྱོང་བརྡར་བྱིན་ཏེ་འབད་རུང་ར་གནམ་མེད་ས་མེད་ཅིག་ཨ་ནི་ནཱ་ལུ་མ་ཚུད་པས་ཟེར་མི་འདི་ང་བཅས་བདག་མེད་སྦེ་བཀོ་བཞག་བཞགཔ་གི་རྩ་ལས་ར་མེན་ཟེར་ཞུ་ནི་ལགས། ཏེ་ང་བཅས་ནཱ་ལས་ཀྱི་འདི་ག་དེ་དྲག་དྲག་ཏེ་འདི་ཚུ་ཡང་ན་ཧིང་ཨ་ནི་ཡོདཔ་ཅིག་ཟླཝ་གཅིག་གཉིས་གཉིས་ཀྱི་སྔོན་མ་ལུ་ང་ཡོདཔ་ཅིག་ཁ་ལས་ཨ་ནི་འདི་ཚུ་ཏེ་ག་ཏེ་འདུག་ག་ཨ་ལུ་འདི་ཚུ་ག་ནི་ཨ་ནི་ག་ནི་ཐོན་ནི་མིན་ནུག་ཟེར་བརྒྱུད་འཕྲིན་བཏང་ཟེར། བརྒྱུད་འཕྲིན་ག་ར་བཏང་སྦེ་འབདཝ་ད་བརྒྱུད་འཕྲིན་ཡང་ཐོན་མི་བཏུབ་པས་ཟེར་སྨོ་ལོ་ལགས། བརྒྱུད་འཕྲིན་ལ་ལུ་གིས་ཐོན་ནུག། ཏེ་མར་ཨ་ནི་ན་གཞོན་དཔེ་ཁང་ཡོད་པོ་ལགས། མར་ཨ་ནི་YDF་གི་ལགས། སོ་ཨ་ནཱ་ལུ་ཚར་གཅིག་འབོ་སྦེ་ཧིང་སངས་ས་སྦེ་ཁོང་གི་སྤྲོ་བ་དང་དང་འདོད་ག་ཅི་འདུག་ག། ཏེ་ང་བཅས་ཀྱིས་ག་ཅི་འབད་ཚུགས་ནི་ཨིན་མས་ག། འབད་རྒྱབ་སྐྱོར་ཏེ་ག་དེ་དྲག་དྲག་འབད་ནི་གི་ཏེ་ག་ར་ལྷན་ཁག་ནང་ཡོད་པ་ལགས། ཨ་ནི་ལས་རིམ་འདི་ཚུ་ད་ཅི་ཞུ་དོ་བཟུམ་སྦེ་Department of Employment and Entrepreneurship་གིས་ལེ་ཤ་ཅིག་ར་འབད་དོ་ལགས། ཏེ་ཨ་ནི་འདི་ཚུ་འབད་འབད་འབདཝ་ད་ལུ་མཇུག་མཐའ་མཇུག་ལུ་ཏེ་མི་ངོམ་ག་དེམ་ཅིག་སྨོ་ད་དག་པ་ཅིག་བ་ལྷག་མ་འོང་མས་ལགས། ད་ཨ་ནི་བཟུམ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཁྲེ་ཁྲེ་སྐབས་འདི་མནོ་མས་ལགས། ཏེ་ང་བཅས་ཀྱིས་ཨ་ནེམ་ཅིག་རྩ་འགེངས་སྦེ་ཏེ་ན་གཞོན་ཧོངས་ཏོ་ལས་ཏེ་ཨ་ནེམ་ཅིག་སྤྲོ་བ་མ་བྱུང་མི་འབད་བ་ཅིན་ཐང་ཆད་མས་པ་ང་བཅས་ལགས། ཏེ་ཨིན་རུང་ར་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱི་འགན་ཁུར་ཨིན། ཏེ་ཨ་ནི་འདི་བག་ཐེབས་སྦེ་ར་འབད་དགོ། ཏེ་དེ་འབདཝ་ད་ལུ་ཏེ་ན་གཞོན་ག་ར་ད་རིས་ཉན་ཏེ་ཡོད་མི་ཆ་ཁྱབ་ག་དེ་ཨིན་རུང་འབད་རུང་ར་ཏེ་ང་བཅས་སྦྱོང་བརྡར་བྱིན་ཞིནམ་ལས་མ་པ་ལས་ར་ཅིག་རྩིས་དང་མ་རྐྱབ་པར་བཞག་བཞགཔ་འདི་རྩ་ལས་ར་མེན། ཏེ་ཨ་ནི་འདི་རོགས་སྦྱོང་བརྡར་མ་རྫོགསཔ་ལས་ར་ཏེ་ང་བཅས་སླབ་དོ་ལགས། ཏེ་ང་བཅས་ཀྱིས་ཨ་ནི་སྦེ་ལས་རིམ་ཁྱོད་ལུ་རྒྱབ་སྐྱོར་འབད་ནི་ལས་རིམ་ཨ་ནི་སྦེ་ཡོད་མས་ཤོག། ང་བཅས་ཨ་ནི་སྦེ་འབད་ནི་ཨིན་ཟེར་ཏེ་ཨ་ནི་སྦེ་ར་བཤད་དེ་གི་ར་ཡོད་ཟེར་ཞུ་ནི་ཨིན། ད་ང་བཅས་ར་ལཱ་གཡོག་གི་དཀའ་ངལ་འདི་སེལ་དགོ་པ་ཅིན་རྒྱལ་ཁབ་ནང་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་དགོ་པས་སྨོ་ལགས། ཏེ་དཔལ་འབྱོར་གྱི་མཁས་མཆོག་འདི་ཚུ་གིས་ཁོང་གིས་ག་ཅི་གསུངམ་མས་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་སོ་ནམ་དང་བཟོ་གྲྭ་ཆུང་བ་འདི་ཚུ་ལུ་བརྟེན་དགོ་པས་ཟེར་ལགས། ཏེ་ལྷན་ཁག་གི་ཁ་ཐུག་ལས་ཏེ་སྦྱོང་བརྡར་གྱི་སྦྱོང་ཚན་མ་འདྲཝ་ཡོདཔ་ཅིག་100ལྷགཔ་ཅིག་གནང་བའི་གི་ལོ་རྒྱུས་ཨིན་པས། འདི་ཚུ་གི་གཞི་ཅིག་ཏེ་ཨ་ནི་སོ་ནམ་དང་བཟོ་གྲྭ་ཚུ་ལུ་བརྟེན་ཏེ་གིས་སྦེ་གནང་དོ་ག་ཟེར་ལགས། ཡོད་ལགས། ཨ་ནི་ཡང་ཡོད། སོ་ནམ་གྱི་ཡོད། ཨེག་རི་ཀལ་ཅར་གྱི་ཅིག། དེ་ལས་བཟོ་གྲྭ་འདི་ཚུ་གི་ཡོད། ག་ར་ཡོད་ཟེར་ཞུ་ནི། དེ་ལས་ཨ་ནི་སྡེ་ཚན་ཞུ་བ་ཅིན་སྡེ་ཚན་དགུ་དེ་ཅིག་ནང་ལུ་ཡོད་ཟེར། ཏེ་ཨ་ནི་འབདཝ་ད་ལུ་ད་ལྟོ་སོ་ནམ་གྱི་ཟེར་གསུངས་གནང་སྟེ་ཏེ་ནཱ་ལས་ཕར་ད་ལྟོ་འདི་ཏེ་ང་བཅས་ཀྱིས་ག་ཅི་འོངམ་ཅིག་ཏེ་འབད་དོ་བཟུམ་ཅིག་མས་པ་ལགས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་དཔག་ཚད་ཅིག་དགོ་པས་ལགས། ཨ་ནི་ཏེ་མ་འོངས་པ་ལུ་ག་དེམ་ཅིག་ནང་ལུ་འགྱོ་ནི་ཨིན་མས་ག། ཏེ་ག་དེ་སྦེ་འགྱོ་དགོཔ་ཨིན་ན་ཟེར། ཏེ་ཨ་ནི་གི་ཤེས་ནི་གི་དོན་ལས་ཏེ་ང་བཅས་ཞིབ་འཚོལ་ཅིག་ཡང་འབད་ཡི་ཟེར་ཞུ་ནི། UNDP གིས་སྦེ་ང་བཅས་རྒྱབ་སྐྱོར་གནང་། ཏེ་མགྱོགས་པ་ར་ཏེ་ཨ་ནི་གི་ཞིབ་འཚོལ་གྱི་སྙན་ཞུ་འདི་ཐོན་ལགས། ཏེ་ཨ་ནཱ་ལུ་ཏེ་ང་བཅས་ཀྱིས་གནད་དོན་ཁག་ཨ་ནི་ག་ཅི་ལོ་ཁག་གསུམ་ནང་ལུ་འབད་དེ་གི་ཡོད། གཅིག་འདི་བརྡ་བརྒྱུད་ཌི་ཇི་ཊལ་ཨིན་མས་པ་ལགས། ཏེ་ཌི་ཇི་ཊལ། གཅིག་འདི་ཨ་ནི་ང་བཅས་ཀྱི་ད་རེས་ནངས་པ་གི་ཨ་ནི་ཀྲི་ཨེ་ཊིབ་ཨཱཊསི་ཟེར་འོང་པ་ལགས། ཏེ་ཨ་ནི་ང་བཅས་ཀྱིས་ག་ཅི་ཨིན་རུང་ར་ཏེ་གནས་སྐབས་གསརཔ་ཏེ་རང་རང་སོའི་རིག་རྩལ་གསརཔ་སྦེ་ཨ་ནི་འདི་ཚུ་ལུ་ཡང་ཏེ་ང་བཅས་ཀྱིས་ནཱ་ལས་ཕར་ད་དཔེར་ན་འབད་བ་ཅིན་ག་ཅི་ལོ་གློག་བརྙན་འདྲཝ་དེ་ལས་སྙན་ཆ་དཀྲོལ་ནི་གི་འདྲཝ་ཨ་ནི་བཟུམ་གྱི་ཏེ་ཨ་རུ་མ་འོངས་པ་ལུ་ཏེ་ཨ་ནི་བཟུམ་གྱི་ཅིག་ང་བཅས་ཀྱིས་ཏེ་གོ་སྐབས་ཅིག་འདུག་ཟེར་སོང་ཨ་ནི་ལུ་ཅིག་ཡང་བལྟ་སྟེ་དེ་ལས་གསུམ་པ་ཟེརཝ་ད་ལུ་ཏེ་ཨ་ནི་ཨིན་ལགས། སོ་ནམ་གྱི་ལགས། སོ་ནམ་གྱི་ཡང་ཏེ་ཨ་ནི་འདི་གལ་ཆེ་བས་ལགས་ང་བཅས་ཀྱིས། ཏེ་སོ་ནམ་གྱི་འདི་ཏེ་ཤུགས་མ་བཏོན་པར་བཞག་སྟེ་གཞན་ཁར་འབད་བ་ཅིན་ཏེ་མཐའ་མཇུག་ལུ་གཞི་བཞག་ས་རུང་སོ་ནམ་ར་ཨིན་མས། ཏེ་ཨ་ནི་འབདཝ་ད་ལུ་སོ་ནམ་གྱི་ནང་ཡང་ཏེ་ད་ལྟོ་འདི་མང་ཆེ་ཤོས་ཅིག་གིས་རུང་ན་གཞོན་འདི་ཚུ་གིས་སྤྲོ་བ་བསྐྱེད་མི་བཏུབ་པས་ལགས། ད་ཨིན་རུང་ར་ནཱ་ལས་ཕར་ད་ཌི་ཇི་ཊལ་ད་ཅི་ཞུ་དོ་བཟུམ་སྦེ་བརྡ་བརྒྱུད་དང་ཨ་ནི་བཟུམ་གྱི་ད་ཨ་ནི་ནང་ལུ་འཐིབས་ཏེ་གིས་སྦེ་ཏེ་སོ་ནམ་འདི་སི་མཱརཊ་ཊེཀ་ནོ་ལོ་ཇི་བཟུམ་ཨ་ནི་བཟུམ་གྱི་འདི་ག་དེ་སྦེ་ཅིག་བཟོ་བ་ཅིན་ང་བཅས་ལུ་གོ་སྐབས་ན་གཞོན་འདི་ཚུ་ལུ་གོ་སྐབས་ཕུལ་ཚུགས་ནི་ཨིན་མས་ག། ན་གཞོན་གྱི་ཧོང་ཏོ་ལས་འབད་དེ་འབད་རུང་སྤྲོ་བ་བསྐྱེད་དེ་གིས་སྦེ་ལེན་ཚུགས་ནི་ཨིན་མས་ག། ཏེ་ཨ་ནི་བལྟ་ནི་གི་དོན་ལས་ཏེ་ང་བཅས་ནཱ་ལས་ཕར་ད་ག་བཟུམ་ཅིག་འབད་བ་ཅིན་དྲག་ནི་ཨིན་མས་ག། ཏེ་ཨ་ནི་བཟུམ་ཅིག་ནང་ལུ་འགྱོ་འགྱོཝ་ཅིག་འབད་བ་ཅིན་ཏེ་ལག་རྩལ་འདི་ཚུ་ག་ཅི་བཟུམ་ཅིག་འགྱོ་དགོ་པས་བཟོ་དགོ་པས། ཨ་ནི་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་ལག་རྩལ་སྦྱོང་བརྡར་འདི་ཚུ་ཡང་ཨ་ནི་སྦེ་འགྱོ་ནི་གི་དོན་ལས་ཏེ་ཨ་ནི་ཞིབ་འཚོལ་ཅིག་འབད་དེ་གིས་ཡོད་ཟེར་ཞུ་ནི། རིག་རྩལ་གོང་འཕེལ་གྱི་སྦྱོང་བརྡར་འགོ་འདྲེན་འཐབ་སྟེ་གིས་ཡོད་འབད་རུང་ལ་ལུ་ཅིག་གིས་བཅའ་མར་མི་གཏོགས་པས། ལ་ལུ་ཅིག་གིས་སྤྲོ་བ་མི་བསྐྱེད་པས། ཏེ་ནཱ་ལས་སྦྱོང་བརྡར་འདི་གི་གྱངས་ཁ་བལྟ་བ་ཅིན་100ལྷགཔ་ཅིག་འབདཝ་ད་སྦྱོང་བརྡར་འདི་གདམ་ཁ་ཅན་ཅིག་སྦེ་ར་འདུག་ཟེར། ཨིན་རུང་སྦྱོང་བརྡར་འདི་ད་ལས་ཕར་ཡང་འཕྲོ་མཐུད་དེ་ར་གནང་ནི་ཨིན་ཟེར་ནཱ་ལས་གསུངས་གནང་སྟེ། ཨ་ནི་འབདཝ་ད་ལུ་ནཱ་ལས་ཕར་གྱི་ཐབས་ལམ་གསརཔ་དང་འཆར་གཞི་རེ་ག་དེ་སྦེ་ཡོད་ག་དེ་བཅུད་བསྡུ་སུ་ཅིག་སྦེ་གསུངས་གནང་ཟེར། ལ་ལུ་ཨ་ནི་བལྟ་དགོ་པས་ལགས། ད་ན་གཞོན་འདི་ཚུ་སྦྱོང་བརྡར་འབད་དེ་འབད་རུང་ར་ཏེ་ང་བཅས་ཀྱི་ལས་རིམ་ད་ཨ་ནི་ལས་འཕྲོ་མཐུད་དེ་གིས་སྦེ་གཞན་དང་གཞན་བྱིན་མི་འདི་ཚུ་ཡང་ག་ཅི་སྦེ་མ་ལེནམ་ཨིན་ན་ཏེ་ག་ཅི་ཨིན་ན་ཟེར་ང་བཅས་ཧ་གོ་དགོ་པས་ལགས། ད་ཨ་ནི་འབདཝ་ད་ཅིག་ག་ཅི་ཐོནམ་མས་ག་ཟེར་བ་ཅིན་ཏེ་ཁོང་སྦྱོང་བརྡར་ཨ་ཙི་ཅིག་དུས་ཡུན་མངམ་ཡོད་པ་ཅིན་དྲག་ནི་མས་ཟེར་ཨ་ནི་བཟུམ་ཐོནམ་མས་ཟེར་ཞུ་ནི། ད་གཉིས་པ་ཟེརཝ་ད་ལུ་ཏེ་ཁོང་གི་ཧོང་ཏོ་ལས་འབད་དེ་འབད་རུང་ར་ལགས། དེ་ལས་ཨ་ནི་ནེ་ཤ་ནཱལ་སར་ཊི་ཕི་ཀེཊ་ཟེར་འདུག་པ་ལགས། ང་བཅས་ཨ་ནི་རྒྱལ་ཡོངས་ཀྱི་ལག་ཁྱེར་ཟེར་ལགས། ཏེ་ཨ་ནི་མི་ཐོབ་པས་ཟེར། ཏེ་ཨ་ནི་མ་ཐོབ་ལས་བརྟེན་ཏེ་གིས་ཏེ་ཁོང་ལུ་ཏེ་ཨ་ནི་གཡོག་ཐོབ་པ་ཡང་ལཱ་ཁག་ཨིན་མས་ཟེར། ཏེ་ཨ་ནི་འདི་ང་ཁ་གསལ་སྦེ་ཞུ་དགོ་པས་ལགས། ཏེ་ང་བཅས་ཀྱིས་ད་ལྟོ་STP ནང་ལུ་བྱིན་མི་འདི་ག་ར་ཨ་ནི་སྡེ་ཚན་སྡེ་ཚན་སྦེ་ཨིན་ལགས། ད་མོ་ཌུ་ལར་བཟུམ་སྦེ་ལགས། ཏེ་ཨ་ནི་STP ནང་ལས་གཅིག་ལྷབ་ཚརཝ་ཅིག་དེ་ལས་ཨ་ནི་སོ་སོ་ནང་ལུ་བཀལ་ནི་ཡོད་པ་ལགས། ཏེ་ཨ་ནི་ཚུ་ག་ར་སྡེ་ཚན་འདི་ཚུ་ག་ར་ཚང་ཞིནམ་ལས་རྐྱངམ་ཅིག་ཏེ་ར་རིག་རྩལ་གྱི་ཨ་ནི་ནེ་ཤ་ནཱལ་སར་ཊི་ཕི་ཀེ་ཤཱན་གྱི་འདི་ཏེ་རང་གིས་ཨ་ནི་བརྟག་ཞིབ་འབད་སྦེ་དེ་ལས་ཨ་ནཱ་ལས་ཐོབ་ནི་ཨིན་ལགས། ཏེ་ཨ་ནི་འདི་ཏེ་ཚར་གཅིག་འབད་སྦེ་ཏེ་STP གི་ཊེ་ནིང་གཅིག་ལེན་སྦེ་ཏེ་གོ་སྐབས་མེན་ཟེར་རྩ་ལས་མེན་ཟེར་ཞུ་ནི། ཏེ་ཨ་ནི་འདི་ཚུ་ག་ར་གོ་བརྡ་སྤྲོད་འབད་དགོ་པས་ལགས། ད་ཨ་ནི་ང་འདི་ལོག་སྟེ་ར་ཚར་གཅིག་འཛོམས་དགོ་པས་ཟེར་ར་མནོ་སྟེ་ཡོད་ལགས། ཏེ་ཨ་ཙི་ཅིག་གོ་བརྡ་སྤྲོད་ལེགས་ཤོམ་འབད་སྦེ་དཔེ་ཁ་ནང་འདི་འབད་དེ་འབད་རུང་ར་ད་འདི་ཚེ་ང་བཅས་གཟའ་ཟླཝ་ལུ་ཏེ་ཞིབ་ཞིབ་སྦེ་ར་གསུང་གྲོས་གནང་ཡི་ལགས། ཏེ་ནཱ་ལས་ཕར་ད་ག་དེ་སྦེ་ལེགས་བཅོས་བསྒྱུར་བཅོས་འབད་དགོཔ་ཨིན་ན་ཅིག་ཨིན་ལགས། ནཱ་གི་ཁ་ཐུག་ལས་སྦྱོང་བརྡར་གྱི་རིམ་པ་འདི་ཚུ་ག་དེ་སྦེ་ར་ཡོད་ག། དེ་ནང་བཅའ་མར་གཏོགས་མི་ཚུ་གི་ཁ་ཐུག་ལས་སྤྲོ་བ་དང་དང་འདོད་ག་དེ་སྦེ་བསྐྱེད་དོ་ག། ནཱ་ལས་ཕར་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཐབས་ལམ་དང་འཆར་གཞི་ཚུ་ག་ཅི་ར་ཡོད་ག་ཚུ་མ་བཏུབ་བཏུབ་སྦེ་གསུང་གནང་མི་དེ་གིས་མི་མང་ལུ་ཕན་ཐོགས་ཚུགས་པའི་གི་རེ་བ་ཡོད་ཟེར་ཞུ་ནི། དེ་དང་གཅིག་ཁར་ང་རའི་ཁ་ཐུག་ལས་ཞུ་དགོཔ་འདི་ནཱ་ལྷན་ཁག་གི་ཁ་ཐུག་ལས་འགོ་འདྲེན་གནང་སྟེ་གིས་སྦེ་ ཏེ་སྦྱོང་བརྡར་ཁག་མ་འདྲཝ་100ལྷགཔ་ཅིག་འདུག་ཟེར་ཞུ་ནི། ཨིན་ཅི་མིན་ཅི་སྦྱོང་བརྡར་གཅིག་གུ་འབད་བ་ཅིན་གདམ་ཁ་མིན་འདུག་ཟེར་ལགས། སྦྱོང་བརྡར་100ལྷགཔ་ཅིག་འབདཝ་ད་རང་རང་སོ་སོ་གི་དང་འདོད་དང་འཁྲིལ་ཏེ་གིས་སྦེ་དེ་ནང་ལུ་གདམ་ཁ་ཅན་སྦེ་ར་ཕུལཝ་ཨིན་པས་ཟེར། ཨ་ནི་འབདཝ་ད་ཏེ་ང་བཅས་ན་གཞོན་འདི་ཚུ་གི་ཁ་ཐུག་ལས་ཏེ་རང་གི་རེ་འདོད་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་རང་རོགས་ཡང་རིག་རྩལ་ཅིག་དགོ་པས། ཨ་ནི་འབད་ནི་འདི་གིས་ཏེ་ལས་རིམ་འདི་ནང་བཅའ་མར་གཏོགས་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འདས་པའི་གི་ལོ་ཚུ་ནང་ལུ་སློབ་རིམ་12པའི་གི་སློབ་ཕྲུག་ཡང་ཅིན་ཕྱི་རྒྱལ་གྱི་སློབ་གྲྭ་ཚུ་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་ཚུ་ནང་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་སྤྱི་ཟླ་དང་པའི་གི་སྤྱི་ཚེས་31གི་ནང་འཁོད་རང་སོའི་སྐུ་ཤོག་དང་མཐར་འཁྱོལ་གྱི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་གྱི་འདྲ་ཚུ་ PDF དང་ཇེ་པེག་དེ་ལས་ཡང་ཅིན་པི་ཨེན་ཇི་གི་ཐོག་ལས་ཡོངས་འབྲེལ་འཆར་སྒོ་ http://register.rub.edu.bt ནང་ལུ་བཙུགས་གནང་ཟེར་མས། དེ་བཟུམ་སྦེ་ར་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སློབ་དཔོན་སློབ་སྦྱོང་གི་ནང་གཙུག་ལག་གཞི་རིམ་ཤེས་ཡོན་ལས་རིམ་ནང་འཛུལ་ཞུགས་འབད་ནི་དང་འདོད་རེ་ཡོད་པ་ཅིན་རང་སོའི་ཞུ་ཡིག་ཚུ་ཐད་ཀར་དུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་བཙུགས་དགོཔ་ད་དེའི་ཞུ་ཡིག་བཙུགས་ནི་གི་ཚེས་གྲངས་དེ་ཤུལ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཁྱབ་བསྒྲགས་འབད་འོང་ཟེར་མས། དེ་དང་གཅིག་ཁར་ཧེ་མ་གི་ལོ་ནང་གདམ་འཐུ་གྲུབ་ཡོད་མི་སློབ་ཕྲུག་ཚུ་གིས་འཛུལ་ཞུགས་ཀྱི་དོན་ལུ་སྙན་ཞུ་མ་འབད་མི་དང་ཡང་ན་ཕྱིས་ཐོན་སྡོད་མི་སློབ་ཕྲུག་ཚུ་གིས་འཛུལ་ཞུགས་དང་པའི་ནང་ལུ་ཁྱད་ཚད་མི་འགྲུབ་ནི་ཨིན་རུང་ག་དེ་ཅིག་སྦེ་ས་སྟོང་ལྷག་ལུས་རེ་ཡོད་པ་ཅིན་འཛུལ་ཞུགས་འགོ་ཐོག་གཉིས་པའི་ནང་ཟད་འགྲོ་རང་གིས་བཏང་ཐོག་ལས་སློབ་སྦྱོང་གི་དོན་ལུ་ཞུ་ཡིག་བཙུགས་ནི་གི་གོ་སྐབས་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས་དེ་ལས་སློབ་ཕྲུག་བུཚ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག་དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས་མཛོད་ཁང་ལས་རོགསཔ་གཉིས་དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ་བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག་ཁྱིམ་སྲུངཔ་ལྔ་འཆམ་འཆམ་མི་གཅིག་དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://jobs.rcse.gov.bt/ གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཊི་ཨེན་ཌམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུས་ཚད་ཡོད་ས་གོང་ཚད་ཁེ་ཏོག་ཏོ། ཁག་ཆེ་ས་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེལ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡར་བཞེངས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་ཨེ་ཛེཌ་ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན་རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་ དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བཏབ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམ་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500་དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019་ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟུར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་ཙམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཆེ་འདུག། སི་ཊེཇ་2་ནང་བདག་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འདྲེ་གིས་བཟོ་རུང་ཕུད་ཀྱིས་མ་བཟོ་བས་ཟེར་མནོ་བཏངམ་མས། ཕོ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ཙ་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40་ལས་ཡར་སེང་75་ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བསྐྱེད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18་ལས་ཡར་ད་ལོ་75་ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུཔ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཐེ་ཐེ་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་4་གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་ཀྱི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001་ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་ཨིན་མས། རྒྱལ་ཡོངས་ཀབ་ཁུ་རུའི་འགྲན་བསྡུར་ཐེངས་དང་པ་འདི་རྫོང་ཁག་21་ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14་ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12་ཀྱི་ནང་འཁོད་འཐུས་དངུལ་ཀྲམ་10000་རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་ཨིན་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བ་བྱམས་པའི་སྨོན་ལམ་ཆེན་པོ་དེ་རང་ཟླ་11་པའི་ཚེས་14་ལས་18་ཚུན་ཉིནམ་ལྔ་གི་རིང་ལུ་རྟ་མགོ་རྒྱལ་སྲས་མཆོག་སྤྲུལ་རིན་པོ་ཆེ་འཇིགས་མེད་བསྟན་འཛིན་དབང་པོ་མཆོག་དབུ་བཞུགས་ཐོག་དགེ་སློང་ཞལ་གྲངས་200་ལྷག་ཙམ་ཅིག་གིས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་དེའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་པ་ཅིན་འགྲུལ་འཕྲིན་ཨང་1714125ཀླད་ཀོར་དང་17625386་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3་དང་4་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539་དང་17123170་ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་sales@maungpa.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3་ལས་6་ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་177-5859་དང་17988-4677-7763-7763-7657་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་འབྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་འབྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཅ་རྣམ་གྱི་རིགས་142དེ་ཅིག་གུ་བཙོང་ཁྲལ་དང་ཅ་དམ་གྱི་ཁྲལ་མར་ཕབ་འབད་དེ་ཡོདཔ་ལས་ཁྲོམ་ཁ་ལས་ཕར་ཚོང་གི་གོང་ཚད་འདི་མར་ཕབ་འགྱོ་བའི་རེ་བ་འདུག། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་ནད་གཞི་ཀོ་བིཌ་ཀྱི་གནས་སྟངས་དང་སྙན་ཞུ་ཚུ་གསལ་ཏོག་ཏོ་སྦེ་སྟོན་དགོ་པའི་སྐོར་ལས་ཞུ་བ་འབད་ནུག། ད་གནས་ཚུལ་ཁ་གསལ། ད་ལས་ཕར་ཁྲོམ་ཁ་ལས་ཕར་འབྲུ་སྣའི་རིགས་དང་ཚོད་ཏོག་མར་ཁུ་དེ་ལས་འོ་ཕྱེ་ཚུ་བརྩིས་ཏེ་གཞན་མི་མཁོ་ཆེ་བའི་ཅ་རྣམ་གྱི་གོང་ཚད་ཨ་རྟག་དང་ཕྱདཔ་ད་ཡར་སེང་འགྱོ་སྟེ་ཡོདཔ་སྦེ་མཐོང་པ་ཅིན་ཉོ་སྤྱོད་ཉེན་སྲུང་ཡིག་ཚང་ནང་ཉོ་བཤེར་བཀོད་ཆོག་ནི་ཨིན་མས། དེ་ཡང་ཉོ་སྤྱོད་ཉེན་སྲུང་ཡིག་ཚང་གིས་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་བསྟར་སྤྱོད་འབད་ནི་འགོ་བཙུགས་པའི་ཤུལ་ལུ་ཅ་རྣམ་གྱི་རིགས་142དེ་ཅིག་གུ་བཙོང་ཁྲལ་དང་ཅ་དམ་གྱི་ཁྲལ་མར་ཕབ་འབད་དེ་ཡོདཔ་སྦེ་གསལ་བསྒྲགས་འབད་ནི་དེ་གིས་ཨིན་མས། ཏེ་ཁྲལ་མར་ཕབ་འབད་མི་དེ་གིས་ཁྲོམ་ཁ་ལུ་ཅ་རྣམ་གྱི་གོང་ཡར་འཛེགས་མི་གི་གནད་དོན་དེ་སེལ་ཚུགས་པའི་རེ་བ་འདུག། བཙོང་ཁྲལ་དང་ཅ་དམ་གྱི་ཁྲལ་མར་ཕབ་འབད་མི་དེ་གིས་འབྲུ་སྣ་དང་སྲན་ཚོད་ཏོག་མར་ཁུ་དང་འོ་ཕྱེ་དེ་ལས་སོ་ནམ་གྱི་ཅ་ཆས་སོར་ཐེབས་ཅ་ལ་དང་སྲན་གྱི་རིགས་ཚུ་མར་ཕབ་འགྱོ་བའི་རེ་བ་འདུག། དེ་ཡང་ད་རེས་འོ་ཕྱེ་ཀེ་ཇི་1ལུ་དངུལ་ཀྲམ་419གུ་གནས་མི་དེ་བརྒྱ་ཆ་10མེདཔ་བཟོ་བའི་ཤུལ་འོ་ཕྱེ་གི་གོང་དེ་དངུལ་ཀྲམ་377ལུ་མར་ཕབ་འགྱོཝ་ཨིན་མས། ཏེ་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་དང་འཁྲིལཝ་ད་ཚོང་པ་ཚུ་གིས་ཅ་རྣམ་གྱི་རིགས་འདི་ཚུ་གུ་གོང་ཚད་ཡར་སེང་ནི་ལས་འཛེམ་དགོཔ་སྦེ་ཨིན་མས། ད་རུང་ཡིག་ཚང་འདི་གིས་མི་མང་གི་གནད་དོན་ལུ་གནད་དོན་འདི་གི་སྐོར་ལས་ཡོངས་འབྲེལ་ཕེསི་བུཀ་ནང་ལུ་གསལ་བསྒྲགས་འབད་ཡོད་རུང་ཚོང་པ་དང་ཉོ་མི་ལ་ལུ་ཅིག་གིས་ཁྲལ་གྱི་བཅའ་ཁྲིམས་ཀྱི་སྐོར་ལས་ཧ་མ་གོ་བར་འདུག། དེ་བཟུམ་སྦེ་ཚོང་ཉོ་མི་ལ་ལུ་ཅིག་གིས་ཡང་ཁྲོམ་ཁ་ལུ་ཚོང་གི་གོང་ཚད་ཀྱི་ཐད་ཁར་ཁྱད་པར་ཡོདཔ་སྦེ་མ་མཐོང་ཟེར་བཤད་ཅི། མར་ཁུ་འདི་འབད་བ་ཅིན་ཨ་ཙི་ཙི་གོང་མར་ཕབ་ནུག་ལགས། ཏེ་དེ་ལས་ཚོང་གཞན་མི་འབད་བ་ཅིན་འདི་གོང་ཧེ་མ་བ་མ་ཐོན་མ་གཞི་ཏེ་མར་འདི་གནམ་མེད་ས་མེད་ཕབ་ས་མ་ཚུགས་ཟེར་ཞུ་ནི་ལགས། གོང་འདི་ཡང་ཧ་ལམ་ཅིག་ཡར་སྦེ་ར་འདུག་ལགས། ཏེ་གནམ་མེད་ས་མེད་འདི་མ་ཚོར་ལགས། ཚོང་ནི་འདི་ཆུམ་འདི་ཨ་ཙི་ཕབ་སྟེ་ལགས། ཏེ་གཞན་མི་གི་ཚོང་གི་གོང་འདི་ཏེ་ཧེ་མ་བཟུམ་སྦེ་ར་སྡོད་ནི་ཞུ་ནི། ང་དྲི་བལྟ་འབདཝ་ད་ལུ་ཏེ་ཨ་ནི་བཟུམ་སྦེ་ལོ་རྒྱུས་ཅིག་འདུག། ཚོང་མར་གོང་ཕབ་ཕབ་ལོ་རྒྱུས་འདུག་ཟེརཝ་ད་ཏེ་རོགས་སྦྱིན་བདག་འདི་གིས་ཏེ་ཁོ་གོ་ར་མ་གོ་ཟེར་སླབ་དེས་ལགས། ལ་ལུ་འདི་ཤེས་པས་ད་ཅ་ལ་གོང་ཡར་འཛེགས་སོང་ནུག་ཟེརཝ་ད་ཨིན་ཏེ་རོགས་མར་ལས་ཁྲལ་ར་གནམ་མེད་ས་མེད་སྦོམ་བཀལ་དེས་པ་ཏེ་ཟེར་ཤེས་པས་ལགས་ཤེས་ནི་དེ་ལགས། ཏེ་ལ་ལུ་འདི་གནམ་མེད་ས་མེད་གོང་འཛེགས་སོང་ནུག་ཟེར་ང་བཅས་ཀྱིས་ཟེར་དོ་བཟུམ་སྦེ་ཚོརཝ་མས། ཨིན་རུང་ཚོང་པ་ལ་ལུ་ཅིག་གིས་ཚོང་གི་གོང་འདི་བུང་ཚོང་རྐྱབ་མི་དང་ཅ་ལ་ནང་འདྲེན་འཐབ་མི་ཚུ་གིས་བྱིན་མི་གོང་ཚད་དང་བསྟུན་རྐྱབ་དོ་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཚོང་འབག་སའི་ས་གོ་ནང་ལས་ར་གོང་ཚད་ཡར་སེང་སོང་སྟེ་ཡོདཔ་ལས་ཚོང་ཁྲམ་དང་ཅ་ཁྲམ་གྱི་ཁྲལ་མར་ཕབ་འབད་མི་དེ་གིས་ཚོང་གི་གོང་ཚད་ཀྱི་ཐད་ཁར་ཁྱད་པར་སྦོམ་ཅིག་བཟོ་མི་ཚུགས་ཟེར་བཤད་ཅི། དེ་བཟུམ་སྦེ་ཚོང་པ་ལ་ལུ་གིས་ཁོང་ཆ་ཁྱབ་ད་ལྟོ་ཡང་ཧེ་མ་ལས་བཏོན་ཡོད་པའི་ཚོང་ཚུ་བཙོང་དོ་ཡོདཔ་ལས་ཚོང་འདི་ནང་ཁྲལ་ཕབ་ཆག་འབད་མི་འདི་ཚུད་དེ་མེད་ཟེར་ཨིན་མས། ཏེ་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་དང་བསྟུན་ཁྲོམ་ཁའི་ཅ་རྣམ་གྱི་གོང་ཚད་ཚུ་རྒྱལ་མཁོ་དང་བཀྲམ་སྤེལ་འབད་མི་དང་བསྟུན་ཡར་སེང་དང་མར་ཕབ་འགྱོ་ནི་ཨིནམ་ལས་གཞུང་གིས་ཚོང་གི་གོང་ཚད་འདི་གཏན་འཁེལ་སྦེ་མ་བཟོ་བར་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཡིག་ཚང་འདི་གིས་མི་མང་ལས་དོགས་པ་དང་ཉོགས་བཤད་ཚུ་ལེན་དོ་ཡོད་རུང་བཙོང་ཁྲལ་དང་ཅ་དམ་གྱི་ཁྲལ་བསྟར་སྤྱོད་དང་ལྟ་རྟོག་འདི་འོང་འབབ་དང་ཅ་དམ་ལས་ཁུངས་ཀྱིས་འབདཝ་ཨིན་མས། ཏེ་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་འདི་ཡང་ཧེ་མའི་ཟླཝ་ནང་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པའི་ནང་ལུ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་གི་གནས་ཚུལ་འདི་འཆི་མེད་རིག་འཛིན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རྫོང་ཁག་གི་བཀྲ་ཤིས་སྒང་ལྕང་ཟམ་ལས་བཀྲ་ཤིས་གཡང་རྩེ་ཚུན་ཚོད་ཟམ་གཉིས་རྐྱབ་སྟེ་ལྷོད་མི་དེ་ཁ་ཙ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་རྡོ་རྗེ་ཚེ་རིང་གིས་སྒོ་འབྱེད་འབད་ནུག། ཏེ་དེ་འབདཝ་ལས་དུས་ཅི་གནམ་བྱཱར་ལས་བཀྲ་ཤིས་གཡང་རྩེ་ཁ་ཐུག་འགྲོ་འགྲུལ་འཐབ་མི་ཚུ་གིས་སྟབས་མ་བདེཝ་ག་ནི་ཡང་མེད་པར་རྒྱུན་འགྲུལ་འཐབ་ཚུགས་ནི་ཨིན་མས། བཀྲ་ཤིས་སྒང་ལས་བཀྲ་ཤིས་གཡང་རྩེ་ཁ་ཐུག་འགྲོ་འགྲུལ་འཐབ་མི་ཚུ་གིས་ཚེར་སྒོམ་རོང་ཆུ་འདི་བརྒལ་འགྱོ་དོ་ཡོད་རུང་གནམ་བྱཱར་རོང་ཆུ་འདི་བྲེག་པའི་སྐབས་འཁོར་ལམ་བསུབས་ཏེ་སྣུམ་འཁོར་མ་ཐལ་བར་ལུས་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ས་གནས་དེ་ནང་མི་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་མེད་རུང་འཕྲལ་འཕྲལ་ར་ཆུ་བྲེགས་ཏེ་ལམ་བསུབ་དོ་ཡོདཔ་ཨིནམ་ད་ན་ཧིང་ཡང་བདུན་ཕྲག་ཁ་སྐོང་ཅིག་ལམ་བསུབས་ཏེ་ཡོད་པའི་སྙན་ཞུ་འབད་ནུག། མི་ཊར་30འབད་མི་ཟམ་ཅིག་བཀྲ་ཤིས་སྒང་ལྕགས་ཟམ་ལས་བཀྲ་ཤིས་གཡང་རྩེ་ཁ་ཐུག་ཀི་ལོ་མི་ཊར་10དེ་ཅིག་གི་ས་ཁར་ཚེར་སྒོམ་གྱི་སྦོ་ལོགས་ཁར་རྐྱབ་ནུག། གནམ་བྱཱར་ཆརཔ་རྐྱབ་ཅི་རོང་ཆུ་འདི་བྲེགས་ཏེ་ལམ་བསུབ་ཡི། ཧེ་མ་ཚར་གཅིག་སྐྱེལ་འདྲེན་བཱསི་ཅིག་དང་ངེའི་གླ་འཁོར་འདི་ཉིནམ་དག་པ་ཅིག་ཐོགས་ལུས་མི་འདི་ད་ལྟོ་ཡང་སེམས་ཁར་ཡོད། ང་གིས་ལམ་འདི་ད་མི་བསུབ་པར་ཏེ་འགྱོ་འགྱོ་ས་ར་སྡོད་དོ། ཨིན་རུང་ཕྱི་རུ་གནམ་སྲོ་བའི་སྒང་ལས་ཆུ་མི་འཕྲད་ག་མནོ་ཚ་གྱང་ལངམ་སྦེ། འཕྲལ་འཕྲལ་རོང་ཆུ་འདི་རྒྱས་འགྱོ་བའི་སྒང་ལས་སྣུམ་འཁོར་ཚུ་ཡང་མེདཔ་བཏངམ་མས། ཨིན་རུང་ད་རེས་ཟམ་ཅིག་རྐྱབ་སྟེ་སྦེ་ཡོདཔ་ལས་ང་བཅས་ལུ་ཕན་སྦོམ་སྦེ་ར་ཐོགས། དེ་ལས་མི་ཊར་40འབད་མི་ཟམ་ཅིག་རྡོག་གསུམ་ལུ་རྐྱབ་ནུག། ཏེ་ཟམ་གཉིས་པ་འདི་ཡང་སྤྱི་ལོ་2021སྤྱི་ཟླ་3པའི་ནང་ལས་རྐྱབ་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་3པའི་ནང་ལུ་གྲུབ་དགོཔ་ཨིན་མས། ཨིན་རུང་ནད་ཡམས་ཀྱིས་ཟམ་གྲུབ་ནི་གི་ལཱ་འདི་ཟླ་ངོ་དག་པ་ཅིག་གིས་ཕྱིས་སོཔ་ཨིན་མས། ཏེ་འགྲོ་སོང་དངུལ་ཀྲམ་ས་ཡ་54དེ་ཅིག་གནས་པའི་ཟམ་འདི་ཡང་ཁོ་ལོང་ཆུ་གློག་མེ་ལས་འགུལ་གྱིས་མ་དངུལ་རྒྱབ་སྐྱོར་འབད་དེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྐྱིད་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་ས་གླིང་རྒེད་འོག་བདག་སྐྱོང་གིས་རི་ས་གཡུས་ཚན་ནང་མི་སྡེ་ཚན་གཅིག་དང་སྒོམ་སྡེ་སློབ་དཔོན་གཅིག་གི་བར་ན་སྟབས་མ་བདེཝ་ཐོན་ཡོད་མི་གི་གནད་དོན་འདི་རྫོང་ཁག་བདག་སྐྱོང་ལུ་བསྐྱལ་ནུག། ཏེ་དེ་ཡང་མི་སྡེ་ཚན་གཅིག་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་སྒོམ་སྡེ་སློབ་དཔོན་འདི་གིས་མི་སྡེ་ནང་དགའཝ་སྐྱིདཔ་མེདཔ་བཟོ་ཡི་ཟེར་ཨིན་མས། ཏེ་དེ་གིས་སྦེ་མི་ཚུ་གིས་ཧེ་མའི་བདུན་ཕྲག་ནང་རྒེད་འོག་བདག་སྐྱོང་ལུ་གནད་དོན་དེ་གི་སྐོར་ལས་ཞིབ་དཔྱད་འབད་དགོ་པའི་ཞུ་བ་ཚར་གཉིས་ཕུལ་ནུག། ས་གླིང་རྒེད་འོག་བདག་སྐྱོང་གིས་རི་ས་གཡུས་ཚན་ནང་སྟབས་མ་བདེཝ་ཐོན་མི་གི་གནད་དོན་འདི་རྫོང་ཁག་བདག་སྐྱོང་ལུ་སྙན་ཞུ་ཕུལ་ཡོད་རུང་རྫོང་ཁག་གིས་གནད་དོན་འདི་ནང་ལུ་ཁུངས་གསལ་ཏོག་ཏོ་སྦེ་བཀལ་ཏེ་མེདཔ་ལས་ཐོ་བཀོད་འབད་མ་བཏུབ་པས། དེ་གིས་སྦེ་ཁ་ཙ་དོ་རུང་རྒེད་འོག་བདག་སྐྱོང་གིས་གནད་དོན་འདི་གི་ཞིབ་དཔྱད་ཀྱི་ཁ་གསལ་ཚུ་བཙུགས་ཏེ་རྫོང་ཁག་བདག་སྐྱོང་ལུ་ལོག་སྟེ་ར་སྙན་ཞུ་འབད་ནུག། དོ་རུང་རྒེད་འོག་བདག་སྐྱོང་གིས་རྒེད་འོག་ནང་མི་སྟོབས་ལངམ་སྦེ་མེདཔ་ལས་དོ་རུང་ར་ཞིབ་དཔྱད་ཁ་སྐོང་འབད་ནི་གི་དོན་ལུ་རྫོང་ཁག་ལས་རྒྱབ་སྐྱོར་གནང་དགོ་པའི་ཞུ་བ་ཡང་ཕུལ་ནུག། ཏེ་ཧེ་མའི་བདུན་ཕྲག་ནང་རྒེད་འོག་གི་དམངས་མི་དང་ཚོགས་པ་གིས་རི་ས་གཡུས་ཁར་འགྱོ་སྟེ་གནད་དོན་འདི་སེལ་ནི་གི་དཔའ་བཅམ་ཡོད་རུང་དེ་ལུ་མི་སེར་ཚུ་སེམས་དང་མ་ལྡནམ་ཡོདཔ་ཨིན་མས། དེ་དང་གཅིག་ཁར་སྒོམ་སྡེ་སློབ་དཔོན་ལུ་རྒྱབ་སྐྱོར་འབད་མི་མི་སྡེ་ཚན་གཅིག་གིས་དེ་སྦེ་སློབ་དཔོན་ལུ་ཉེས་འཛུགས་བཀལ་མི་ཚུ་མི་བདེན་ཟེར་བཤད་ཅི། ད་ཁོང་གིས་ལོ་ལྔ་འདི་ཅིག་གི་རྒྱབ་ཁ་ལས་ཏེ་ང་གིས་མི་དང་ནོར་སེམས་ཅན་ད་ཨ་ནི་སྦེ་ཅིག་རེ་ཅིག་རེ་སྦེ་རབས་ཆད་དེ་གིས་སྦེ་ཏེ་ད་ཨ་ནི་སྦེ་ཤི་འོང་ཟེར། ཏེ་ལོ་10གྱི་རྒྱབ་ལས་ད་མི་འདི་ར་ད་ཨ་ནི་སྦེ་ཏེ་རབས་ཆད་འོང་ཟེར་ང་གིས་དེ་སྦེ་ཁོང་ལུ་སླབ་ཅི་ཟེར་མི་འདི་ཁོང་གིས་ཏེ་ང་ལུ་མངམ་གིས་ར་དེ་སྦེ་སླབ་སླབ་བཟུམ་ཅིག་སྦེ་ང་ར་ཨ་ནི་སྦེ་བརྗེད་ཡི་ལགས། ང་གིས་སྦེ་ཟེར་ནཱ་ལུ་ལགས། ད་ང་གིས་འབད་བ་ཅིན་ཏེ་འདི་རྩ་ལས་ར་མ་ཞུ་ཟེར་མི་འདི་ང་གིས་དཀོན་མཆོག་གསུམ་ནང་བཙུགས་ཏེ་གིས་ར་ཏེ་ང་ར་ཏེ་ཞུ་ཚུགས་ལགས། ཏེ་མི་རེ་རེ་གཉིས་རེ་གིས་ཏེ་ད་ཁོང་ར་གིས་ད་གོ་ལོག་སྦེ་ཨ་ནི་སྦེ་ཡར་སོཔ་མེན་ག་ཟེར་མནོཝ་མས། ཁོ་གིས་ང་བཅས་ལུ་གཏེར་སྟོན་པདྨ་གླིང་པའི་སྐུ་འདི་རྩ་ཆེན་ཨིན་པའི་ཁར་དེ་གིས་འགྲོ་བ་རིགས་དྲུག་སེམས་ཅན་ཚུ་ལུ་ཕན་ཐོགས་འོང་ཟེར་གསུངས་ཏེ་དེ་ལས་ཀྱི་མི་སྡེ་ནང་ལུ་སྟབས་མ་བདེཝ་ཐོན་འོང་ཟེར་བའི་ལོ་རྒྱུས་སླབ་སླབ་ར་མེད། ཏེ་སྒོམ་སྡེ་འདི་ཆོས་སྡེ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་ནི་གི་དོན་ལུ་ཉུང་མའི་ཡི་གུ་གུ་ས་ཡིག་རྐྱབ་ནི་གི་ཐད་ཁར་སློབ་དཔོན་གྱི་ཁ་ཐུག་ལས་མ་དགོཔ་མེདཔ་སྦེ་གསུངས་ཏེ། ཕྱག་དང་མཆོད་པ་ཕུལ་ནི་ཕྱག་འཚལ་ནི་བསྐོར་བ་བསྐོར་བའི་ག། སློབ་དཔོན་འདི་གིས་མི་སྡེ་ནང་མི་སེར་ཚུ་གི་མཐའ་དོན་ལུ་བྱིན་རླབས་ཅན་གྱི་པདྨ་གླིང་པའི་སྐུ་ཅིག་བཞེངས་ཏེ་བཙུགས་ཡི་ཟེར་གསུངས་ཏེ། འདི་ལུ་མི་ཚུ་གིས་དད་པ་སྐྱེས་ཏེ་ཕྱག་དང་མཆོདཔ་ཕུལ་དགོ་ཟེར་གསུངས་ཡོདཔ་མ་གཏོགས་གཞན་ག་ནི་ཡང་མ་གསུངས། དོ་རུང་སྡེ་ཚན་འདི་གིས་སླབ་མི་ནང་ཀུན་དགའ་ཆོས་གླིང་སྒོམ་སྡེའི་སློབ་དཔོན་དངོས་གྲུབ་རྒྱལ་མཚན་གྱིས་གཡུས་ཁ་ལུ་པད་གླིང་གི་སྲོལ་འདི་ཡར་དྲག་གཏང་ནིའི་དོན་ལུ་སྒོམ་སྡེ་གཞི་བཙུགས་འབད་མི་གི་སྐོར་ལས་མི་ཚུ་ལས་གནང་བ་ལེན་པའི་སྐབས་ལུ་གཡུས་ཁར་ཁྱིམ་གུང་པ་41ཡོད་ས་ལས་ཕྱེད་ཀ་དེ་ཅིག་གིས་ཉོག་མེད་ལག་ཁྱེར་གུ་ས་ཡིག་རྐྱབ་མ་བཏུབ་ཟེར་ཨིན་མས། གཞུང་གྲྭ་ཚང་འོང་ནི་ལགས། ཨའི་མི་སེར་ལུ་ཕན་ཐོགས་པས་ལགས། དབུ་ཆེ་ཨའི་ལག་ཏེ་འབུལ་བ་ལགས་ཞུ་འབུལ་བ། གཡུས་ཁ་ལུ་སྒོམ་སྡེ་བཙུགས་ནི་གི་དོན་ལུ་ང་བཅས་ཀྱིས་ཉོག་མེད་ཡིག་ཆ་གུ་ན་ཧིང་ལས་ས་ཡིག་རྐྱབ་ཅི། ཏེ་ད་རེས་ཡང་མི་ཚུ་ལས་ས་ཡིག་ལེན་པར་འོང་པའི་སྐབས་ལུ་མི་ལ་ལུ་ཅིག་གིས་ས་ཡིག་རྐྱབ་མ་བཏུབ། ངེའི་རེ་བ་ལས་མི་ག་ར་གིས་ས་ཡིག་རྐྱབ་པའི་རེ་བ་བསྐྱེད་རུང་ལ་ལུ་ཅིག་ག་ཅི་སྦེ་མ་རྐྱབ་ཨིན་ན་ཧ་གོ་མ་ཚུགས། ཕ་མ་ག་དང་པོ་འདི་ཚང་མ་མི་རབས་གསུམ་དང་བཞི་དེ་བ་ལགས། གཡུས་ཁ་ལུ་པད་གླིང་གི་སྲོལ་འདི་ཉམས་སུ་ལེན་ཏེ་ར་ལོ་ངོ་བཅད་དེ་སོང་ཡི། ཨིན་རུང་གཡུས་ཁ་ལུ་སྒོམ་སྡེ་གཞི་བཙུགས་འབད་ནི་སྦེ་ཡོད་རུང་མི་ལ་ལུ་ཅིག་གིས་ཉོག་མེད་གུ་ས་ཡིག་མ་རྐྱབ་མི་འདི་ག་ཅི་སྦེ་ཨིན་ན་ཁུངས་གསལ་རི་རི་སྦེ་བཀོད་དགོ། ཧ་ངེ་ཏེ་ནི་མ་འབད་གི་ལ་མོ་ཨ་ད་དེ་མོ་ཧེ་པོ་ཤོ་ཨ་ད་ག་གནད་དོན་ཚུ་ཨིན་ཅི་མིན་ཅི་ཚད་པས་ཟེར། ཏེ་གནད་དོན་འདི་མགྱོགས་སུ་ཅིག་སྦེ་སེལ་མ་ཚུགས་པ་ཅིན་མི་སྡེ་ཚན་འདི་གིས་ཉོག་མེད་གུ་ས་ཡིག་ལེན་མི་དངོས་གྲུབ་རྒྱལ་མཚན་ལུ་ཁག་ཉེས་བཀལ་ཡོད་མི་གུ་ཁྲིམས་ཀྱི་འདུན་སར་བསྐྱལ་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གདུང་སྨད་རྒེད་འོག་གི་ཧུང་པོ་རོང་དང་ནོ་མེ་གཡུས་ཚན་ནང་གི་སོ་ནམ་ཞིང་ལམ་འདི་དང་ཞག་བྱ་ཆརཔ་རྐྱབ་པའི་དུས་ཚོད་ཁར་བསུབ་ཡོདཔ་ཨིན་མས། ཏེ་ལམ་ཆམ་ཆིམ་བསུབ་མི་ཚུ་སེལ་ཚར་ཏེ་ཡོདཔ་ཨིན་རུང་ཏེ་ཧུང་པོ་རོང་སྟོད་དང་ནོ་མེ་ཐོན་མི་གི་ལམ་འདི་ད་ལྟོའི་བར་ན་ཡང་སེལ་མ་ཚུགས་པར་འདུག། ཏེ་དེ་གིས་སྦེ་གཡུས་ཁའི་མི་ཚུ་གིས་རྒེད་འོག་ལུ་ལམ་འདི་དུས་ཅི་བྱ་ཆགས་པའི་དུས་ཚོད་མ་རནམ་ལས་སེལ་དགོཔ་སྦེ་ཞུ་བ་འབད་དོ་ཡོདཔ་ཨིན་མས། སོ་ནམ་ཞིང་ལམ་དང་ལམ་ལ་ལུ་ཅིག་ཕྱགས་འབག་ཡོདཔ་ད་ལ་ལུ་ཅིག་ས་དང་རྡོ་གིས་བསུབས་ཏེ་སྦེ་འདུག། ཏེ་འོང་འབོ་རང་སྟོད་དང་ནོ་མེ་གཡུས་ཁའི་མི་ཚུ་གིས་སླབ་མི་ནང་ལམ་བསུབས་ཏེ་ཡོད་ནི་དེ་གིས་ཁུར་ཆ་ཚུ་མི་གིས་ར་འབག་བཏོན་དགོཔ་ཐོན་ཏེ་ཡོད་ཟེར་བཤད་ཅི། ང་བཅས་གཡུས་ཁ་ལུ་ཁྱིམ་རྐྱབ་ནི་དང་གཞན་མི་ལཱ་ཚུ་འབད་ནི་གི་འཆར་གཞི་ཡོད་རུང་ལམ་བསུབས་ཏེ་ཅ་ཆས་ཚུ་བསྐྱལ་ནི་སྟབས་མ་བདེཝ་ཡོདཔ་ལས་ལཱ་ག་ཅི་འབད་མ་ཚུགས། ལམ་བསུབས་ཏེ་ར་ཟླཝ་ལྔ་ཡར་སོ་ཡི། དེ་གིས་སྦེ་སྣུམ་འཁོར་མ་ཐལ་བར་གཡུས་ཁ་ལུ་བཟོ་སྐྲུན་གྱི་ཅ་ཆས་ཚུ་ཧེ་མ་བཟུམ་སྦེ་མི་གིས་འབག་བཏོན་དོ། ཨིན་རུང་མི་ཚུ་གིས་ལམ་བསུབས་མི་ཚུ་རྒེད་འོག་གིས་མགྱོགས་སུ་ཅིག་སྦེ་སེལ་བྱིན་པའི་རེ་བ་བསྐྱེད་དོ་ཟེར་ཨིན་མས། ང་བཅས་ཀྱི་ཁ་ཐུག་ལས་ཡང་ལམ་བསུབས་མི་ཚུ་མགྱོགས་སུ་ཅིག་སྦེ་སེལ་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ལས་རེ་བ་ཡང་དེ་སྦེ་ར་བསྐྱེད་དོ། ཏེ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་མ་དངུལ་ལངམ་སྦེ་མེད་པའི་ཁར་འཕྲུལ་ཆས་ཡང་མེད་ནི་དེ་གིས་ལམ་དུས་ཚོད་ཁར་སེལ་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། གཡུས་སྡེ་ནང་གི་མི་སྡེ་འདི་ཚུ་དཀའ་སྡུག་འདི་ཚུ་ཕོགཔ་ཨིནམ་འདི་ང་བཅས་ཀྱིས་ཤེས་ཟེར་ཞུ་ནི་ལགས། ཨིན་རུང་ར་མ་དངུལ་ཚད་ཅིག་ལས་བརྒལ་མེད། འཕྲུལ་ཆས་འདི་དུས་ཚོད་ཁར་ཐོབ་མ་ཚུགས་པས་སྦེ་ཨ་ཙི་ཅིག་ཐོག་ལུས་ཏེ་ཡོད་ཟེར། ཨིན་རུང་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ད་མར་ཏེ་ལམ་འདི་ནང་ར་ཏེ་ཟམ་རྐྱབ་མི་ཏེ་ལས་འགུལ་གྱི་འཕྲུལ་ཆས་ཅིག་ཡོད་པས་ལགས། ཨ་ནི་འདི་ཏེ་ང་ཡར་འབད་ཞིནམ་ལས་ང་བཅས་འཕྲལ་མགྱོགས་ར་སེལ་ཚུགས་པའི་གི་ཏེ་རེ་བ་བསྐྱེད་དོ། གཡུས་ཚན་འདི་ནང་ལུ་ལམ་འདི་ཟླཝ་ལྔ་ལྷགཔ་ཅིག་གི་ཧེ་མ་ལས་བསུབས་ཡོདཔ་ཨིན་མས། ཏེ་ད་རེས་འོང་འབོ་རང་སྟོད་དང་ནོ་མེ་གཡུས་ཚན་ནང་ལུ་ཁྱིམ་གུང་པ་10དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་རྒྱལ་ཁབ་ནང་ནད་གཞི་ཀོ་བིཌ་19གི་གནས་སྟངས་དང་བརྡ་དོན་ཚུ་གསལ་ཏོག་ཏོ་སྦེ་སྟོན་དགོ་པའི་སྐོར་ལས་ཞུ་བ་འབད་ནུག། ཏེ་ད་རེས་རྒྱ་ནག་རྒྱལ་ཁབ་ནང་ནད་ཡམས་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་བདུན་ཕྲག་དག་པ་ཅིག་གི་ཧེ་མ་ལས་རྒྱལ་ཁབ་མང་ཤོས་ཅིག་ནང་ནད་ཡམས་ཀྱི་སྒྲིག་གཞི་ཚུ་ཡངས་ཆག་བཏང་སྟེ་ཡོདཔ་ཨིན་རུང་ཏེ་རྒྱལ་ཁབ་ལ་ལུ་ཅིག་ནང་རྒྱ་ནག་བརྒྱུད་དེ་འོང་མི་ཚུ་ལུ་ནད་ཡམས་ཀྱི་བརྟག་དཔྱད་འབད་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་ནད་ཡམས་ལུ་བརྟེན་སྨན་ཁང་ནང་ལུ་ནད་པའི་གྱངས་ཁ་དང་ཤི་རྐྱེན་བྱུང་མི་གི་ཐོ་དེ་ལས་སྨན་ཁབ་ཀྱི་སྐོར་ལས་སྙན་ཞུ་འབད་དགོ་པའི་ཞུ་བ་འབད་ནུག། དེ་ཡང་ཚོགས་པ་དང་འཁྲིལཝ་ད་ནད་ཡམས་ཆེ་འགྱོ་སའི་ས་གོ་ནང་རྒྱབ་སྐྱོར་འབད་ནི་དང་སྨན་ཁབ་དང་འབྲེལ་བའི་དཀའ་ངལ་ཡོད་མི་དེ་སེལ་ནི་གི་དོན་ལུ་ཨིནམ་སྦེ་བཀོད་ནུག། ད་རུང་ཚོགས་པ་གིས་ནད་ཡམས་ཀྱི་ལྟ་རྟོག་འབད་དགོཔ་ཁག་ཆེ་བའི་སྐོར་ལས་དང་དུས་ཚོད་ཁར་ནད་ཡམས་ཀྱི་གནས་སྟངས་དང་བརྡ་དོན་ཚུ་སྙན་ཞུ་འབད་ནི་དེ་མ་ཚད་འཛམ་གླིང་ནང་ལུ་ནད་ཡམས་ཀྱི་ཉེན་ཁ་དབྱེ་ཞིབ་འབད་ནི་དང་དུས་དང་བསྟུན་པའི་ངོས་ལེན་འབད་ནིའི་དོན་ལུ་ཨིན་ཟེར་བཤད་ཅི། དེ་བཟུམ་སྦེ་གཟའ་ལྷགཔ་གི་ཚེ་འཕྲུལ་རིག་བསླབ་སྟོན་སྡེ་ཚན་གྱིས་ཞལ་འཛོམས་ཚོགས་ནི་ཨིན་མི་དེ་ནང་ལུ་འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་ཚན་རིག་མཁས་མཆོག་ཚུ་ནད་འབུབ་འགྱུར་བཅོས་འགྱོ་མི་དེ་གི་སྐོར་ལས་གསལ་ཞུ་འབད་དགོ་པའི་ཞུ་བ་ཡང་འབད་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་རྒྱ་ནག་གཞུང་གིས་ཉིནམ་རེ་ནང་ནད་ཡམས་ཐོབ་མི་མི་ས་ཡ་མ་ལངམ་ཅིག་ཐོན་དོ་ཡོད་རུང་སྙན་ཞུ་ནང་ལུ་མི་5000དེ་ཅིག་ལས་བརྒལ་མེདཔ་སྦེ་གསལ་བསྒྲགས་འབདཝ་མས་ཟེར་ཨིན་མས། དེ་དང་གཅིག་ཁར་ད་རེས་ཡུ་ཨེསི་དང་སའུཐ་ཀོ་རི་ཡ་ཨི་ཊ་ལི་དང་ཇ་པཱན་དེ་ལས་ཏའི་ཝན་དང་རྒྱ་གར་རྒྱལ་ཁབ་ཚུ་ནང་ལུ་རྒྱ་ནག་ལས་འོང་མི་ཚུ་ནད་ཡམས་ཀྱི་བརྟག་དཔྱད་འབད་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་ཅ་རྣམ་གྱི་རིགས་ 142དེ་ཅིག་གུ་བཙོང་ཁྲལ་དང་ཅ་དམ་གྱི་ཚད་མར་ཕབ་འབད་དེ་ཡོདཔ་ལས་ཁྲོམ་ཁ་ལས་ཕར་ཚོང་གི་གོང་ཚད་མར་ཕབ་འགྱོ་བའི་རེ་བ་འདུག། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་ནད་གཞི་ཀོ་བིཌ་ཀྱི་གནས་སྟངས་དང་སྙན་ཞུ་ཚུ་གསལ་ཏོག་ཏོ་སྦེ་སྟོན་དགོ་པའི་སྐོར་ལས་ཞུ་བ་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ཏེ་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་རུང་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་གཞི་རྩ་འབད་བ་ཅིན་རྒྱལ་ཁབ་ནང་འཁོད་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་10། གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་ཡུདཔ་ལག་སྟོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། དེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་ད་ན་གཞོན་ཚུ་གིས་ཁོང་ར་གི་སྤྲོ་བ་དང་དང་འདོད་དང་འཁྲིལ་ཏེ་ཞབས་ཁྲ་དང་དེ་ལས་ཞབས་ཁྲ་གི་ལེའུ་འདི་ཚུ་ཏེ་མ་འདྲཝ་སྦེ་བཟོ་རྐྱབ་དོ་ཡོད་པའི་སྐོར་ལས་ལས་རིམ་འདི་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱི་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འགྲིག་རྐྱབ་སྦེ་ན་ནི་ཡོད་ནི་དེ་གིས་ཨིན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨིན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོ་པ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། དེ་ཡང་ཨིན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟུར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེསཔ་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2ནང་བདག་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱིས་ཏེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཛ་སག་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སེང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུབ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། རྒྱལ་ཡོངས་ཀབ་ཁུ་རི་འགྲན་བསྡུར་ཐེངས་དང་པ་དེ་རྫོང་ཁག་21ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་དེ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་འཐུས་དངུལ་ཀྲམ་10000རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་དཀར་སྦིས་མཆོད་རྟེན་སྙིང་པོ་བརྒྱུད་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བ་བྱམས་པའི་སྨོན་ལམ་ཆེན་པོ་དེ་རང་ཟླ་11པའི་ཚེས་14ལས་18ཚུན་ཉིནམ་ལྔ་གི་རིང་ལུ་རྟ་མགོ་རྒྱལ་སྲས་མཆོག་སྤྲུལ་རིན་པོ་ཆེ་འཇིགས་མེད་བསྟན་འཛིན་དབང་པོ་མཆོག་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་ཅིག་གིས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་དེའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་པ་ཅིན་འགྲུལ་འཕྲིན་ཨང་17124550དང་17625386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170 ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17058དང་17988046་77937657་77637657གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་འབྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་འབྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་ཁབ་འགྱུར་བ་དང་བསྟུན་ཏེ་གིས་སྦེ་ཏེ་ང་བཅས་ར་འབྲུག་པའི་གི་ན་གཞོན་འདི་ཚུ་གི་ཁ་ཐུག་ལས་སྦེ་ཏེ་ཁོང་གིས་སྡེ་ཚན་བཟོ་སྟེ་གིས་སྦེ་ཏེ་ང་བཅས་ར་ཞབས་ཁྲ་རྐྱབ་ནི་དང་དེ་ལས་ཏེ་ལེའུ་འཁྲབ་སྟེ་གིས་སྦེ་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ཁོང་གི་ཁ་ཐུག་ལས་འདི་ཚུ་སྡེ་ཚན་བཟོ་སྟེ་གིས་སྦེ་ཏེ་ལེ་ཤ་ཅིག་ར་དེ་སྦེ་ཕུལཝ་ཨིན་མས་ཟེར་ཞུ་ནི། ད་འདི་ནང་དོན་ནི་ལས་ད་རིས་ཁོང་གི་ཁ་ཐུག་ལས་ཏེ་ད་ན་གཞོན་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་དུས་ཅི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་མ་བཏུབ་བཏུབ་སྦེ་ཁོང་གི་འདི་ཚུ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཞབས་ཁྲ་རྐྱབ་སྟེ་གིས་སྦེ་ལེའུ་འཁྲབ་སྟེ་གིས་སྦེ་ཏེ་ང་བཅས་ར་མི་སེར་འདི་ཚུ་ག་ར་ཏེ་དགའ་བ་དང་སྤྲོ་བ་ཏེ་ཚད་མེདཔ་ཅིག་སྦེ་ཏེ་ཁོང་གི་ཁ་ཐུག་ལས་སྦེ་འདི་ཚུ་ཏེ་ཞབས་ཁྲ་རྐྱབ་ལེའུ་འཁྲབ་སྟེ་གིས་སྦེ་འདི་ཚུ་དེ་སྦེ་སྟོནམ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ཡང་གནམ་མེད་ས་མེད་ཏེ་དགའ་བ་དང་སྤྲོ་བ་སྦོམ་སྦེ་ར་བྱུང་སྟེ་གིས་སྦེ་ཡོད་ཟེར་ཞུ་ནི། ད་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ད་རིས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་ཁོང་གི་ཁ་ཐུག་ལས་སྤྲོ་བ་བསྟན་སྤྲོ་བ་བསྐྱེད་དེ་གིས་སྦེ་སྡེ་ཚན་བཟོ་སྟེ་གིས་སྦེ་ཞབས་ཁྲ་འཐེན་ནི་དང་ལེའུ་འཁྲབ་ནི་འདི་ཚུ་ཏེ་མང་ཤོས་ཅིག་དེ་སྦེ་ཟེར་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ད་རིས་ཏེ་ལས་རིམ་འདི་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ཁོང་ན་གཞོན་ཚུ་དང་གཅིག་ཁར་ལུ་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ནཱ་ལས་མར་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི། ད་ད་ལྟོ་ང་དང་གཅིག་ཁར་ལུ་ཏེ་རྟ་མགྲིན་དབང་ཕྱུག་ཡོད་ཟེར་ཞུ་ནི་ལགས། ཏེ་ཁོ་ར་གི་སྡེ་ཚན་འབད་བ་ཅིན་RN ཀྲིའུ་ཟེར་ཏེ་ཁོང་གི་སྡེ་ཚན་གྱི་མིང་ཡང་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ནི་འབདཝ་ད་ལུ་དང་པ་ར་ནཱ་ནུ་གཅུང་ལུ་སྨོ་ད་དྲི་བ་ཅིག་ཨ་ནི་དྲི་དགོ་པས། ཁྱོད་ར་གི་སྡེ་ཚན་འདི་ཞབས་ཁྲ་རྐྱབ་ནི་གི་དང་དེ་ལས་ལེའུ་འཁྲབ་སྟེ་གིས་སྦེ་དེ་སྦེ་མཛད་མི་གི་སྡེ་ཚན་ཅིག་བཟོ་སྟེ་གིས་སྦེ་ཏེ་ད་རིས་འདི་ཚུ་ལེ་ཤ་ཅིག་ར་ཁོང་ཁྱོད་ཀྱི་ཁ་ཐུག་ལས་དེ་སྦེ་མཛད་དེ་གིས་སྦེ་འདུག། ད་ནི་འབདཝ་ད་ལུ་དང་པ་དང་པ་ར་ཁྱོད་ཀྱིས་ལེའུ་འཁྲབ་ནི་གི་ནང་ལུ་སྤྲོ་བ་ཅིག་ག་དེ་སྦེ་སྐྱེས། སྡེ་ཚན་ཅིག་ག་དེ་སྦེ་བཟོ་ཡི་ག་དང་པ་ར་ཨ་ནི་ཅིག་སླབ་གནང་མས། ཏེ་ང་བཅས་ཀྱི་སྡེ་ཚན་འདི་2014ནང་ལུ་ཨོ་ཕི་ཤལ་ལི་སྦེ་སི་ཊཱཊ་འབད་ཡི་ཟེར་ཞུ་ནི་ལགས། ཏེ་ང་བཅས་ཆ་རོགས་འདི་ཚུ་ ཧེ་མ་ཆུང་ཀུ་སྒང་ལས་ར་གཅིག་ཁར་སྡོད་ཡི་ཟེར་ཞུ་ནི་ལགས། ཏེ་ཁོང་འདི་ཚུ་ཡང་ཞབས་བྲོ་རྐྱབ་ནི་གི་སྤྲོ་བ་གནམ་མེད་ས་མེད་ཡོད་ལགས། ཏེ་ང་ར་འབད་རུང་དེ་སྦེ་ར་ཨིན་ལགས། ཏེ་ང་འདི་ཨ་ཞེམོ་འདི་ཚུ་གིས་སྦེ་ཨ་ནི་ང་ཆུང་ཀུ་སྒང་ཞབས་བྲོ་གནམ་མེད་ས་མེད་འགྱོ་མི་བཏུབ་པས་ལགས། ཏེ་ང་ར་ཨ་ཞེམོ་གིས་སྦེ་ཞབས་བྲོ་འདི་ཚུ་སྟོན། ང་གནམ་མེད་ས་མེད་དེ་ལས་ཨ་ནཱ་ལས་སྤྲོ་བ་སྐྱེ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ང་གི་ཆ་རོགས་འདི་ཚུ་ཡང་ང་བཅས་ར་གཅིག་ཁར་ཁ་སླབ་ཆུང་ཀུ་སྒང་ལས་ར་གཅིག་ཁར་སྡོད་ནི་འདི་གིས་ང་བཅས་ར་གི་སྐོར་ལས་རྒྱུས་ཤེས་འབད་ནི་འདི་གིས་གཅིག་གིས་གཅིག་གི་ཧ་གོ་ཚུགས་ཡོད་པས་ལགས། ཏེ་ང་བཅས་ར་དེ་ལས་ཨ་ནཱ་ལས་ཞབས་བྲོ་གི་སྡེ་ཚན་འདི་ཨ་ནཱ་2014ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་ད་རིས་སྨོ་ཤིག་ལགས། ད་ཁྱེད་འདི་ཚུ་གི་ཁ་ཐུག་ལས་ཏེ་ཡིད་ཆེས་ཏོག་ཏོ་ཅིག་ངལ་རངས་ཏོག་ཏོ་ཅིག་ཏེ་ག་ཅི་འདུག་ཟེར་བ་ཅིན་ཏེ་དུས་ཅི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་ད་ལེའུ་འཁྲབ་སྟེ་གིས་སྦེ་འདི་ཚུ་ཏེ་མི་སེར་དམངས་ལུ་དེ་སྦེ་སྤྱན་འབུལ་ཕུལ་ནི་གི་གོ་སྐབས་ཐོབ་པའི་སྦེ་ད་ལུ་ཁྱེད་ར་གི་སེམས་ཁ་ལུ་ཚོར་བ་དང་ཏེ་སྤྲོ་བ་ཅིག་ག་དེ་སྦེ་མ་འདྲཝ་ཅིག་ག་དེ་སྦེ་བྱུང་ཡི་ལགས། ད་ང་བཅས་མ་པ་ཞབས་བྲོ་རྐྱབ་ནི་འདི་ཧ་ལམ་ཅིག་ར་རྐྱབ་ཅི་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་པྲོ་གརམ་འདི་ཚུ་མ་འདྲཝ་མ་འདྲཝ་ལེ་ཤ་སྟོན་སྦེ་ཡོད་སྨོ་ལགས། དེ་གི་ནང་དོ་ནི་ལས་དུས་ཅི་གི་རྒྱལ་ཡོངས་དུས་ཆེན་ནང་ལུ་ཏེ་སྤྲོ་བ་ཧེང་སྐལ་ཐེབས་སོ་སོ་སྦེ་ར་ཐོན་ཡི་ཟེར་ཞུ་ནི་ལགས། ག་ཅི་ལོ་ཅིན་ཏེ་དུས་ཅི་གི་འདི་ང་བཅས་ཀྱི་ཨ་ནི་གཞན་དང་མ་འདྲ་བའི་གི་ཨ་ནི་ཅིག་མས་སྨོ་ལགས། ག་ཅི་ལོ་དུས་སྟོན་ཅིག་མས་པ་ལགས། ཏེ་ང་བཅས་ར་ཚེ་ཧེ་མ་ཚོགས་བསགས་ནི་འདི་གིས་ད་ལྟོ་ང་བཅས་ར་མི་དབང་མངའ་བདག་རིན་པོ་ཆེ་གཅིག་ཁར་དེ་སྦེ་ང་བཅས་ར་གི་ཊེ་ལེནཊ་འདི་ཡང་ཕུལ་ནི་གི་གོ་སྐབས་ཐོབ་ད་ལུ་ང་བཅས་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་སྨོ་ཤིག་ད་ཁྱེད་ར་འདི་ཚུ་ད་རིས་ལེའུ་འཁྲབ་ནི་ཞབས་ཁྲ་རྐྱབ་ནི་གི་སྡེ་ཚན་བཟོ་སྦེ་འབདཝ་ད་ལུ་ད་འདི་ཚུ་སྦྱོང་བརྡར་ཡང་འབད་དགོ་པས་སྨོ་ཤིག་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་སྦྱོང་བརྡར་འབད་ནི་གི་དུས་ཚོད་འདི་ཚུ་ག་དེ་སྦེ་བཏོནམ་སྨོ། ཏེ་དེ་ལས་ཡང་ཅིན་སློབ་སྟོན་པ་རེ་ཁྱེད་འདི་ཚུ་ལུ་སློབ་སྟོན་པ་འདི་ཚུ་ཡང་ག་དེ་སྦེ་ད་ང་བཅས་ལྷབ་པའི་སྒང་ཨིན་མས། ལྷབ་པའི་སྒང་ལས་སློབ་སྟོན་པ་འདི་ཚུ་ཡང་དགོཔ་ཁག་ཆེ་བས་ལགས། སློབ་སྟོན་པ་འདི་ཚུ་ཡང་ག་དེ་སྦེ་ཡོད་ག། དུས་ཚོད་འདི་ཚུ་ག་དེ་སྦེ་བཟོ་སྟེ་གིས་སྦེ་ཁྱེད་འདི་ཚུ་སྦྱོང་བརྡར་རེ་ག་དེ་སྦེ་གནང་དོ་ག། ཨ་ནི་ཅིག་སླབ་གནང་མས། ད་ང་བཅས་ཀྱི་སྦྱོང་བརྡར་ཟེར་རུང་ད་ང་བཅས་ར་ཨ་ནི་བཟུམ་གཞན་བཟུམ་སྦེ་ཨ་ནི་ཕྱི་རྒྱལ་ཁབ་ནང་ལས་ཕར་འདི་ཨ་ནི་བཟུམ་ལྷབ་མེད་སྨོ་ལགས། ཆུང་ཀུ་སྒང་ལས་ར་ཨ་ནི་བཟུམ་ལྷབ་མེད། ཏེ་ང་བཅས་ལུ་སྦྱོང་བརྡར་འདི་དང་འདི་ཡོད་ཟེར་ཏེ་ང་བཅས་ནང་མེད་ལགས། ང་བཅས་ར་ཆུང་ཀུ་སྒང་ལས་ར་གཞན་མི་གི་ཞབས་ཁྲ་འདི་ཚུ་ནང་བལྟ། དེ་ལས་ལྷབ། དེ་ལས་ད་ང་བཅས་ཀྱིས་ཧ་གོ་ཚུགས་ཡོད་པ་ལགས། ད་ད་རེས་ནངས་པ་འདི་ཊེཀ་ནི་ཀཱལ་ནང་ལས་གནམ་མེད་ས་མེད་ཐོན་མས་སྨོ་ལགས། ཡུ་ཊུབ་འདི་ཚུ་ནང་ལས་ཨ་ནཱ་ལས་བེ་སིཀ་འདི་ཚུ་ལྷབ། དེ་ལས་ད་ང་བཅས་ཀྱིས་གཞན་ལུ་སྟོན་ཚུགསཔ་སྦེ་ཡར་སོ་ཡི་པ་ལགས། ཏེ་ང་བཅས་འདི་ཚུ་གི་ཊའིམ་འདི་ག་དེ་མེ་ནེཇ་འབད་དོ་ཟེར་བ་ཅིན་ཁྲིག་ཁྲི་ལཱ་ཐོནམ་ད་འདི་ང་བཅས་བཞག་པས་སྨོ་ལགས། ཏེ་ཉིན་མ་ཆུ་ཚོད་12ལས་ཕྱི་རུ་ཆུ་ཚོད་5དེམ་ཅིག་ནང་ལུ་ཨམ་ཅིག་ཚུན་ཚོད་པརེཀ་ཊིསི་འབད་ནི་ཟེར་བཞག་པ་ཅིན་ཏེ་ཨམ་ཅིག་ནང་ཀྲིག་ཀྲི་སྦེ་འོང་སྦེ་ག་ར་ང་བཅས་ར་ཀྲིག་ཀྲི་སྦེ་འབད། ང་བཅས་ར་ག་ཅི་འབད་ནི་རུང་འདི་ནང་འབད་འབད་ཟེར་ཞུ་ནི་ལགས། ཏེ་ནཱ་བུ་གི་ཁ་ཐུག་ལས་ད་གཞན་མི་གི་ནང་ལུ་ཡང་ཏེ་དེ་སྦེ་ཁོང་གི་དུས་སྟོན་རེ་ཡོད་པའི་འབདཝ་ད་ལུ་སྡེ་ཚན་སྦེ་འགྱོ་སྦེ་དེ་ལས་ཞབས་ཁྲ་འདི་ཚུ་ཕུལ་ཏེ་མ་དངུལ་ཨ་ཙི་རེ་ལེན་ནི་ཡོདཔ་ཨིན་ན་ལགས། འདི་ཚུ་ག་དེ་སྦེ་འབདཝ་སྨོ། ཏེ་ང་བཅས་ཀྱི་སྡེ་ཚན་ནང་ལས་ང་བཅས་ར་གི་ཅརཇ་ཅིག་བཟོ་དོ་པ་ལགས། ཏེ་ཨམ་ཅིག་ཞབས་ཁྲ་རྐྱབ་པ་ཅིན་ཨམ་ཅིག་ང་བཅས་ཀྱི་ཨམ་ཅིག་རེཊ་ཨམ་ཅིག་ཨིན་ཟེར། ཏེ་ལ་ལུ་གིས་ཏེ་ང་བཅས་ལུ་གནམ་མེད་ས་མེད་སླབ་མས་ལགས། ཨ་ནི་བཟུམ་ནཱ་ཅིག་ཝརཐ་མེད་ཟེར། ཨ་ནི་བཟུམ་འདི་སླབ་ད་ང་བཅས་སེམས་ཁར་ཕོགཔ་སྨོ་ལགས། ཏེ་ང་བཅས་ར་འདི་ལས་འདི་ནང་སྤྲོ་བ་གནམ་མེད་ས་མེད། ཏེ་ང་བཅས་ར་སེམས་ནང་ལུ་འབད་བ་ཅིན་ཏེ་ཨིང་སྐད་ནང་འབད་བ་ཅིན་ཏེ་ཀ་རི་ཡར་ཟེར་འོང་མས་ལགས། ཏེ་ང་བཅས་ར་འདི་ཀ་རི་ཡར་བཟོ་ནི་གི་ཨིན་ལགས། ཏེ་ང་བཅས་ར་ལུ་ད་ཨིན་ཅི་མིན་ཅི་ཆོས་ད་དེ་ལས་ཨ་ནི་སྦེ་ར་ཇོབ་ནང་ཨ་ནི་བཟུམ་གཟིགས་སྦེ་ར་བཞག་མི་དགོ་པས་ཟེར་ཞུ་ནི་ལགས། ད་རེས་ནངས་པ་འདི་ག་དེ་སྦེ་འབདཝ་མས་སྨོ་ལགས། ཏེ་ང་བཅས་ཀྱིས་ཌེནསི་གི་ཐོག་ཁ་ལས་སྦེ་ལྟོ་ཐོབ་ཟེར་ཨ་ནི་བཟུམ་ལྟོ་ཐོབ་སྦེ་བཟོ་ནི་གི་འཆར་གཞི་ང་བཅས་ཡོད་ཟེར་ཞུ་ནི་ལགས། ལགས་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ད་ལྟོ་ནཱ་ལས་རིམ་གཟིགས་མི་འདི་ཚུ་ལུ་ཅིག་ཞུ་དགོ་པས་ལགས། ད་ལྟོ་ནཱ་ཏེ་རྟ་མགྲིན་དབང་ཕྱུག་གིས་ཏེ་ན་གཞོན་ཅིག་སྦེ་ད་རིས་ཁོང་གིས་ཏེ་ཞབས་ཁྲ་རྐྱབ་སྟེ་གིས་སྦེ་ལེའུ་འཁྲབ་ནི་ལུ་ཏེ་སྤྲོ་བ་བསྐྱེད་དེ་གིས་སྦེ་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ད་རིས་ཏེ་འདི་ནང་ལུ་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཁོ་ར་གི་ཁ་ཐུག་ལས་འབད་དེ་འབད་ཟེར་རུང་ད་རིས་ཞབས་ཁྲ་འདི་ཚུ་རྐྱབ་ལེའུ་འཁྲབ་སྟེ་གིས་སྦེ་ར་ཏེ་ཁོ་ར་གི་ཏེ་པྲོ་ཕེ་ཤ་ནཱལ་ཀ་རི་ཡར་བཟུམ་སྦེ་ར་ད་ང་བཅས་ཀྱི་ཁེ་རི་གི་ལཱ་གཡོག་བཟུམ་ཅིག་སྦེ་ར་ཏེ་ཁོང་གི་ཁ་ཐུག་ལས་དེ་སྦེ་རྩིས་ཏེ་གིས་སྦེ་ཏེ་དེ་སྦེ་མ་འོངས་པ་ནང་ལུ་འབད་དེ་འབད་ཟེར་རུང་དེ་སྦེ་བཟོ་ནི་གི་ཏེ་འཆར་གཞི་བརྩམ་པའི་སྒང་ར་ཨིན་མས། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་ར་གི་ཁ་ཐུག་ལས་ད་མི་སེར་དམངས་ཀྱི་ཁ་ཐུག་ལས་སྦེ་འདི་ཚུ་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་དྲི་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་ནཱ་བུ་གི་ཁ་ཐུག་ལས་འབད་རུང་ཏེ་སྡེ་ཚན་འདི་ད་ལེགས་ཤོམ་སྦེ་ར་བཟོ་ཚར་ཏེ་གིས་སྦེ་འདུག། ད་སྦྱོང་བརྡར་འདི་ཚུ་ཡང་མ་བཏུབ་བཏུབ་སྦེ་འབད། ཏེ་ག་ར་ཏེ་མ་བཏུབ་བཏུབ་སྦེ་ནཱ་སྡེ་ཚན་ནང་ལུ་ཚང་སྟེ་གིས་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ཏེ་ལོ་ངོ་གསུམ་དང་ལོ་ངོ་ལྔ་དེ་ཅིག་གི་ཏེ་བར་ན་ལུ་བཟུམ་ཅིག་འབད་བ་ཅིན་ནཱ་བུ་གི་ཁ་ཐུག་ལས་མ་འདྲཝ་སྦེ་སོ་སོ་ཅིག་སྦེ་ཏེ་ག་དེམ་ཅིག་ཁར་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ལྷོད་ནི་བཟུམ་ཅིག་མཐོངམ་མས་ལགས། ཁྱོད་ར་གི་ད་ལེའུ་འཁྲབ་ནི་གི་འདི་ཚུ་གི་ཐད་ཁར་ལུ་འབད་རུང་ག་ཅི་གི་ཐད་ལས་འབད་རུང་ལགས། ལོ་ངོ་ལྔ་དེ་ཅིག་གི་རྒྱབ་ལས་འདི་ད་ང་བཅས་ཀྱིས་ད་ལྟོ་ལས་ཧེང་སྐལ་སྦེ་ལེགས་ཤོམ་སྦེ་འབད་ཚུགསཔ་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཞབས་ཁྲ་རྐྱབ་སྟེ་གིས་ར་ལོ་བརྒྱད་དེམ་ཅིག་ཡར་སོ་ཡི་ལགས། ཏེ་ལོ་བརྒྱད་དེམ་ཅིག་ནང་འགྱོཝ་ད་ལུ་ཧེ་མ་འདི་ང་བཅས་ལུ་གོ་སྐབས་གནམ་མེད་ས་མེད་ཅིག་མེད། ད་རེས་ནངས་པ་འབདཝ་ད་འདི་གོ་སྐབས་གནམ་མེད་ས་མེད་ཐོབ་ཡོད་སྨོ་ལགས། ད་ང་བཅས་ན་གཞོན་ཚུ་ལུ་ ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གནམ་མེད་ས་མེད་རྒྱབ་སྐྱོར་མཛད་མཛད་ས་ར་ཡོད་ལགས། ད་ག་ཅི་ར་འབད་རུང་ཏེ་ལོ་ངོ་ལྔ་དེ་ཅིག་གི་རྒྱབ་ལས་ཏེ་ད་ང་བཅས་ར་གི་སྡེ་ཚན་གྱི་ཏེ་ད་མ་པ་སི་ཊུ་ཌིའོ་ཟེར་མས་སྨོ་ལགས། ཏེ་སི་ཊུ་ཌིའོ་རེ་ཕྱེ་ཨ་ལུ་འདི་ཚུ་ལུ་སློབ་སྟོན་རེ་འབད་ནི་གི་འཆར་གཞི་འདི་ཚུ་ལེ་ཤ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གིས་ད་གཞན་མི་གིས་ད་ལྟོ་ཨོར་ག་ནའིཛ་འབད་དོ་བཟུམ་སྦེ་ང་བཅས་ཀྱིས་ཨི་ཝེནཊ་འདི་ཚུ་ཨོར་ག་ནའིཛ་འབད་ན་གཞོན་འདི་ཚུ་ལུ་གོ་སྐབས་བྱིན་ཏེ་ཁོང་གིས་ལྕོགས་གྲུབ་འབད་མི་འདི་ཚུ་མི་སེར་ཚུ་གིས་ཤེས་དགོཔ་ཁག་ཆེ་བས་ལགས། ཏེ་ང་བཅས་ཀྱིས་ཞབས་ཁྲ་རྐྱབ་སྦེ་ལྟོ་ཐོབ་ཟེར་བའི་གི་ཨ་ནི་ཅིག་ང་བཅས་ར་གི་མིང་ཨ་ནི་ཅིག་ཨིན་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་ན་གཞོན་ཏེ་འཆི་མེད་རྡོ་རྗེ་ཡོད་ཟེར་ཞུ་ནི་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་འབྲུག་དམག་དཔོན་གྱི་ནང་ལུ་ཏེ་ང་བཅས་ར་ཏེ་ཞབས་ཁྲ་རྐྱབ་མི་དང་ཏེ་ལེའུ་འཁྲབ་མི་གི་སྡེ་ཚན་ནང་ལས་ཏེ་འཆི་མེད་རྡོ་རྗེ་ཅིག་ཏེ་ཁོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འཆི་མེད་རྡོ་རྗེ་དང་གཅིག་ཁར་ལུ་ཡང་ཏེ་ད་རིས་ནཱ་ལས་ཕར་ཏེ་ན་གཞོན་ཅིག་སྦེ་ཏེ་ཁོང་གི་ཁ་ཐུག་ལས་ལེའུ་འཁྲབ་ནི་དང་ཏེ་ཞབས་ཁྲ་རྐྱབ་ནི་གི་དེ་ནང་ལུ་སྤྲོ་བ་འདི་ཚུ་སྦོམ་སྦེ་ར་བསྐྱེད་དེ་གི་སྦེ་ཏེ་འབྲུག་དམག་དཔོན་གྱི་སྡེ་ཚན་གྱི་ཁ་ཐུག་ལས་སྦེ་ཏེ་མ་བཏུབ་བཏུབ་སྦེ་ཏེ་ད་རིས་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་དུས་ཆེན་འདི་བརྩི་སྲུང་ཞུ་བའི་གི་ནམ་དུས་ལུ་ཏེ་ཁོང་སྡེ་ཚན་ཚུ་གི་ཁ་ཐུག་ལས་ཡང་ཏེ་སྤྲོ་བ་བསྐྱེད་དེ་གི་སྦེ་དེ་ནང་ལུ་མི་སེར་འདི་ཚུ་ག་ར་སེམས་དགའ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འཆི་མེད་ལུ་དང་པ་ར་ད་དྲི་བ་ཟེར་རུང་ཨ་ནི་དྲི་དགོ་པས། ད་ཁྱོད་ར་གིས་འབྲུག་དམག་དཔོན་གྱི་སྡེ་ཚན་ཟེར་དེ་སྦེ་ཏེ་ནམ་ལས་འགོ་བཙུགས་ཏེ་གི་སྦེ་བཟོ་ཡི་ག། ཁྱོད་ར་གི་སྡེ་ཚན་འདི་ཏེ་ག་དེ་སྦེ་ཅིག་ཏེ་གཞི་བཙུགས་འབད་ནི་གི་ཏེ་ཁྱོད་ར་འདི་ཚུ་ལོ་རེ་ལོ་རྒྱུས་རེ་སླབ་ཏེ་ག་དེ་སྦེ་བཟོ་ཡི་ག། དང་པ་ར་ཨ་ནི་ཅིག་སླབ་གནང་མས། ད་འདི་གི་སྐོར་ལས་ཞུ་དགོ་པ་ཅིན་དང་པ་ར་ཏེ་ང་བཅས་ར་སྡེ་ཚན་འདི་ཏེ་ག་ར་མར་ལྷོ་མཚམས་ཁ་ཐུག་དགེ་ལེགས་ཕུག་ལས་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཞབས་ཁྲ་འདི་ཧེ་མ་ལས་ར་ང་བཅས་ར་གིས་རྐྱབ་ནི་གི་སྤྲོ་བ་དང་དང་འདོད་འདི་ཧེ་མ་ལས་ར་འདི་ཨིན་ཟེར་ཞུ་ནི་ལགས། ཏེ་དགེ་ལེགས་ཕུག་ལུ་ཏེ་ང་བཅས་ར་འདི་ཚུ་ཨ་ནི་སྦེ་ཏེ་ཞབས་ཁྲ་རྐྱབ་སྟེ་ཨ་ནི་སྦེ་འདི་ཨིན་ལགས། ཏེ་ནམ་ཅིག་གི་ཚེ་འབདཝ་ད་ལུ་ཏེ་ཚར་གཅིག་འབདཝ་ད་ལུ་ནཱ་ཐིམ་ཕུག་ལུ་ཏེ་ཨ་ནི་འབྲུག་སུ་པར་སི་ཊར་ཟེར་འབྲུག་སུ་པར་ཌཱན་སར་གྱི་ཨ་ནི་ནཱ་ཨ་ནི་འགྲན་བསྡུར་ནང་ལུ་ཏེ་བཅའ་མར་གཏོགས་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཁོང་ལྔ་འབད་མི་ཅིག་གིས་ནཱ་ལུ་བཅའ་མར་གཏོགས་ཏེ་གི་སྦེ་ཏེ་ཨ་ནཱ་ལུ་ཏེ་གྲུབ་འབྲས་ལེགས་ཤོམ་སྦེ་ཐོན། ཏེ་ཨ་ནི་འབདཝ་ད་ལུ་ཏེ་ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་འབདཝ་ད་མིང་འདི་ཧེ་མ་ལས་འདི་ཏེ་འབྲུག་དམག་དཔོན་ཟེར་འདི་མ་འདི་ལགས། ཏེ་ཨ་ནི་སྒང་འགྲན་བསྡུར་ནང་བཅའ་མར་གཏོགསཔ་ད་ཏེ་3DM སི་ཀོཌ་ཟེར་འདི་ཨིན་ལགས། ཏེ་ཨ་ནཱ་ལས་བཅའ་མར་གཏོགས་ཞིནམ་ལས་ཏེ་གནམ་ལོ་2019ལུ་མས་ལགས། ཏེ་ཨ་ནེམ་ཅིག་ལུ་ཏེ་ཁོང་ནཱ་འགྲན་བསྡུར་ནང་འོང་སྟེ་ཏེ་གྲུབ་འབྲས་འདི་ཚུ་ཡང་ལེགས་ཤོམ་སྦེ་ཐོན། ཏེ་ཨ་ནི་འབད་ཞིནམ་ལས་ཏེ་ད་འགྲན་བསྡུར་འདི་མཇུག་བསྡུ་ཞིནམ་ལས་ཙམ་ཅིག་ཏེ་ང་བཅས་ཀྱིས་ཏེ་ཨ་ནཱ་ལས་ཏེ་འབྲུག་དམག་དཔོན་ཟེར་ཏེ་མིང་འདི་ཡང་གསོལ་ཞིནམ་ལས་ཏེ་འབྲུག་དམག་དཔོན་ཟེར་ཨ་ནི་སྦེ་བཞག་ཡི་ཟེར་ཞུ་ནི་ལགས། ད་རིས་ཅིག་མ་འདྲཝ་ཅིག་གོ་སྐབས་ཅིག་ཏེ་ནཱ་བུ་གི་ཁ་ཐུག་ལས་ཏེ་ག་ཅི་ཐོབ་ཅི་ཟེར་བ་ཅིན་ཏེ་ད་རིས་དུས་ཅི་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་ཏེ་དེ་ནང་ལུ་ཞབས་ཁྲ་རྐྱབ་ལེའུ་འཁྲབ་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་ཁྱེད་ར་ཚུ་གི་ཁ་ཐུག་ལས་འབད་རུང་སེམས་ཁ་ལུ་སྤྲོ་བ་མ་འདྲཝ་ཅིག་ཏེ་ག་ཅི་བྱུང་ཡི་ལགས། ཨིན་ལགས། དམ་ཟེརཝ་ད་ར་ཨ་ནི་ད་རྒྱལ་ཡོངས་དུས་ཆེན་གྱི་སྐོར་ལས་ཞུ་དགོ་པ་ཅིན་སྨོ་ལགས། ད་རྒྱལ་ཡོངས་དུས་ཆེན་ཟེར་མི་འདི་ད་མ་པ་ཧེ་མ་ལས་ར་ང་བཅས་ར་ད་གོ་སྐབས་ཅིག་མི་ཐོབ་ག་ཟེར་མནོ་སྦེ་ཏེ་སྲང་ལམ་ལང་ས་ར་ཨ་ནི་སྦེ་ཏེ་སྒུག་སྟེ་སྡོད་ཡི་ཟེར་ཞུ་ནི་ལགས། ཏེ་ད་མ་པ་རང་གི་བསོད་བདེ་བསོད་ནམས་ཟེར་རུང་ཁ་ཞེ་ཟེར་རུང་ཏེ་ཨ་ནེམ་ཅིག་འོང་ནི་མས་ལགས། ཏེ་ང་བཅས་ཀྱིས་ཏེ་ད་དྲག་ཤོས་ཀྱི་ཏེ་ཨ་ནི་སྦེ་ཏེ་ང་བཅས་ལུ་ཏེ་ད་ཆེན་འདི་ཚུ་ཨ་ནི་སྦེ་ད་རྒྱལ་ཡོངས་དུས་ཆེན་ནང་ལུ་བཅའ་མར་གཏོགས་དགོ་པས་ཟེར་གསུངམ་ཙམ་ཅིག་གིས་ར་ང་བཅས་ར་ད་ང་བཅས་ར་སྡེ་ཚན་ད་ང་བཅས་ར་སྡེ་ཚན་རྐྱངམ་ཅིག་མེན་པར་ཏེ་གཞན་མི་སྡེ་ཚན་ང་བཅས་ར་ཆ་རོགས་གཞན་མི་སྡེ་ཚན་སོ་སོ་འདི་ཚུ་ཡང་གནམ་མེད་ས་མེད་ཁོང་འདི་ཚུ་ཡང་གནམ་མེད་ས་མེད་གོ་སྐབས་ཐོབ་སྟེ་གིས་གནམ་མེད་ས་མེད་སེམས་དགའ་ཨ་ནི་སྦེ་སྡོད་ཡི་ལགས། དེ་གིས་རྐྱངམ་ཅིག་མེན་པར་ད་སེམས་དགའཝ་རྐྱངམ་ཅིག་གིས་མེན་པར་ད་ལཱ་འབད་ནི་གི་ཐད་ཁར་འབད་དེ་འབད་རུང་ད་འགན་ཁུར་བཀལ་མི་འདི་ག་ར་གིས་ཏེ་ ས་ས་འདི་འདི་སྦེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། ཕྱི་རུ་ནུབ་ཕྱེད་ཚུན་ཚོད་ཏེ་ཞབས་ཁྲ་ལེའུ་འདི་ཚུ་བཟོ། ཏེ་ཨ་ནི་སྦེ་ཏེ་ང་བཅས་འདི་ཚུ་ཏེ་ཕྱི་རུ་ནུབ་ཕྱེད་ཚུན་ཚོད་ཨ་ནི་སྦེ་ག་ར་གིས་ཏེ་ཅིག་ཤུགས་གང་ཤོར་གྱི་ཐོག་ལས་སྦེ་ཏེ་གཅིག་ཁར་བསྡོམས་ཏེ་སྦེ་ལགཔ་མཐུད་དེ་གིས་སྦེ་ཏེ་གནམ་མེད་ས་མེད་ཏེ་ག་ར་ཞབས་ཁྲ་ང་བཅས་ར་རྐྱངམ་ཅིག་མེན་པར་ཏེ་ང་བཅས་ར་གཞན་མི་སྡེ་ཚན་ཚུ་གིས་གནམ་མེད་ས་མེད་ཏེ་གཅིག་ཁར་སྦེ་ཏེ་ལགཔ་གཅིག་ཁར་མཐུད་དེ་སྦེ་ཏེ་ཨ་ནི་སྦེ་ཕྱི་རུ་ནུབ་ཕྱེད་ཚུན་ཚོད་ཞབས་ཁྲ་འདི་ཚུ་སྦྱང་བ་འབད། ད་ཅི་ཨ་ནི་སྨོ་ཤིག་ལགས། ད་ད་རིས་ང་བཅས་ར་ལེའུ་འཁྲབ་ཞབས་ཁྲ་རྐྱབ་སྟེ་གིས་སྦེ་མི་ཚེ་སྐྱོང་བ་ལུ་འདི་ལཱ་ཁག་བཏངམ་མས་པ་ལགས། ཨིན་རུང་ད་རིས་ནཱ་བུ་གི་ཁ་ཐུག་ལས་དེ་བཟུམ་ཅིག་གོ་སྐབས་ཐོབ། ད་སྤྲོ་བ་ར་ཨ་ནེམ་ཅིག་སྐྱེས་སྦེ་འབད་བ་ང་ལས་སྡེ་ཚན་འདི་ཚུ་བཟོ། ད་གཞན་ག་ཏེ་ག་ཏེ་ཡང་དེ་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་ལེའུ་འཁྲབ་ནི་གི་ཞབས་ཁྲ་རྐྱབ་ནི་གི་གོ་སྐབས་འདི་ཚུ་ཐོབ་སྦེ་འབདཝ་ད་ལུ་ད་ནཱ་ལས་ཕར་ནཱ་གི་ཁ་ཐུག་ལས་ནཱ་སྡེ་ཚན་ཚུ་གི་ཁ་ཐུག་ལས་ལོ་རྒྱུས་རེ་སླབ་བློ་རེ་སླབ་དོ་ག་ལགས། འདི་ཚུ་ད་འདི་པོརོ་ཕེ་ཤ་ནཱལ་ཀེ་རི་ཡར་བཟུམ་སྦེ་ར་ཁྱད་རིག་ཅན་གྱི་ད་ལཱ་ཅིག་བཟུམ་ཅིག་སྦེ་ར་ད་འབད་དགོ་པས་ཟེར་བའི་མནོ་བསམ་ཅིག་བཏང་སྦེ་ལོ་རྒྱུས་རེ་སླབ་དོ་ག། ག་དེ་སྦེ་འབད་དོ། ད་འདི་ཐད་ཁར་ཡོདཔ་ད་ལུ་ད་འཚོ་བ་སྐྱོང་ནི་འདི་ད་ཨ་ནི་བཟུམ་གྱི་ཐད་ཁར་ཡོདཔ་ད་ལུ་ལཱ་ཁག་འདུག་ལགས། འདུག་ནི་འདི། དེ་འབདཝ་ད་ལུ་ད་ཧེ་མ་དང་ཕྱདཔ་ད་ལུ་འབད་བ་ཅིན་འདི་ད་ད་རེས་སྐབས་ཅིག་གི་ཐད་ཁར་ལུ་ད་ཧེ་མ་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ཙི་རེ་ཏེ་ཨ་ཙི་རེ་ཕར་ཚུར་ལས་ཐོབ་ཨ་ནི་སྦེ་སྡོད་དོ་ལགས། ད་ཧེ་མ་འབད་བ་ཅིན་འདི་ཡང་མི་ཐོབ་ལགས། ཏེ་ད་ལྟོ་ཐོབ་མི་འདི་ཡང་ང་བཅས་ར་གིས་རྩ་འགེངས་ཏེ་གིས་སྦེ་ཨ་ནི་སྦེ་འབད་ནི་འདི་གིས་ཨིན་ལགས། ཏེ་ད་ཧེ་མ་མ་འབད་བར་སྡོད་མི་འདི་ད་ལྟོ་འབད་མི་འདི་ད་འབད་མ་འབད་གི་ཁྱད་པར་ཅིག་ལུ་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་འདི་ཚུ་གིས་ཡང་ཏེ་ད་ད་ལས་ཕར་ཨ་ནི་སྦེ་ད་འབད་བ་ཅིན་འདི་རྒྱལ་ཁབ་འདི་འགྱུར་བཅོས་རྒྱལ་ཁབ་འདི་ཡར་རྒྱས་འགྱོ་སྟེ་ར་འགྱོ་དོ་སྨོ་ལགས། ཏེ་ལོག་ཤུལ་ལས་ཡང་ཏེ་ད་ཨ་ནི་སྦེ་ཏེ་གོ་སྐབས་འདི་ཚུ་མང་སུ་ཅིག་སྦེ་འོངམ་ད་ལུ་ད་ཨ་ནི་སྦེ་ང་བཅས་ར་གིས་རྩ་འགེངས་པ་ཅིན་འདི་ཨ་ཙི་ཙི་ད་ཧེ་མ་དང་ཕྱདཔ་ད་ལུ་ད་ལས་ཕར་ལོག་ཤུལ་ལས་འབད་རུང་ཡང་ཨ་ཙི་ལེགས་ཤོམ་སྦེ་འགྱོ་དོ་འོང་ཟེར་མནོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་སྡེ་ཚན་འདི་ཚུ་ཡང་ཏེ་ང་བཅས་ར་གིས་ལེགས་ཤོམ་སྦེ་རྩ་འགེངས་ཚུགས་པ་ཅིན་ཏེ་ང་བཅས་ར་གིས་འབད་ཚུགས་པ་ཅིན་ཏེ་ལོག་ཤུལ་ལས་འདི་ད་གོ་སྐབས་ཨ་ནི་བ་མངམ་སྦེ་འོང་ནི་མས། ཏེ་ཨ་ནི་འབད་ནི་འདི་གིས་གོ་སྐབས་འོངམ་ད་ར་ང་བཅས་ཀྱི་ཏེ་འཚོ་བ་འདི་ཨ་ཙི་ཙི་ལེགས་ཤོམ་སྦེ་སྐྱོང་ཚུགས་ནི་མས་ཟེར་ཨ་ནི་སྦེ་ཏེ་ཐད་ཁར་ཨ་ནི་སྦེ་ང་བཅས་ར། ཏེ་ང་བཅས་ར་ལེའུ་འཁྲབ་སྟེ་གིས་སྦེ་ཞབས་ཁྲ་འདི་ཚུ་རྐྱབ་པའི་གི་ནམ་དུས་ལུ་ད་ང་བཅས་ར་གི་རང་ལུགས་ཀྱི་ཏེ་ལམ་སྲོལ་འདི་མ་ཉམས་པར་འབད་ཞིནམ་ལས་ད་རིས་ལེའུ་མཇུག་ཏེ་ནཱ་བུ་གིས་མང་ཤོས་ཅིག་ད་ང་བཅས་ར་གི་དཔེ་སྟོན་འདི་ཚུ་ཡང་ཕྱི་ཁ་ལས་ཕར་བལྟ་བའི་སྒང་ལས་ལེའུ་འཁྲབ་པའི་སྒང་ལས་གནམ་མེད་ས་མེད་ཏེ་པགས་ཀོ་གཡུ་ཀོ་ཐོནམ་མས་པ་ལགས། ད་ཨ་ནི་ཐོན་པའི་སྒང་ལས་ང་བཅས་ར་གི་རྒྱན་ཆ་འདི་གུ་གནམ་མེད་ས་མེད་ཅིག་འདི་གིས་ཨ་ཙི་ཅིག་སྨོ་ཤིག་ལགས། ད་ང་བཅས་ར་གོ་ལ་འབད་བ་ཅིན་ད་ཨ་ནེམ་པུས་མོ་གུ་བཀལ་སྦེ་འབདཝ་ད་ལུ་ཏེ་ལེའུ་འཁྲབ་པའི་གི་སྐབས་ལུ་ཨ་ཙི་ཅིག་སྟབས་བདེཝ་མ་བདེཝ་རེ་ཐོནམ་མས་ག་ལགས། དེ་ལས་ནཱ་བུ་གི་ཁ་ཐུག་ལས་ཁག་ཆེ་ཤོས་ཅིག་འདི་ལམ་སྲོལ་འདི་བདག་འཛིན་འབད་དགོ་པས་ཟེར་མནོ་སྟེ་གིས་སྦེ་ང་བཅས་གོ་བརྡ་ཀི་ར་འདི་མ་པ་ལས་ཕུལ་ནི་མེད་ཟེར་བའི་གི་མནོ་བསམ་ཅིག་བཏང་སྦེ་ག་དེ་སྦེ་མཛད་དོ་ལགས། ཨིན་ལགས། ད་མང་ཤོས་ཅིག་གིས་ར་དེ་སྦེ་ཐུགས་བསམ་བཞེསཔ་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་གོ་བརྡ་ཀི་ར་དང་གཅིག་ཁར་ད་ཞབས་ཁྲ་རྐྱབ་ད་འདི་མི་བདེ་ཟེར་སྨོ་ལགས། ཏེ་ཨ་ནི་འབདཝ་ད་ད་ག་དེ་འབད་བ་ལགས། འབྲུག་པའི་མི་མེན་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་གོ་བརྡ་ཀི་ར་འདི་གྱོན་ར་གྱོན་དགོ་པས་ལགས། ཏེ་ཞབས་ཁྲ་རྐྱབ་སྟེ་འབད་རུང་ད་ཚར་གཅིག་ཚར་གཉིས་ཅིག་མི་བདེ་ལགས། ཚར་གཅིག་ཚར་གཉིས་ཅིག་མི་བདེ་ཐད་རི་བ་རི་ར་ཞུ་དགོ་པས་ལགས། ཏེ་ད་ཚར་གཅིག་ཚར་གཉིས་མི་བདེ་ལགས། དེ་འབདཝ་ད་ལུ་ལོག་ཅི་ལོག་ཅི་འབད་བའི་སྒང་ལས་ང་བཅས་ར་ལུ་ཡང་སྦྱང་བ་ཚིག་འབད་ཞིནམ་ལས་ད་འདི་གོ་བརྡ་གཅིག་ཁར་ཏེ་ལེའུ་ག་དེ་སྦེ་འཁྲབ་སྟེ་འབད་རུང་ཡང་ཏེ་ད་དཀའ་ངལ་འདི་མིན་འདུག་ལགས། དཀའ་ངལ་འདི་ག་ནི་ཡང་མིན་འདུག་ལགས། དེ་འབདཝ་ད་ལུ་ད་ཨ་ནི་ཕྱི་རྒྱལ་གྱི་བཟུམ་སྦེ་ཏེ་ནམ་མཁའ་ལས་ཕར་མཆོང་ཨ་ནི་འབདཝ་ད་ཏེ་ཨ་ཙི་ཙི་སྟབས་མ་བདེཝ་འདི་ཐོནམ་མས། དེ་འབདཝ་ད་ཨིན་ཅི་མིན་ཅི་ཏེ་ཡར་ནམ་མཁའ་ལས་ཕར་མཆོང་དེ་གིས་ར་འབད་དགོཔ་ཟེར་ར་མིན་འདུག་ལགས། ཏེ་འབད་དགོ་པ་ཅིན་ཏེ་ཞབས་ཁྲ་གི་ཐད་ཁར་ལུ་ཏེ་མ་འདྲཝ་ལེ་ཤ་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ཡར་མཆོང་མར་མཆོང་འབད་དགོཔ་ཟེར་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་གོ་བརྡ་གཅིག་ཁར་ར་ཏེ་ལོག་སྦྱང་བ་བཙུགས་ཚུགས་པ་ཅིན་ཏེ་སྟབས་འདི་བདེ་ལགས། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀརྨ་ཚེ་རིང་ཕུན་ཚོགས་ཡོད་ཟེར་ཞུ་ནི་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་འབྲུག་སྒྲིག་ལམ་སྡེ་ཚན་གྱི་ཁ་ཐུག་ལས་ཏེ་ཨིན་མས་ཟེར་ཞུ་ནི་ལགས། ད་རིས་ཀརྨ་ཁོ་ར་གི་ཁ་ཐུག་ལས་འབད་རུང་ཏེ་ང་བཅས་ར་ཏེ་ན་གཞོན་ཅིག་སྦེ་ཏེ་ལེའུ་འཁྲབ་ནི་དང་ཞབས་ཁྲ་རྐྱབ་ནི་ལུ་ཏེ་སྤྲོ་བ་བསྐྱེད་དེ་གིས་སྦེ། ལེ་ཤ་ཅིག་ནང་ར་ག་ར་ཏེ་ང་བཅས་ཀྱི་ཨ་ལུ་ཚུ་ཏེ་སྤྲོ་བ་ཡོད་ནི་དེ་གིས་དེ་ནང་བཅའ་མར་གཏོགས་ད་ལུ་ང་བཅས་ཚུ་འཛོམས་ཚུགསཔ་ཅིག་ལགས། ཏེ་དེ་འཕྲོ་མཐུད་དེ་གིས་སྦེ་ཏེ་ང་བཅས་ཀྱི་འབྲུག་སྒྲིག་ལམ་སྡེ་ཚན་ཟེར་མི་འདི་ཏེ་བཟོ་སྟེ་གིས་སྦེ་ད་ལྟོ་གི་བར་ན་ཡང་ཏེ་ང་བཅས་ཚུ་གིས་ལས་རིམ་ལེ་ཤ་ཅིག་ནང་ར་བཅའ་མར་གཏོགས། ཏེ་དུས་ཅི་བཟུམ་ཅིག་གི་ཏེ་རྒྱལ་ཡོངས་དུས་ཆེན་གྱི་ལས་རིམ་བཟང་པོ་གནམ་མེད་ས་མེད་གོ་སྐབས་སྦོམ་ཚུ་ནང་ཡང་བཅའ་མར་གཏོགས་ཏེ་གིས་སྦེ་ཏེ་ང་བཅས་ས་གོ་ཨ་ནེམ་ཅིག་ནང་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་སླབ་དགོ་པས་ལགས། དང་པ་ར་ཏེ་ད་དུས་ཅི་གནམ་ལོ་2022ཀྱི་ཏེ་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་ད་རིས་ནཱ་བུ་གི་ཁ་ཐུག་ལས་སྦེ་སྡེ་ཚན་ཚུ་གི་ཁ་ཐུག་ལས་སྦེ་ད་དེ་བཟུམ་མའི་གི་ཏེ་ང་བཅས་ར་གོ་སྐབས་ཅིག་ཐོབ། དེ་ལས་ཞབས་ཁྲ་འཐེན་ལེའུ་འཁྲབ་སྟེ་གི་སྦེ་ཏེ་ཕུལ་ནི་གི་ཏེ་སྤྱིར་བཏང་ང་བཅས་ར་མི་སེར་ནཱ་ལྕང་གླིང་མི་ཐང་ནང་ལུ་ཏེ་མི་སེར་མང་ཧེང་སེབ་ཅིག་ཏེ་འཛོམས་མི་གི་སྦུག་ནང་ལུ་ནཱ་བུ་གི་ཁ་ཐུག་ལས་སྤྲོ་སྟོན་གྱི་ལས་རིམ་འདི་ཚུ་ཕུལ་ནི་གི་ད་གོ་སྐབས་འདི་ཚུ་ཐོབ་འབདཝ་ད་ལུ་སེམས་ཁ་ལུ་ཏེ་མ་པ་ནཱ་བུ་གི་ཁ་ཐུག་ལས་དེ་སྦེ་མཛདཔ་མཛད་ས་ར་ཨིན་མས། ཨིན་རུང་དུས་ཅི་གི་མ་འདྲཝ་ཅིག་སྦེ་དེ་སྦེ་གོ་སྐབས་ཐོབ་འབདཝ་ད་ལུ་སེམས་ཁ་ལུ་ཏེ་སྤྲོ་བ་འབད་རུང་སེམས་ཁ་ལུ་ཚོར་སྣང་འབད་རུང་མ་འདྲཝ་ཅིག་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་མས། དང་པ་ར་ང་བཅས་ར་ཡང་མ་པ་ད་ལྟོ་ང་བཅས་ཀྱི་སྡེ་ཚན་ནང་ཡོད་མི་གི་ཨ་ལུ་མངམ་ར་མི་ཚང་ཟེར་ཞུ་ནི་ལགས། ག་ར་རང་རང་སོ་སོའི་ཏེ་མཐོ་རིམ་སློབ་གྲྭ་གི་ནང་ལུ་འགྱོ་སྟེ་གི་སྦེ་ཏེ་ལོག་སྟེ་ག་ར་ཚངམ་སྦེ་འཛོམས་མ་ཚུགས་ལགས། ཨིན་དེ་འབད་རུང་ང་བཅས་ར་ཤི་ད་ནཱ་འབྲུག་རྒྱལ་ཁབ་ནང་ར་ལྷབ་མི་དཔེ་ཆ་ལྷབ་མི་ཚུ་ཏེ་འཛོམས་ཏེ་གི་སྦེ་ང་བཅས་བཞི་གིས་སྦེ་ད་ང་བཅས་ར་གི་སྡེ་ཚན་གྱི་མིང་འདི་གདོང་ཁར་བཏོན་ཏེ་གི་སྦེ་ད་གོ་སྐབས་འདི་བཟུམ་ཅིག་ཐོབ་ཅི་ཟེརཝ་ཅིག་ར་ང་བཅས་ཚུ་ལུ་ད་སེམས་ཁ་ལུ་དཔའ་ཉམས་དང་དགའ་བ་སྦོམ་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ད་དུས་ཅི་གི་རྒྱལ་ཡོངས་དུས་ཆེན་འདི་ཏེ་ལས་རིམ་ར་མ་འདྲཝ་ཅིག་སྦེ་ར་ང་བཅས་ཚུ་གིས་ཏེ་སྤྱན་འབུལ་ཕུལ་ཏེ་ཡོད་ལགས། ད་ཞབས་ཁྲ་རྐྱབ་མི་ད་གསརཔ་ཏེ་འཐེན་མི་གསརཔ་ལེ་ཤ་ཅིག་ཁར་ར་འབྲེལ་བ་འཐབ་སྟེ་གི་སྦེ་ཏེ་ང་བཅས་ཚུ་གིས་འབྲེལ་བ་འཐབ་ནི་གི་གོ་སྐབས་ཐོབ། ཏེ་དེ་ལས་ང་བཅས་ར་ལུ་ད་ལེ་ཤ་ར་ལྷབ་ཅི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ཚུ་གིས་ད་ཞབས་ཁྲ་འདི་ག་དེ་སྦེ་ཏེ་མནོ་བསམ་བཏང་སྟེ་གི་སྦེ་རྐྱབ་ཅི་གོ་ཟེར་བ་ཅིན་ད་དྲག་ཞན་ཆེ་ཆུང་མེད་པར་ལགས། ད་ཕམ་རྒས་ཤོས་འབད་རུང་ཏེ་ཨ་ལུ་ཆུང་ཤོས་འབད་རུང་ག་ར་གིས་ཏེ་ཐུགས་སྤྲོ་བའི་གི་ཏེ་ལས་རིམ་ཅིག་ཕུལ་ཚུགསཔ་འོང་ཟེར་རེ་བ་བསྐྱེད་དེ་གི་སྦེ་སྤྱན་འབུལ་ཕུལ་ཕུལཝ་ཨིན་ལགས། དེ་ལས་ང་བཅས་ཚུ་གིས་ད་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་གོ་སྐབས་གནང་མི་འདི་ད་ང་བཅས་ར་གི་ད་དྲག་ཤོས་ལགས། དྲག་ཤོས་མཆོག་གིས་སྦེ་ཏེ་གོ་སྐབས་གནང་ཡོདཔ་ལུ་བརྟེན་ཏེ་གི་སྦེ་དྲག་ཤོས་ལུ་ཡང་བཀའ་དྲིན་ཏེ་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ད་དྲག་ཤོས་ཀྱིས་ཏེ་འོག་ལས་ཕྱག་ལཱ་མཛད་མི་ལེ་ཤ་ཅིག་ར་ཡོད་སྨོ་ལགས། ད་འདི་ཚུ་ག་ར་ལུ་ཏེ་ང་བཅས་ཚུ་གིས་དགའ་ཚོར་སེམས་ལས་མི་བརྗེད་ཟེར་ཞུ་ནི་ལགས། ང་བཅས་ས་གོ་ཨ་ནེམ་ཅིག་ནང་ལྷོད་དེ་གི་སྦེ་ང་བཅས་ཀྱིས་སྤྱན་འབུལ་ཕུལ་ནི་ཡོད་མི་གི་ལས་རིམ་འདི་ཏེ་དགའ་ཏོག་ཏོ་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་གི་སྦེ་ཏེ་འབྲུག་མི་སེར་ག་ར་སྤྲོ་བ་འབྱུང་འོང་མནོ་བའི་གི་རེ་བ་ཡོད་ལགས། ཁོ་སྦེ་ད་ད་རིས་ང་བཅས་ར་ཏེ་ནཱ་ཏེ་ཞབས་ཁྲ་རྐྱབ་མི་སྡེ་ཚན་ལེ་ཤ་ཅིག་འདུག་སྨོ་ལགས། དེ་ནང་ན་ལས་ད་ལྟོ་ཏེ་སློབ་ཕྲུག་ཨ་ལུ་ཆུང་ཀུ་འདི་ཚུ་ཡང་ང་བཅས་ཀྱིས་ཐད་ཐད་ར་མཐོངམ་ཨིན་མས་ལགས། ས་གོ་ག་ཏེ་ག་ཏེ་འགྱོ་བའི་གི་སྐབས་ལུ་ཁོ་ར་ལེའུ་རེ་འཁྲབ། ཏེ་འདི་ཚུ་ཏེ་སྦྱོང་བརྡར་རེ་འབད་སྡོད་ས་ལེ་ཤ་ཅིག་མཐོངམ་མས་ལགས། ཨ་ནི་འབདཝ་ད་ལུ་ནཱ་བུ་ལུ་ལེགས་ཤོམ་སྦེ་ཏེ་ཁོང་འདི་ཚུ་གིས་དཔྱད་སྟོན་འབད་ནི་འདི་གིས་འདི་ཚུ་ད་ལྟོ་ཁོང་དེ་སྦེ་འོང་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་འབད་རུང་དཔྱད་སྟོན་འབད་དགོཔ་འདི་གནམ་མེད་ས་མེད་ཁག་ཆེ་སྦེ་འབད་དེ་སྨོ་ལགས། དེ་ལས་ཅིག་ད་ལྟོ་ནཱ་གིས་གསུངས་མི་ནང་ལུ་ད་ང་བཅས་ར་གིས་ཞབས་ཁྲ་རྐྱབ་ལེའུ་བསྒྱུར་ཏེ་གི་སྦེ་ར་ཏེ་མི་ཚེ་སྐྱོང་ནི་འདི་ལཱ་ཁག་ཅིག་ཨིན་མས་ཟེར་སླབ་སྦེ་འབདཝ་ད་ལུ་འདི་ཚུ་མནོ་བསམ་ཅིག་བཏང་སྦེ་འབདཝ་ད་ལུ་ཏེ་ནཱ་བུ་གི་ཁ་ཐུག་ལས་ད་ཕམ་གྱི་ཁ་ཐུག་ལས་འབད་རུང་རྒྱབ་སྐྱོར་ག་དེ་སྦེ་གནང་དོ་ག། ད་ལྟོ་ཚང་འདི་ཚུ་གི་ཁ་ཐུག་ལས་འབད་རུང་ཆ་རོགས་འདི་ཚུ་གི་ཁ་ཐུག་ལས་འབད་རུང་ཁོང་གི་ཁ་ཐུག་ལས་འབད་རུང་ལོ་རྒྱུས་རེ་ག་དེ་སྦེ་སླབ། ད་ཁྱོད་ཞབས་ཁྲ་ར་རྐྱབ་སྟེ་གི་མི་ཚེ་སྐྱོང་ནི་ཨིན་ན་ཟེར་ཏེ་སླབ་སྦེ་མཐོང་མི་འོང་མི་གི་སྐབས་ལུ་ནཱ་གི་སེམས་ཁ་ལུ་ག་ཅི་བཟུམ་ཅིག་མནོ་བསམ་བཏང་སྦེ་ལགས། ད་དཔྱེ་ཅིག་ཞུ་གེ་སྨོ་ལགས། ཧེ་མ་རྐང་རྩེད་རྩེད་མི་འདི་ཚུ་འབད་བ་ཅིན་ད་ང་བཅས་ར་གིས་རྐང་རྩེད་རྩེད་དེ་གི་ར་མི་ཚེ་སྐྱོང་མི་མེད་པ་ལགས། ད་རྒྱལ་ཁབ་གོང་འཕེལ་འགྱོ་ཡི་འགྱོ་ཡི་ར་ད་ང་བཅས་ར་རྐང་རྩེད་འདི་ཚུ་རྩེད་རྩེད་ར་མི་ཚེ་སྐྱོང་མི་ཡང་ཡོད། ད་ཨ་ནི་འབདཝ་ད་ལུ་ནཱ་བུ་གིས་འདི་བཟུམ་གྱི་མནོ་བསམ་ཅིག་བཏང་དོ་ག་ལགས། ད་ང་བཅས་ར་མ་འོངས་པ་གི་གནས་སྟངས་འདི་ག་དེ་སྦེ་འགྱོ་འོང་ག་ཞུ་མི་ཤེས་སྨོ་ལགས། ཨིན་དེ་འབད་རུང་ད་རྒྱལ་ཁབ་གོང་འཕེལ་ལས་བརྟེན་ཏེ་གི་སྦེ་ད་ག་ཅི་གི་ཐད་ལས་འབད་རུང་འཕྲུལ་ཆས་ཀྱི་འབད་རུང་ཡར་རྒྱས་འགྱོ། ཏེ་ཕྱིའི་རྒྱལ་ཁབ་ལས་ཏེ་སློབ་སྦྱོང་པ་དང་ཏེ་སྦྱོང་བརྡར་བྱིན་མི་ཚུ་ཡང་ལེ་ཤ་ཅིག་ར་ཏེ་མཁས་མཆོག་ཙང་ཙ་ར་བྱོནམ་མས་ལགས། ཏེ་ཨ་ནི་ཚུ་གིས་འབདཝ་ད་ལུ་ཤུལ་ལས་ཀྱི་ད་གནས་སྟངས་ནང་ལུ་ང་བཅས་ཀྱི་ཞབས་ཁྲ་ལས་བརྟེན་ཏེ་གི་འབད་རུང་ཡང་རྩེད་རིགས་ཀྱི་ཐད་ལས་འབད་རུང་ཡང་ཏེ་མི་ཚེ་སྐྱོང་ཚུགས་ནི་གི་གོ་སྐབས་འདི་སྦོམ་སྦེ་ར་ཡོད་ལགས། དེ་འདི་ད་ད་རུང་ད་མི་སེར་རང་རང་སོ་གི་ལགཔ་ཁ་ལུ་ལགཔ་ཁར་རེ་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་འབད་མ་ཚུགསཔ་འདི་ག་ནི་ཡང་མིན་འདུག་པ་ལགས། འབད་མ་འབད་ཁྱད་པར་ཅིག་ར་ཨིན་མས་ལགས། ང་བཅས་ར་མངའ་བདག་རྒྱལཔོ་གིས་གསུངས་དོ་བཟུམ་སྦེ་ར། ཏེ་འབད་བ་ཅིན་འདི་ང་བཅས་ར་གིས་ག་ཅི་འབད་རུང་ཡང་འབད་ཚུགས་ལགས། ཏེ་ཨིན་དེ་འབད་རུང་ཡང་ད་རུང་འདི་དང་གཅིག་ཁར་ཚང་དགོ་མི་རྟེན་འབྲེལ་ཕུན་སུམ་ཚོགས་དགོ་མི་ག་ར་ཚིག་དགོ་ཡོད་པ་ལགས། ཨ་ནི་འབདཝ་ད་ལུ་ད་ལྟོ་འདི་ང་བཅས་ར་གི་དོན་ལུ་འབད་བ་ཅིན་ད་ང་ར་གི་དོན་ལུ་འབད་བ་ཅིན་ད་ང་གིས་འདི་ཞབས་ཁྲ་རྐྱབ་སྟེ་གི་སྦེ་ཏེ་མི་ཚེ་སྐྱོང་ཚུགས་ཟེར་ཏེ་ཞུ་མི་ཤེས་པས་ལགས། ད་ལྟོ་འདི་ཨ་ནེམ་ཅིག་ལགས། ཏེ་ང་བཅས་ར་ཆ་རོགས་ཚུ་གི་བར་ན་ཡང་ཏེ་བསྟུན་གྲོས་རེ་འབད་འབདཝ་ད་ལུ་ཏེ་ཆ་རོགས་ཁོང་ར་ཚུ་གིས་ཏེ་སླབ་ནི་ཡོད་ལགས། ད་ང་བཅས་ར་ཞབས་ཁྲ་རྐྱབ་སྟེ་ར་སྡོད་ནི་མེན་པར་ད་ང་བཅས་ར་མི་ཚེ་གི་དོན་ལུ་ཡང་མནོ་བསམ་བཏང་དགོ། ཕམ་ལུ་དྲིན་ལན་འཇལ་དགོ། རྒྱལ་ཁབ་ལུ་ཕྱག་ཞུ་དགོ། མ་པ་ང་བཅས་ཀྱིས་ཞབས་ཁྲ་རྐྱབ་སྦེ་ཕྱག་མི་ཞུ་ཟེར་འདི་མེན། ཨིན་དེ་འབད་རུང་ཡང་ཏེ་འདི་དང་གཅིག་ཁར་ང་བཅས་ར་ལུ་རང་རང་སོ་མི་ཚེ་སྐྱོང་དགོ། མགུ་འཐོམ་དགོ་པས། གདོང་ཁར་འཐོན་དགོ་པས། ཕམ་ལུ་ད་ཕམ་གྱི་ད་རེ་བ་སྒྲུབ་དགོ་པས་ཟེར་ཨ་ནེ་སྦེ་ཏེ་ཁོང་ཚུ་གིས་སླབ་ནི་ཡོད་ལགས། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་ཏེ་བསོད་ནམས་དབྱངས་ཅན་ཡོད་ཟེར་ཞུ་ནི་ལགས། ད་མོ་ར་འབད་དེ་འབད་ཞུ་རུང་ཏེ་མོ་གི་ཁ་ཐུག་ལས་ད་རིས་ཏེ་ང་བཅས་ར་འབྲུག་པིན་སྡེ་ཚན་ཟེར་ཏེ་ཞབས་ཁྲ་རྐྱབ་དེ་ལས་ལེའུ་འཐབ་ནི་གི་ནང་ལུ་ཏེ་སྡེ་ཚན་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མོ་གི་ཁ་ཐུག་ལས་འབད་རུང་ཏེ་ད་རིས་ཏེ་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་བརྩི་སྲུང་ཞུ་བའི་གི་ནམ་དུས་ལུ་ད་འདི་ནང་ལུ་ཏེ་ང་བཅས་ར་མི་མང་ཧེང་ཟེབ་ཅིག་གི་སྦུག་ལུ་ཏེ་སྤྲོ་སྟོན་གྱི་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཐོབ་པའི་འབདཝ་ད་ལུ་ཁོ་ར་གི་ཏེ་འབྲུག་པིན་གྱི་སྡེ་ཚན་འདི་ཏེ་ག་དེ་སྦེ་ད་ལྟོ་གི་གནས་ཚད་ནང་ལུ་ལྷོད་དེ་གི་ཡོདཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནུམོ་ལུ་སྨོ་དྲི་བ་ཟེར་རུང་ད་ཁྱོད་ར་གི་འབྲུག་པིན་སྡེ་ཚན་ཟེར་མི་འདི་ག་དེ་སྦེ་བཟོ་ཡི་ག། དེ་ལས་ད་ལྟོ་སྡེ་ཚན་ནང་ཡོད་མི་གི་ཁྱེད་མི་ངོམ་འདི་ཚུ་འབད་རུང་ཏེ་ལེའུ་འཁྲབ་ནི་ནང་ལུ་ཞབས་ཁྲ་འཐེན་ནི་ནང་ལུ་སྤྲོ་བ་ག་དེ་སྦེ་ག་ཨ་ནི་ཅིག་སླབ་གནང་མས། སྐུ་གཟུགས་བཟང་པོ་ལགས། དང་པ་ར་ཏེ་ང་བཅས་འདི་ཨ་ནི་ད་སྡེ་ཚན་བཟོ་ནི་ཨིན་མས་ཟེར་སྦེ་ར་ཏེ་མ་འོངས་པ་ལགས། ཏེ་འདི་སྒང་ལུ་ཏེ་ཆུ་ཊི་ཅིག་འབད་ནི་འདི་གིས་ཏེ་ཨིང་སྐད་ནང་འབད་སམ་མར་ཕེསི་ཊི་ཝལ་ཟེར་དེ་ཨིན་ལགས། ཨ་ནཱ་ལུ་བཅའ་མར་ཅིག་གཏོགས་གེ་སྨོ་ཟེར་སླབ་སྦེ་ང་བཅས་འཛོམས། ཏེ་ཨ་ནཱ་ལས་བཅའ་མར་ཅིག་གཏོགས། དེ་ལས་ཨ་ནཱ་ལས་ཊོབ་10 ཟེར་སླབ་འོང་མས་ལགས། ཨམ་ཚན་ཚན་དེ་ཧེ་ཅི་ལགས། ཏེ་འདི་སྒང་ལས་འདི་ད་ཨ་ཙི་ཨ་ནི་སྦེ་ར་རྐྱབ། དོ་རུང་མར་ལས་ཀམ་པི་ཊི་ཤཱན་ཅིག་འཐེན། ཏེ་ཨ་ནཱ་ལས་བཅའ་མར་གཏོགས་ཡི་གཏོགས་ཡི་སྦེ་ར་ང་བཅས་ཨ་ནི་སྦེ་གཅིག་ཁར་སྦེ་ད་སྡེ་ཚན་སྦེ་ར་བཟོ་གེ་སླབ་སྦེ་སྡེ་ཚན་གྱི་མིང་ཡང་འབྲུག་པིན་ཟེར་བཏགས་དོ་ཨིན་ལགས། ད་ད་རིས་སྨོ་ཤིག་ནུམོ་ཏེ་རྒྱལ་ཡོངས་དུས་ཆེན་ཏེ་བརྩི་སྲུང་ཞུ་བའི་གི་ནམ་དུས་ལུ་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ཁྱོད་ར་གི་སྤྲོ་སྟོན་གྱི་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཐོབ་པའི་འབདཝ་ད་ལུ་མ་པ་ཁྱེད་ཚུ་གིས་ཏེ་ས་གོ་མང་ཤོས་ཅིག་ནང་ར་ཏེ་འདི་ཚུ་ལས་རིམ་འདི་ཚུ་འདི་ཕུལ་ནི་གི་གོ་སྐབས་འདི་ཐོབ་པའི་ཨིན་རུང་ད་རིས་ཀྱི་འདི་ཏེ་འདི་བཟུམ་མའི་གི་ད་རྒྱལ་ཡོངས་དུས་ཆེན་གྱི་བརྩི་སྲུང་ཞུ་བའི་གི་ནམ་དུས་ལུ་དེ་སྦེ་འདི་གོ་སྐབས་ཐོབ་མི་འདི་གིས་སེམས་ཁ་ལུ་ཚོར་སྣང་མ་འདྲཝ་ཅིག་ག་ཅི་བྱུང་ཡི། ཚོར་སྣང་འདི་ཡང་རང་བུམོ་ཅིག་འབད་བའི་སྒང་ལས་ར་དོ་རུང་འདི་ག་རྒྱལ་ཡོངས་དུས་ཆེན་གྱི་སྐབས་ལུ་བཅའ་མར་གཏོགས་མི་ག་ར་བུཚ་ཏེ་ཨིན་ལགས། དེ་ལས་བུམོ་ང་བཅས་རྐྱངམ་ཅིག་འབད་བའི་སྒང་ལས་དཔའ་ཉམས་དང་ངལ་རངས་འདི་མ་འདྲཝ་ཅིག་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། དོ་རུང་འདི་སྒང་ལས་ར་མགོནམ་བཀའ་དྲིན་འདི་ཚུ་ག་ར་མཇལ་ནི་ཐོབ་པའི་སྒང་ལས་ད་ངལ་རངས་ཟེར་རུང་ཨ་ནེམ་ཅིག་ར་ཨིན་མས་ཟེར་ཞུ་ནི་ཨིན་ལགས། ད་ཁྱེད་ཕམ་འདི་ཚུ་གི་ཁ་ཐུག་ལས་འབད་རུང་འདྲ། ཆ་རོགས་འདི་ཚུ་གི་ཁ་ཐུག་ལས་འབད་རུང་འདྲ། སློབ་དཔོན་འདི་ཚུ་གི་ཁ་ཐུག་ལས་འབད་རུང་འདྲ། ད་ཨ་ནི་བཟུམ་སྦེ་ཏེ་ལེའུ་རེ་འཁྲབ་ཞབས་ཁྲ་རེ་འཐེན་ཏེ་ཞབས་ཁྲ་རེ་རྐྱབ་སྦེ་འབདཝ་ད་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་འདུག་ལགས། ཁོང་གི་ཁ་ཐུག་ལས་ག་དེ་སྦེ་སླབ་ནི་འདུག། ང་བཅས་འདི་ཨ་ཙི་བསོད་ནམས་བསགས་བསགས་ཀྱི་གྲལ་ཁར་ཚུད་ཅི་ལགས། ང་བཅས་ཕམ་ལས་སྦེ་ག་ར་གིས་རྒྱབ་སྐྱོར་ལས་མ་བཏུབ་བཏུབ་སྦེ་འབད་ཡི་ལགས། རང་བྱང་བ་འབད་བའི་སྒང་ལས་ལྟོ་བཟའ་ནི་མེད། ཉིནམ་གཅིག་ཨ་ནི་སྦེ་སྡོད་དགོ། དེ་འབད་རུང་ཕམ་འདི་ཚུ་གིས་རང་མ་འགྱོ་ཟེར་མ་སླབ་པར་འགྱོ་བཅུག། དེ་ལས་ང་བཅས་ཨ་ནི་ཧེ་མ་ཌེནསི་ཀམ་པི་ཊི་ཤཱན་ཅིག་ནང་འཛུལ་ཏེ་ཨ་ནི་ཕམ་གྱིས་མ་བཏུབ་བཏུབ་སྦེ་རྒྱབ་སྐྱོར་འབད་ནི་འདི་གིས་ར་ད་ལྟོ་ས་གོ་ཨ་ནེམ་ཅིག་ནང་ལྷོད་ཅི་ཟེར་ཞུ་ནི། ལགས་ལགས། ད་ཁྱོད་ར་གི་སེམས་ཁ་ལུ་མ་འདྲཝ་ཅིག་ར་འོང་མས་ག་ལགས། ད་ད་རིས་ཏེ་ཡང་ཅིན་མ་པ་ཨིན་ནི་འདི་ཁྱོད་ར་སློབ་ཕྲུག་བུམོ་ཨིན་མས། ཨིན་རུང་ད་ལཱ་སོ་སོ་ཅིག་ནང་འགྱོ་ནི་ཨིན་ཟེར་མི་ཅིག་དང་ད་རིས་ང་བཅས་སྡེ་ཚན་ནང་ལུ་ད་ཞབས་ཁྲ་རེ་རྐྱབ་པར་འགྱོ་ནི་ཨིན་ལེའུ་རེ་འཁྲབ་པར་འགྱོ་ནི་ཨིན་ཟེརཝ་ད་ལུ་མ་འདྲཝ་ཅིག་ར་འོང་ནི་འདུག་ག། སེམས་ཁ་ལུ་ག་དེ་སྦེ་ཅིག་འོང་ནི་འདུག། སེམས་ཁར་འདི་འོང་མས་ལགས། དོ་རུང་ཨ་རྟག་ར་རྐྱབ་ད་འདི་ཨ་རྟག་ར་རྐྱབ་ནི་གི་ཨ་ཙི་ཙི་ད་ཨ་ནི་སྦེ་ར་སོང་མས། དེ་འབདཝ་ད་ཨ་ལུ་འདི་ཚུ་གིས་སླབ་འདུག་ལགས། ཨ་ཞིམ་ཁྱོད་ཁ་ཙ་ང་གིས་ཞབས་ཁྲ་རྐྱབ་ས་མཐོང་ཡི། ཏེ་ང་བཅས་ཁྱོད་ཞབས་ཁྲ་རྐྱབ་ཤེས་རྐྱབ་མས་སླབ། དོ་རུང་ཨ་ལུ་དང་ཕམ་ཨ་ནི་རྒན་ཤོས་འདི་ཚུ་གིས་སླབ་ད་འདི་གནམ་མེད་ས་མེད་དགའཝ་མས་ལགས། ཨ་ནི་འབདཝ་ད་ང་བཅས་ར་འདི་མི་ཚོར་བས་ལགས། རྐྱབ་རྐྱབ་གི་ཏེ་རོགས་ཀྱིས་གཞན་མི་གིས་ཁྱོད་ཨ་ནི་འབདཝ་མས་ཨ་ནི་འབདཝ་མས་སླབ་ད་འདི་གནམ་མེད་ས་མེད་ངལ་རངས་འོང་མས། ལགས། ད་ཕྱི་ཁ་ལུ་དཔེ་སྟོན་རེ་བལྟ་ནི་ཡོད་ག་ལགས། ཞབས་ཁྲ་རྐྱབ་མི་འདི་ཚུ་ག་དེ་སྦེ་འབད་དོ། ནཱ་བུ་གི་ཁ་ཐུག་ལས་ད་རིས་ནཱ་ཞབས་ཁྲ་རྐྱབ་པའི་སྒང་ལས་ཕྱི་ཁ་ལུ་དཔེ་སྟོན་རེ་བལྟ་སྦེ་འབད་བའི་སྒང་ལས་ཏེ་ང་བཅས་ར་གི་རང་ལུགས་ཀྱི་ཏེ་ལམ་སྲོལ་འདི་ཚུ་ཡང་འཇགས་ནི་གི་ཉེན་ཁ་ཡང་འདུག་པ་ལགས། ད་ཨ་ནི་འབདཝ་ད་ལུ་ཁྱེད་ཚུ་གིས་འབད་བ་ཅིན་ཕྱི་ཁ་ལུ་དཔེ་ག་དེམ་ཅིག་བལྟ་སྟེ་གི་སྦེ་ཞབས་ཁྲ་ལེའུ་འཁྲབ་སྟེ་གི་སྦེ་རྐྱབ་སྟེ་འབད་ཟེར་ཞུ་རུང་ང་བཅས་ར་གི་ལམ་ལུགས་ཟེར་དགོ་འདི་གནས་ཏེ་གི་སྦེ་ར་འདི་ཚུ་འདི་ང་བཅས་ར་གི་རྒྱན་ཆས་འདི་ཚུ་འདི་མ་ཉམས་པར་ར་རྐྱབ་དགོ་ཟེར་བའི་གི་ལོ་རྒྱུས་རེ་སླབ། འདི་ཚུ་དེ་སྦེ་འབད་དོ་ག། ག་དེ་སྦེ། ང་བཅས་འདི་འགོ་བཙུགས་པའི་སྒང་ལས་ར་ཨ་ཙི་ཙི་བྷུ་ཊཱན་གྱི་ཨ་ནི་བཟུམ་ཨིང་སྐད་ནང་འབད་བ་ཅིན་ modern fusion, modern traditional blend ཟེར་སྦེ་ཡོད་པ་ལགས། ད་ལྟོ་གི་དང་ཧེ་མ་གི་གཉིས་ཆ་ར་སྦེ་སླ་བསྲེ་རྐྱབ་སྦེ་ཨ་ནི་གི་གཞན་མི་གིས་བལྟ་དོ་ལགས། རོགས་ཁོང་ག་དེ་སྦེ་རྐྱབ་ཨིན་ན་ཁོང་གི་ཁོང་རྒྱལ་ཁབ་འདི་ཡར་རྒྱས་བཏང་སྟེ་གི་རོགས་ག་ར་བཏང་སྟེ་ང་བཅས་ཀྱིས་ཨ་ཙི་ད་ཨ་ནི་སྦེ་རྐྱབ་མས་ཟེར་ང་བཅས་ཀྱིས་སྦྱང་བ་འབད་བའི་སྐབས་བི་ཌིའོ་རེ་བཟོ་སྦེ་ག་དེ་སྦེ་རྐྱབ་ནི་ཨིན་ན་ཟེར་ཨ་ནི་འབད་འབདཝ་ཨིན་ལགས། ད་མཇུག་ཅིག་སྨོ་ཤིག་ནུམོ་ཁྱོད་ལུ་ད་རིས་ཏེ་མ་པ་ཞབས་ཁྲ་རྐྱབ་སྟེ་གི་སྦེ་ར་མི་ཚེ་སྐྱོང་སྡོད་ནི་འདི་ཏེ་ལཱ་ཁག་ཅིག་འོང་། ཡང་ཅིན་ནཱ་བུ་གི་ཁ་ཐུག་ལས་སླབ་ར་མི་ཤེས་སྨོ་ཤིག་ལགས། ཧེ་མ་ང་བཅས་ར་རྐང་རྩེད་རྩེད་མི་འདི་ཚུ་ཏེ་རྒྱབ་སྐྱོར་གནམ་མེད་ས་མེད་ཅིག་མེད། ང་བཅས་ར་གིས་རྐང་རྩེད་རྩེད་དེ་གི་སྦེ་ར་མི་ཚེ་སྐྱོང་ཚུགས་ཟེར་ཏེ་ག་གིས་ཡང་མནོ་བསམ་ཅིག་བཏང་མ་ཚུགས་སྨོ་ཤིག། ད་རིས་འབད་བའི་སྒང་ལས་ཁོང་མི་ཚེ་སྐྱོང་མི་ལེ་ཤ་ར་ཡོད། རྐང་རྩེད་རྩེད་དེ་གི་སྦེ་ར་ཁྱེད་ནང་བཞིན་ཞབས་ཁྲ་རྐྱབ་མི་འདི་ཚུ་འབད་རུང་ཞབས་ཁྲ་ལེའུ་བཙུགས་ཏེ་གི་སྦེ་ལེའུ་འཁྲབ་མི་འདི་ཚུ་འབད་རུང་ཏེ་འདི་ཚུ་མི་ཚེ་སྐྱོང་སྟེ་གི་སྦེ་དེ་སྦེ་ཏེ་གོ་སྐབས་ལེགས་ཤོམ་སྦེ་ཐོབ་འོང་ག་ཡང་མི་ཤེས་སྨོ་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ལོ་ངོ་གཉིས་དང་ཏེ་ལོ་ངོ་ལྔ་དེ་ཅིག་གི་བར་ན་ལུ་འབད་རུང་ཁྱེད་ཀྱི་གནས་ཚད་འདི་ག་དེམ་ཅིག་ཁར་ལུ་བསྐྱལ་ནི་གི་འཆར་གཞི་རེ་བརྩམས། དེ་ལས་སྤྱིར་བཏང་ན་གཞོན་འདི་ཚུ་ལུ་ཏེ་ཁོང་སྤྲོ་བ་རེ་ཡོད། ཞབས་ཁྲ་རྐྱབ་ནི་དང་ལེའུ་འཁྲབ་ནི་གི་སྤྲོ་བ་རེ་ཡོད་དེ་འབད་དེ་འབད་ཟེར་རུང་ཏེ་ནཱ་བུ་གི་ཁ་ཐུག་ལས་ཏེ་རྒྱབ་སྐྱོར་རེ་མཛད་ནི་གི་ད་མཇུག་ཅིག་སླབ་གནང་མས། འདི་འདི་ར་མ་འབདཝ་ཙམ་ཅིག་ར་མེན་ལགས། འབད་བའི་སྒང་ལས་འགོ་དང་པ་འདི་རྒྱབ་སྐྱོར་མ་ཐོབ་རུང་འབད་འབད་ར་ཨ་ཙི་ཡར་རྒྱས་ད་ར་རྒྱབ་སྐྱོར་ཐོབ་པས་པ་ལགས། ཏེ་ད་ད་ལྟོ་ན་གཞོན་འདི་ཚུ་ཡང་གཞན་འབད་བའི་སྒང་ལས་ར་ག་ཅི་དགའ་མི་ག་ཅི་འབད་དགོ་མནོ་མི་འདི་འབད་བ་ཅིན་འདི་ར་མི་འདི་གིས་ཁ་བཏང་ནི་ར་དེ་འོང་ལགས། མི་འདི་ཚུ་གིས་མ་པ་ལས་སླབ་འོང་། ཏེ་ཨ་ནི་འབདཝ་ད་དེ་གི་བློ་ནང་མ་ངེས་པར་རང་དགའ་མི་འདི་འབད་རང་ཨིན་མི་འདི་འབད་བ་ཅིན་འདི་འདི་ར་ལེགས་ཤོམ་ཨིན་ཟེར་ཞུ་ནི་ལགས། ལགས་སོ། ད་ད་ལྟོ་ཏེ་འབྲུག་པིན་སྡེ་ཚན་གྱི་ཁ་ཐུག་ལས་སྦེ་ཏེ་བསོད་ནམས་དབྱངས་ཅན་གྱིས་སྦེ་ཏེ་ཁོ་ར་གི་སྡེ་ཚན་འདི་ཏེ་ཆུང་ཀུ་སྒང་ལས་ར་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་ལྟོ་གི་གནས་ཚད་ནང་ལུ་ག་དེ་སྦེ་ལྷོད་ཅི་ག། དེ་ལས་ད་རིས་ང་བཅས་ར་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་ཁོང་བརྩི་སྲུང་ཞུ་བའི་གི་ཉིནམ་འདི་ཁར་ལུ་ཁོང་གི་ཁ་ཐུག་ལས་ཏེ་ཁོང་འབྲུག་པིན་གྱི་སྡེ་ཚན་གྱི་ཁ་ཐུག་ལས་སྦེ་ར་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་གིས་ཏེ་ཁོང་གི་ཁ་ཐུག་ལས་ཏེ་ག་དེམ་ཅིག་ཏེ་སེམས་དགའ་སྟེ་གི་སྦེ་ཏེ་སྤྲོ་བ་གི་ཐོག་ལས་སྦེ་ཏེ་སྤྱན་འབུལ་ཕུལ་ཏེ་གི་སྦེ་མི་སེར་ཆ་ཁྱབ་ཡང་ཏེ་སྤྲོ་བ་སྦོམ་སྦེ་ར་ཐོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འདས་པའི་གི་ལོ་ཚུ་ནང་ལུ་ལོ་རིམ་12པའི་གི་སློབ་ཕྲུག་ཡང་ཅིན་ཕྱི་རྒྱལ་གྱི་སློབ་གྲྭ་ཚུ་ནང་ལས་ལོ་རིམ་12པ་མཐར་འཁྱོལ་མི་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་ཚུ་ནང་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་སྤྱི་ཟླ་དང་པའི་གི་སྤྱི་ཚེས་31གི་ནང་འཁོད་རང་སོའི་སྐུ་ཤོག་དང་མཐར་འཁྱོལ་གྱི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་གྱི་འདྲ་ཚུ་ PDF དང་ཇེ་པེག་དེ་ལས་ཡང་ཅིན་ PNG གི་ཐོག་ལས་ཡོངས་འབྲེལ་འཆར་སྒོ་ http://register.rub.edu.bt ནང་ལུ་བཙུགས་གནང་ཟེར་མས། དེ་བཟུམ་སྦེ་ར་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སློབ་དཔོན་སློབ་སྦྱོང་གི་ནང་གཙུག་ལག་གཞི་རིམ་ཤེས་ཡོན་ལས་རིམ་ནང་འཛུལ་ཞུགས་འབད་ནི་དང་འདོད་རེ་ཡོད་པ་ཅིན་རང་སོའི་ཞུ་ཡིག་ཚུ་ཐད་ཀར་དུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་བཙུགས་དགོཔ་དང་དེའི་ཞུ་ཡིག་བཙུགས་ནི་གི་ཚེས་གྲངས་དེ་ཤུལ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཁྱབ་བསྒྲགས་འབད་འོང་ཟེར་མས། དེ་དང་གཅིག་ཁར་ཧེ་མ་གི་ལོ་ནང་གདམ་འཐུ་གྲུབ་ཡོད་མི་སློབ་ཕྲུག་ཚུ་གིས་འཛུལ་ཞུགས་ཀྱི་དོན་ལུ་སྙན་ཞུ་མ་འབད་མི་དང་ཡང་ན་ཕྱིས་ཐོན་སྡོད་མི་སློབ་ཕྲུག་ཚུ་གིས་འཛུལ་ཞུགས་དང་པའི་ནང་ལུ་ཁྱད་ཚད་མི་འགྲུབ་ནི་ཨིན་རུང་ག་དེ་ཅིག་སྦེ་ས་སྟོང་ལྷག་ལུས་རེ་ཡོད་པ་ཅིན་འཛུལ་ཞུགས་འགོ་ཐོག་གཉིས་པའི་ནང་ཟད་འགྲོ་རང་གིས་བཏང་ཐོག་ལས་སློབ་སྦྱོང་གི་དོན་ལུ་ཞུ་ཡིག་བཙུགས་ནི་གི་གོ་སྐབས་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུས་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45འི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://jobs.rcse.gov.bt སླེཤ་གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐུན་ཉིན་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུས་ཚད་ཡོད་སྲན་གོང་ཚད་ཁེ་ཏོག་ཏོ། ཁག་ཆེ་སྲན་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེལ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡང་བཞེས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་AZ་ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། གུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པི་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པི་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་ཤུགས་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ཅ་རྣམ་གྱི་རིགས་142་དེ་ཅིག་གུ་ཚོང་ཁྲལ་དང་ཅ་དམ་གྱི་ཁྲལ་མར་ཕབ་འབད་དེ་ཡོདཔ་ལས་ཁྲོམ་ཁ་ལས་ཕར་ཚོང་གི་གོང་ཚད་མར་ཕབ་འགྱོ་བའི་རེ་བ་འདུག། ཐིམ་ཕུག་ཁྲོམ་གྱི་ས་གནས་ལ་ལུ་ཅིག་ནང་འཐུང་ཆུའི་ཆུ་དུང་ཚུ་འཁོར་ལམ་གྱི་གཡས་གཡོན་ལས་ཕར་ཡོད་པའི་བཙོག་ཆུའི་ཡུར་བ་ཚུ་ནང་བཙུགས་ཏེ་ཡོདཔ་ལས་མི་ཚུ་ཆུ་ལས་བརྟེན་པའི་ནད་གཞི་ཐོབ་པའི་ཚ་གྱང་ལང་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་ནད་གཞི་ཀོ་བིཌ་ཀྱི་གནས་སྟངས་དང་སྙན་ཞུ་ཚུ་གསལ་ཏོག་ཏོ་སྦེ་སྟོན་དགོ་པའི་སྐོར་ལས་ཞུ་བ་འབད་ནུག། ད་གནས་ཚུལ་ཁ་གསལ། ད་ལས་ཕར་ཁྲོམ་ཁ་ལས་ཕར་འབྲུ་སྣ་དང་མཚོ་ཐོག་མར་ཁུ་དེ་ལས་ཨོབ་ཕྱེ་ཚུ་བརྩིས་ཏེ་གཞན་མི་མཁོ་ཆེ་བའི་ཅ་རྣམ་གྱི་གོང་ཚད་ཨ་རྟག་དང་ཕྱདཔ་ད་ཡར་སེང་འགྱོ་སྟེ་ཡོདཔ་སྦེ་མཐོང་པ་ཅིན་ཉོ་སྤྱོད་ཉེན་སྲུང་ཡིག་ཚང་ནང་ལུ་ཉོ་བཤེར་བཀོད་ཆོག་ནི་ཨིན་མས། དེ་ཡང་ཉོ་སྤྱོད་ཉེན་སྲུང་ཡིག་ཚང་གིས་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་བསྟར་སྤྱོད་འབད་ནི་འགོ་བཙུགས་པའི་ཤུལ་ཅ་རྣམ་གྱི་རིགས་142དེ་ཅིག་གུ་བཙོང་ཁྲལ་དང་ཅ་དམ་གྱི་ཁྲལ་མར་ཕབ་འབད་དེ་ཡོདཔ་སྦེ་གསལ་བསྒྲགས་འབད་ནི་དེ་གིས་ཨིན་མས། ཏེ་ཁྲལ་མར་ཕབ་འབད་མི་དེ་གིས་ཁྲོམ་ཁ་ལུ་ཅ་རྣམ་གྱི་གོང་ཚད་ཡར་འཛེགས་མི་གི་གནད་དོན་དེ་སེལ་ཚུགས་པའི་རེ་བ་འདུག། བཙོང་ཁྲལ་དང་ཅ་དམ་གྱི་ཁྲལ་མར་ཕབ་འབད་མི་དེ་གིས་འབྲུ་སྣ་དང་སོན་མཚོ་ཐོག་མར་ཁུ་དང་ཨོབ་ཕྱེ་དེ་ལས་སོ་ནམ་གྱི་ཅ་ཆས་གསོག་ཐེབས་ཅ་ལ་དང་སོན་གྱི་རིགས་ཚུ་མར་ཕབ་འགྱོ་བའི་རེ་བ་འདུག། དེ་ཡང་ད་རེས་ཨོབ་ཕྱེ་ཀེ་ཇི་གཅིག་ལུ་དངུལ་ཀྲམ་401གུ་གནས་མི་དེ་བརྒྱ་ཆ་10མེདཔ་བཟོ་བའི་ཤུལ་ཨོབ་ཕྱེ་གི་གོང་དེ་དངུལ་ཀྲམ་377ལུ་མར་ཕབ་འགྱོཝ་ཨིན་མས། ཏེ་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་དང་འཁྲིལཝ་ད་ཚོང་པ་ཚུ་གིས་ཅ་རྣམ་གྱི་རིགས་འདི་ཚུ་གུ་གོང་ཚད་ཡར་སེང་ནི་ལས་འཛེམ་དགོཔ་སྦེ་ཨིན་མས། ད་རུང་ཡིག་ཚང་འདི་གིས་མི་མང་གི་གནད་དོན་ལུ་གནད་དོན་འདི་གི་སྐོར་ལས་ཡོངས་འབྲེལ་ཕེསི་བུཀ་ནང་ལུ་གསལ་བསྒྲགས་འབད་ཡོད་རུང་ཚོང་པ་དང་ཉོ་མི་ལ་ལུ་ཅིག་གིས་ཁྲལ་གྱི་བཅའ་ཁྲིམས་ཀྱི་སྐོར་ལས་ཧ་མ་གོ་བར་འདུག། དེ་བཟུམ་སྦེ་ཚོང་ཉོ་མི་ལ་ལུ་ཅིག་གིས་ཡང་ཁྲོམ་ཁ་ལུ་ཚོང་གི་གོང་ཚད་ཀྱི་ཐད་ཁར་ཁྱད་པར་ཡོདཔ་སྦེ་མ་མཐོང་ཟེར་བཤད་ཅི། མར་ཁུ་འདི་འབད་བ་ཅིན་ཨ་ཙི་ཙི་གོང་མར་ཕབ་ནུག་ལགས། ཏེ་དེ་ལས་ཚོང་གཞན་མི་འབད་བ་ཅིན་འདི་གོང་ཧེ་མ་བ་མ་ཐོན་མ་གཞི་ཏེ་མར་འདི་གནམ་མེད་ས་མེད་ཕབ་ས་མ་ཚུགས་ཟེར་ཞུ་ནི་ལགས། གོང་འདི་ཡང་ཧ་ལམ་ཅིག་ཡར་སྦེ་ར་འདུག་ལགས། ཏེ་གནམ་མེད་ས་མེད་འདི་མ་ཚོར་ལགས། ཚོང་ནི་འདི་ཆུམ་འདི་ཨ་ཙི་ཕབ་སྟེ་ལགས། ཏེ་གཞན་མི་གི་ཚོང་གི་གོང་འདི་ཏེ་ཧེ་མ་བཟུམ་སྦེ་ར་སྡོད་ནི་ཞུ་ནི། ང་དྲི་བལྟ་འབདཝ་ད་ལུ་ཏེ་ཨ་ནི་བཟུམ་སྦེ་ལོ་རྒྱུས་ཅིག་འདུག། ཚོང་མར་གོང་ཕབ་ཕབ་ལོ་རྒྱུས་འདུག་ཟེརཝ་ད་ཏེ་རོགས་སྦྱིན་བདག་འདི་གིས་ཏེ་ཁོ་གོ་ར་མ་གོ་ཟེར་སླབ་དེས་ལགས། ཨིན་རུང་ཚོང་པ་ལ་ལུ་ཅིག་གིས་ཚོང་གི་གོང་འདི་བུང་ཚོང་རྐྱབ་མི་དང་ཅ་ལ་ནང་འདྲེན་འཐབ་མི་ཚུ་གིས་བྱིན་མི་གོང་ཚད་དང་བསྟུན་རྐྱབ་དོ་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་ཚོང་འབག་སའི་ས་གོ་ནང་ལས་ར་གོང་ཚད་ཡར་སེང་སོང་སྟེ་ཡོདཔ་ལས་ཚོང་ཁྲམ་དང་ཅ་ཁྲམ་གྱི་ཁྲལ་མར་ཕབ་འབད་མི་འདི་གིས་ཚོང་གི་གོང་ཚད་ཀྱི་ཐད་ཁར་ཁྱད་པར་སྦོམ་ཅིག་བཟོ་མི་ཚུགས་ཟེར་བཤད་ཅི། དེ་བཟུམ་སྦེ་ཚོང་པ་ལ་ལུ་གིས་ཁོང་ཆ་ཁྱབ་ད་ལྟོ་ཡང་ཧེ་མ་ལས་བཏོན་ཡོད་པའི་ཚོང་ཚུ་བཙོང་དོ་ཡོདཔ་ལས་ཚོང་འདི་ནང་ཁྲལ་ཕབ་ཆག་འབད་མི་འདི་ཚུད་དེ་མེད་ཟེར་ཨིན་མས། ལ་ལུ་འདི་ཤེས་པས་ད་ཅ་ལ་གོང་ཡར་འཛེགས་སོང་ནུག་ཟེརཝ་ད་ཨིན་ཏེ་རོགས་མར་ལས་ཁྲལ་ར་གནམ་མེད་ས་མེད་སྦོམ་བཀལ་དེས་པ་ཏེ་ཟེར་ཤེས་པས་ལགས་ཤིག་ནི་དེ་ལས། ཏེ་ལ་ལུ་འདི་གནམ་མེད་ས་མེད་གོང་འཛེགས་སོང་ནུག་ཟེར་ང་བཅས་ཀྱིས་ཟེར་དོ་བཟུམ་སྦེ་ཚོརཝ་མས། ཏེ་ཉོ་སྤྱོད་ཉེན་སྲུང་ཡིག་ཚང་གིས་གསལ་བསྒྲགས་འབད་མི་དང་བསྟུན་ཁྲོམ་ཁའི་ཅ་རྣམ་གྱི་གོང་ཚད་ཚུ་དགོས་མཁོ་དང་བཀྲམ་སྤེལ་འབད་མི་དང་བསྟུན་ཡར་སེང་དང་མར་ཕབ་འགྱོ་ནི་ཨིནམ་ལས་གཞུང་གིས་ཚོང་གི་གོང་ཚད་འདི་གཏན་འཁེལ་སྦེ་མ་བཟོ་བར་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཡིག་ཚང་འདི་གིས་མི་མང་ལས་དོགས་པ་དང་ཉོགས་བཤད་ཚུ་ལེན་དོ་ཡོད་རུང་བཙོང་ཁྲལ་དང་ཅ་དམ་གྱི་ཁྲལ་བསྟར་སྤྱོད་དང་ལྟ་རྟོག་འདི་འོང་འབབ་དང་ཅ་དམ་ལས་ཁུངས་ཀྱིས་འབདཝ་ཨིན་མས། ཏེ་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་འདི་ཡང་ཧེ་མའི་ཟླཝ་ནང་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པའི་ནང་ལུ་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་གིས་གནས་ཚུལ་འདི་འཆི་མེད་རིག་འཛིན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རྫོང་ཁག་གི་བཀྲ་ཤིས་སྒང་ལྕང་ཟམ་ལས་བཀྲ་ཤིས་གཡང་རྩེ་ཚུན་ཚོད་ཟམ་གཉིས་རྐྱབ་ཡོད་མི་དེ་ཁ་ཙ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་རྡོ་རྗེ་ཚེ་རིང་གིས་སྒོ་འབྱེད་འབད་ནུག། ཏེ་དེ་འབདཝ་ལས་དུས་ཅི་གནམ་བྱཱར་ལས་བཀྲ་ཤིས་གཡང་རྩེ་ཁ་ཐུག་འགྲོ་འགྲུལ་འཐབ་མི་ཚུ་སྟབས་མ་བདེཝ་ག་ནི་ཡང་མེད་པར་རྒྱུན་འགྲུལ་འཐབ་ཚུགས་ནི་ཨིན་མས། བཀྲ་ཤིས་སྒང་ལས་བཀྲ་ཤིས་གཡང་རྩེ་ཁ་ཐུག་འགྲོ་འགྲུལ་འཐབ་མི་ཚུ་གིས་ཚེར་སྒོམ་རོང་ཆུ་འདི་བརྒལ་འགྱོ་དོ་ཡོད་རུང་གནམ་བྱཱར་རོང་ཆུ་འདི་བྲེག་པའི་སྐབས་འཁོར་ལམ་བསུབས་ཏེ་སྣུམ་འཁོར་མ་ཐལ་བར་ལུས་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ས་གནས་དེ་ནང་མི་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་མེད་རུང་འཕྲལ་འཕྲལ་ར་ཆུ་བྲེགས་ཏེ་ལམ་བསུབས་དོ་ཡོདཔ་ཨིནམ་ད་ན་ཧིང་ཡང་བདུན་ཕྲག་ཁ་སྐོང་ཅིག་ལམ་བསུབས་ཏེ་ཡོད་པའི་སྙན་ཞུ་འབད་ནུག། མི་ཊར་30འབད་མི་ཟམ་ཅིག་བཀྲ་ཤིས་སྒང་ལྕགས་ཟམ་ལས་བཀྲ་ཤིས་གཡང་རྩེ་ཁ་ཐུག་ཀི་ལོ་མི་ཊར་10དེ་ཅིག་གི་ས་ཁར་ཚེར་སྒོམ་གྱི་སྦོ་ལོགས་ཁར་རྐྱབ་ནུག། གནམ་བྱཱར་ཆརཔ་རྐྱབ་ཅི་རོང་ཆུ་འདི་བྲེགས་ཏེ་ལམ་བསུབས་ཡི། ཧེ་མ་ཚར་གཅིག་སྐྱེལ་འདྲེན་བཱསི་ཅིག་དང་ངེའི་གླ་འཁོར་འདི་ཉིནམ་དག་པ་ཅིག་ཐོགས་ལུས་མི་འདི་ད་ལྟོ་ཡང་སེམས་ཁར་ཡོད། ང་གིས་ལམ་འདི་ད་མི་ཚུ་འབག་སྟེ་འགྱོ་འགྱོ་ས་ར་སྡོད་དོ། ཨིན་རུང་ཕྱི་རུ་གནམ་སྲོ་བའི་སྒང་ལས་ཆུ་མི་བྲེག་ག་མནོ་ཚ་གྱང་ལངས་པས། འཕྲལ་འཕྲལ་རོང་ཆུ་འདི་བརྒལ་འགྱོ་བའི་སྒང་ལས་སྣུམ་འཁོར་ཚུ་ཡང་མེདཔ་བཏངམ་མས། ཨིན་རུང་ད་རེས་ཟམ་ཅིག་རྐྱབ་སྟེ་སྦེ་ཡོདཔ་ལས་ང་བཅས་ལུ་ཕན་སྦོམ་སྦེ་ར་ཐོགས། དེ་ལས་མི་ཊར་40འབད་མི་ཟམ་ཅིག་རྡོག་གསུམ་ལུ་རྐྱབ་ནུག། ཏེ་ཟམ་གཉིས་པ་འདི་ཡང་སྤྱི་ལོ་2021སྤྱི་ཟླ་གསུམ་པའི་ནང་ལས་རྐྱབ་ནི་འགོ་བཙུགས་ཏེ་དུས་ཅི་སྤྱི་ཟླ་གསུམ་པའི་ནང་ལུ་གྲུབ་དགོཔ་ཨིན་མས། ཨིན་རུང་ནད་ཡམས་ཀྱིས་ཟམ་གྲུབ་ནི་གི་ལཱ་འདི་ཟླ་ངོ་དག་པ་ཅིག་གིས་ཕྱིས་སོཔ་ཨིན་མས། ཏེ་འགྲོ་སོང་དངུལ་ཀྲམ་ས་ཡ་54དེ་ཅིག་གནས་པའི་ཟམ་འདི་ཡང་ཁོ་ལོང་ཆུ་གློག་མེ་ལས་འགུལ་གྱིས་མ་དངུལ་རྒྱབ་སྐྱོར་འབད་དེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་འཛིན་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ས་གནས་གཞན་མི་ཚུ་ནང་ལུ་བཟུམ་སྦེ་ར་ཏེ་ཐིམ་ཕུག་ལུ་ཡང་འཐུང་ཆུའི་དཀའ་ངལ་བྱུང་སྟེ་འདུག། ཏེ་དེའི་ཁར་ཐིམ་ཕུག་ཁྲོམ་གྱི་ས་གནས་ལ་ལུ་ཅིག་ནང་འཐུང་ཆུའི་ཆུ་དུང་ཚུ་ཁྲོམ་ལམ་གྱི་འཁོར་ལམ་གྱི་ཏེ་གཡས་གཡོན་ལས་ཕར་ལྷོད་པའི་བཙོག་ཆུ་ཡུར་བ་ཁམས་ལོག་སི་སི་ཚུ་ནང་ལས་ཕར་བཙུགས་ཏེ་ཡོདཔ་ལས་མི་ཚུ་ཏེ་ཆུ་ལས་བརྟེན་པའི་གི་ནད་གཞི་ཚུ་མི་ཐོབ་ག་མནོ་བའི་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ཨ་ནི་ཆུའི་ཡུར་བ་ནང་ལུ་བཙུགས་ཏེ་ཡོད་མི་ཆུ་དུང་ཚུ་ལྕང་ཟམ་ཏོག་ལུ་ཨིནམ་ད་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཡུར་བ་ནང་གི་ཆུ་ཁམས་ལོག་སི་སི་ཚུ་ཆུ་དུང་ནང་ལུ་འཛུལ་ནི་གི་ཉེན་ཁ་འདུག་ཟེར་ཨིན་མས། དེ་བཟུམ་གྱི་གནས་སྟངས་འདི་འབྱུང་བཞི་ནང་དང་སྤམ་མཚོ་དེ་ལས་ལྕང་གི་འདབ་ཕུ་དང་སྟག་པ་སྟོད་ལུ་ཅོག་འཐདཔ་སྦེ་འདུག། ཏེ་འབྲུག་རྒྱང་བསྒྲགས་ཀྱིས་ཁོངས་མི་དག་པ་ཅིག་དང་གཅིག་ཁར་འབྲེལ་བ་འཐབ་ལྟ་བའི་སྐབས་ཁོང་གིས་གཟུགས་ཆུ་འཁྱུ་བའི་སྐབས་ལུ་གཟུགས་ཡང་མས་ཟེར་བཤད་ཅི། ད་རུང་ལ་ལུ་ཅིག་གིས་འཐུང་ཆུ་ནང་ལུ་བཙོག་ཆུ་མི་འཛུལ་ག་མནོ་ཚ་གྱང་ཡོད་ཟེར་བཤད་ཅི། ག་དེམ་ཅིག་སྦེ་ཏེ་ཆུ་དུང་ལ་ལུ་ནང་དོང་རེ་འཐེན་སྦེ་འབད་བ་ཅིན་ཏེ་ཆབ་གསང་གི་ཆུ་དང་ཆུ་འགྱོ་རུང་སི་སི་ཁམས་རུང་སི་སི་ག་ར་དེ་ནང་ཟེར་ག་དེམ་ཅིག་སྦེ་འཛུལ་དྲགས་ཅིག་འབད་བ་ཅིན་ཏེ་ད་ང་བཅས་ནཱ་འཐུང་ཆུ་ལུ་གནམ་མེད་ས་མེད་ཏེ་ད་ཉེན་ནི་མས་ཞུ་ནི་སྦེ་ལགས། ད་ཆུ་འཐུང་མི་ལ་ལུ་ཏེ་ད་ཨ་ལུ་འོང་མི་རྒན་ཤོས་འོང་ལགས། ཏེ་དེ་དང་བསྟུན་མི་གི་ནད་གཞི་འདྲཝ་མ་འདྲཝ་ད་ང་བཅས་ཏེ་ད་ནངས་པ་ཌའི་རི་ཡ་ཟེར་སླབ་མི་སྨོ་ལགས། ཕོཝ་ཆབ་གསང་བཤལ་བའི་ནད་གཞི་དེ་ལས་ཌི་སེན་ཊི་རི་ཟེར་ལགས། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་ཆུ་དུང་དེ་སྦེ་བཙུགས་མི་དེ་གིས་ཆུ་ལས་བརྟེན་པའི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་མ་ཚད་འཕྲོད་བསྟེན་ལུ་ཡང་གནོད་པ་ཡོད་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་དེ་བཟུམ་གྱི་གནད་དོན་ཚུ་གཞན་བཟུམ་ཚོགས་རའི་ཚོགས་ཚེ་ཅིག་ནང་ལོ་རྒྱུས་སླབ་དོ་ཟེར་ཨིན་མས། ལ་ལུ་ལུ་འདི་ཆུ་འདི་ཚུ་ག་ར་ཏེ་ཁོལ་ཏེ་འཐུང་ནི་ཡང་འདུག་པ་ལགས། ཨ་ནི་བོ་ཨིལ་འབད་འབད་དེ་ལས་ལ་ལུ་ཕིལ་ཊར་རྐྱབ་སྦེ་འཐུང་མི་ཡང་འདུག། ཏེ་ལ་ལུ་ང་བཅས་མི་འདི་ཚུ་ཉམ་ཆུང་འདི་ཚུ་ཨ་ནི་བཟུམ་སྦེ་ཡང་གོ་སྐབས་མ་ཐོབ། དེ་འཕྲོ་ལས་ར་ཏེ་ཨ་ནི་བཟུམ་སྦེ་འཐུངམ་ད་ལུ་ཏེ་ང་བཅས་ཀྱི་ཨ་ལོ་གི་འདི་ཚུ་ཉེན་ཁ་ང་བཅས་མི་སེར་འདི་ཚུ་ཡང་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། ཨིན་རུང་ཐིམ་ཕུག་ཁྲོམ་སྡེའི་འགོ་དཔོན་ཚུ་གིས་ཆུའི་ཡུར་བ་ཚུ་ནང་ལས་ཕར་ཡོད་མི་ཆུ་དུང་ཚུ་མི་ཚུ་ཁོང་རའི་རང་དབང་གི་ཐོག་ལས་བཙུགས་མི་ཆུ་དུང་ཚུ་ཨིནམ་སྦེ་བཤད་ཅི། ད་རུང་འགོ་དཔོན་ཚུ་གིས་ཁྲོམ་སྡེ་གིས་བཙུགས་མི་ཆུ་དུང་ག་ར་སའི་འོག་ལུ་དང་མི་ལམ་གྱི་འོག་ལས་ཕར་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་དེ་གི་དཀའ་ངལ་འདི་སེལ་ནིའི་དོན་ལུ་ཁྲོམ་སྡེ་གིས་ལཱ་འགོ་བཙུགས་ཏེ་སྦེ་གང་ར་ཡོད་ཟེར་བཤད་ཅི། ང་བཅས་ཁྲོམ་སྡེ་གིས་བྱེ་མ་བཙུགས་མི་གི་ཆུ་གི་པའིཔ་ཚུ་འབད་བ་ཅིན་ཁོང་ར་ཌྲེན་ནང་ལས་ཕར་འབག་སྟེ་ཡོད་མི་ཚུ་འདི་ད་མ་པ་ལས་ར་ས་གོ་མ་བདེ་བར་རའིཊ་ཨོཕ་ཝེ་མ་ཐོབ་པར་སྟབས་མ་བདེ་ནི་དེ་གིས་ཁོང་ཌྲེན་ནང་ལས་ཕར་བཙུགས་ཏེ་འདུག། དེ་སྦེ་དེ་འབད་རུང་ང་བཅས་ཁྲོམ་སྡེ་ཁ་ཐུག་ལས་ད་ག་དེ་དྲག་དྲག་ད་ང་བཅས་ཌྲེན་ནང་ལས་འཐུ་ནི་གི་འཆར་གཞི་དང་ཨ་ནི་ཚུ་འགོ་བཙུགས་ཏེ་ར་ཡོད། ཏེ་ཁྲོམ་སྡེ་གིས་བཀོད་མི་ནང་ཁྲོམ་སྡེའི་ས་གནས་ས་ཁོངས་རེ་ནང་ཆུ་མཛོད་ཁང་རེ་རྐྱབ་ནི་གི་འཆར་གཞི་ཡོད་ཟེར་ཨིན་མས། དེ་བཟུམ་སྦེ་ད་རུང་ཐིམ་ཕུག་ཁྲོམ་སྡེ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཐིམ་ཕུག་ལུ་སྡོད་མི་ཚུ་གི་དོན་ལུ་ལེགས་བཅོས་འབད་དེ་ཡོད་པའི་འཐུང་ཆུ་བཏོན་ནིའི་དོན་ལུ་འཐུང་ཆུའི་འཆར་གཞི་ཨམ་ཅིག་བཟོ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་ས་གླིང་རྒེད་འོག་བདག་སྐྱོང་གིས་རི་ས་གཡུས་ཚན་དང་མི་སྡེ་ཚན་གཅིག་དང་སྒོམ་སྡེ་སློབ་དཔོན་གཅིག་གི་བར་ན་སྟབས་མ་བདེཝ་གི་གནད་དོན་འདི་རྫོང་ཁག་བདག་སྐྱོང་ལུ་བསྐྱལ་ནུག། ཏེ་དེ་ཡང་མི་སྡེ་ཚན་གཅིག་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་སྒོམ་སྡེ་སློབ་དཔོན་འདི་གིས་མི་སྡེ་ནང་དགའཝ་སྐྱིདཔ་མེདཔ་བཟོ་ཡི་ཟེར་ཨིན་མས། ཏེ་དེ་གིས་སྦེ་མི་ཚུ་གིས་ཧེ་མའི་བདུན་ཕྲག་ནང་རྒེད་འོག་བདག་སྐྱོང་ལུ་གནད་དོན་དེ་གི་སྐོར་ལས་ཞིབ་དཔྱད་འབད་དགོ་པའི་ཞུ་བ་ཚར་གཉིས་ཕུལ་ནུག། ས་གླིང་རྒེད་འོག་བདག་སྐྱོང་གིས་རི་ས་གཡུས་ཚན་ནང་སྟབས་མ་བདེཝ་ཐོན་མི་གི་གནད་དོན་འདི་རྫོང་ཁག་བདག་སྐྱོང་ལུ་སྙན་ཞུ་ཕུལ་ཡོད་རུང་རྫོང་ཁག་གིས་གནད་དོན་འདི་ནང་ལུ་ཁུངས་གསལ་ཏོག་ཏོ་སྦེ་བཀལ་ཏེ་མེདཔ་ལས་ཐོ་བཀོད་འབད་མ་བཏུབ་པས། དེ་གིས་སྦེ་ཁ་ཙ་དོ་རུང་རྒེད་འོག་བདག་སྐྱོང་གིས་གནད་དོན་འདི་གི་ཞིབ་དཔྱད་ཀྱི་ཁ་གསལ་ཚུ་བཙུགས་ཏེ་རྫོང་ཁག་བདག་སྐྱོང་ལུ་ལོག་སྟེ་ར་སྙན་ཞུ་འབད་ནུག། དོ་རུང་རྒེད་འོག་བདག་སྐྱོང་གིས་རྒེད་འོག་ནང་མི་སྟོབས་ལངམ་སྦེ་མེདཔ་ལས་དོ་རུང་ར་ཞིབ་དཔྱད་ཁ་སྐོང་འབད་ནི་གི་དོན་ལུ་རྫོང་ཁག་ལས་རྒྱབ་སྐྱོར་གནང་དགོ་པའི་ཞུ་བ་ཡང་ཕུལ་ནུག། ཏེ་ཧེ་མའི་བདུན་ཕྲག་ནང་རྒེད་འོག་གི་དམངས་མི་དང་ཚོགས་པ་གིས་རི་ས་གཡུས་ཁར་འགྱོ་སྟེ་གནད་དོན་འདི་སེལ་ནི་གི་དཔའ་བཅམ་ཡོད་རུང་དེ་ལུ་མི་སེར་ཚུ་སེམས་དང་མ་ལྡན་པར་ཡོདཔ་ཨིན་མས། དེ་དང་གཅིག་ཁར་སྒོམ་སྡེ་སློབ་དཔོན་ལུ་རྒྱབ་སྐྱོར་འབད་མི་མི་སྡེ་ཚན་གཅིག་གིས་དེ་སྦེ་སློབ་དཔོན་ལུ་ཉེས་འཛུགས་བཀལ་མི་ཚུ་མི་བདེན་ཟེར་བཤད་ཅི། ད་ཁོང་གིས་ལོ་ལྔ་དེ་ཅིག་གི་རྒྱབ་ཁ་ལས་ཏེ་ང་གིས་མི་དང་ནོར་སེམས་ཅན་ད་ཨ་ནི་སྦེ་ཅིག་རེ་ཅིག་རེ་སྦེ་རབས་ཆད་དེ་གི་སྦེ་ཏེ་ད་ཨ་ནི་སྦེ་ཤི་འོང་ཟེར། ཏེ་ལོ་10 གྱི་རྒྱབ་ལས་ད་མི་འདི་ར་ད་ཨ་ནི་སྦེ་ཏེ་རབས་ཆད་འོང་ཟེར་ང་གིས་དེ་སྦེ་ཁོང་ལུ་སླབ་ཅི་ཟེར་མི་འདི་ཁོང་གིས་ཏེ་ང་ལུ་མངམ་གིས་ར་དེ་སྦེ་སླབ་སླབ་བཟུམ་ཅིག་སྦེ་ང་ར་ཨ་ནི་སྦེ་མཇལ་ཡི་ལགས། ང་གི་བི་ཝརསི་ནང་ལུ་ལགས། ད་ང་གིས་འབད་བ་ཅིན་ཏེ་འདི་རྩ་ལས་ར་མ་ཞུ་ཟེར་མི་འདི་ང་གིས་དཀོན་མཆོག་གསུམ་གནང་ཚུགས་ཏེ་གི་ར་ཏེ་ང་ར་ཏེ་ཞུ་ཚུགས་ལགས། ཏེ་མི་རེ་རེ་གཉིས་རེ་གིས་ཏེ་ད་ཁོང་ར་གིས་ད་གོ་ལོག་སྦེ་ཨ་ནི་སྦེ་ཡར་སོངམ་མེན་ག་ཟེར་མནོཝ་མས། ཨོ་ཐ་ཀའི་པོ་ནི་ནའི་བ་ཀ་རྟེན་བཟང་པོ་གི་ལ། ཁོ་གིས་ང་བཅས་ལུ་གཏེར་སྟོན་པདྨ་གླིང་པའི་སྐུ་འདི་རྩ་ཆེན་ཨིན་པའི་ཁར་དེ་གིས་འགྲོ་བ་རིགས་དྲུག་སེམས་ཅན་ཚུ་ལུ་ཕན་ཐོགས་འོང་ཟེར་གསུངས་ཏེ། དེ་ལས་ཀྱི་མི་སྡེ་ནང་ལུ་སྟབས་མ་བདེཝ་ཐོན་འོང་ཟེར་བའི་ལོ་རྒྱུས་སླབ་སླབ་ར་མེད། ཏེ་སྒོམ་སྡེ་འདི་ཆོས་སྡེ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་ནི་གི་དོན་ལུ་ཉུང་མའི་ཡི་གུ་གུ་ས་ཡིག་རྐྱབ་ནི་གི་ཐད་ཁར་སློབ་དཔོན་གྱི་ཁ་ཐུག་ལས་མ་དགོཔ་མེདཔ་སྦེ་གསུངས་ཏེ། ཕྱག་དང་མཆོད་པ་ཕུལ་ནི་ཕྱག་འཚལ་ནི་བསྐོར་བ་བསྐོར་བའི་ག། སློབ་དཔོན་འདི་གིས་མི་སྡེ་ནང་མི་སེར་ཚུ་གི་མཐའ་དོན་ལུ་བྱིན་རླབས་ཅན་གྱི་པདྨ་གླིང་པའི་སྐུ་ཅིག་བཞེངས་ཏེ་བཙུགས་ཡི་ཟེར་གསུངས་ཏེ། འདི་ལུ་མི་ཚུ་གིས་དད་པ་བསྐྱེད་དེ་ཕྱག་དང་མཆོདཔ་ཕུལ་དགོ་ཟེར་གསུངས་ཡོདཔ་མ་གཏོགས་གཞན་ག་ནི་ཡང་མ་གསུངས། ད་རུང་སྡེ་ཚན་འདི་གིས་སླབ་མི་ནང་ཀུན་དགའ་ཆོས་གླིང་སྒོམ་སྡེའི་སློབ་དཔོན་དངོས་གྲུབ་རྒྱལ་མཚན་གྱིས་གཡུས་ཁ་ལུ་པད་གླིང་གི་སྲོལ་འདི་ཡར་དྲག་གཏང་ནིའི་དོན་ལུ་སྒོམ་སྡེ་གཞི་བཙུགས་འབད་མི་གི་སྐོར་ལས་མི་ཚུ་ལས་གནང་བ་ལེན་པའི་སྐབས་ལུ་གཡུས་ཁ་ཁྱིམ་གུང་པ་41ཡོད་ས་ལས་ཕྱེད་ཀ་དེ་ཅིག་གིས་ཉོག་མེད་ལག་ཁྱེར་གུ་ས་ཡིག་རྐྱབ་མ་བཏུབ་ཟེར་ཨིན་མས། གཞུང་གྲྭ་ཚང་འོང་ནི་ལགས། ཨའི་མི་སེར་ལུ་ཕན་ཐོགས་པས་ལགས། དབུ་ཆེ་ཨའི་ལག་ཏེ་འབུལ་བ་ལགས་ཞུ་འབུལ་བ། གཡུས་ཁ་ལུ་སྒོམ་སྡེ་བཙུགས་ནི་གི་དོན་ལུ་ང་བཅས་ཀྱིས་ཉུང་མའི་ཡིག་ཆ་གུ་ན་ཧིང་ལས་ས་ཡིག་རྐྱབ་ཅི། ཏེ་ད་རེས་ཡང་མི་ཚུ་ལས་ས་ཡིག་ལེན་པར་འོང་པའི་སྐབས་ལུ་མི་ལ་ལུ་ཅིག་གིས་ས་ཡིག་རྐྱབ་མ་བཏུབ། ངེའི་རེ་བ་ལས་མི་ག་ར་གིས་ས་ཡིག་རྐྱབ་པའི་རེ་བ་བསྐྱེད་རུང་ལ་ལུ་ཅིག་ག་ཅི་སྦེ་མ་རྐྱབ་ཨིན་ན་ཧ་གོ་མ་ཚུགས། ཕ་མ་ག་དང་པོ་འདི་ཚང་མ་མི་རབས་གསུམ་དང་བཞི་དེ་ཡོད་ལགས། གཡུས་ཁ་ལུ་པད་གླིང་གི་སྲོལ་འདི་ཉམས་སུ་ལེན་ཏེ་ར་ལོ་ངོ་བཅད་དེ་སོང་ཡི། ཨིན་རུང་གཡུས་ཁ་ལུ་སྒོམ་སྡེ་གཞི་བཙུགས་འབད་ནི་སྦེ་ཡོད་རུང་མི་ལ་ལུ་ཅིག་གིས་ཉོག་མེད་གུ་ས་ཡིག་མ་རྐྱབ་མི་འདི་ག་ཅི་སྦེ་ཨིན་ན་ཁུངས་གསལ་རི་རི་སྦེ་བཀོད་དགོ། ཧ་ངེ་ཏེ་ནི་མ་འབད་གི་ལ་མོ་ཨ་ད་དེ་ངོ་ཧེ་པོ་ཤོ་ཨ་ད་ག་གནད་དོན་ཚུ་ཨིན་ཅི་མིན་ཅི་ཚར་པས་ཟེར། ཏེ་གནད་དོན་འདི་མགྱོགས་སུ་ཅིག་སྦེ་སེལ་མ་ཚུགས་པ་ཅིན་མི་སྡེ་ཚན་འདི་གིས་ཉོག་མེད་གུ་ས་ཡིག་ལེན་མི་དངོས་གྲུབ་རྒྱལ་མཚན་ལུ་ཁག་ཉེས་བཀལ་ཡོད་མི་གུ་ཁྲིམས་ཀྱི་འདུན་སར་བསྐྱལ་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གདུང་སྨད་རྒེད་འོག་གི་ཧུང་འབོ་རང་དང་ནོ་མི་གཡུས་ཚན་ནང་གི་སོ་ནམ་ཞིང་ལམ་འདི་ཏེ་དང་ཞག་གནམ་བྱཱར་ཆརཔ་རྐྱབ་པའི་དུས་ཚོད་ཁར་བཙུགས་ཡོདཔ་ཨིན་མས། ཏེ་ལམ་ཆམ་ཆིམ་བཙུགས་མི་ཚུ་སེལ་ཚར་ཏེ་ཡོདཔ་ཨིན་རུང་ཧུང་འབོ་རང་སྟོད་དང་ཏེ་ནོ་མི་སྟོད་མི་གི་ལམ་འདི་ད་ལྟོའི་བར་ན་ཡང་སེལ་མ་ཚུགས་པར་འདུག། ཏེ་དེ་གིས་སྦེ་གཡུས་ཁའི་མི་ཚུ་གིས་རྒེད་འོག་ལུ་ལམ་འདི་དུས་ཅི་བྱཱར་ཆར་པའི་དུས་ཚོད་མ་རནམ་ལས་ར་སེལ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། སོ་ནམ་ཞིང་ལམ་དང་ལམ་ལ་ལུ་ཅིག་ཆག་པ་ཡོདཔ་ད་ལ་ལུ་ཅིག་ས་དང་རྡོ་གིས་བསུབས་ཏེ་སྦེ་འདུག། ཏེ་ཧུང་འབོ་རང་སྟོད་དང་ནོ་མི་གཡུས་ཁའི་མི་ཚུ་གིས་སླབ་མི་ནང་ལམ་བསུབས་ཏེ་ཡོད་ནི་དེ་གིས་ཁུར་ཆ་ཚུ་མི་གིས་ར་འབག་བཏོན་དགོཔ་ཐོན་ཏེ་ཡོད་ཟེར་བཤད་ཅི། ང་བཅས་གཡུས་ཁ་ལུ་ཁྱིམ་རྐྱབ་ནི་དང་གཞན་མི་ལཱ་ཚུ་འབད་ནི་གི་འཆར་གཞི་ཡོད་རུང་ལམ་བསུབས་ཏེ་ཅ་ཆས་ཚུ་བསྐྱལ་ནི་སྟབས་མ་བདེཝ་ཡོདཔ་ལས་ལཱ་ག་ཅི་འབད་མ་ཚུགས། ལམ་བསུབས་ཏེ་ར་ཟླཝ་ལྔ་ཡར་སོ་ཡི། དེ་གིས་སྦེ་སྣུམ་འཁོར་མ་ཐལ་བར་གཡུས་ཁ་ལུ་བཟོ་སྐྲུན་གྱི་ཅ་ཆས་ཚུ་ཧེ་མ་བཟུམ་སྦེ་མི་གིས་འབག་བཏོན་དོ། ཨིན་རུང་མི་ཚུ་གིས་ལམ་བསུབས་མི་ཚུ་རྒེད་འོག་གིས་མགྱོགས་སུ་ཅིག་སྦེ་སེལ་བྱིན་པའི་རེ་བ་བསྐྱེད་དོ་ཟེར་ཨིན་མས། ང་བཅས་ཀྱི་ཁ་ཐུག་ལས་ཡང་ལམ་བསུབས་མི་ཚུ་མགྱོགས་སུ་ཅིག་སྦེ་སེལ་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ལས་རེ་བ་ཡང་དེ་སྦེ་ར་བསྐྱེད་དོ། ཏེ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་མ་དངུལ་ལངམ་སྦེ་མེད་པའི་ཁར་འཕྲུལ་ཆས་ཡང་མེད་ནི་དེ་གིས་ལམ་དུས་ཚོད་ཁར་སེལ་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། གཡུས་སྡེ་ནང་གི་མི་སྡེ་འདི་ཚུ་དཀའ་སྡུག་འདི་ཚུ་ཕོགཔ་ཨིནམ་འདི་ང་བཅས་ཀྱིས་ཤེས་ཟེར་ཞུ་ནི་ལགས། ཨིན་རུང་ར་མ་དངུལ་གྱི་ཚད་ཅིག་ལས་བརྒལ་མེད། འཕྲུལ་ཆས་འདི་དུས་ཚོད་ཁར་ཐོབ་མ་ཚུགས་པས་སྦེ་ཨ་ཙི་ཅིག་ཐོགས་ལུས་ཏེ་ཡོད་ཟེར། ཨིན་རུང་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ཏེ་མར་ཏེ་ལམ་འདི་ནང་ར་ཏེ་ཟམ་རྐྱབ་མི་ཏེ་ལས་འགུལ་གྱི་འཕྲུལ་ཆས་ཅིག་ཡོད་པས་ལགས། ཨ་ནི་འདི་ཏེ་ང་ཡར་འབད་ཞིནམ་ལས་ང་བཅས་འཕྲལ་མགྱོགས་ར་སེལ་ཚུགས་པའི་གི་ཏེ་རེ་བ་བསྐྱེད་དོ། གཡུས་ཚན་འདི་ནང་ལུ་ལམ་འདི་ཟླཝ་ལྔ་ལྷགཔ་ཅིག་གི་ཧེ་མ་ལས་བསུབས་ཡོདཔ་ཨིན་མས། ཏེ་ད་རེས་ཧུང་འབོ་རང་སྟོད་དང་ནོ་མི་གཡུས་ཚན་ནང་ལུ་ཁྱིམ་གུང་པ་10དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་རྒྱལ་ཁབ་ནང་ནད་གཞི་ཀོ་བིཌ་19གི་གནས་སྟངས་དང་བརྡ་དོན་ཚུ་གསལ་ཏོག་ཏོ་སྦེ་སྟོན་དགོ་པའི་སྐོར་ལས་ཞུ་བ་འབད་ནུག། ཏེ་ད་རེས་རྒྱ་ནག་རྒྱལ་ཁབ་ནང་ནད་ཡམས་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་བདུན་ཕྲག་དག་པ་ཅིག་གི་ཧེ་མ་ལས་རྒྱལ་ཁབ་མང་ཤོས་ཅིག་ནང་ལུ་ཏེ་ནད་ཡམས་ཀྱི་སྒྲིག་གཞི་ཚུ་ཡངས་ཆག་བཏང་སྟེ་ཡོདཔ་ཨིན་རུང་རྒྱལ་ཁབ་ལ་ལུ་ཅིག་ནང་རྒྱ་ནག་བརྒྱུད་དེ་འོང་མི་ཚུ་ལུ་ནད་ཡམས་ཀྱི་བརྟག་དཔྱད་འབད་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་ནད་ཡམས་ལུ་བརྟེན་སྨན་ཁང་ནང་ལུ་ནད་པའི་གྱངས་ཁ་དང་ཤི་རྐྱེན་བྱུང་མི་གི་ཐོ་དེ་ལས་སྨན་ཁབ་ཀྱི་སྐོར་ལས་སྙན་ཞུ་འབད་དགོ་པའི་ཞུ་བ་འབད་ནུག། དེ་ཡང་ཚོགས་པ་དང་འཁྲིལཝ་ད་ནད་ཡམས་ཆེ་འགྱོ་སའི་ས་གོ་ནང་རྒྱབ་སྐྱོར་འབད་ནི་དང་སྨན་ཁབ་དང་འབྲེལ་བའི་དཀའ་ངལ་ཡོད་མི་དེ་སེལ་ནི་གི་དོན་ལུ་ཨིནམ་སྦེ་བཀོད་ནུག། ད་རུང་ཚོགས་པ་གིས་ནད་ཡམས་ཀྱི་ལྟ་རྟོག་འབད་དགོཔ་ཁག་ཆེ་བའི་སྐོར་ལས་དང་དུས་ཚོད་ཁར་ནད་ཡམས་ཀྱི་གནས་སྟངས་དང་བརྡ་དོན་ཚུ་སྙན་ཞུ་འབད་ནི་དེ་མ་ཚད་འཛམ་གླིང་ནང་ལུ་ནད་ཡམས་ཀྱི་ཉེན་ཁ་དབྱེ་ཞིབ་འབད་ནི་དང་དུས་དང་བསྟུན་པའི་ངོས་ལེན་འབད་ནིའི་དོན་ལུ་ཨིན་ཟེར་བཤད་ཅི། དེ་བཟུམ་སྦེ་གཟའ་ལྷགཔ་གི་ཚེ་འཕྲུལ་རིག་བསླབ་སྟོན་སྡེ་ཚན་གྱི་ཞལ་འཛོམས་ཚོགས་ནི་ཨིན་མི་དེ་ནང་ལུ་འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་ཚན་རིག་མཁས་མཆོག་ཚུ་ནད་འབུབ་འགྱུར་བཅོས་འགྱོ་མི་དེ་གི་སྐོར་ལས་གསལ་ཞུ་འབད་དགོ་པའི་ཞུ་བ་ཡང་འབད་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་རྒྱ་ནག་གཞུང་གིས་ཉིནམ་རེ་ནང་ནད་ཡམས་ཐོབ་མི་མི་ས་ཡ་མ་ལངམ་ཅིག་ཐོན་དོ་ཡོད་རུང་སྙན་ཞུ་ནང་ལུ་མི་5000་དེ་ཅིག་ལས་བརྒལ་མེདཔ་སྦེ་གསལ་བསྒྲགས་འབདཝ་མས་ཟེར་ཨིན་མས། དེ་དང་གཅིག་ཁར་ད་རེས་ཡུ་ཨེསི་དང་སའུཐ་ཀོ་རི་ཡ་ཨི་ཊ་ལི་དང་ཇ་པཱན་དེ་ལས་ཏའི་ཝན་དང་རྒྱ་གར་རྒྱལ་ཁབ་ཚུ་ནང་ལུ་རྒྱ་ནག་ལས་འོང་མི་ཚུ་ནད་ཡམས་ཀྱི་བརྟག་དཔྱད་འབད་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གིས་ཅ་རྣམ་གྱི་རིགས་142དེ་ཅིག་གུ་བཙོང་ཁྲལ་དང་ཅ་དམ་གྱི་ཁྲལ་མར་ཕབ་འབད་དེ་ཡོདཔ་ལས་ཁྲོམ་ཁ་ལས་ཕར་ཚོང་གི་གོང་ཚད་འདི་མར་ཕབ་འགྱོ་བའི་རེ་བ་འདུག། ཐིམ་ཕུག་ཁྲོམ་གྱི་ས་གནས་ལ་ལུ་ཅིག་ནང་འཐུང་ཆུའི་ཆུ་དུང་ཚུ་འཁོར་ལམ་གྱི་གཡས་གཡོན་ལས་ཕར་ཡོད་པའི་བཙོག་ཆུ་གཡུར་བ་ཚུ་ནང་བཙུགས་ཏེ་ཡོདཔ་ལས་མི་ཚུ་ཆུ་ལས་བརྟེན་པའི་ནད་གཞི་ཐོབ་པའི་ཚ་གྱང་ལང་དོ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་རྒྱ་ནག་གི་གསོ་བའི་འགོ་དཔོན་ཚུ་ལུ་ནད་གཞི་ཀོ་བིཌ་ཀྱི་གནས་སྟངས་དང་སྙན་ཞུ་ཚུ་གསལ་ཏོག་ཏོ་སྦེ་སྟོན་དགོ་པའི་སྐོར་ལས་ཞུ་བ་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་རུང་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཏེ་ཁ་བ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་འབད་བ་ཅིན་རྒྱལ་ཁབ་ནང་འཁོད་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ད་ལྟོ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་10་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་11་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ལཱ་དང་བྱ་བ་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་གྱི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་གཟའ་ཉིམ་དུས་ཚོད་ཨ་ནེམ་ཅིག་ཁར་ཨ་རྟག་ར་ཕུལ་སྲོལ་ཡོད་པའི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འདས་པའི་གི་ལོ་ཚུ་ནང་ལུ་སློབ་རིམ་12པའི་གི་སློབ་ཕྲུག་ཡང་ཅིན་ཕྱི་རྒྱལ་གྱི་སློབ་གྲྭ་ཚུ་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་ཚུ་ནང་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་སྤྱི་ཟླ་དང་པའི་གི་སྤྱི་ཚེས་31གི་ནང་འཁོད་རང་སོའི་སྐུ་ཤོག་དང་མཐར་འཁྱོལ་གྱི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་གྱི་འདྲ་ཚུ་ PDF དང་ཇེ་པེག་དེ་ལས་ཡང་ཅིན་པི་ཨེན་ཇི་གི་ཐོག་ལས་ཡོངས་འབྲེལ་འཆར་སྒོ་ http://register.rub.edu.bt ནང་ལུ་བཙུགས་གནང་ཟེར་མས། དེ་བཟུམ་སྦེ་ར་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སློབ་དཔོན་སློབ་སྦྱོང་གི་ནང་གཙུག་ལག་གཞི་རིམ་ཤེས་ཡོན་ལས་རིམ་ནང་འཛུལ་ཞུགས་འབད་ནི་དང་འདོད་རེ་ཡོད་པ་ཅིན་རང་སོའི་ཞུ་ཡིག་ཚུ་ཐད་ཀར་དུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་བཙུགས་དགོཔ་དང་དེའི་ཞུ་ཡིག་བཙུགས་ནི་གི་ཚེས་གྲངས་དེ་ཤུལ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཁྱབ་བསྒྲགས་འབད་འོང་ཟེར་མས། འདི་དང་གཅིག་ཁར་ཧེ་མ་གི་ལོ་ནང་གདམ་འཐུ་གྲུབ་ཡོད་མི་སློབ་ཕྲུག་ཚུ་གིས་འཛུལ་ཞུགས་ཀྱི་དོན་ལུ་སྙན་ཞུ་མ་འབད་མི་དང་ཡང་ན་ཕྱིར་ཐོན་སྡོད་མི་སློབ་ཕྲུག་ཚུ་གིས་འཛུལ་ཞུགས་དང་པའི་ནང་ལུ་ཁྱད་ཚད་མི་འགྲུབ་ནི་ཨིན་རུང་ག་དེ་ཅིག་སྦེ་ས་སྟོང་ལྷག་ལུས་རུང་ཡོད་པ་ཅིན་འཛུལ་ཞུགས་འགོ་ཐོག་གཉིས་པའི་ནང་ཟད་འགྲོ་རང་གིས་བཏང་ཐོག་ལས་སློབ་སྦྱོང་གི་དོན་ལུ་ཞུ་ཡིག་བཙུགས་ནི་གི་གོ་སྐབས་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས་དེ་ལས་སློབ་ཕྲུག་བུ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག་དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས་མཛོད་ཁང་ལས་རོགསཔ་གཉིས་དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ་བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག་ཁྱིམ་སྲུངཔ་ལྔ་འཆམ་འཆམ་མི་གཅིག་དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://jobs.rcse.gov.bt/གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt་ནང་ལུ་གཟིགས་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཊི་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུས་ཚད་ཡོད་སང་གོང་ཚད་ཁེ་ཏོག་ཏོ། ཁག་ཆེ་སང་སྟབས་བདེ་ཏོག་ཏོ་ཡོད་པའི་ཅ་ཆས་ཚུ། སི་ཊོག་ཀི་ལི་ཡར་ཟེར་ཧེ་མ་གི་ཅ་ཆས་ཚུ་གོ་སེལ་རྐྱབ་ནིའི་དོན་ལུ་གོང་ཚད་མར་ཕབ་སྦེ་བཙོང་དོ་ཟེར་བའི་གི་ལོ་རྒྱུས་གོ་བ་ཅིན་ང་རྣམ་ཅོ་ཀྲོང་ཀྲོ་བཟོ་ད་ཡི། ནངས་པ་ཡར་བཞེངས་ནི་གི་དང་འདོད་ཡོད་པ་ཅིན་ང་དང་ཆ་ཐིམ་ཕུག་ཚོད་བསྲེ་ཁྲོམ་ཁར་ཡོད་པའི་ཨེ་ཛེཌ་ཚོང་ལས་ནང་ལུ་བྱོན་གནང་ཟེར་ཞུ་བ་ཕུལཝ་ཨིན། རྒྱུས་མེད་སར་བློ་མི་འགྱོད། དེ་འབདཝ་ལས་ཁ་གསལ་སྦེ་མཁྱེན་དགོ་པ་ཅིན་འབྲེལ་བ་འཐབ་ནི་འདི་ཐུགས་ལས་ཡལ་མ་སོང་། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁག་ཆེ་རུ་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ། རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ། འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད། སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད། དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་དོན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་སེལ་སྤེལ་ཁང་ལས་རྡོར་ཁ་འགྱོ་མི་སློབ་དཔོན་ཐུགས་རྗེ་དབངམོ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་ཞབས་ཏོག་འཁོར་ལམ་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོའི་ཞིང་གི་གཞུང་ལམ་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། འབྲུག་གི་བཙག་འཐུ་ལྷན་ཚོགས་ཀྱིས་སང་ཕོད་འགོ་འདྲེན་འཐབ་ནི་ཨིན་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཚོགས་རྒྱན་ས་ཁོངས་ཀྱི་གྱངས་ཁ་འདི་མར་ཕབ་འབད་ནི་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་གནམ་ལོ་གསརཔ་འདི་ནང་ཆར་ཆུ་འབེལ་ནི་ཨིནམ་ལས་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་ཞབས་ཏོག་འཁོར་ལམ་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོའི་ཞིང་གི་གཞུང་ལམ་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། གཞུང་ལམ་སྒོ་འབྱེད་རྟེན་འབྲེལ་འདི་ཡང་སྐྱབས་རྗེ་རིན་པོ་ཆེ་གིས་མཛད་གནང་ནུག། ཏེ་མི་དབང་མཆོག་གིས་རྒྱལ་པོའི་ཞིང་ལུ་བཞུགས་པའི་སྐབས་བོང་སྡེ་མ་རྒྱལ་སྲུང་སྦྱོང་བརྡར་གྱི་ས་གོ་ནང་གཟིགས་སྐོར་གནང་སྟེ་ལཱ་འབད་མི་ཚུ་དང་གཅིག་ཁར་མཇལ་འཕྲད་མཛད་གནང་ནུག། གཞུང་ལམ་འདི་ཡང་འཁོར་ལམ་གྱི་སྤུས་ཚད་ཡོདཔ་སྦེ་བཟོ་ནི་གི་དམིགས་ཡུལ་བསྐྱེད་མི་དང་བསྟུན་རྒྱ་སྐྱེད་དང་ལེགས་བཅོས་ཚུ་འབད་ཡོདཔ་ཨིན་མས། ཏེ་འདས་པའི་ལོ་ཚུ་ནང་ལུ་བདེ་སྲུངཔ་ཚུ་གིས་རྫོང་ཁག་20་ནང་ལུ་ཆུའི་ལས་འགུལ་ཚུ་གྲུབ་འབྲས་ཅན་ཅིག་སྦེ་མཐར་འཁྱོལ་ཡོད་མི་དང་བསྟུན་འཁོར་ལམ་གྱི་ལས་འགུལ་འདི་ཡང་བདེ་སྲུང་གི་ལམ་སེལ་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ལཱ་འབད་ནི་འགོ་བཙུགས་ནུག། ལས་འགུལ་འདི་ཡང་བདེ་སྲུངཔ་ཚུ་གིས་ལམ་སེལ་གྱི་ལཱ་ཚུ་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་སྟེ་མ་འོངས་པའི་ནང་ལུ་ལཱ་གི་རིག་རྩལ་གྱིས་མ་དོ་བར་ལས་འགུལ་གྱི་ལྟ་རྟོག་འབད་མི་དང་འཛིན་སྐྱོང་འཐབ་ནི་དེ་ལས་ཁག་འབག་གི་ལཱ་ཚུ་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཝཱལ་རྐྱབ་ཐངས་ཀྱི་ཐད་ཁར་ལས་འབད་དེ་ར་འབད་ཞུ་རུང་ཝཱལ་འདི་ག་དེ་སྦེ་རྐྱབ་དགོཔ་ཨིན་ན། ཟུར་རྡོ་འདི་ག་དེ་སྦེ་བཙུགས་དགོཔ་ཨིན་ན། ཨ་ནི་འདི་ཚུ་ཉམས་མྱོང་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ང་བཅས་བེལེཀ་ཊོབ་ཟེར་སླབ་མས་ལགས། རྩི་ནག་འདི། ཨ་ནི་འདི་ཚུ་རོགས་རྒྱ་གར་འདི་ཚུ་གིས་བཏང་སྟེ་ཏེ་མ་གཏོགས་ང་བཅས་འབྲུག་པ་མི་གིས་འདི་རྩ་དང་སྤུ་ལས་ཧ་མི་གོ་ལགས། ཨ་ནི་འདི་ཚུ་ག་དེ་སྦེ་བཏངམ་ཨིན་ན། ཨ་ནི་འདི་ཚུ་ཉམས་མྱོང་མ་བཏུབ་བཏུབ་སྦེ་ཐོབ་ཅི་ཟེར་ཞུ་ནི་ཨིན། དེ་གིས་སྦེ་ལས་འགུལ་འདི་གི་དོན་ལུ་བདེ་སྲུངཔ་ཚུ་ལུ་སྦྱོང་བརྡར་བྱིན་ནི་དང་ལས་འགུལ་ལྟ་རྟོག་འབད་ནི་གི་དོན་ལས་ཇ་པཱན་ལུ་མིང་གཏམ་ཅན་གྱི་ལས་སྡེ་ཅིག་ནང་ལས་འཁོར་ལམ་གྱི་བཟོ་བཀོད་ཅིག་དང་བཟོ་རིག་འགོ་དཔོན་ཅིག་དེ་ལས་ལས་འཛིན་འཛིན་སྐྱོང་པ་ཅིག་བཙུགས་ནུག། ད་རུང་ལས་འགུལ་འདི་འབྲུག་པའི་འཁོར་ལམ་བཟོ་སྐྲུན་གྱི་ལཱ་ཚུ་རྒྱལ་སྤྱིའི་གནས་ཚད་དང་བསྟུན་འཁོར་ལམ་གྱི་བཟོ་བཀོད་དང་ཉེན་སྲུང་གི་ལཱ་ཆུའི་གཡོག་དང་ལམ་དང་སྣུམ་འཁོར་བརྡ་སྟོན་གྱི་བརྡ་བྱང་ཚུ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། དེ་བཟུམ་སྦེ་ལཱ་འབད་ཐངས་དང་ཁྱད་རིག་ཚུ་འབྲུག་པའི་ན་གཞོན་ཚུ་ལུ་གོ་བརྡ་སྤྲོད་ནི་གི་དོན་ལུ་ཨིན་མས། ཧེ་མ་ལས་ར་ཊེ་ནིང་འབད་ནཱ་འོང་ལོ་གཅིག་གི་རིང་ལུ་ལཱ་འབད་བའི་སྐབས་སུ་ལུ་ང་བཅས་འབྲུག་གིས་འབད་མ་ཚུགས་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མེ་ཤིན་འདི་ཚུ་ག་དེ་སྦེ་དཀྲོག་ནི་ཨིན་ན་ག་དེ་སྦེ་བཏང་ནི་ཨིན་ན་རྩི་ནག་ག་དེ་སྦེ་བཏང་ནི་ཨིན་ན་ག་ར་མར་བཅོ་ཁ་རྐྱབ་ནི་ལས་འགོ་བཟུང་སྟེ་གིས་སྦེ་ཡོན་ཏན་མ་འདྲཝ་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ཀི་ལོ་མི་ཊར་7་ལྷགཔ་ཅིག་ཡོད་མི་འཁོར་ལམ་དེ་ཡང་ན་ཧིང་སྤྱི་ཟླ་12་པའི་སྤྱི་ཚེས་17་ལས་འགོ་བཙུགས་ལོ་གཅིག་ཀྲིག་ཀྲི་ནང་ལུ་མཇུག་བསྡུ་ནུག། ཏེ་ལས་འགུལ་འདི་ནང་ལུ་འཕྲུལ་ཆས་ཉོ་ནི་དང་རྒྱལ་སྤྱིའི་ཁྱད་ཆོས་གླ་ཁར་ལེན་ནི་དེ་ལས་གཞན་མི་སྦྱོང་བརྡར་དང་བཅའ་སྒྲིག་ཚུ་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་238་གནས་ནུག། ད་རུང་ལས་འགུལ་འདི་ནང་བདེ་སྲུང་167གྱི་གྲལ་ཁར་གཏོགས་ཡོདཔ་ད་འདི་ནང་ལས་ད་རེས་བདེ་སྲུངཔ་དྲུག་འཕྲུལ་ཆས་ལག་ལེན་འཐབ་མི་དང་གསུམ་ས་འཇལ་མི་དེ་ལས་13་བཟོ་སྐྲུན་ནང་ལཱ་འབད་ནི་དང་ཁྱད་རིག་གི་སྦྱོང་བརྡར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། གཞུང་གིས་སྤྱི་ཟླ་དང་པའི་ནང་ལས་ད་ལྟོ་ཚུན་ཚོད་ཁྲལ་ཡངས་ཆག་གི་ཅ་ཆས་ཐོབ་ལམ་ཡོད་མི་འདི་མེདཔ་སྦེ་བཟོ་ནི་ཨིན་མས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་དེ་སྦེ་ཐག་བཅད་མི་འདི་ཡང་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་འབད་བའི་སྐབས་ལུ་ཐོབ་ལམ་འདི་དམིགས་གཏད་བསྐྱེད་མི་དང་འཁྲིལ་ཏེ་ལག་ལེན་མི་འཐབ་དོ་ཡོདཔ་སྦེ་མཐོང་བའི་ཤུལ་ལུ་ཨིན་ཟེར་བཀོད་དེ་འདུག། དེ་ཡང་ཧེ་མའི་ལོ་ཚུ་ནང་ལས་འཐུས་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་འོང་འབབ་ལུ་ཐོ་ཕོག་སྟེ་ཡོད་པའི་ཁར་ཐོབ་ལམ་ཚུ་ལོག་སྤྱོད་ཡང་འབད་དེ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་དང་འཁྲིལཝ་ད་སྤྱི་ལོ་2021ལོ་ནང་ར་ཐོབ་ལམ་ལས་བརྟེན་པའི་ཁྲལ་འདི་དངུལ་ཀྲམ་ས་ཡ་108ལྷགཔ་ཅིག་གྱོང་གུད་ཕོག་ནུག་ཟེར་ཨིན་མས། ཏེ་ད་ལྟོ་ཚུན་ཚོད་མི་ངོམ་1200ལྷགཔ་ཅིག་གིས་ཐོབ་ལམ་འདི་ལེན་ཏེ་ཡོདཔ་ད་ཐོབ་ལམ་ཡོད་མི་ཚུ་གིས་ངོས་འཛིན་འབད་དེ་ཡོད་པའི་ཚོང་ཁང་ཚུ་ནང་ལས་ཆང་དང་བཟོ་བཟོ་ནི་གི་སྨན་ཚུ་བརྩིས་ཏེ་སྤུས་ཚད་ལེགས་ཤོམ་ཡོད་པའི་ཅ་ཆས་ཚུ་ཁྲལ་མ་ཕོགཔ་སྦེ་ཉོ་ཚུགས་ནི་ཨིན་མས། དེ་དང་གཅིག་ཁར་ལུ་ཁྲལ་ཡངས་ཆག་གི་ཐོབ་ལམ་འདི་འབྲེལ་བ་ཡོད་པའི་རྒྱལ་སྤྱིའི་ཁྲིམས་ལུགས་དང་ཆིངས་ཡིག་དེ་ལས་སྤྱི་ཚོགས་ཀྱི་རྒྱབ་སྣོན་ཆ་འཇོག་དང་འཁྲིལ་ཏེ་གཞུང་ཚབ་ཚུ་ལུ་རྐྱངམ་ཅིག་བྱིན་ནི་ཨིན་མས། རྒྱལ་ཁབ་ནང་ཕྱིར་ཚོང་དང་ནང་འདྲེན་གྱི་ཁྱད་པར་ཡར་སེང་འགྱོ་མི་འདི་སེལ་ནི་གི་དོན་ལས་གཞུང་གིས་ད་ལས་ཕར་གསལ་བསྒྲགས་མ་འབདཝ་ཚུན་ཚོད་ནང་འདྲེན་འཐབ་ཡོད་པའི་ཅ་ཆས་ཚུ་ཡོད་མི་ཚོང་རིགས་འགྲེམས་སྟོན་འབད་ནི་ལས་བཀག་ཆ་འབད་དེ་འདུག། ཨིན་རུང་ད་རེས་ཀྱི་བཀག་ཆའི་ལམ་ལུགས་འདི་ནང་འཁོད་ཀྱི་ཐོན་སྐྱེད་གོང་འཕེལ་བཏང་ནི་དང་ཕྱིར་ཚོང་འཐབ་བཏུབ་པའི་ཅ་ཆས་ཚུ་འགྲེམས་སྟོན་འབད་ནི་གི་ཐད་ཁར་ལག་ལེན་འཐབ་ནི་ཨིན་མས། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་ཚོང་རིགས་འགྲེམས་སྟོན་ལྔ་འགོ་འདྲེན་འཐབ་སྟེ་ཡོདཔ་ད་དེ་ཡང་མང་ཤོས་ཅིག་ར་བཟོ་སྐྲུན་གྱི་འགྲེམས་སྟོན་ཚུ་ཨིན་མས། ཐི་མ་ཊིཀ་ཕེར་འབད་བ་ཅིན་འདི་ཏའི་ཏའི་རོགས་ B2B, business to business discussions, dialogues འབད་ཚུགས་པའི་ཏེ་དེ་འཕྲོ་ལས་ར་ཉོ་ནི་མེན་པ་ཅིན་ནཱ་ལས་ to display and to exhibit different kind of technologies, the innovation, the ཨ་ནི་ཚུ་འབད་བ་ཅིན་འདི་ཏེ་ང་བཅས་ཀྱིས་སཔོར་ཊི་འབད་འོང་ལགས། Mostly the consumer fair ཅིག and you know that ང་བཅས་ཀྱི་རི་སརབ་དང་འདི་ཚུ་གི་པོ་ཟི་ཤཱན་ཨི་ཀོ་ནོ་མིཀ་པོ་ཟི་ཤཱན་ཡང་ག་དེ་སྦེ་ཡོདཔ་ཨིན་ན་ན་བུ་གིས་ག་ར་མཁྱེན་ལགས། ཨ་ནི་འབད་ནི་འདི་གིས་ more and more consumer fair འདི་ཚུ་འབད་བ་ཅིན་ཏེ་ཨིམ་པོརཊ་འབད་དགོ་པས་ལགས། ཅ་ལ་ཌོ་ལར་ནང་ལས་འབད་རུང་འབད་INR ནང་འབད་རུང་འབད། ཏེ་དེ་ལས་ཨོལ་རེ་ཌི་མར་ཀེཊ་ནང་ལས་འདི་ཅ་ལ་ལངམ་མ་ལངམ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་འདི་ཨིན་ཅི་མིན་ཅི་ང་བཅས་ཀྱིས་ཏེ་ད་ལྟོ་འབད་དགོཔ་མིན་ནུག་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། འབྲུག་གི་ཚོང་འབྲེལ་གནས་སྡུད་དང་འཁྲིལཝ་ད་དུས་ཅི་སྤྱི་ཟླ་བདུན་པ་ལས་དགུ་པ་ཚུན་རྐྱངམ་ཅིག་ར་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་14མ་ལངམ་ཅིག་ཐོན་ཏེ་ཡོདཔ་ཨིན་མས། ཏེ་ན་ཧིང་ལོ་གཅིག་ནང་འབད་བ་ཅིན་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་32ལྷགཔ་ཅིག་ཐོན་ནུག། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་བདུན་པ་ལས་དགུ་པ་ཚུན་གློག་མེ་ནང་འདྲེན་འབད་མི་འདི་བརྩིས་ཏེ་དངུལ་ཀྲམ་ཐེར་འབུམ་34ལྷགཔ་ཅིག་གནས་པའི་ཅ་ཆས་ཚུ་ནང་འདྲེན་འབད་དེ་ཡོད་རུང་ཕྱིར་ཚོང་གི་གནས་གོང་འདི་དངུལ་ཀྲམ་ཐེར་འབུམ་20ལྷགཔ་ཅིག་ལས་བརྒལ་མེདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ནང་འདྲེན་མང་ཤོས་ཅིག་འབད་མི་གི་ཐོག་ནང་དངུལ་ཀྲམ་ཐེར་འབུམ་2ལྷགཔ་ཅིག་གནས་པའི་ས་སྣུམ་ནང་འདྲེན་འབད་མི་འདི་ཡང་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱིས་ཕྱིར་ཚོང་མཐོ་ཤོས་འཐབ་མི་འདི་དངུལ་ཀྲམ་ཐེར་འབུམ་4ལྷགཔ་ཅིག་གནས་པའི་སི་ལི་ཀོན་ཟེར་མི་ས་གཏེར་འདི་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ནང་འདྲེན་མང་ཤོས་ཅིག་ར་རྒྱ་གར་ལས་དངུལ་ཀྲམ་ཐེར་འབུམ་23ལྷགཔ་ཅིག་གནས་པའི་ཅ་ཆས་ཚུ་ནང་འདྲེན་འབད་མི་འདི་ཨིནམ་ད་དེ་གི་འོག་ལས་ར་ཧོང་ཀོང་ལས་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཁབ་ཀྱིས་ཕྱིར་ཚོང་མང་ཤོས་ཅིག་ར་རྒྱ་གར་ལུ་འཐབ་སྟེ་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་7ལྷགཔ་ཅིག་གནས་པའི་ཅ་ཆས་ཚུ་ཕྱིར་ཚོང་འཐབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་གི་དངུལ་ཁང་གསུམ་གྱིས་ཟླཝ་གཅིག་ནང་ལུ་ཤེས་ཡོན་གྱི་སྐྱིན་འགྲུལ་ལེན་མི་1700ལྷགཔ་ཅིག་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་8མ་ལངམ་ཅིག་བྱིན་ཏེ་ཡོདཔ་ཨིན་མས། དངུལ་ཁང་ཚུ་ཡང་འབྲུག་པན་ཇབ་རྒྱལ་ཡོངས་དངུལ་ཁང་དང་འབྲུག་གི་དངུལ་ཁང་དེ་ལས་འབྲུག་རྒྱལ་ཡོངས་དངུལ་ཁང་ཚུ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་དངུལ་ཁང་འདི་ཚུ་ལུ་ཧེ་མའི་ཟླཝ་ནང་ལས་ཤེས་ཡོན་གྱི་སྐྱིན་འགྲུལ་བྱིན་ཆོགཔ་སྦེ་བཟོ་ཡོདཔ་ཨིན་མས། འབྲུག་གི་དངུལ་ཁང་རྐྱངམ་གཅིག་གིས་ར་སྤྱི་ཟླ་འདི་གི་སྤྱི་ཚེས་21ཚུན་ཚོད་ཤེས་ཡོན་གྱི་སྐྱིན་འགྲུལ་ལེན་མི་མི་སྟོང་ཕྲག་ལྷགཔ་ཅིག་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་5མ་ལངམ་ཅིག་གི་རྩིས་བྱིན་ནུག། དེ་ནང་ལས་མི་700ལྷགཔ་ཅིག་གིས་གཏམ་བཙུགས་དགོ་པའི་གི་སྐྱིན་འགྲུལ་དང་གཞན་མི་300ལྷགཔ་ཅིག་གིས་གཏམ་བཙུགས་མ་དགོ་པའི་སྐྱིན་འགྲུལ་ལེན་ཡོདཔ་ཨིན་མས། དེ་བཟུམ་སྦེ་འབྲུག་རྒྱལ་ཡོངས་དངུལ་ཁང་གིས་མི་620ལྷགཔ་ཅིག་ལུ་ཤེས་ཡོན་གྱི་སྐྱིན་འགྲུལ་ དངུལ་ཀྲམ་ཐེར་འབུམ་གཉིས་དེ་ཅིག་གི་རྩིས་བྱིན་ནུག། ཏེ་དངུལ་ཁང་དེ་ནང་ལུ་སྐྱིན་འགྲུལ་ལེན་ནི་སྦེ་མི་སྟོང་ཕྲག་ལྷགཔ་ཅིག་གིས་ཞུ་ཡིག་བཙུགས་ཏེ་ཡོདཔ་ཨིན་མས། དེ་ལས་འབྲུག་པི་ཨེན་བི་དངུལ་ཁང་གིས་སྤྱི་ཟླ་འདི་གི་སྤྱི་ཚེས་22ཚུན་ཚོད་སྐྱིན་འགྲུལ་ལེན་མི་37ལུ་དངུལ་ཀྲམ་ས་ཡ་123ལྷགཔ་ཅིག་སྐྱིན་འགྲུལ་སྦེ་བྱིན་ནུག། རྒྱལ་གཞུང་དངུལ་ལས་དབང་འཛིན་གྱིས་ཤེས་ཡོན་གྱི་སྐྱིན་འགྲུལ་དེ་ཡང་དབྱེ་ཁག་གཉིས་སྦེ་བཟོ་སྟེ་ཡོདཔ་ཨིན་མས། དེ་ཡང་གཏམ་བཙུགས་དགོ་པའི་དབྱེ་ཁག་ནང་དངུལ་ཁང་ཚུ་གིས་དངུལ་ཀྲམ་ས་ཡ་5ཚུན་ཚོད་བྱིན་ཆོགཔ་སྦེ་ཨིནམ་ད་དེ་ནང་ལུ་སྐྱིན་འགྲུལ་ལེན་མི་དེ་གིས་གཏམ་བཙུགས་དགོཔ་ཨིན་མས། དེ་ལས་གཏམ་བཙུགས་མ་དགོ་པའི་གི་དབྱེ་ཁག་ནང་དངུལ་ཁང་ཚུ་གིས་གཏམ་མེད་པར་སྦེ་དངུལ་ཀྲམ་ས་ཡ་ཕྱེད་དང་བཞི་ཚུན་ཚོད་བྱིན་ཆོགཔ་སྦེ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཚུ་གི་དོན་ལུ་སྐྱིན་འགྲུལ་གྱི་ཚད་གཞི་དེ་ཡང་གཏམ་བཙུགས་མ་དགོ་མི་ལུ་བརྒྱ་ཆ་5དང་གཏམ་བཙུགས་དགོ་མི་ལུ་བརྒྱ་ཆ་10སྦེ་བཟོ་ནུག། ཚད་གཞི་དེ་ཡང་དངུལ་ཁང་རང་རང་སོ་སོའི་སྐྱིན་འགྲུལ་གྱི་གནས་སྟངས་དང་བསྟུན་ཏེ་འོང་ནི་ཨིན་མས། We have a total of ང་བཅས་ལུ་སྐྱིན་འགྲུལ་གྱི་ཚད་གཞི་གཏམ་བཙུགས་མ་དགོ་མི་ལུ་བརྒྱ་ཆ་5དང་གཏམ་བཙུགས་དགོ་མི་ལུ་བརྒྱ་ཆ་10འབདཝ་ད་བརྒྱ་ཆ་15ཡོད། ད་ལྟོ་ཚུན་ཚོད་ཀྱི་རྩིས་བཏོནམ་ད་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་གི་རྩིས་ཐོནམ་ཨིན་མས། Slightly more than 6 billion. ཁོ་གིས་སླབ་མི་ནང་ཤུལ་མའི་རྩིས་ལོ་ནང་སྐྱིན་འགྲུལ་གྱི་གནས་སྟངས་དེ་འགྱུར་བཅོས་འབྱུང་འོང་ཟེར་ཨིནམ་ད་ན་ཧིང་སྤྱི་ཟླ་12པ་ཚུན་ཚོད་འབྲུག་རྒྱལ་ཡོངས་དངུལ་ཁང་གི་སྐྱིན་འགྲུལ་གྱི་གནས་སྟངས་དེ་དངུལ་ཀྲམ་ཐེར་འབུམ་42ཨིན་མས། དངུལ་ཁང་འདི་གིས་འབད་བ་ཅིན་ད་ལྟོ་ཚུན་ཚོད་ཤེས་ཡོན་གྱི་སྐྱིན་འགྲུལ་དངུལ་ཀྲམ་ཐེར་འབུམ་གཉིས་བྱིན་མི་དང་གཞན་མིའི་སྐྱིན་འགྲུལ་ཚུ་རྩིས་ཏེ་གིས་སྦེ་དུས་ཅི་སྤྱི་ཟླ་12པའི་གི་ནང་ལས་གནས་སྟངས་དེ་དངུལ་ཀྲམ་ཐེར་འབུམ་50ལུ་ལྷོད་དོ་འོང་ཟེར་ཨིན་མས། So 50 billion གི་15% དངུལ་ཀྲམ་ཐེར་འབུམ་50ལས་བརྒྱ་ཆ་15འབདཝ་ད་མ་དངུལ་ཧ་ལམ་ཅིག་ཐོནམ་མས། ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་གཉིས་བྱིན་ཚར་ཏེ་འབད་རུང་ད་རུང་དངུལ་ཀྲམ་ཐེར་འབུམ་བཞི་མ་ལངམ་ཅིག་གི་རྩིས་སྐྱིན་འགྲུལ་སྦེ་བྱིན་ཚུགས་ནི་ཨིན་མས། Slightly more than 4 billions. ཁོ་གིས་སླབ་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་བཟོ་སྟེ་ཡོད་མི་ཚད་གཞི་བརྒྱ་ཆ་15གུ་ལུ་མ་ལྷོདཔ་ཅིག་ལས་དངུལ་ཁང་གིས་ཉུང་ཤོས་མི་སྟོང་ཕྲག་གཅིག་དེ་ཅིག་ལུ་སྐྱིན་འགྲུལ་བྱིན་ཚུགས་ནི་མས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་མི་ཚུ་གིས་སྐྱིན་འགྲུལ་དེ་ལོག་བཏབ་ཚརཝ་དང་བསྟུན་མི་སོ་སོ་ལུ་བྱིན་ཏེ་ར་སྡོད་ནི་ཨིནམ་ལས་སྐྱིན་འགྲུལ་དེ་མ་བྱིན་པར་མི་བཞག་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཡོངས་དངུལ་ཁང་གིས་ཐིམ་ཕུག་ལུ་ཤེས་ཡོན་གྱི་སྐྱིན་འགྲུལ་གྱི་དོན་ལུ་ཡན་ལག་ཡིག་ཚང་ལོགས་སུ་སྦེ་ར་ཕྱེ་སྟེ་ཡོདཔ་ད་འབྲུག་གི་དངུལ་ཁང་གིས་འབད་བ་ཅིན་ཤེས་ཡོན་གྱི་སྐྱིན་འགྲུལ་ལེན་དགོ་མི་ཚུ་ཡིག་ཚང་ལྟེ་བ་ནང་ར་འོང་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གློག་ཤུགས་གླ་འཁོར་གྱི་ལས་འགུལ་གྱི་འོག་ལུ་གློག་ཤུགས་ཀྱི་གླ་འཁོར་ཉོ་ནི་དང་འདོད་བསྐྱེད་མི་གླ་འཁོར་གྱི་དེད་གཡོགཔ་31ལུ་དངུལ་ཁང་ནང་ལས་སྐྱིན་འགྲུལ་ཚུ་མཐའ་མཇུག་ཁར་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་ཧེ་མ་གློག་ཤུགས་གླ་འཁོར་གྱི་དོན་ལུ་སྐྱིན་འགྲུལ་ལེན་མི་ཚུ་གིས་སྐྱིན་འགྲུལ་ལོག་སྟེ་བཏབ་མ་ཚུགས་པའི་གི་ཚད་གཞི་མཐོ་སུ་སྦེ་ཡོདཔ་ལས་ཁ་ཙ་ཁ་ཉིནམ་ཁོང་གི་སྐྱིན་འགྲུལ་འདི་མ་ཐོབ་ཨིན་མས། སྟབས་མ་བདེཝ་འདི་འབྲུག་གླ་འཁོར་ཚོགས་པ་གིས་སྐྱིན་འགྲུལ་བཏབ་དགོ་མི་ཆ་ཤས་ཅིག་བཏབ་ཞིནམ་ལས་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་མར་ཕབ་འབད་དེ་བསལ་ཏེ་ཡོདཔ་ཨིན་མས། འབྲུག་གླ་འཁོར་ཚོགས་པ་གིས་འབྲུག་གི་དངུལ་ཁང་ལུ་དངུལ་ཀྲམ་འབུམ་ལྔ་ལྷགཔ་ཅིག་བཏབ་པའི་གི་ཤུལ་ལས་གླ་འཁོར་གྱི་དེད་གཡོགཔ་31ལུ་གློག་ཤུགས་གླ་འཁོར་གྱི་སྐྱིན་འགྲུལ་ཚུ་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་སྐྱིན་འགྲུལ་ལོག་བཏབ་མི་དེ་གིས་སྐྱིན་འགྲུལ་བཏབ་མ་ཚུགས་པའི་ཚད་གཞི་དེ་བརྒྱ་ཆ་4.4ལས་བརྒྱ་ཆ་2.4ལུ་མར་ཕབ་འབད་ཚུགས་ནུག། གླ་འཁོར་གྱི་དེད་གཡོགཔ་ཚུ་གི་གྲས་ལས་མང་ཤོས་ཅིག་གིས་ར་གླ་འཁོར་རྙིངམ་ཚུ་བཙོང་ཚར་ཏེ་ཡོདཔ་ལས་སྐྱིན་འགྲུལ་མ་ཐོབ་ནི་དེ་གིས་གློག་ཤུགས་ཀྱི་གླ་འཁོར་ཚུ་ལེན་མ་ཚུགསཔ་ཨིན་མས། ཏེ་གཞུང་གི་གློག་ཤུགས་གླ་འཁོར་ལས་འགུལ་ནང་སྐྱིན་འགྲུལ་བྱིན་ཆོག་མི་དངུལ་ཁང་དེ་འབྲུག་གི་དངུལ་ཁང་ཨིནམ་ད་དེ་ཡང་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་དེ་བརྒྱ་ཆ་3སྦེ་བཞག་ཡོདཔ་ཨིན་མས། ཏེ་འབྲུག་གླ་འཁོར་ཚོགས་པ་དང་འཁྲིལཝ་ད་དངུལ་ཁང་ལུ་ཏི་རུ་དེ་ཡང་ཚོགས་པའི་མ་དངུལ་ནང་ལས་བཏབ་ཅི་ཟེར་ཨིན་མས། ཏེ་ང་བཅས་ཊེག་སི་ཨེསོ་སི་ཨེ་ཤཱན་གྱི་ནང་ལས་སྦེ་ཏེ་ད་ཕར་ལུ་ཏེ་མ་དངུལ་འདི་ང་བཅས་ཀྱིས་རྒྱབ་སྐྱོར་གྱི་ཐོག་ལས་བཏབ་ད་གེ་ཟེར་སླབ་སྦེ་ཏེ་མི་གྲངས་5གིས་ཏེ་ང་བཅས་ཀྱི་ད་ཏི་རུ་འདི་ཚུ་ང་བཅས་ནཱ་འབྲུག་གླ་འཁོར་ཚོགས་པ་བྷུ་ཊཱན་ཊེག་སི་ཨེསོ་སི་ཨེ་ཤཱན་གྱིས་སྦེ་བཏབ་སྦེ་འབད་སྒང་ལས་ཏེ་ང་བཅས་ཀྱི་MPL ཟེར་མི་འདི་ཏེ་ཁོང་གིས་ཨ་ནི་ཚད་གཞི་ཅིག་འདུག་ལགས། ཏེ་ང་བཅས་བརྒྱ་ཆ་2ལུ་ལྷོད་དགོཔ་ཨིན་མས། ད་ཨ་ནི་བརྒྱ་ཆ་2གུ་བཀལ་བའི་སྒང་ལས་ཏེ་རོགས་བེངཀ་གི་ཁ་ཐུག་ལས་ཡང་ཏེ་ད་ལས་ཕར་ཏེ་ལོག་སྟེ་གི་སྦེ་ཏེ་ཨ་རྟག་ཁ་ལུ་སྦེ་ར་ང་བཅས་ལུ་ཏེ་ད་ལོན་འདི་གནང་གེ་ཟེར། ད་རུང་ཁོ་གིས་སླབ་མིའི་ནང་ཧེ་མ་དངུལ་ཁང་ནང་སྐྱིན་འགྲུལ་ལོག་བཏབ་མ་ཚུགས་པར་ལུས་ཡོད་མི་གླ་འཁོར་གྱི་དེད་གཡོགཔ་ལྔ་པོ་དེ་གིས་ཟླཝ་གཅིག་གི་ནང་འཁོད་མ་དངུལ་དེ་ཚོགས་པ་ལུ་བཏབ་དགོ་ཟེར་ཨིནམ་ད་དེ་སྦེ་འབད་མ་ཚུགས་པ་ཅིན་ཁོང་ལུ་ཡོད་པའི་གློག་ཤུགས་ཀྱི་གླ་འཁོར་ཚུ་འཕྲོག་བཞག་འོང་ཟེར་ཨིན་མས། དེ་ཡང་ཁོ་གིས་སླབ་མིའི་ནང་ད་རེས་འབྲུག་གླ་འཁོར་ཚོགས་པ་དང་འབྲུག་གི་དངུལ་ཁང་དེ་ལས་གློག་ཤུགས་གླ་འཁོར་ལས་འགུལ་གྱི་བར་ན་མཚན་རྟགས་བཀོད་དེ་ཡོད་མི་གན་རྒྱ་དང་འཁྲིལ་ཏེ་ཨིན་ཟེར་བཤད་ཅི། གན་རྒྱ་དང་འཁྲིལཝ་ད་ཏི་རུ་བཏབ་ནི་གི་དུས་ཚོད་ཟླཝ་གཅིག་རྫོགསཔ་ད་ལུ་ཁོང་ལུ་དྲན་གསོ་ཅིག་བཏང་ནི་སྦེ་ཨིནམ་ད་ཞག་དུས་དེ་ཟླཝ་གཉིས་བྱིན་པའི་སྒང་ལས་གློག་ཤུགས་ཀྱི་གླ་འཁོར་དེ་འཕྲོག་ནི་སྦེ་ཨིན་མས། དེ་ལས་གླ་འཁོར་དེ་གོ་ཐོས་བཀོད་མི་གཞན་མི་ཅིག་ལུ་བྱིན་ནི་སྦེ་ཨིན་མས། ཏེ་ཁོང་གིས་སླབ་མིའི་ནང་དེ་སྦེ་འབད་མི་དེ་གིས་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་དེ་སྐྱིན་འགྲུལ་བྱིན་ཆོག་པའི་ཚད་གཞི་གི་འོག་ལུ་བཞག་ཚུགས་ནི་མས་ཟེར་བཤད་ཅི། ད་རེས་ཀྱི་གློག་ཤུགས་གླ་འཁོར་ཚུ་བརྩིཝ་ད་རྒྱལ་ཁབ་ནང་ལུ་གློག་ཤུགས་ཀྱི་གླ་འཁོར་261འོང་ནི་ཨིན་མས། ཏེ་གློག་ཤུགས་གླ་འཁོར་ལས་འགུལ་གྱིས་བཀོད་མིའི་ནང་གློག་ཤུགས་གླ་འཁོར་ལྷག་འཕྲོ་39དེ་མགྱོགས་པ་ར་ལྷོད་འོང་ཟེར་ཨིན་མས། གནད་དོན་དེ་གི་ཐད་ལུ་འབྲུག་གི་དངུལ་ཁང་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་འཐབ་མ་ཚུགསཔ་ཨིན། གཞུང་གི་གློག་ཤུགས་གླ་འཁོར་གྱི་ལས་འགུལ་དེ་ཡང་རྒྱལ་ཁབ་ནང་ས་སྣུམ་བླུག་དགོ་མི་གླ་འཁོར་300གི་ཚབ་ལུ་གློག་ཤུགས་ཀྱི་གླ་འཁོར་ཚུ་བཙུགས་ནི་སྦེ་སྤྱི་ལོ་2018ལས་འགོ་བཙུགས་ཡོདཔ་ཨིན། དེ་ཡང་གླ་འཁོར་གྱི་དེད་གཡོགཔ་ཚུ་ལུ་གོང་ཚད་ཕབ་ཆག་བརྒྱ་ཆ་20བྱིན་ནི་དང་དངུལ་ཁང་ནང་ལས་གཏའམ་བཙུགས་མ་དགོ་པའི་སྐྱིན་འགྲུལ་བརྒྱ་ཆ་70བྱིན་ནི་སྦེ་ཁ་གསལ་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་བཙག་འཐུ་ལྷན། སོ་རི། ལོག་སྟེ་རི་ཊེཀ། འབྲུག་གི་བཙག་འཐུ་ལྷན་ཚོགས་ཀྱིས་སང་ཕོད་འགོ་འདྲེན་འཐབ་ནི་ཨིན་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་བཙག་འཐུ་གི་དོན་ལུ་ཚོགས་རྒྱན་ས་ཁོངས་ཀྱི་གྱངས་ཁ་འདི་མར་ཕབ་འབད་ནི་ཨིན་མས། ཏེ་དེ་ཡང་ཚོགས་རྒྱན་ས་ཁོངས་ཀྱི་གྱངས་ཁ་འདི་ཧེ་མ་866ཡོད་ས་ལས་44མར་ཕབ་འབད་དེ་ཡོདཔ་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་དེ་སྦེ་འབད་དགོ་མི་འདི་ཡང་ཟད་འགྲོ་མར་ཕབ་ཀྱི་ཐབས་ཤེས་ཅིག་ཨིན་ཟེར་བཤད་ཅི། རྒྱལ་ཁབ་ཀྱི་ས་གནས་ཐེམ་ཐད་ཁ་ལས་ཕར་འཁོར་ལམ་དང་རྒྱུན་འགྲུལ་གྱི་ཞབས་ཏོག་ཐོན་སྐྱེད་ཚུ་ལྷོད་དེ་ཡོད་མི་དང་བསྟུན་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་ས་ཁོངས་ཀྱི་གྱངས་ཁ་མར་ཕབ་འབད་ནི་གི་དོན་ལས་བསྐྱར་ཞིབ་ཅིག་འགོ་འདྲེན་འཐབ་ནུག། ལྷན་ཚོགས་དང་འཁྲིལ་བ་ཅིན་དེ་སྦེ་ཚོགས་རྒྱན་ས་ཁོངས་ཀྱི་གྱངས་ཁ་མར་ཕབ་འབད་མི་དེ་གིས་ཞབས་ཏོག་ཚུ་ལུ་ཐོ་མི་ཕོག་ཟེར་མས། དེ་དང་གཅིག་ཁར་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ག་ར་གིས་རང་གི་ཚོགས་རྒྱན་ས་ཁོངས་དང་མི་རྩིས་ཀྱི་ཐོ་ཚུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་དང་རྫོང་ཁག་བཙག་འཐུ་ཡིག་ཚང་ཚུ་ནང་འབྲེལ་བ་འཐབ་ཞིནམ་ལས་ཐག་བཅད་བཟོ་གནང་ཟེར་ཨིན་མས། དེ་ལས་ངོ་སྤྲོད་ལག་ཁྱེར་བྱང་ཡོད་མི་དང་མ་བཟོ་བར་ཡོད་མི་ཚུ་ཡང་ཤུལ་ལས་སྟབས་མ་བདེཝ་མི་ཐོན་ནི་གི་དོན་ལུ་ད་ལྟོ་ལས་ར་བཟོ་དགོཔ་ཨིན་མས། དེ་བཟུམ་སྦེ་ངོ་སྤྲོད་ལག་ཁྱེར་གྱི་དུས་ཚོད་རྫོགས་ཡོད་མི་ཚུ་ཡང་ག་དེ་མགྱོགས་མགྱོགས་གསརཔ་བཟོ་དགོཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་རྒྱལ་ཁབ་ནང་ཆོས་ཕྱོགས་དང་མི་སྡེའི་ལས་རིམ་ཚུ་ཤུལ་མའི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ཆོག་ཟེར་ཨིནམ་ད་སང་ཕོད་སྤྱི་ཟླ་2པ་ལས་5པ་ཚུན་ཚོད་རྫོང་ཁག་གི་ལོ་ལྟར་ཚེས་བཅུ་ཚུ་མ་གཏོགས་གཞན་མི་ཆོས་ཕྱོགས་དང་མི་སྡེའི་ལས་རིམ་ཚུ་འགོ་འདྲེན་འཐབ་ནི་སྦེ་ཡོད་པ་ཅིན་དེ་ཚུ་ཚུར་འཐེན་ནི་དང་ཡང་ཅིན་ཕར་བཤུད་རྐྱབ་དགོཔ་ཨིན་མས། དེ་དང་གཅིག་ཁར་སྲིད་དོན་ཚོགས་པ་དང་འདེམས་ངོ་ཚུ་གི་གོམས་འདྲིས་ལྟ་སྐོར་འདི་ཡང་ཤུལ་མའི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ཆོག་ནི་ཨིན་མས། ད་རེས་ཡོད་མི་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གི་གནས་ཡུན་འདི་སང་ཕོད་སྤྱི་ཟླ་5པའི་སྤྱི་ཚེས་9ལུ་ཚངམ་ཨིན་མས། རྒྱལ་ཡོངས་ཚོགས་སྡེ་དང་འཁྲིལཝ་ད་རྒྱལ་ཡོངས་ཚོགས་སྡེ་འདི་འཕྲོ་མཐུད་ཀྱི་ཚོགས་ཁང་ཅིག་འབདཝ་ལས་ཚོགས་སྡེ་རམ་པའི་ཤུལ་གནས་སྐབས་ཀྱི་གནས་ཡུན་མེད་ཟེར་ཨིན་མས། དེ་འབདཝ་ལས་ཚོགས་སྡེའི་འཐུས་མི་གསརཔ་ཚུ་གི་ཡིག་ཚང་འདི་ད་ལྟོ་ཡོད་པའི་ཚོགས་སྡེའི་གནས་ཡུན་ཚང་སྟེ་དེ་གི་ནངས་པ་ལས་ར་རྩིས་ལེན་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གློག་ཤུགས་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འགུལ་འདི་སྤྱི་ཟླ་འདི་གི་སྤྱི་ཚེས་27གྱི་ཚེ་གཞུང་འབྲེལ་དུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་དེ་ཡོདཔ་ཨིན་མས། ཏེ་ལས་འགུལ་རྩིས་སྤྲོད་ཀྱི་རྟེན་འབྲེལ་འདི་ཐིམ་ཕུག་ལུ་སྦེ་རྩིས་ཏེ་ཡོདཔ་ད་དེ་ཁར་བསྟན་རྒྱས་བློན་པོ་ལོཀ་ནཱཐ་ཤར་མ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལའི་ལ་གིས་གྲལ་བཞུགས་གནང་ཡི། རྟེན་འབྲེལ་འདི་ཁར་མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱི་འཛིན་སྐྱོང་མདོ་ཆེན་དང་འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་གཉིས་ཀྱི་བར་ན་ལས་འགུལ་རྩིས་སྤྲོད་ཀྱི་ཡིག་ཆ་གུ་མཚན་རྟགས་ཡང་བཀོད་ནུག། མང་སྡེ་ཆུ་གློག་མེ་ལས་འགུལ་འདི་སྤྱི་ལོ་2019གི་སྤྱི་ཟླ་8པའི་ནང་བློན་ཆེན་བློ་གྲོས་ཚེ་རིང་དང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གཉིས་ཀྱིས་སྒོ་འབྱེད་གནང་ཡོདཔ་ཨིན། ལས་འགུལ་སྒོ་འབྱེད་འབད་མི་དེ་གིས་འབྲུག་ལུ་གློག་ཤུགས་བཏོན་ནིའི་ནུས་པ་དེ་བརྒྱ་ཆ་44གིས་ཡར་སེང་འབད་དེ་མེ་ག་ཝཊ་2300ལྷགཔ་ཅིག་གུ་བསྐྱེད་ཡོདཔ་ཨིན་མས། ཏེ་ལས་འགུལ་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཚོད་གློག་ཤུགས་ཡུ་ནིཊ་ཐེར་འབུམ་ཕྱེད་དང་10བཏོན་ཏེ་འོང་འབབ་དངུལ་ཀྲམ་ཐེར་འབུམ་36བཟོ་ཚུགས་ནུག། བསྟན་རྒྱས་ལྷན་ཁག་ལས་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་དེ་ལས་ཐོན་མི་གློག་མེ་མང་ཤོས་ཅིག་ར་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ནིའི་དོན་ལུ་ལག་ལེན་འཐབ་འོང་ཟེར་ཨིནམ་ད་དེ་ལས་ལྷག་འཕྲོ་ཐོན་མི་ཚུ་ཡུ་ནིཊ་རེ་ལུ་དངུལ་ཀྲམ་4ལྷགཔ་རེ་སྦེ་རྒྱ་གར་ལུ་བཙོང་འོང་ཟེར་ཨིན་མས། ཏེ་གློག་མེའི་གོང་ཚད་དེ་ཡང་ལས་འགུལ་གྱི་སྐྱིན་འགྲུལ་ལོག་སྟེ་བཏབ་མ་ཚར་ཚུན་ཚོད་ལོ་5གི་བར་ན་བརྒྱ་ཆ་10རེ་ཡར་སེང་འབད་ནི་སྦེ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ལོ་ལྟར་གྱི་འོང་འབབ་ནང་ལས་དངུལ་ཀྲམ་ཐེར་འབུམ་ཕྱེད་དང་དགུ་དེ་ཅིག་གཞུང་ལུ་དང་དངུལ་ཀྲམ་ཐེར་འབུམ་5དེ་ཅིག་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ཏེ་ལས་འགུལ་འདི་རྐྱབ་པའི་སྐབས་གཞུང་གིས་རྒྱ་གར་ལས་དངུལ་ཀྲམ་ཐེར་འབུམ་47སྐྱིན་འགྲུལ་ལེན་ཡོདཔ་ཨིན་མས། ལས་འགུལ་དེ་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ཐེར་འབུམ་3བཏོན་ཚུགས་པའི་ཕོ་ཚོད་དཔག་དོ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ཐེར་འབུམ་12རེ་བཟོ་ཚུགས་ནི་ཨིན་མས། ཏེ་དེ་གུ་ལས་འགུལ་དེ་གིས་ལོ་ལྟར་བཞིན་དུ་ནགས་རླུང་གི་རིན་ཧའུསི་གེསི་ཊོན་ས་ཡ་24000དེ་རེ་མར་ཕབ་འབད་ཚུགས་ཟེར་བཤད་ཅི། མང་སྡེ་ཆུ་གློག་མེ་ལས་འགུལ་གྱིས་ཞི་བའི་བཟོ་རིག་དང་མི་སྡེ་དང་མཐའ་འཁོར་གྱི་ལས་དོན་ཚུ་ནང་གྲུབ་འབྲས་ལེགས་ཤོམ་བཏོན་ཏེ་ཡོད་མི་ལུ་སྤྱི་ལོ་2021ལུ་ལོན་ཌོན་ལུ་ཡོད་པའི་ Institute of Civil Engineers ཟེར་མི་སྤེལ་ཁང་ལས་བྷྲུ་ནེལ་རྟགས་མ་ཡང་ཐོབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་ཚུ་གི་བརྡ་དོན་ལམ་ལུགས་བཟོ་ནི་གི་མོ་བཏབ་ལས་འགུལ་འདི་གྲུབ་འབྲས་ཅན་ཅིག་སྦེ་ཐོན་ཏེ་ཡོདཔ་ཨིན་མས། ལམ་ལུགས་འདི་ཡང་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཚུ་འཕྲུལ་རིག་ནང་ལས་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ད་རེས་ལས་འགུལ་འདི་བརྒྱ་ཆ་28དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། བདུན་ཕྲག་གཅིག་གི་ཧེ་མ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིནམ་གསུམ་གྱི་རིང་ལུ་མོ་བཏབ་ཀྱི་ལས་འགུལ་འདི་འགོ་འདྲེན་འཐབ་པའི་སྐབས་ལུ་ནདཔ་250ལྷགཔ་ཅིག་གིས་ཐོ་བཀོད་འབད་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ལམ་ལུགས་འདི་གསརཔ་འབད་ནི་དེ་གིས་ལག་ལེན་འཐབ་ནི་ནང་སྟབས་མ་བདེཝ་དུམ་གྲ་རེ་ཐོན་དོ་ཡོད་རུང་ལས་འགུལ་འདི་གྲུབ་འབྲས་ཅན་ཅིག་སྦེ་སོང་ཡི་ཟེར་ཨིན་མས། ད་རུང་ནད་པའི་བརྡ་དོན་ལམ་ལུགས་འདི་གིས་ནད་པའི་བརྡ་དོན་ཚུ་ཐོ་བཀོད་འབད་བ་གིས་མ་ཚད་སྨན་ཁང་ནང་ལུ་སྨན་སྙིགས་ཚུ་མར་ཕབ་འབད་ནི་དང་ཞབས་ཏོག་ཡར་དྲག་བཏང་ནི་ནང་ཕན་ཐོགས་འབྱུང་ནི་ཨིན་མས། Once we have the electronic patient information system, you will འཕྲུལ་རིག་ནང་ལུ་ནད་པའི་བརྡ་དོན་ཚུ་ཐོབ་ཚུགསཔ་སྦེ་བཟོ་བའི་སྒང་ལས་ནདཔ་འདི་ལུ་དྲུང་འཚོ་ག་དང་ཕྱད་ནི་ཨིན་ན་དང་དུས་ཚོད་ནམ་ཨིན་ན་ཐོབ་ཚུགས། དེ་བཟུམ་སྦེ་སྨན་ཡིག་ཡང་འབག་མ་དགོ་པའི་ཁར་ནདཔ་ག་གིས་སྨན་བཅོས་འབད་ནི་ཨིན་ན་སྨན་ཡིག་ནང་ལུ་དྲུང་འཚོ་ཚུ་གིས་འབྲི་མི་ཚུ་ཧ་མ་གོ་བའི་ཚ་གྱང་ལང་དགོཔ་མེད། དེ་དང་གཅིག་ཁར་རང་གིས་བརྟག་དཔྱད་ག་ཅི་ར་འབད་རུང་ལམ་ལུགས་ནང་ལས་ཐོབ་ཚུགས་ནི་ཨིནམ་ལས་དེ་གིས་ནད་པའི་ཁ་ཚལ་ཚུ་བཞག་ནི་དེ་ཡར་དྲག་བཏང་ཚུགས། So it will also improve medical record keeping ལགས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ལས་ཚན་21ལྷགཔ་ཅིག་འབད་ས་ལས་ད་རེས་ནདཔ་བསུ་ལེན་འབད་ས་དང་སྨན་གྱི་ལས་ཚན་གྱི་ལམ་ལུགས་མཇུག་བསྡུ་སྟེ་ཡོདཔ་མ་ཚད་ཚན་རིག་བརྟག་དཔྱད་དང་འོད་འབར་གྱི་ལས་ཚན་འདི་མཐའ་དཔྱད་བཟོ་ཚར་ཏེ་ཡོདཔ་ཨིན་མས། I think right now, I think the biggest challenge we see is health worker གི་ receptive. ང་གིས་བལྟ་བ་ཅིན་ད་ལྟོ་སྟབས་མ་བདེཝ་སྦོམ་ཤོས་འདི་ར་ལམ་ལུགས་འདི་གསརཔ་འབད་ནི་དེ་གིས་གསོ་བའི་ལཱ་འབད་མི་ཚུ་གིས་འགོ་དང་པ་ལག་ལེན་འཐབ་པའི་སྐབས་ག་དེ་སྦེ་འགྱོ་འོང་ག་དང་ནད་པའི་ཁ་གསལ་ཚུ་ཚར་གཅིག་གློག་རིག་ནང་ཐོ་བཀོད་འབད་དགོ་ནི་དེ་གིས་ཞབས་ཏོག་མི་ཆི་ག་མནོ་བའི་དོགས་པ་ཡོད། དེ་བཟུམ་སྦེ་ལམ་ལུགས་འདི་ལག་ལེན་འཐབ་འཇམ་ཏོང་ཏོ་སྦེ་ཡོད་རུང་དྲུང་འཚོ་ཚུ་གིས་ག་དེ་སྦེ་ངོས་ལེན་འབད་འོང་ག་ཟེར་མནོཝ་མས། To do this. Oh, so ད་ལྟོ་འདི་ as of now, the buy-in is quite good ལགས། Because the system is quite easy to use. ལས་འགུལ་འདི་ཡང་ཌི་ཇི་ཊལ་འབྲུག་ཡུལ་གྱི་གཙོ་རིམ་ལས་རིམ་ཅིག་ཨིནམ་ད་ལས་འགུལ་གྱི་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ལས་ཕར་ཁྲིམས་ལུགས་བསྟར་སྤྱོད་འབད་མི་དང་ཁྲིམས་རྩོདཔ་དེ་ལས་དྲང་ཁྲིམས་ཀྱི་འགོ་དཔོན་ཚུ་གིས་སྐྱེ་བོ་ཉེས་ཚོང་དང་འབྲེལ་བའི་རྩོད་གཞི་ཚུ་ནང་འཁྲུན་ཆོད་ཚུ་དྲང་བདེན་སྦེ་བྱིན་ཚུགས་པའི་རེ་བ་ཡོདཔ་ཨིན་མས། དེ་ཡང་དྲང་ཁྲིམས་ཀྱི་འགོ་དཔོན་ཚུ་ལུ་སྐྱེ་བོ་ཉེས་ཚོང་གི་ཐོག་ལུ་ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་སྟེ་ཡོད་མི་སྦྱོང་བརྡར་ཐེངས་གསུམ་པམ་འདི་སྤྱི་ཟླ་འདི་གི་སྤྱི་ཚེས་24གི་ཚེ་མཇུག་བསྡུ་ནུག། ཏེ་སྦྱོང་བརྡར་འདི་ཡང་འཛམ་གླིང་སྤྱི་ཚོགས་སྨྱོ་རྫས་དང་བྱ་ངན་ཡིག་ཚང་གིས་རྒྱབ་སྐྱོར་འབད་དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་སྟེ་ཡོདཔ་ཨིན་མས། དྲང་ཁྲིམས་ཀྱི་འགོ་དཔོན་ཚུ་ལུ་སྐྱེ་བོ་ཉེས་ཚོང་དང་འབྲེལ་བའི་རྩོད་གཞི་ཚུ་དང་འབྲེལ་བ་འཐབ་ནི་ནང་ཁྲིམས་དོན་གྱི་ཡིག་ཆ་ལངམ་སྦེ་མེད་མི་དང་གོ་བ་བརྡ་སྤྲོད་མེད་མི་དེ་ལས་ཁྱད་རིག་གི་ལྕོགས་གྲུབ་ཚུ་མེད་ནི་དེ་གིས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ཉིནམ་གཉིས་ཀྱི་སྦྱོང་བརྡར་དེ་གིས་སྐྱེ་བོ་ཉེས་ཚོང་གི་རྩོད་གཞི་ཚུ་བདའ་ཟུན་ནི་དང་སྐྱེ་བོ་ཉེས་ཚོང་གི་ཉམས་རྒུདཔ་ཚུ་ངོས་འཛིན་འབད་དེ་དེ་ལས་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལ་སྐྱེ་བོ་ཉེས་ཚོང་བཀག་ནིའི་ཁྲིམས་ཚུ་ལག་ལེན་འཐབ་ནི་གི་སྐོར་ལས་རིག་པ་དང་ཡོན་ཏན་ཚུ་སྤེལ་ནི་ལུ་གཙོ་བོ་བཏོན་ཏེ་ཡོདཔ་ལས་ཕན་ཐོགས་ཚུགས་པའི་རེ་བ་འདུག། We have done with the police and we have done. ང་བཅས་ཀྱིས་ཁྲིམས་སྲུང་དང་རྩོད་དཔོན་ཡོངས་ཁྱབ་ཡིག་ཚང་གི་འགོ་དཔོན་ཚུ་ལུ་སྦྱོང་བརྡར་བྱིན་ཚར་ཡི། ཧེ་མ་ཡང་དེ་བཟུམ་མའི་སྦྱོང་བརྡར་ཅིག་དྲང་དཔོན་ཚུ་གི་དོན་ལུ་འགོ་འདྲེན་འཐབ་ཅི། དྲང་དཔོན་ཚུ་གི་དོན་ལུ་ད་རེས་ཀྱི་སྦྱོང་བརྡར་འདི་ཐེངས་གསུམ་པ་ཨིན། དེ་འབདཝ་ལས་ང་བཅས་ཀྱིས་ད་ལས་ཕར་གཙུག་སྡེ་གསུམ་ཆ་ར་གིས་སྐྱེ་བོ་ཉེས་ཚོང་གི་ཐད་ལུ་ཅོག་འཐདཔ་སྦེ་འགོ་ཚུགས་ཟེར་མནོ་དོ། ད་ལས་ཕར་ཁོང་ཆ་ཁྱབ་ཀྱིས་རྩོད་གཞི་འདི་ཚུ་ཕན་པ་དང་ནུས་པ་ཡོདཔ་སྦེ་ཕྱེ་ཚུགས། Then that's when we will be able to deal with this issue in a more effective and meaningful manner ལགས། ད་ལྟོ་ཚུན་ཚོད་ཁྲིམས་སྲུང་འགོ་དཔོན་མང་ཤོས་ཅིག་དང་རྩོད་དཔོན་ཡོངས་ཁྱབ་ཡིག་ཚང་གི་འགོ་དཔོན་བརྒྱ་ཆ་98དེ་ཅིག་དེ་ལས་རྒྱལ་ཁབ་ནང་འཁོད་ལས་དྲང་དཔོན་ག་ར་ལུ་སྦྱོང་བརྡར་བྱིན་ཚར་ཏེ་ཡོདཔ་ཨིན་མས། དེ་བཟུམ་མའི་སྦྱོང་བརྡར་གྱིས་མ་དོ་བར་འཛམ་གླིང་སྤྱི་ཚོགས་སྨྱོ་རྫས་དང་བྱ་ངན་ཡིག་ཚང་གིས་རྒྱབ་སྐྱོར་འབད་དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་རྫོང་ཁག་21ག་རའི་ནང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ཚར་ཏེ་ཡོདཔ་ད་དེ་ནང་ལུ་སློབ་ཕྲུག་དང་སྦྱོང་བརྡར་འབད་མི་ས་གནས་གཞུང་གི་འགོ་ཁྲིདཔ་དང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེའི་ཁས་བླངས་པ་ཚུ་གསོ་བའི་ལཱ་འབད་མི་དང་རྩོད་དྲུང་ཚུ་སློབ་གྲྭའི་སློབ་སྟོན་པ་དང་ཚོང་པའི་མི་སྡེ་ཚུ་ལུ་སྦྱོང་བརྡར་དང་གོ་བ་བརྡ་སྤྲོད་ཚུ་འབད་ཡོདཔ་ཨིན་མས། ཨིན་རུང་ཁོང་གིས་འབད་བ་ཅིན་མི་མང་ཤོས་ཅིག་གིས་སྐྱེ་བོ་ཉེས་ཚོང་གི་སྐོར་ལས་ཧ་མ་གོཝ་བཟུམ་ཅིག་འདུག་ཟེར་བཤད་ཅི། དེ་བཟུམ་སྦེ་སྐྱེ་བོ་ཉེས་ཚོང་གི་གནད་དོན་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་དོ་ཡོད་མི་དེ་ཚ་གྱང་ཆེ་བའི་གཞི་ཅིག་ལུ་འགྱུར་དོ་ཡོདཔ་ཨིན་མས། From my experience of talking to people across the country, ང་ར་གིས་རྒྱལ་ཁབ་ནང་འཁོད་ཀྱི་མི་ཚུ་དང་ས་གནས་གཞུང་གི་འགོ་ཁྲིདཔ་དེ་ལས་ཁས་བླངས་པ་ཚུ་དང་ཁ་སླབ་བལྟཝ་ད་ཁོང་མང་ཤོས་ཅིག་གིས་ར་དེ་གི་སྐོར་ལས་ཧ་མ་གོ་བས། ཧ་གོ་སྟེ་འབད་རུང་སྙན་ཞུ་མ་འབད་བར་བཞགཔ་མས། དེ་སྦེ་བཞག་མི་དེ་ཡང་ག་ཏེ་ལུ་སྙན་ཞུ་འབད་དགོཔ་ཨིན་ན་མ་ཤེས་མི་དང་གཉིས་པ་ཁྲིམས་སྲུང་ཡིག་ཚང་ནང་འགྱོ་ནི་ཉམས་ཚད་དེ་ཨིན་མས། Secondly, they don't want the hassle of going to the police station. བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་སྤྱི་ལོ་2021ལས་ཚུར་རྒྱལ་ཁབ་ནང་སྐྱེ་བོ་ཉེས་ཚོང་གི་གནད་དོན་གཅིག་རྐྱངམ་ཅིག་ཐོ་བཀོད་འབད་ཡོདཔ་ཨིན་མས། There could be also some cases that are going ང་བཅས་ཀྱིས་ནཱ་འབྲུག་ལུ་སྐྱེ་བོ་ཉེས་ཚོང་གི་གནད་དོན་མེད་ཟེར་སླབ་མི་ཚུགས། རྒྱལ་ཁབ་ནང་འཁོད་ལུ་ཡང་སྐྱེ་བོ་ཉེས་ཚོང་ཚུ་བྱུང་དོ་ཡོདཔ་འོང་། ང་བཅས་ཀྱི་ཚ་གྱང་ར་དེ་ཚུ་བལྟ་ནི་འདི་ཨིན། Scenario. So these are the concerns that we need to look into it. སྤྱི་ལོ་2007ལས་ཚུར་འབྲུག་ལུ་སྐྱེ་བོ་ཉེས་ཚོང་གི་གནད་དོན་14ཐོ་བཀོད་འབད་ས་ལས་ཁོང་10ལུ་སྐྱེ་བོ་ཉེས་ཚོང་གི་ཉེས་འཛུགས་ཕོག་སྟེ་ཡོདཔ་ཨིན་མས། དེ་ལས་སྤྱི་ལོ་2021ལས་ཚུར་འབྲུག་རྒྱལ་ཁབ་ཀྱིས་ཨི་རག་དང་ཨོ་མཱན་ལས་འབྲུག་པའི་ཨམ་སྲུ་200ལོག་རྒྱལ་ཁབ་ནང་འཁྱིད་འོང་མི་དང་བསྟུན་ད་རེས་སྐྱེ་བོ་ཉེས་ཚོང་དང་འབྲེལ་བའི་གནད་དོན་24རྩོད་གཞི་ཕྱེ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་གནམ་ལོ་གསརཔ་ཆུ་མོ་ཡོས་ལོ་འདི་ཆར་ཆུ་འབོལ་དྲགས་སྦེ་འོང་ནི་ཨིནམ་ལས་ཞིང་ལཱ་འབད་ནི་གི་དོན་ལུ་བཟང་མས་ཟེར་ཨིན་མས། ཨིན་རུང་ལོ་འདི་ནང་ལུ་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། རང་ལུགས་རྩིས་ཀྱི་ཁ་ཐུག་ལས་ལོ་གསརཔ་འདི་རང་ཟླ་11པའི་ཚེས་1ལས་འགོ་བཙུགས་ཏེ་ཡོདཔ་ཨིན། ཏེ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་དུས་ཅི་འཛམ་གླིང་ནང་ར་དཔལ་འབྱོར་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་མས་ཟེར་བཤདཔ་ཨིན་མས། སྤྱིར་བཏང་གི་ང་བཅས་ར་གི་ཏེ་ལོ་ཐོ་འདི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་དུས་ཅི་ལོ་ནང་ལུ་གནམ་མེད་ས་མེད་ལེགས་ཤོམ་འདུག། དེ་ནང་དོན་ཉིད་ལས་ཡང་ཏེ་ང་བཅས་ར་སྐྱེ་ཤིང་མེ་ཏོག་ལ་སོགས་པ་འདི་ཚུ་ཏེ་གནམ་མེད་ས་མེད་དུས་ཅི་ལོ་ནང་ལུ་ཏེ་ལེགས་ཤོམ་འོང་ནི་ཨིན་མས་ཟེར་ཞུ་ནི་ལགས། སྤྱི་ཡོངས་འཛམ་གླིང་གཅིག་གྱུར་གྱི་དེ་ལས་སྲིད་བྱུས་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་དཔལ་འབྱོར་ལ་སོགས་པ་འདི་ཚུ་ལུ་ཏེ་འདི་བཟུམ་གྱི་གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་དུམ་གྲ་རེ་ཏེ་ཐོན་སྲིད་ནི་ཨིན་མས། འདི་ཚུ་ཡང་ང་བཅས་ཀྱི་ཆུ་མོ་ཡོས་ཀྱི་ལོ་གི་ཏེ་ལོ་ཡི་གི་མངོན་ཤེས་ནང་ལས་ཏེ་དེ་སྦེ་མངོན་ཤེས་འབདཝ་ཨིན་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་འདི་ཚུ་བཟློག་ཐབས་ལུ་གུ་རུ་རིན་པོ་ཆེ་གི་གསོལ་འདེབས་དང་འཇིག་རྟེན་དབང་ཕྱུག་མ་ཎི་དང་བཛྲ་གུ་རུ་ཚུ་བགྱང་ནི་ལུ་བརྩོན་དགོ་པས་ཟེར་ཨིན་མས། སྤྱིར་བཏང་འབྱུང་བ་བཞི་གི་ནང་ལས་ཏེ་ཆུ་གི་འཇིགས་པ་ཨིན་མས། འདི་ཚུ་གི་དོན་དག་ལུ་ཏེ་སྤྱིར་བཏང་ང་བཅས་ར་གི་ཡུལ་ལྷ་གཞི་བདག་འདི་ཚུ་ལུ་ཏེ་བསང་དང་གསེར་སྐྱེམས་ལ་སོགས་པ་འདི་ཚུ་ཕུལ་ནི་དང་ལྷག་པར་དུ་ཏེ་འབྱུང་བ་བཞིའི་ལྷ་མཆོག་ཨོ་རྒྱན་མ་ཧཱ་གུ་རུ་གི་ཏེ་གསོལ་འདེབས་དང་འདི་ཚུ་ལུ་གསོལཝ་བཏབ་ནི། དེ་ལས་ང་བཅས་ར་གི་ཏེ་འབྲུག་མི་ཡོངས་ཀྱི་ལྷ་སྐལ་ཏེ་སྐྱབས་མགོན་ངག་དབང་རྣམ་རྒྱལ་ལ་སོགས་པའི་གི་གསོལ་འདེབས་འཇིག་རྟེན་དབང་ཕྱུག་ལ་སོགས་པ་འདི་ཚུ་བསགས་ཏེ་གིས་སྦེ་ཏེ་ཨ་ནི་གསུམ་གྱི་བཟློག་ཐབས་དང་དེ་གིས་མ་དོ་བར་གཡུས་སྒོ་སོ་སོ་དང་ཏེ་རང་རང་སོ་སོ་གི་སྟབས་བདེ་སྡུག་དང་བསྟུན་ཏེ་གིས་སྦེ་ཏེ་ག་ར་གིས་མ་ཎི་དང་བཛྲ་གུ་རུ་ལ་སོགས་པ་འདི་ཚུ་ལུ་འདི་ཚུ་གི་ནང་ལུ་བརྩོན་ཐབས་བཟུམ་ཅིག་འབད་བ་ཅིན་ནི་འདི་ཚུ་གི་རྐྱེན་ངན་འདི་ཚུ་ཏེ་བཟློག་ཚུགས་ཟེར་ཞུ་ནི་ལགས། དུས་ཅི་གི་ལོ་འདི་ནང་ར་ལོ་རྟགས་བཟང་ཤོས་སྐྱེས་པ་སྦྲུལ་ལོ་པ་ལོ་11དང་35 དེ་ལས་59ལང་མི་ཚུ་ཨིནམ་ལས་ལཱ་དང་ལས་རིམ་ག་ཅི་ར་འབད་རུང་ལོ་འདི་ཚུ་གི་འགོ་བཙུགས་པ་ཅིན་ཁེ་ཕན་ཡོད་ཟེར་ཨིན་མས། དེ་ལས་དུས་ཅི་གནམ་ལོ་ཆུ་མོ་ཡོས་ལོ་གི་ཐུན་གསུམ་འདི་ཕག་དང་ལུག་བདུན་ཟུར་འདི་ལོ་རྟགས་བྱ་འབད་མི་ཚུ་ལུ་ཕོགཔ་ལས་ཁོང་ཆ་ཁྱབ་ལཱ་ག་ཅི་ར་འབད་རུང་གཟབ་གཟབ་འབད་དགོ་ཟེར་ཨིན་མས། དེ་བཟུམ་སྦེ་དུས་ཅི་གི་ཟླ་ནག་འདི་རང་ཟླ་གསུམ་པ་དང་དགུ་པའི་ནང་ཕོགཔ་ཨིན་མས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཀེན་སར་ཐོབ་མི་ལོ་ལྟར་བཞིན་དུ་ཉུང་མཐའ་མི་ངོམ་500དེ་རེ་འོངམ་ཨིན། དེ་གི་ནང་དོན་ཉིད་ལས་སི་ཊོ་མག་ཀེན་སར་ཐོབ་མིའི་ཐོ་འདི་རྣམ་རྟོག་ལང་སི་སི་སྦེ་ར་ཡར་སེང་འགྱོ་སྟེ་འདུག། ཁོ་གི་མིང་ལྷམ་བསྟན་འཛིན་ཟེར་སླབ་ཨིན། ཁོ་གི་མི་ཚེ་ནང་ཡང་སི་ཊོ་མག་ཀེན་སར་གྱི་དཀའ་སྡུག་མྱོང་ཡོད་མི་ཅིག་འབདཝ་ལས་ང་བཅས་རའི་འབྲུག་པའི་མི་ཚུ་ལུ་ཕནམ་ཅིག་ཡོད་ཟེར་གོ་བརྡ་སྤྲོད་ནིའི་དོན་ལུ་ལྷམ་བསྟན་འཛིན་གྱིས་ལོ་རྒྱུས་འདི་འགོ་བཙུགས་གེ། ད་ལོ་རྒྱུས་ཟེར་རུང་ང་ར་ཧེ་མ་ལས་ར་ཕོཝ་རྩ་འདྲིལ་རྐྱབ་སྦེ་ན་ནི་ཡོད་ནི་དེ་གིས་ཨེན་ཌོ་སི་ཀོ་པི་ཚར་གསུམ་དེ་ཅིག་རྐྱབ་ཅི། ཨིན་རུང་ཕོཝ་ན་ནི་སངས་མ་བཏུབ་པར་ང་ར་བློ་མ་བདེ་བར་2019ལུ་ཨེན་ཌོ་སི་ཀོ་པི་ཚར་གཅིག་རྐྱབ་ད་ང་ལུ་སི་ཊོ་མག་ཀེན་སར་ཡོདཔ་སྦེ་ཐོན་སོ་ཡི། དེ་ལས་ང་གིས་ལྷམ་བསྟན་འཛིན་ལུ་ལོ་རྒྱུས་འདི་ད་འགོ་མ་བཙུགསཔ་ཅིག་བཙུགས་ད་ཡི། ད་འབདན་མཇུག་བསྡུ་ནི་ཡོདཔ་ཅིག་ཟེར་སླབ་ད། དེ་ལས་དྲོཔ་ཅིག་འབདཝ་ད་ང་ལུ་སྨན་ཁང་ནང་ལས་ཀོལ་ཅིག་འོང་ཡི། འདི་ཡང་ཨེན་ཌོ་སི་ཀོ་པི་མཇུག་གི་རྐྱབ་ཚར་བའི་བདུན་ཕྲག་གཅིག་གི་རྒྱབ་ལས་ཨིན། ཕར་སོང་པའི་སྒང་ལས་ཌོག་ཊར་གྱིས་དོན་དག་འདི་ཟེར་ཅིག་ག་ནི་སླབ་ནི་མེད་པས། ཁྱོད་དེ་འཕྲོ་ལས་གཤག་བཅོས་འབད་དགོ་པས་ཟེར་སླབ་སྟེ། དེ་གི་ནངས་པ་ལས་ར་གཤག་བཅོས་འབད། གཤག་བཅོས་འབད་ཚར་ད་རྐྱངམ་ཅིག་འབདན་ང་ལུ་སི་ཊོ་མག་ཀེན་སར་འདུག་ཟེར་སླབ་སྟེ། དེ་གིས་འབདན་ཚར་གཅིག་ང་ར་རྣམ་རྟོག་ལང་ག་ཅི་འབད་ན་མ་ཤེས་ཐལ་སོ་ཡི། ཨིན་རུང་ཌོག་ཊར་གྱིས་ཁྱོད་ཁག་ཅིག་འདུག། སི་ཊེཇ་2ནང་ད་བཟུང་ནི་དེ་གིས་ཁྱོད་ཀེ་མོ་ཐེ་ར་པི་རྐྱབ་མི་དགོ་པས་ཟེར་སླབ་སྟེ། དེ་སྒང་ལས་འབདན་ང་གནམ་མེད་ས་མེད་སེམས་དགའ་ཡི། དེ་ལས་འགོ་བཙུགས་ང་ར་སྨན་བཅོས་ཚུ་དུས་ཚོད་ཁར་ཀྲིག་ཀྲི་སྦེ་འབད་འབད། ད་རེས་ང་ར་དེ་སང་ས་སྦེ་སྡོད་ཚུགས་མི་འདི་མི་ང་ཡང་མི་དཀར་པོ་སྡོད་ནི་བསོད་ནམས་འདྲེ་གིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་མནོ་བཏངམ་མས། ཕོཝ་གི་ཀེན་སར་འདི་ཕྱི་དེ་སྦེ་བདག་འཛིན་པ་ཅིན་ཤི་ནི་གི་ཉེན་ཁ་མངམ་ཡོད་ཟེར་ཞུ་ནི། ཏེ་ཕོཝ་གི་ཀེན་སར་འདི་ཧ་སག་བདག་འཛིན་པ་ཅིན་གཤག་བཅོས་རྐྱངམ་ཅིག་གིས་བཏུབ་པས། ཏེ་འདི་དང་གཅིག་ཁར་གཞན་སྨན་བཅོས་སྦོམ་ག་ཡང་འབད་མི་དགོ་པས། ཏེ་བརྒྱ་ཆ་ལས་བརྒྱ་ཆ་དྲག་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་ཕོཝ་གི་ཀེན་སར་འདི་མར་ཕབ་རྐྱབ་ནི་གི་དོན་ལུ་ལས་རིམ་ཙག་ས་ཅིག་ར་བཟོ་བཞག་ནུག་ཟེར་ཞུ་ནི། ཕེ་ལེག་ཤིཔ་པོ་རོ་གརམ་ནང་ལུ་ཕོཝ་གི་ཀེན་སར་འདི་མར་ཕབ་འབད་ནི་གི་དོན་ལུ་ཕོཝ་ནང་ལས་པའིཔ་བཙུགས་ཏེ་སྦེ་ཞིབ་དཔྱད་འབད་ནི་གི་ཨེན་ཌོ་སི་ཀོ་པི་ཟེར་ཞུ་ཡི་ལགས། ཨ་ནི་འདི་ལོ་ན་ཏེ་40ལས་ཡར་སེང་75ཚུན་ཚོད་ལུ་ཕོཝ་ནང་ལུ་སྟབས་མ་བདེཝ་ག་ཡང་མེད་དེ་འབད་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་བཀོད་གནང་ཡི་ཟེར་ཞུ་ནི་ལགས། དེ་མ་ཚད་ཏེ་ལོ་18ལས་ཡར་ད་ལོ་75ཚུན་ཚོད་ནང་ལུ་ཆབ་གསང་རྒྱས་པའི་ནང་ལས་བདག་འཛིན་ནི་གི་དོན་ལུ་འབུབ་འདི་ཨེཆ་པའི་ལོ་རི་གི་དོན་ལུ་ལས་རིམ་ཅིག་བཟོ་སྟེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་ལུ་བཅའ་མར་གཏོགས་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་ར་གི་རེ་བ་ལས་འབདན་ང་བཅས་འབྲུག་མི་ཚུ་སི་ཊོ་མག་ཀེན་སར་ཡོདཔ་མེདཔ་ཁྲིག་ཁྲི་སྦེ་ར་བརྟག་དཔྱད་འབད་དེ་ཡོད་པ་ཅིན་བཅོ་ཐབས་མེདཔ་མ་ཐལཝ་ཅིག་ལས་ར་སྨན་བཅོས་འབད་དེ་བློ་ཕམ་སྡོད་ནི་མེདཔ་ཅིག་ཡོད་པ་ཅིན་ང་ར་སེམས་དགའ་ནི་མས། ང་བཅས་བྷུ་ཊཱན་ཀེན་སར་སོ་སའི་ཊི་གིས་མི་མང་ལུ་ཀེན་སར་དང་འབྲེལ་བའི་གོ་བརྡ་སྤྲོད་ནིའི་འགན་ཁུར་འདི་སྒྲིང་སྒྲི་སྦེ་འབག་སྟེ་ཡོད། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་ཨིན་མས། རྒྱལ་ཡོངས་ཀབ་ཁུ་རི་འགྲན་བསྡུར་ཐེངས་དང་པ་འདི་རྫོང་ཁག་21ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་འཐུས་དངུལ་ཀྲམ་10000་རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་ཨིན་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་དཀར་སྦིས་མཆོད་རྟེན་སྙིང་པོ་རྒྱུན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་གྲྭ་ཚང་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་བ་བྱམས་པའི་སྨོན་ལམ་ཆེན་པོ་དེ་རང་ཟླ་11པའི་ཚེས་14ལས་18ཚུན་ཉིནམ་ལྔ་གི་རིང་ལུ་རྟ་མགོ་རྒྱལ་སྲས་མཆོག་སྤྲུལ་རིན་པོ་ཆེ་འཇིགས་མེད་བསྟན་འཛིན་དབང་པོ་མཆོག་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་ཅིག་གིས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་བྱོན་གནང་ཟེར་ཨིནམ་ད་དེའི་སྐབས་ལུ་སྣུམ་འཁོར་གྱི་ཞབས་ཏོག་རེ་དགོ་པ་ཅིན་འགྲུལ་འཕྲིན་ཨང་17141250 དང་17625386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, I'm Chunuzuk Selden with the news in English. In the headlines. Competition and Consumer Affairs Authority urges people to report unjustifiable hike in prices of essentials. Thimphu Thromde to provide treated water for all residents through Water Infrastructure Master Plan. And WHO says Chinese officials must share COVID information as infections surge. People can now report to the Competition and Consumer Affairs Authority or the erstwhile Office of the Consumer Protection if they observe an unusual hike in the prices of essentials, including cereals, cooking oil, and milk powder in the market. The office issued a public notification stating that the sales tax and customs duty of about 140 goods have been reduced with the enactment of the Tax Act of Bhutan 2022. This is expected to ease inflationary pressure in the market. The prices of cereals, pulses, cooking oil, milk powder, agricultural spare parts, and seeds are expected to decrease following the reduction in sales tax and customs duty. For instance, price of everyday milk powder, which currently cost 419 ngultrum, is expected to reduce to 377 after the removal of the 10% sales tax on it following implementation of the Tax Act 2022. In the notification, the erstwhile OCP urged businesses to refrain from unjustifiably increasing the prices of these goods. Although the office has issued and shared the notification on its official Facebook page, some consumers and business owners are unaware of it. Some consumers even said they haven't noticed much difference in the price of these goods in the market. མར་ཁུ་འདི་འབད་བ་ཅིན་ཨ་ཙི་ཙི་གོང་མར་ཕབ་ནུག་ལགས། Regarding the prices of goods, the price of oil has gone down, but the prices of other goods might have increased instead. I have not seen much reduction in the prices. The prices are still high for other goods except for the rate of cooking oil. ཏེ་གནམ་མེད་ས་མེད་མ་ཚོར་ལགས་ཚོང་ནི་འདི། I did not notice much reduction in the prices for goods. The price of rice has been reduced by a bit, but the prices for other goods are the same. When we asked the shopkeepers if the prices of the good will be reduced, the owner said that he had not heard about it. ཏེ་རོགས་སྦྱིན་བདག་འདི་གིས་འདི་ཁོ་གོ་ར་མ་གོ་ཟེར་སླབ་དེས་ལགས། Meanwhile, some shopkeepers say that they sell the goods at the prices they get from the wholesalers or importer, which is inclusive of the tax. They added the reduction in sales tax and custom duty is not going to make a huge difference as the prices of goods have been increased from the source itself. And some said they are currently selling the old stocks, meaning that the consumers will be paying the prices inclusive of the taxes. Some customers are aware that the prices of goods have been increased from the source itself. Some accept the increase in prices because they say that prices are increased with the increase in tax. However, some customers also think that shopkeepers have increased the price of goods. Besides the ambiguity, the notification has sparked curiosity among some regarding the specific reduction in the prices of the goods. To this, the erstwhile OCP, on its official Facebook page, clarified that the government does not fix the prices of goods in the market, adding that it is determined by the demand and supply of goods in the market. Although the erstwhile OCP takes complaints and queries from the public, the Ministry of Finance frames the tax, and the Department of Revenue and Customs implements and monitors the sales tax and customs duty. The eighth session of the third parliament passed the Tax Act of Bhutan 2022 last month. Devika Pradhan, BBS News. People traveling toward Trashiyangtse can expect better travel experience starting this summer. This is because two reinforced cement concrete or RCC girder bridges have been launched between Chazam in Trashigang and the district. Although the construction of the two bridges completed in August, the formal inaugural was held yesterday. The Infrastructure and Transport Minister Dorji Tshering inaugurated the bridges. Commuters between Trashiyangtse and Trashigang have to cross Tsergom stream, which swells and creates roadblocks during the monsoon. Although no casualties were reported so far, the road gets blocked frequently during monsoon, even with a slight rainfall. Last year, it reportedly remained blocked for about a week. So one of the RCC bridges, which is 30 meter long, was constructed near Tsergom, which is about 10 kilometers from Chazam toward Trashiyangtse. The stream swells suddenly during rainy season, creating roadblocks. I still remember a public bus and my taxi got stuck here for a few days in the past. I used to travel carrying passengers, and it used to be risky during the night as we feared that the stream will swell. Even our vehicles used to get damaged while crossing the stream. Now we don't face any problem, and we are happy to have the bridge. And another 40 meter long RCC bridge was constructed at Toksum. The construction works of the two bridges began in March 2020 and were supposed to be completed by March this year. However, the works got delayed by a few months due to COVID-19 pandemic. The Kholongchhu project funded the construction of the two bridges worth 54 million ngultrum. For Sonam Dargay in Trashiyangtse, Tshering Deki for BBS News. A landslide has blocked the farm road between Wungburang and Nomwe villages in Pemagatshel during the monsoon. Although some blocks were cleared, the road between the upper part of Wungburang, which connects the village with Nomwe, remains blocked even today. The residents are now requesting the Gewog to clear it before the onset of the rainy season. Some portion of the road has been washed away, while some parts are covered with debris. Villagers of Nomwe and the upper part of Wungburang have no option rather than carrying the goods on their backs. We used to plan house construction and other clearing works round this time of the year. But because of the block, we couldn't carry out any of these works. The road has remained blocked for 5 months now, so we are carrying construction materials on our back, like in the past, as vehicles cannot travel along the road. They added that they are hopeful that the Gewog will soon clear the blocks. We are hoping that they will clear the blocks soon. According to the Gewog administration, due to an insufficient budget and lack of machinery, they could not clear the block on time. དཀའ་སྡུག་འདི་ཚུ་ཕོགཔ་ཨིནམ་འདི་ང་བཅས་ཀྱིས་ཤེས་ཟེར་ཞུ་ནི་ལགས། We are aware of the problems. We could not carry out the work on time due to a lack of budget and machinery. Along that road, bridge construction is ongoing and we will hire machines from there. We hope to clear it at the earliest. ཏེ་ང་ཡར་འབད་ཞིནམ་ལས་ང་བཅས་འཕྲལ་མགྱོགས་ར་སེལ་ཚུགས་པའི་གི་ཏེ་རེ་བ་བསྐྱེད་དོ། This road was blocked more than 5 months ago. There are 10 households in Upper Wungburang and Nomwe village. For Thinley Dorji in Pemagatshel, Karma Samten Wangda, BBS News. Thimphu, like the rest of the places across the country, is synonymous with water scarcity. But there's another issue more concerning than that facing the residents of the capital. With water pipes in some parts of city being laid along the drains, some residents fear of water contamination leading to waterborne diseases. This is at Changzamtog. A bunch of drinking water pipes can be seen in the drain. According to some of the residents, as the pipes are laid in open drains, there are chances of contamination due to leakages. And the scenario is almost the same in places like Jungshina, Pamtso, Changidaphu and Upper Taba. BBS talked to some of the residents and they said the water causes irritation while bathing, while others are worried that the water might get contaminated. If there are any leakages and, like, holes in the pipes, so there's high chances that the contaminated water might seep in through or enter through the pipes. which would be very disastrous, and there's a high risk of the drinking water getting contaminated. If you drink those water, the people are very much susceptible to diseases, waterborne diseases like dysentery. ཁྲོམ་སྡེ་གིས་ཨ་ནི་རྩི་ལ་འདི་བཀལ་ནི་ཨེ་ག་རི་བུ་ནི་ད་སོ། When Thromde takes over the water supply, I hope the pipes will be removed from the drains. It is necessary to have a clean water supply. I think it will help reduce the cases of waterborne diseases such as diarrhea. ད་ཆབ་གསང་ཤར་བའི་བུ་ནི་ད་ཟེར་རེ་གདོང་ཕབ་འདི་དུ་མེ་ཨ་ནི་མིན་ཅ་དེ་ཞུན་ཅ་ལགས། Health officials said that this might spread waterborne diseases and is unhygienic. Officials added that the issue was discussed in every stakeholder meeting. ལ་ལུ་ལུ་འདི་ཆུ་འདི་ཚུ་ག་ར་ཏེ་ཁྱོད་འདི་འཐུང་ནི་ཡང་འདུག་པ་ལགས། Some people used to boil and filter the water before drinking it, but there are still some people who drink tap water. This is not healthy and can cause waterborne diseases like typhoid, diarrhea, dysentery, and hepatitis. It is important to have preventive measures. But Thimphu Thromde officials said those pipes belong to individuals who depend on the community-managed water source. As per Thromde officials, the water distribution pipes belonging to Thromde are being buried under roads and footpaths. However, Thromde is working on plans to address the issue. ང་བཅས་ཁྲོམ་སྡེ་གི་བྱེ་མ་བཙུགས་མི་གི The pipes lying in the drain are because there are no right ways for the community people to take the pipes. However, Thromde has plans to provide treated water to all the community water consumers. In this process, Thromde has already started to do away with all the existing pipes in drains. འཆར་གཞི་དང་ཨ་ནི་ཚུ་འགོ་བཙུགས་ཏེ་ར་ཡོད། He added that the Thromde has the plan to make district meter areas which will ensure a reservoir each for various local area plan within the city. Thimphu Thromde, in collaboration with the Ministry of Infrastructure and Transport, is also developing a water infrastructure master plan to provide treated water for all residents of the capital. Namgay Dema for BBS News. Saling Gewog administration in Mongar has forwarded the case involving a group of people from Risa and a religious teacher to the district administration. The group accused the religious teacher of creating disharmony in the community through a religious talk held earlier this month. The group has submitted two petition letters to the Gewog administration last week requesting for investigation. The Saling Gewog administration forwarded the case to the district administration on Tuesday, but the latter refused to register the case, reasoning that the Gewog administration failed to submit a detailed investigation report. Therefore, the Gewog administration reportedly submitted a detailed report to the district yesterday. Saling Gewog administration says it will seek district administration's support to further investigate the case due to manpower shortage. The Gewog Mangmi and a Tshogpa also reportedly visited Risa last week and tried to resolve the case, but the group of people are not happy. Meanwhile, another group of people from Risa who are supporting the Gomde Lopen denied the allegations made against him. ད་ཁོང་གིས་ལོ་ལྔ་འདི་གཅིག་གི་རྒྱབ་ཁ་ལས་ཏེ་ང་གིས་མི་དང་ནོར་སེམས་ཅན་ I can promise that I haven't said that the local people of Risa will die within 5 years and that the entire community will disappear within 10 years from now. I think there was a communication gap among few people, and also I think there are a few people who do not like me. ད་ང་གིས་འབད་བ་ཅིན་ཏེ་འདི་ལྟ་ལས་ར་མ་ཞུ་ཟེར་མི་འདི་ང་གིས་སྐྱོན་བརྗོད་གསུམ་གནང་ཚུགས་ཏེ་གི་ར་ཏེ་ང་ར་ཏེ་ཞུ་སོ་ལགས། ཨོ་ཐ་ཁའི་པོ་ནི་ནའི་བ་ཀ་རྟེན་བཟང་པོ་གི་ལ་ནི་ཨོ་ཐ་ཁའི་པོ་གི་ནའི་བ་ཀ་ཕན་ཐོགས་པེ་ན་དང་། He just told us that the statue of Pema Lingpa is a sacred one and that it will benefit all the sentient beings. Other than this, he didn't say anything that will create disharmony in the community. Regarding the signing of no objection certificate to register the Gomde with Choedey Lhentshog, he said that he won't discriminate people who didn't sign the document. ཕྱག་དང་མཆོད་པ་ཕུལ་ནི་ཕྱག་འཚལ་ནི་བསྐོར་བ་བསྐོར་བའི་ག། He just said that he has constructed and installed a sacred statue of Pema Lingpa for the public to offer prayers in the community. He didn't say anything other than asking people to offer prayers and have faith in the statue that was installed in our village. This group also added that of 41 households in the village, half refused to sign the no objection certificate when Ngodup Gyaltsuen was getting public consent to formally institute a Gomde in the village to promote their age-old Peling tradition. When the villagers wanted to institute a shedra in the village, we signed a no objection certificate last year. However, when Ngodup Gyaltsuen came to our village to get signatures from the public to institute a Gomde in the village, it was disheartening for me to see some people refusing to sign the no objection certificate. I don't know why some people were reluctant to sign the no objection document. I was hopeful that all the people would sign it. The Peling tradition has been in practice for more than three centuries in the village. So we need a concrete reason why people of Reisa were reluctant to sign the no objection certificate when a religious teacher wants to formally institute a Gomde in the village. If the case doesn't resolve soon, this group of people who denied the allegations made against Ngodup Gyaltsuen are planning to file a defamation case against the community group for defaming Ngodup Gyaltsuen. For Sonam Tshering in Mongar, Kinzang Lhaden, BBS News. The World Health Organization has urged China's health officials to share specific and real-time information on the COVID-19 situation in the country. China is seeing a surge in infections. Many of the country's strict restrictions have been lifted over the last few weeks, but several countries are now screening travelers from China. The WHO has asked Chinese officials to share data on hospitalizations, deaths, and vaccinations. They said this is to help provide support on these areas, as well as help with addressing the issue of vaccine hesitancy. It also stressed the importance of monitoring and the timely publication of data to help China and the global community to formulate accurate risk assessments and to inform effective responses. The WHO has invited Chinese scientists to present detailed data on viral sequencing at its meeting of a technical advisory group scheduled on Tuesday. COVID infections have risen across China this month after Beijing dismantled its zero COVID policies, including regular PCR testing on its population. According to international media reports, the Chinese government is reporting about 5,000 COVID cases a day. But analysts say such numbers are vastly undercounted and the daily caseload may be closer to 1 million. Countries such as the United States, India, South Korea, Italy, Japan, and Taiwan are now screening travelers from China. The US and Malaysia have also announced that they will test wastewater samples from aircraft coming from China amid increasing cases of COVID-19 there. Kinzang Lhaden, BBS News. A reminder of the headlines now. Competition and Consumer Affairs Authority urges people to report unjustifiable hike in prices of essentials. Thimphu Thromde to provide treated water for all residents through a water infrastructure master plan. And WHO says Chinese officials must share COVID information as infections surge. And now the weather forecast from the National Center for Hydrology and Meteorology. The weather for the next two days is expected to remain partly to mostly cloudy with light rain over isolated parts of the country. Light snowfall is also likely over high altitude areas and passes during evening and night hours. And on Tuesday, the weather is likely to be partly cloudy across the country. That is all for today. For more details and updates, visit www.bbs.bt. We're also on Facebook, Twitter, YouTube, and Instagram. Thank you for watching, and on behalf of my team here at BBS, I would like to wish you a very happy new year. Thank you, take care, and goodbye. The Dzongkhag administration in Chhukha announces vacancies on consolidated contract for the post of six substitute teachers in various subjects, one administrative assistant, two IT lab assistants, one warden, one matron, two science lab assistants, two caregivers, two store assistants, three ECCD facilitators, two school bus drivers, six school cooks, five school caretakers, one wet sweeper, and three ward boys or girls to be appointed from 15th of February 2023 in various schools under Chhukha Dzongkhag. Therefore, interested applicants aged between 18 to 45 years fulfilling the required eligibility criteria may submit their applications along with the relevant documents through online using Shyog recruitment system via https://jobs.rcsc.gov.bt/ within 12th of January 2023. Any documents in hard copy within or after the deadline shall not be accepted. Please note that any scribble or overwriting on the certificate shall be considered invalid. For details, please log on to www.chhukha.gov.bt. The Royal University of Bhutan requests all the Class 12 passed candidates from past years or Bhutanese candidates with equivalent qualification from schools outside the country wishing to seek admission to the programs of the colleges, except for Paro College of Education, to submit scanned copies of Class 12 mark sheet and pass certificate and citizenship identity card online in PDF, JPEG, PNG formats within 31st of January 2023 using the link http://register.rub.edu.bt. Past year students wishing to apply for Bachelor of Education programs may apply directly to Paro College of Education. Dates for application to Paro College of Education's programs will be announced later by the college. Students who were already selected in previous years to various programs but had either not reported for admission or have withdrawn are not eligible to apply at this moment. If there are any vacant slots after the first round of admission, you may apply under self-financed category during the second round of admission. For inquiries, please call 02 336 454. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791 3666 or 7782 2528 from 9 a.m. to 4 p.m., or you can also log on to www.iitmbhutan.com. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02 322 600 during office hours. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 1711 5539 or 1712 3170 or email at sales@maungpa.com. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02 32 2600 during office hours, or you may log on to www.bbs.bt. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo and welcome to this week's edition of Bhutan This Week. I'm Kezang Wangmo. Our top stories this week. His Majesty the King graces inauguration of Kure Zam Gyalpozhing Highway built under Desuung National Service Road Project. ECB to reduce polling stations as one of the cost-cutting measures for NC elections scheduled early next year. And Paro Zangpa College for Astrology predicts 2023 to be a good year for farming. His Majesty the King graced the inauguration of the Kure Zam Gyalpozhing Highway built under the Desuung National Service Road Project. The inauguration ceremony was presided over by His Holiness the Je Khenpo. While in Gyalpozhing, His Majesty also visited the Bungdema Gyalsung Academy site and granted an audience to the people working there. The road was widened and improved to a higher standard with the aim to pilot quality road construction, develop best practices that can be disseminated in the industry, and to develop a critical mass of the necessary skills, processes, and practices in this critical area of nation building. This pioneering road project was undertaken by Desuung in partnership with the Ministry of Works and Human Settlements, following the highly successful water projects implemented by Desuups across 20 dzongkhags over the past years. The project was designed to build capabilities of the Desuups in all aspects of road construction so that they can become skilled workers, competent supervisors, effective managers, and capable contractors in the future. Before joining the road construction, I had no experience in the construction. But after joining the road construction, I gained skills on how to construct walls. In the earlier days, the foreign laborers were hired to blacktop the road, but after working in the project, I got hands-on experience on blacktopping work. Towards that end, the project recruited a road designer, a material engineer, and a project manager from a well-reputed Japanese company to train the Desuups and oversee the project. The objective of the project was to benchmark the quality of Bhutanese road construction to leading international standards with adequately designed road geometry, slope protection works, drainages, cross drainages, and proper road signs. It was also to sensitize and impart the best work culture, ethics, and professionalism to our youth. I worked as a paver operator in the project. There are not many paver operators in the country, and we hired them from abroad. After undergoing training and working in the project, there is nothing Bhutanese cannot do. We learned various skills on how to handle and operate machine. The 7.3-kilometer road was built in exactly 1 year, starting from 17th December 2021. A total amount of ngultrum 238 million was spent, including procurement of specialized machines, hiring of international experts, and other trainings and logistics. A total of 167 Desuups were engaged in the project. Six of them are now trained as skilled operators in specialized machines, three in surveying, and 13 as skilled construction workers. All of them are equipped to assist and understand general construction practices. Tashi Yangden, BBS News. Starting January, the government will do away with the quota for duty-free goods for those who were entitled so far. According to a news release from the Prime Minister's office, the cabinet made this decision after review of the practice showed that it outlived its intended purpose. Due to increasing membership over the years, it has led to loss of revenue and misuse. According to the Finance Ministry, in 2021 alone, over 108 million ngultrum was foregone in taxes from the duty-free entitlement. Over 1,200 individuals were entitled to and availed of the quota so far. Those with the quota can buy high-quality goods, including alcohol, cosmetics, as well as other non-consumable products free of taxes from the identified retail outlets. Meanwhile, the duty-free quota will be extended only to diplomats in accordance with the obligation under relevant international laws, conventions, and covenants ratified by the parliament. To address the country's growing trade deficit, the government announced that they will ban the conduct of consumer trade fair and general fairs that involves external parties and imported goods until further notice. However, the ban does not imply for thematic fair meant for promotion of local products and export-oriented products. The country hosted five trade fairs so far this year, which comprised mostly construction expo. ཐི་མ་ཊིཀ་ཕེར་འབད་བ་ཅིན་འདི་ཏའི་ཏའི་རོགས་ B2B business. For thematic fair, it can promote business dialogue, not for sale. It is to display and to exhibit different kinds of technologies and innovation. For these types of fair, we have full support. Most are consumer fairs, and which requires importing either in dollar or Indian currency. Looking at the reserve and economic position of the country is not good. On top of that, in the market, everything is available, which is why it is not necessary. ཅིག་མེན་ཅིག་ང་བཅས་ཀྱིས་ཏེ་ད་ལྟོ་འབད་དགོཔ་མིན་ནུག་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། As per the Bhutan trade statistics, the country recorded a trade deficit of nearly 14 billion ngultrum in the third quarter of this year alone. The third quarter includes the months of July, August, and September. Last year, the overall trade deficit stood at more than 32 billion ngultrum. A trade deficit is an amount by which the value of a country's imports exceeds the value of its exports. During the third quarter, the country imported commodities worth more than 34 billion ngultrum, including the import of electricity, while the value of exports amounted to just over 20 billion ngultrum. One of the country's major imports in the third quarter included fuel, worth more than 2 billion ngultrum. Meanwhile, one of the top exports included silicon, which earned the country over 4 billion ngultrum in the third quarter. The top imported goods were from India, worth more than 23 billion ngultrum, followed by Hong Kong. Meanwhile, the country exported most goods to India, worth more than 7 billion ngultrum in the third quarter. Tsering Deki for BBS News. The three financial banks, namely Druk Punjab National Bank, Bank of Bhutan and Bhutan National Bank, have disbursed nearly 8 billion ngultrum worth of education loans to more than 1,700 applicants in a month. The banks had received more than 2,400 applicants. While some are still under process, a few did not fulfill the requirements. The Royal Monetary Authority allowed commercial banks to start giving education loans last month. As of 21st December, BOB alone has disbursed close to 5 billion ngultrum worth of education loans to more than 1,000 applicants. From this, over 700 accessed the secured loans, while over 300 availed themselves of the unsecured loans. Similarly, BNB has disbursed about 2 billion ngultrum to more than 620 applicants. Likewise, the PNB has disbursed more than 123 million ngultrum to 37 applicants as of 22nd December. RMA has revised education loans in two schemes. In the secured scheme, banks can provide 5 million ngultrum where the applicants are required to mortgage properties equivalent to the proposed amount. In the unsecured scheme, the banks can sanction up to 3.5 million ngultrum without collateral. The RMA has set a loan ceiling limit for loans as 5% for unsecured loans and 10% for secured loans. This ceiling limit will be determined by financial institutions' loan portfolio. A loan portfolio is the balance of all loans that the bank has issued to individuals and entities calculated on a specific date. So different institutions with different loan portfolio might provide more or less number of loans. We have a total of 15% of our total portfolio, 5% for unsecured, 10% for secured. As of now, that 15% comes to slightly more than 6 billion. He added that the total loan portfolio will change as they move on to the next financial year. The total loan portfolio of BNB was 42 billion ngultrum in December last year. And as of December this year, the bank expects it to touch 50 billion ngultrum, inclusive of the 2 billion ngultrum already disbursed as special education and other loans. So 50 billion ki 15% comes to quite a huge amount. And considering that 15% and the 2 billion that we have disbursed already, we still have a leeway to, you know, sanction and release close to slightly more than 4 billions. He added that the bank will be able to provide loans to at least 1,000 people before reaching the 15% limit set by the RMA. I don't see that we'll touch that limit anytime soon. There are some applicants who have taken a loan right in the beginning of November when we started the loan, and those people might consider closing their loan accounts by February, March, April, at least by next year, because by then they would have reached Australia and started earning themselves. So they'll probably close it. And as people go on closing their loan accounts, the limit that we can provide goes on increasing. In the meantime, BNB has opened a dedicated branch office exclusively for special education loans in the capital. Whereas for BOB, applicants availing themselves of the education loan have to visit the head office. Devika Pradhan, BBS News. The bank loans for the 31 taxi drivers wanting to procure electric vehicles under the EV project have finally been approved. Their loans had been rejected earlier due to high non-performing loans resulting from loan non-payment by the previous EV purchasers. The issue was resolved after the Bhutan Taxi Association cleared a portion of the due amount and brought down the NPL. The loans for the 31 cabbies have been approved after the Taxi Association paid more than 500,000 ngultrum to the Bank of Bhutan. This brought down the bank's NPL from 4.4 to 2.4%. The taxi drivers, most of whom already sold their old taxis, were unable to take ownership of the EVs without the loans. The BOB is the authorized bank to provide loans under the government's electric vehicle project and had set the NPL threshold at 3%. According to the Bhutan Taxi Association, the money was paid from the association funds. ཏེ་ང་བཅས་ཊེག་སི་ཨེསོ་སི་ཨེ་ཤཱན་གྱི་ནང་ལས་སྦེ་ཏེ་ད་ཕར་ལུ་ཏེ་མ་དངུལ་འདི་ང་བཅས་ We paid the unpaid amount of five drivers. That reduced the NPL threshold to 2, and like before, the loans will be granted for them. ཏེ་ད་ལས་ཕར་ཏེ་ལོག་སྟེ་གི་སྦེ་ཏེ་ཨ་རྟག་ཁ་ལུ་སྦེ་ར་ང་བཅས་ལུ་ཏེ་ད་ལོན་འདི་གནང་གེ་ཟེར། He added that the five taxi drivers who failed to pay their loan deposits, resulting in the loans becoming non-performing, will have to pay back their dues to the association within a month, and failure to do so will result in the seizure of their EVs. This, the association said, is as per the terms of an agreement signed between them and the five individuals. To avoid similar problems in future, an amended Memorandum of Understanding was also signed between the association, the BOB and the EV project today. As per the new MOU, an EV owner will be issued a reminder when their loan payments exceed 1 month and the EV seized if it exceeds 2 months. The vehicle will then be given to another applicant. This, they said, will avoid or keep the NPL below the threshold. With this, there will be 261 electric vehicles that will replace fossil fuel cabs in the country. The electric vehicle project said the remaining 39 EVs will also be brought in soon. The Bank of Bhutan were not available for comment. The government started the EV project in 2018, aiming to replace 300 fossil fuel cabs with EVs and promised to provide taxi drivers with a 20% subsidy along with a 70% collateral free bank loan. For Changa Dawa, Tashi Yangden, BBS News. The Election Commission of Bhutan will reduce the number of polling stations for the National Council election scheduled early next year. Of 866 polling stations, 44 will be removed. This, the Commission says, is one of the cost-cutting measures. Given the enhanced road access and improved network connectivity in the country, the ECB carried out a review of reducing the number of polling stations. According to the Commission, the reduction in the number of polling stations will not compromise the services. All eligible voters are urged to check and confirm the location of their polling stations and census status by visiting the Commission's website and by contacting their respective district election offices. In addition, all voters who have either lost their citizenship identity cards or have not processed and obtained them to process new ones immediately so as to avoid inconveniences. Likewise, those with expired CID cards must apply for new cards at the earliest. The Commission notifies that in the event of any religious or social events from February to May next year, it should either be preponed or deferred except for the annual Dzongkhag Tshechus. Meanwhile, the familiarization tour of the political parties and candidates will be allowed until the 31st of January next year. The tenure of the current National Council members will end on 9th May next year. According to the National Council, since the NC is a continuous house, it does not have an interim period after its dissolution. This means that the new members of the house will have to take over office from the next day. Gyalzong Choden, BBS News. The Mangdechhu Hydroelectric Power Project Authority has handed over the 720 megawatt Mangdechhu Hydropower Project to the Druk Green Power Corporation. The official handing over ceremony was held on 27th December in Thimphu in the presence of Economic Affairs Minister Loknath Sharma and Ambassador of India to Bhutan, Sudhakar Dalela. A handing over document was signed between the managing directors of MHPA and DGPC. Prime Minister Dr. Lotay Tshering and India's Prime Minister Narendra Modi jointly inaugurated the Mangdechhu Hydroelectric Power Project in August 2019. The commissioning of the project has increased Bhutan's electrical power generation capacity by 44% to over 2,300 megawatts. Since its commissioning, the project has produced more than 9.5 billion units of electricity and generated revenue of 36 billion ngultrum. As per the officials from the Ministry of Economic Affairs, most of the electricity generated by the plant will be used to meet the country's local energy demand, and the surplus power will be exported to India at a tariff rate of a little over 4 ngultrum per unit. The tariff will be increased by 10% every 5 years until the loan is repaid. They said that from the annual revenue, around 8.5 billion ngultrum will go to the government's coffer and around 5 billion ngultrum will be used to repay the loan for 17 years from the day of commissioning. The government took a loan of 47 billion ngultrum from India while constructing the project. The plant is expected to generate 3 billion units of electricity and revenue of 12 billion ngultrum annually. Besides, it will reduce greenhouse gas emissions by about 2.4 million tons every year. The Mangdechhu Hydropower Project also received Brunel Medal from the Institute of Civil Engineers based in London in 2020 in recognition of its excellence in civil engineering and the project's social and environmental credentials. For Changa Dawa, Tashi Yangden, BBS News. The Health Ministry's Electronic Patient Information System, or EPIS, has been successfully piloted at the National Referral Hospital in Thimphu. The EPIS is an integrated system aimed at enhancing the country's health service by digitizing the health system. About 28% of the project has been achieved so far. More than 250 patients were registered during the three-day trial conducted about a week ago at the outpatient department of the Jigme Dorji Wangchuck National Referral Hospital in Thimphu. Besides some operational challenges due to the staff being introduced to a new system, health officials claim the trial to be a success. The Electronic Patient Information System, or EPIS, will not only enhance record keeping but also reduce the use of prescription papers and enhance service delivery. Once we have the electronic patient information system, you will be given the name of the doctor, at what time you will see, who will be there. Will all be in the system la. So you need not carry a exercise book and think, worry about who saw my last handwriting, read འབད་མ་ཚུགས་ཨ་ནི་ག་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། So every test that you have done in your life will be in the system. So it will also improve medical record keeping la. According to the Health Ministry, the EPIS is a huge system with more than 20 complex modules or unit. Currently, the desk and pharmacy modules are completed, while the laboratory and radiology modules are also being finalized. I think right now, I think the biggest challenge we see is health worker གི receptiveness. It might, for the initial phase, it might cause some delay because you have to register everything འབད་ད་པ་ལགས་ད་computer ནང་། ཨ་ནི་ཤོག་ཀོ་གུ་ལུ་ཨ་ནི་ཨ་ནི་ཨ་ནི་སྦེ་བྲིས་བཏང་མ་མི་བཏུབ་ལགས་ད། Now everything has to go in the system. So ཨ་ནི་འབདཝ་ད་ལུ, we anticipate that there will be some delay in patient གི queue ནང་ལུ་ལགས། Second, of course, the doctors willing to do this. Oh, so ད་ལྟོ་འདི, as of now, the buy-in is quite good ལགས. Oh, because the system is quite easy to use. The project is a part of the Digital Drukyul flagship program. It is expected to be complete by May next year. Kinzang Lhadon, BBS News. Wearing of face masks is now mandatory for all individuals entering and exiting the pedestrian terminal in Phuentsholing. While some applauded the move, the decision, which many claimed sudden and unexpected, has also left a few residents worried. The new rule was implemented on 23rd December. Just like any other day, hundreds of people can be seen gathering at the pedestrian terminal area in Phuentsholing to visit Jaigaon for various purposes. But to their surprise, those not wearing face masks were refused entry at the terminal. There were no protocols to wear face masks compulsorily to enter Jaigaon until the day before yesterday. While some had their face masks along with them, a few made a quick visit to the nearby pan shops to buy face masks. We are asked to wear face masks all of a sudden, and this is worrying me. I am a bit scared as well. That is why I have come here and bought a face mask to go to Jaigaon. ཇའི་སྒང་འགྱོ་དགོ་པས་ཟེར་མནོ་ཡི་པ་ལགས། ག་ཅི་སླབ་ཅིན་ཏེ་མར་ལས་ཅ་ལ་ཅིག་ཉོ་ནི་ཨིན་པས་ལགས། ཏེ་འགྱོཝ་ད་ལུ་ཏེ། I wanted to go to Jaigaon to buy some stuff, but as soon as I reached the pedestrian terminal, I was asked to wear a mask. I am worried that a new variant of COVID-19 has reached Jaigaon. I bought a mouth cover, but I am now hesitant to visit Jaigaon. Meanwhile, it is a good day for the pan shop owners located nearby the pedestrian terminal area. Most of them saw a good number of customers rushing to their shops just to buy the otherwise forgotten face masks. Usually, not many people come here to buy mouth covers. We open a packet of face masks and hang it here for sale, but we can only sell half of them. But today, there were a lot of people coming to buy mouth covers in the early morning. So far, I've sold about six packets of face masks. As per the officials on duty, the move is a precautionary measure given the rising cases in China, mainly driven by the new variant of coronavirus, which has also been detected in India too. However, for now, there has been no official circular or notification reinstating the need for mandatory wearing of face masks for anyone. A minimum of 5 to 6,000 people, both from Bhutan and India, cross the pedestrian terminal every day. The number further increases during the weekends and holidays. For Pasang Dorji in Phuentsholing, this is Karma Samten Wangda, BBS News. Law enforcement officials, prosecutors and judicial officials are now expected to identify and render fair justice for cases related to trafficking in persons. The third and final phase of the training on trafficking in persons for judicial officials concluded in Phuentsholing on 24th December. The training was conducted by the Department of Law and Order in collaboration with the Bhutan National Legal Institute with support from the United Nations Office on Drugs and Crime. Lack of appropriate and adequate legal tools, awareness and professional capacity has always been a major challenge for judicial officials, especially while dealing with cases related to trafficking in persons. But not anymore, as the two-day training aimed to enhance the skills to adequately detect trafficking cases, identify trafficking victims, and implement anti-trafficking legislation in line with national laws. We have done with the police and we have done with the judges two phases in the past, and now we're into the third phase of this judges training. And we have already done with the Office of the Attorney General. So which means when these three institutions have the understanding level at quite a same level, then that's when we will be able to deal with this issue in a more effective and meaningful manner la. With this, besides training most of the police officials, the program has so far trained about 98% of the OAG officials and all judges from across the country. Besides such training, the Department of Law and Order, with support from the United Nations Office on Drugs and Crime, has covered all 20 districts, sensitizing and providing training to students, trainees, local leaders, RENEW volunteers, health workers, bench clerks, school counselors, and various business community members. However, they believe not many people are still aware of what trafficking in persons is. Likewise, most TIP cases going unreported is becoming a serious concern. From my experience of talking to people across the country, both, you know, locally elected leaders and volunteers, I am a bit worried that there are a lot of things that people are not aware of, firstly, and secondly, even if they are aware of it, they do not report la. They do not report for two things. First, they do not just simply know where to report, and secondly, they don't want the hassle of going to the police station. As per the Department of Law and Order, since 2021, the country recorded only one TIP case so far. There could be also some cases that are going unreported. We cannot claim that there is no internal trafficking cases. There may be some internal trafficking cases which usually happen in a closed door scenario. So these are the concerns that we need to look into it. Since 2007, Bhutan has recorded 14 TIP cases so far, of which 10 were convicted under trafficking cases. And with the country repatriating 200 Bhutanese women from Iraq and Oman since 2020, 24 TIP-related cases are still under prosecution. For Pasang Dorji in Phuentsholing, Kelzang Choden, BBS News. The new year has been predicted to be a good year for farming. According to the Paro Zampa College for Astrology, the water female rabbit year will receive plenty of rainfall across the country, but the college says there are risks of flash floods in high altitude areas. The new year has already started according to the Bhutanese calendar. Saturday was the first day of the Bhutanese New Year. As per the College for Astrology, there will be some global crisis this year. སྤྱིར་བཏང་གི་ང་བཅས་ར་གི་ཏེ་ལོ་ཐོག་འདི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་དུས་ཅི་ལོ་ནང་ལུ་ In general, crop production will be good this year. Likewise, the trees and flowers will also grow well. But the world, including our country, will face an economic crisis because of the world policy. གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་དུམ་གྲ་རེ་ཏེ་ཐོན་སྲིད་ནི་ཨིན་མས། He added that to prevent such problems, several prayers need to be conducted. སྤྱིར་བཏང་འབྱུང་བ་བཞི་གི་ནང་ལས་ཏེ་ཆུ་གི་འཇིགས་པ་ཨིན་མས། འདི་ཚུ་གི་དོན་དག་ལུ་ In general, we will face water-related problems, and to prevent this, we have to please our local deities and other deities. We have to pray to Zhabdrung Ngawang Namgyal and chant the Jigten Wangchuck prayer. Likewise, if people in different areas can pray on their own, it will minimize the risk. རྣམ་རྒྱལ་ལ་སོགས་པའི་གི་གསོལ་འདེབས་འཇིག་རྟེན་དབང་ཕྱུག་ལ་སོགས་པ་དེ་ཚུ་བསགས་ཏེ་གི་སྦེ། While carrying out any endeavor, he said it will be lucky to start the work with someone born in the male snake year, whose age will be either 59, 35 or 11, and whose both parents are alive. And those born in the pig, sheep, bird and rabbit years need to be careful, as it is an unlucky year for them. Meanwhile, this year's inauspicious months fall on the third and ninth months of the Bhutanese calendar. For Karma Wangdi, Kelzang Choden, BBS News. And with this, we have come to the end of our Bhutan This Week edition. We wish you a happy new year. Stay warm, stay safe, and thank you for watching. Goodbye. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo, I'm Chunuzuk Selden with the news in English. In the headlines. Competition and Consumer Affairs Authority urges people to report unjustifiable hike in prices of essentials. Thimphu Thromde to provide treated water for all residents through Water Infrastructure Master Plan. And WHO says Chinese officials must share COVID information as infections surge. People can now report to the Competition and Consumer Affairs Authority or the erstwhile Office of the Consumer Protection if they observe an unusual hike in the prices of essentials, including cereals, cooking oil, and milk powder in the market. The office issued a public notification stating that the sales tax and customs duty of about 140 goods have been reduced with the enactment of the Tax Act of Bhutan 2022. This is expected to ease inflationary pressure in the market. The prices of cereals, pulses, cooking oil, milk powder, agricultural spare parts, and seeds are expected to decrease following the reduction in sales tax and customs duty. For instance, price of everyday milk powder, which currently cost 419 ngultrum, is expected to reduce to 377 after the removal of the 10% sales tax on it following implementation of the Tax Act 2022. In the notification, the erstwhile OCP urged businesses to refrain from unjustifiably increasing the prices of these goods. Although the office has issued and shared the notification on its official Facebook page, some consumers and business owners are unaware of it. Some consumers even said they haven't noticed much difference in the price of these goods in the market. མར་ཁུ་དེ་འབད་བ་ཅིན་ཨ་ཙི་ཙི་གོང་མར་ཕབ་ནུག་ལགས། Regarding the prices of goods, the price of oil has gone down, but the prices of other goods might have increased instead. I have not seen much reduction in the prices. The prices are still high for other goods except for the rate of cooking oil. ཏེ་གནམ་མེད་ས་མེད་མ་ཚོར་ལགས་ཚོང་ནི་དེ། I did not notice much reduction in the prices for goods. The price of rice has been reduced by a bit, but the prices for other goods are the same. When we asked the shopkeepers if the prices of the good will be reduced, the owner said that he had not heard about it. ཏེ་རོགས་སྦྱིན་བདག་དེ་གིས་ཏེ་ཁོ་གོ་ར་མ་གོ་ཟེར་སླབ་དེ་ལགས། Meanwhile, some shopkeepers say that they sell the goods at the prices they get from the wholesalers or importer, which is inclusive of the tax. They added the reduction in sales tax and custom duty is not going to make a huge difference as the prices of goods have been increased from the source itself. And some said they are currently selling the old stocks, meaning that the consumers will be paying the prices inclusive of the taxes. Some customers are aware that the prices of goods have been increased from the source itself. Some accept the increase in prices because they say that prices are increased with the increase in tax. However, some customers also think that shopkeepers have increased the price of goods. Besides the ambiguity, the notification has sparked curiosity among some regarding the specific reduction in the prices of the goods. To this, the erstwhile OCP, on its official Facebook page, clarified that the government does not fix the prices of goods in the market, adding that it is determined by the demand and supply of goods in the market. Although the erstwhile OCP takes complaints and queries from the public, the Ministry of Finance frames the tax, and the Department of Revenue and Customs implements and monitors the sales tax and customs duty. The eighth session of the third parliament passed the Tax Act of Bhutan 2022 last month. Devika Pradhan, BBS News. People traveling toward Trashiyangtse can expect better travel experience starting this summer. This is because two reinforced cement concrete or RCC girder bridges have been launched between Chasam in Trashigang and the district. Although the construction of the two bridges completed in August, the formal inaugural was held yesterday. The Infrastructure and Transport Minister Dorji Tshering inaugurated the bridges. Commuters between Trashiyangtse and Trashigang have to cross Tsergom stream, which swells and creates roadblocks during the monsoon. Although no casualties were reported so far, the road gets blocked frequently during monsoon, even with a slight rainfall. Last year, it reportedly remained blocked for about a week. So one of the RCC bridges, which is 30 meter long, was constructed near Tsergom, which is about 10 kilometers from Chasam toward Trashiyangtse. The stream swells suddenly during rainy season, creating roadblocks. I still remember a public bus and my taxi got stuck here for a few days in the past. I used to travel carrying passengers, and it used to be risky during the night as we feared that the stream will swell. Even our vehicles used to get damaged while crossing the stream. Now we don't face any problem, and we are happy to have the bridge. And another 40 meter long RCC bridge was constructed at Toksum. The construction works of the two bridges began in March 2020 and were supposed to be completed by March this year. However, the works got delayed by a few months due to COVID-19 pandemic. The Kholongchhu project funded the construction of the two bridges worth 54 million ngultrum. For Somdargye in Trashiyangtse, Tshering Deki for BBS News. A landslide has blocked the farm road between Wungburang and Nomwe villages in Pemagatshel during the monsoon. Although some blocks were cleared, the road between the upper part of Wungburang, which connects the village with Nomwe, remains blocked even today. The residents are now requesting the Gewog to clear it before the onset of the rainy season. Some portion of the road has been washed away, while some parts are covered with debris. Villagers of Nomwe and the upper part of Wungburang have no option rather than carrying the goods on their backs. We used to plan house construction and other clearing works round this time of the year. But because of the block, we couldn't carry out any of these works. The road has remained blocked for 5 months now, so we are carrying construction materials on our back, like in the past, as vehicles cannot travel along the road. They added that they are hopeful that the Gewog will soon clear the blocks. We are hoping that they will clear the blocks soon. According to the Gewog administration, due to an insufficient budget and lack of machinery, they could not clear the block on time. དཀའ་སྡུག་འདི་ཚུ་ཕོགཔ་ཨིནམ་འདི་ང་བཅས་ཀྱིས་ཤེས་ཟེར་ཞུ་ནི་ལགས། We are aware of the problems. We could not carry out the work on time due to a lack of budget and machinery. Along that road, bridge construction is ongoing and we will hire machines from there. We hope to clear it at the earliest. ཏེ་ང་ཡར་འབད་ཞིནམ་ལས་ང་བཅས་ཕྲན་བཅུ་ར་སེལ་ཚུགས་པའི་གི་ཏེ་རེ་བ་བསྐྱེད་དོ། This road was blocked more than 5 months ago. There are 10 households in Upper Wungburang and Nomwe village. For Thinley Dorji in Pemagatshel, Karma Samten Wangda, BBS News. Thimphu, like the rest of the places across the country, is synonymous with water scarcity. But there's another issue more concerning than that facing the residents of the capital. With water pipes in some parts of city being laid along the drains, some residents fear of water contamination leading to waterborne diseases. This is at Changzamtog. A bunch of drinking water pipes can be seen in the drain. According to some of the residents, as the pipes are laid in open drains, there are chances of contamination due to leakages. And the scenario is almost the same in places like Jungshina, Pamtso, Changidapu and Upper Taba. BBS talked to some of the residents and they said the water causes irritation while bathing, while others are worried that the water might get contaminated. If there are any leakages and, like, holes in the pipes, so there's high chances that the contaminated water might seep in through or enter through the pipes, which would be very disastrous, and there's a high risk of the drinking water getting contaminated. If you drink those water, the people are very much susceptible to diseases, waterborne diseases like dysentery. ཁྲོམ་སྡེ་གིས་ཨ་ནི་རྩི་ལ་འདི་གེ་ལ་ནི་ཨེ་ག་རི་བུ་ནི་ད་སོ། When Thromde takes over the water supply, I hope the pipes will be removed from the drains. It is necessary to have a clean water supply. I think it will help reduce the cases of waterborne diseases such as diarrhea. ད་ཆབ་གསང་ཤར་བའི་བུ་ནི་ད་ཟེར་རེ་གདོང་ཕབ་འདི་དུ་མེ་ཨ་ནི་མིན་ཅ་དེ་ཞུན་ཅ་ལ། Health officials said that this might spread waterborne diseases and is unhygienic. Officials added that the issue was discussed in every stakeholder meeting. ལ་ལུ་ལུ་འདི་ཆུ་འདི་ཚུ་ག་ར་ཏེ་ཁྱོད་འདི་འཐུང་ནི་ཡང་འདུག་པ་ལགས། Some people used to boil and filter the water before drinking it, but there are still some people who drink tap water. This is not healthy and can cause waterborne diseases like typhoid, diarrhea, dysentery, and hepatitis. It is important to have preventive measures. But Thimphu Thromde officials said those pipes belong to individuals who depend on the community-managed water source. As per Thromde officials, the water distribution pipes belonging to Thromde are being buried under roads and footpaths. However, Thromde is working on plans to address the issue. ང་བཅས་ཁྲོམ་སྡེ་གི་གཞི་མ་བཙུགས་མི་གི The pipes lying in the drain are because there are no right ways for the community people to take the pipes. However, Thromde has plans to provide treated water to all the community water consumers. In this process, Thromde has already started to do away with all the existing pipes in drains. འཆར་གཞི་དང་ཨ་ནི་ཚུ་འགོ་བཙུགས་ཏེ་ར་ཡོད། He added that the Thromde has the plan to make district meter areas which will ensure a reservoir each for various local area plan within the city. Thimphu Thromde, in collaboration with the Ministry of Infrastructure and Transport, is also developing a water infrastructure master plan to provide treated water for all residents of the capital. Namgay Dema for BBS News. Saling Gewog administration in Mongar has forwarded the case involving a group of people from Risa and a religious teacher to the district administration. The group accused the religious teacher of creating disharmony in the community through a religious talk held earlier this month. The group has submitted two petition letters to the Gewog administration last week requesting for investigation. The Saling Gewog administration forwarded the case to the district administration on Tuesday, but the latter refused to register the case, reasoning that the Gewog administration failed to submit a detailed investigation report. Therefore, the Gewog administration reportedly submitted a detailed report to the district yesterday. Saling Gewog administration says it will seek district administration's support to further investigate the case due to manpower shortage. The Gewog Mangmi and a Tshogpa also reportedly visited Risa last week and tried to resolve the case, but the group of people are not happy. Meanwhile, another group of people from Risa who are supporting the Gomde Lobe denied the allegations made against him. ད་ཁོང་གིས་ལོ་ལྔ་འདི་གཅིག་གི་རྒྱབ་ཁ་ལས་ཏེ་ང་གིས་མི་དང་ནོར་སེམས་ཅན་ I can promise that I haven't said that the local people of Risa will die within 5 years and that the entire community will disappear within 10 years from now. I think there was a communication gap among few people, and also I think there are a few people who do not like me. ད་ང་གིས་འབད་བ་ཅིན་ཏེ་འདི་ལྟ་ལས་ར་མ་ཞུ་ཟེར་མི་འདི་ང་གིས་སྐྱོན་བརྗོད་གསུམ་གནང་ཚུགས་ཏེ་གི་ར་ཏེ་ང་ར་ཏེ་ཞུ་སོ་ལགས། ཨོ་ཐ་ཁའི་པོ་ནི་ནའི་བ་ཀ་རྟེན་བཟང་པོ་གི་ལ་ནི་ཨོ་ཐ་ཁའི་པོ་གི་ནའི་བ་ཀ་ཕན་ཐོགས་པེ་ན་དང་། He just told us that the statue of Pema Lingpa is a sacred one and that it will benefit all the sentient beings. Other than this, he didn't say anything that will create disharmony in the community. Regarding the signing of no objection certificate to register the Gomde with Choedey Lhentshog, He said that he won't discriminate people who didn't sign the document. He just said that he has constructed and installed a sacred statue of Pema Lingpa for the public to offer prayers in the community. He didn't say anything other than asking people to offer prayers and have faith in the statue that was installed in our village. This group also added that of 41 households in the village, half refused to sign the no objection certificate when Nyidrup Gyaltshen was getting public consent to formally institute a Gomde in the village to promote their age-old Peling tradition. When the villagers wanted to institute a shedra in the village, we signed a no objection certificate last year. However, when Nyidrup Gyaltshen came to our village to get signatures from the public to institute a Gomde in the village, it was disheartening for me to see some people refusing to sign the no objection certificate. I don't know why some people were reluctant to sign the no objection document. I was hopeful that all the people would sign it. The Peling tradition has been in practice for more than three centuries in the village. So we need a concrete reason why people of Reisa were reluctant to sign the no objection certificate when a religious teacher wants to formally institute a Gomde in the village. If the case doesn't resolve soon, this group of people who denied the allegations made against Nyidrup Gyaltshen are planning to file a defamation case against the community group for defaming Nyidrup Gyaltshen. For Sonam Tshering in Mongar, Kinzang Lhaden, BBS News. The World Health Organization has urged China's health officials to share specific and real-time information on the COVID-19 situation in the country. China is seeing a surge in infections. Many of the country's strict restrictions have been lifted over the last few weeks, but several countries are now screening travelers from China. The WHO has asked Chinese officials to share data on hospitalizations, deaths, and vaccinations. They said this is to help provide support on these areas, as well as help with addressing the issue of vaccine hesitancy. It also stressed the importance of monitoring and the timely publication of data to help China and the global community to formulate accurate risk assessments and to inform effective responses. The WHO has invited Chinese scientists to present detailed data on viral sequencing at its meeting of a technical advisory group scheduled on Tuesday. COVID infections have risen across China this month after Beijing dismantled its zero COVID policies, including regular PCR testing on its population. According to international media reports, the Chinese government is reporting about 5,000 COVID cases a day. But analysts say such numbers are vastly undercounted and the daily caseload may be closer to 1 million. Countries such as the United States, India, South Korea, Italy, Japan, and Taiwan are now screening travelers from China. The US and Malaysia have also announced that they will test wastewater samples from aircraft coming from China amid increasing cases of COVID-19 there. Kinzang Lhaden, BBS News. A reminder of the headlines now. Competition and Consumer Affairs Authority urges people to report unjustifiable hike in prices of essentials. Thimphu Thromde to provide treated water for all residents through a water infrastructure master plan. And WHO says Chinese officials must share COVID information as infections surge. And now the weather forecast from the National Center for Hydrology and Meteorology. The weather for the next two days is expected to remain partly to mostly cloudy with light rain over isolated parts of the country. Light snowfall is also likely over high altitude areas and passes during evening and night hours. And on Tuesday, the weather is likely to be partly cloudy across the country. That is all for today. For more details and updates, visit www.bbs.bt. We're also on Facebook, Twitter, YouTube, and Instagram. Thank you for watching, and on behalf of my team here at BBS, I would like to wish you a very happy new year. Thank you, take care, and goodbye. The Dzongkhag administration in Chhukha announces vacancies on consolidated contract for the post of six substitute teachers in various subjects, one administrative assistant, two IT lab assistants, one warden, one matron, two science lab assistants, two caregivers, two store assistants, three ECCD facilitators, two school bus drivers, six school cooks, five school caretakers, one wet sweeper, and three ward boys or girls to be appointed from 15th of February 2023 in various schools under Chhukha Dzongkhag. Therefore, interested applicants aged between 18 to 45 years fulfilling the required eligibility criteria may submit their applications along with the relevant documents through online using Shyog recruitment system via https://jobs.rcsc.gov.bt/ within 12th of January 2023. Any documents in hard copy within or after the deadline shall not be accepted. Please note that any scribble or overwriting on the certificate shall be considered invalid. For details, please log on to www.chhukha.gov.bt. The Royal University of Bhutan requests all the Class 12 passed candidates from past years or Bhutanese candidates with equivalent qualification from schools outside the country wishing to seek admission to the programs of the colleges, except for Paro College of Education, to submit scanned copies of Class 12 mark sheet and pass certificate and citizenship identity card online in PDF, JPEG, PNG formats within 31st of January 2023 using the link http://register.rub.edu.bt. Past year students wishing to apply for Bachelor of Education programs may apply directly to Paro College of Education. Dates for application to Paro College of Education's programs will be announced later by the college. Students who were already selected in previous years to various programs but had either not reported for admission or have withdrawn are not eligible to apply at this moment. If there are any vacant slots after the first round of admission, you may apply under self-financed category during the second round of admission. For inquiries, please call 02 336 454. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791 3666 or 7782 2528 from 9 a.m. to 4 p.m., or you can also log on to www.iitmbhutan.com. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02 322 600 during office hours. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 1711 5539 or 1712 3170 or email at sales@maungpa.com. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo and welcome to this week's edition of Bhutan This Week. I'm Kezang Wangmo. Our top stories this week. His Majesty the King graces inauguration of Kure Zam Gyalpozhing Highway built under Desuung National Service Road Project. ECB to reduce polling stations as one of the cost-cutting measures for NC elections scheduled early next year. And Paro Zangpa College for Astrology predicts 2023 to be a good year for farming. His Majesty the King graced the inauguration of the Kure Zam Gyalpozhing Highway built under the Desuung National Service Road Project. The inauguration ceremony was presided over by His Holiness the Je Khenpo. While in Gyalpozhing, His Majesty also visited the Bungdema Gyalsung Academy site and granted an audience to the people working there. The road was widened and improved to a higher standard with the aim to pilot quality road construction, develop best practices that can be disseminated in the industry, and to develop a critical mass of the necessary skills, processes, and practices in this critical area of nation building. This pioneering road project was undertaken by Desuung in partnership with the Ministry of Works and Human Settlements, following the highly successful water projects implemented by Desuups across 20 dzongkhags over the past years. The project was designed to build capabilities of the Desuups in all aspects of road construction so that they can become skilled workers, competent supervisors, effective managers, and capable contractors in the future. Before joining the road construction, I had no experience in the construction. But after joining the road construction, I gained skills on how to construct walls. In the earlier days, the foreign laborers were hired to blacktop the road, but after working in the project, I got hands-on experience on blacktopping work. Towards that end, the project recruited a road designer, a material engineer, and a project manager from a well-reputed Japanese company to train the Desuups and oversee the project. The objective of the project was to benchmark the quality of Bhutanese road construction to leading international standards with adequately designed road geometry, slope protection works, drainages, cross drainages, and proper road signs. It was also to sensitize and impart the best work culture, ethics, and professionalism to our youth. I worked as a paver operator in the project. There are not many paver operators in the country, and we hired them from abroad. After undergoing training and working in the project, there is nothing Bhutanese cannot do. We learned various skills on how to handle and operate machine. The 7.3-kilometer road was built in exactly 1 year, starting from 17th December 2021. A total amount of ngultrum 238 million was spent, including procurement of specialized machines, hiring of international experts, and other trainings and logistics. A total of 167 Desuups were engaged in the project. Six of them are now trained as skilled operators in specialized machines, three in surveying, and 13 as skilled construction workers. All of them are equipped to assist and understand general construction practices. Tashi Yangden, BBS News. Starting January, the government will do away with the quota for duty-free goods for those who were entitled so far. According to a news release from the Prime Minister's office, the cabinet made this decision after review of the practice showed that it outlived its intended purpose. Due to increasing membership over the years, it has led to loss of revenue and misuse. According to the Finance Ministry, in 2021 alone, over 108 million ngultrum was foregone in taxes from the duty-free entitlement. Over 1,200 individuals were entitled to and availed of the quota so far. Those with the quota can buy high-quality goods, including alcohol, cosmetics, as well as other non-consumable products free of taxes from the identified retail outlets. Meanwhile, the duty-free quota will be extended only to diplomats in accordance with the obligation under relevant international laws, conventions, and covenants ratified by the parliament. To address the country's growing trade deficit, the government announced that they will ban the conduct of consumer trade fair and general fairs that involves external parties and imported goods until further notice. However, the ban does not apply for thematic fair meant for promotion of local products and export-oriented products. The country hosted five trade fairs so far this year, which comprised mostly construction expo. ཐི་མ་ཊིཀ་ཕེར་འབད་བ་ཅིན་འདི་ཏའི་ཏའི་རོགས་ B2B business. For thematic fair, it can promote business dialogue, not for sale. It is to display and to exhibit different kinds of technologies and innovation. For these types of fair, we have full support. Most are consumer fairs, and which requires importing either in dollar or Indian currency. Looking at the reserve and economic position of the country is not good. On top of that, in the market, everything is available, which is why it is not necessary. ཅིག་མེན་ཅིག་ང་བཅས་ཀྱིས་ཏེ་ད་ལྟོ་འབད་དགོཔ་མིན་ནུག་ཟེར་ཨིན་ཞེས་ཞུ་ནི་སྦེ་ཨིན་ལགས། As per the Bhutan trade statistics, the country recorded a trade deficit of nearly 14 billion ngultrum in the third quarter of this year alone. The third quarter includes the months of July, August, and September. Last year, the overall trade deficit stood at more than 32 billion ngultrum. A trade deficit is an amount by which the value of a country's imports exceeds the value of its exports. During the third quarter, the country imported commodities worth more than 34 billion ngultrum, including the import of electricity, while the value of exports amounted to just over 20 billion ngultrum. One of the country's major imports in the third quarter included fuel, worth more than 2 billion ngultrum. Meanwhile, one of the top exports included silicon, which earned the country over 4 billion ngultrum in the third quarter. The top imported goods were from India, worth more than 23 billion ngultrum, followed by Hong Kong. Meanwhile, the country exported most goods to India, worth more than 7 billion ngultrum in the third quarter. Tsering Deki for BBS News. The three financial banks, namely Druk Punjab National Bank, Bank of Bhutan and Bhutan National Bank, have disbursed nearly 8 billion ngultrum worth of education loans to more than 1,700 applicants in a month. The banks had received more than 2,400 applicants. While some are still under process, a few did not fulfill the requirements. The Royal Monetary Authority allowed commercial banks to start giving education loans last month. As of 21st December, BOB alone has disbursed close to 5 billion ngultrum worth of education loans to more than 1,000 applicants. From this, over 700 accessed the secured loans, while over 300 availed themselves of the unsecured loans. Similarly, BNB has disbursed about 2 billion ngultrum to more than 620 applicants. Likewise, the PNB has disbursed more than 123 million ngultrum to 37 applicants as of 22nd December. RMA has revised education loans in two schemes. In the secured scheme, banks can provide 5 million ngultrum where the applicants are required to mortgage properties equivalent to the proposed amount. In the unsecured scheme, the banks can sanction up to 3.5 million ngultrum without collateral. The RMA has set a loan ceiling limit for loans as 5% for unsecured loans and 10% for secured loans. This ceiling limit will be determined by financial institutions' loan portfolio. A loan portfolio is the balance of all loans that the bank has issued to individuals and entities calculated on a specific date. So different institutions with different loan portfolio might provide more or less number of loans. We have a total of 15% of our total portfolio, 5% for unsecured, 10% for secured. As of now, that 15% comes to slightly more than 6 billion. He added that the total loan portfolio will change as they move on to the next financial year. The total loan portfolio of BNB was 42 billion ngultrum in December last year. And as of December this year, the bank expects it to touch 50 billion ngultrum, inclusive of the 2 billion ngultrum already disbursed as special education and other loans. So 50 billion की 15% comes to quite a huge amount. And considering that 15% and the 2 billion that we have disbursed already, we still have a leeway to, you know, sanction and release close to slightly more than 4 billions. He added that the bank will be able to provide loans to at least 1,000 people before reaching the 15% limit set by the RMA. I don't see that we'll touch that limit anytime soon. There are some applicants who have taken a loan right in the beginning of November when we started the loan, and those people might consider closing their loan accounts by February, March, April, at least by next year, because by then they would have reached Australia and started earning themselves. So they'll probably close it. And as people go on closing their loan accounts, the limit that we can provide goes on increasing. In the meantime, BNB has opened a dedicated branch office exclusively for special education loans in the capital. Whereas for BOB, applicants availing themselves of the education loan have to visit the head office. Devika Pradhan, BBS News. The bank loans for the 31 taxi drivers wanting to procure electric vehicles under the EV project have finally been approved. Their loans had been rejected earlier due to high non-performing loans resulting from loan non-payment by the previous EV purchasers. The issue was resolved after the Bhutan Taxi Association cleared a portion of the due amount and brought down the NPL. The loans for the 31 cabbies have been approved after the Taxi Association paid more than 500,000 ngultrum to the Bank of Bhutan. This brought down the bank's NPL from 4.4 to 2.4%. The taxi drivers, most of whom already sold their old taxis, were unable to take ownership of the EVs without the loans. The BOB is the authorized bank to provide loans under the government's electric vehicle project and had set the NPL threshold at 3%. According to the Bhutan Taxi Association, the money was paid from the association funds. ཏེ་ང་བཅས་ཊེག་སི་ཨེ་སོ་སི་ཨེ་ཤཱན་གྱི་ནང་ལས་སྦེ་ཏེ་ད་ཕར་ལུ་ཏེ་མ་དངུལ་འདི་ང་བཅས་ We paid the unpaid amount of five drivers. That reduced the NPL threshold to two, and like before, the loans will be granted for them. ཏེ་ད་ལས་ཕར་ཏེ་ལོག་སྟེ་གི་སྦེ་ཏེ་ཨ་རྟག་ཁ་ལུ་སྦེ་ར་ང་བཅས་ལུ་ཏེ་ད་ལོན་འདི་གནང་གེ་ཟེར། He added that the five taxi drivers who failed to pay their loan deposits, resulting in the loans becoming non-performing, will have to pay back their dues to the association within a month, and failure to do so will result in the seizure of their EVs. This, the association said, is as per the terms of an agreement signed between them and the five individuals. To avoid similar problems in future, an amended memorandum of understanding was also signed between the association, the BOB, and the EV project today. As per the new MOU, an EV owner will be issued a reminder when their loan payments exceed 1 month and the EV seized if it exceeds 2 months. The vehicle will then be given to another applicant. This, they said, will avoid or keep the NPL below the threshold. With this, there will be 261 electric vehicles that will replace fossil fuel cabs in the country. The electric vehicle project said the remaining 39 EVs will also be brought in soon. The Bank of Bhutan were not available for comment. The government started the EV project in 2018, aiming to replace 300 fossil fuel cabs with EVs, and promised to provide taxi drivers with a 20% subsidy along with a 70% collateral free bank loan. For Changa Dawa, Tashi Yangden, BBS News. The Election Commission of Bhutan will reduce the number of polling stations for the National Council election scheduled early next year. Of 866 polling stations, 44 will be removed. This, the Commission says, is one of the cost-cutting measures. Given the enhanced road access and improved network connectivity in the country, the ECB carried out a review of reducing the number of polling stations. According to the Commission, the reduction in the number of polling stations will not compromise the services. All eligible voters are urged to check and confirm the location of their polling stations and census status by visiting the Commission's website and by contacting their respective district election offices. In addition, all voters who have either lost their citizenship identity cards or have not processed and obtained them to process new ones immediately so as to avoid inconveniences. Likewise, those with expired CID cards must apply for new cards at the earliest. The Commission notifies that in the event of any religious or social events from February to May next year, it should either be preponed or deferred, except for the annual Dzongkhag Tshechus. Meanwhile, the familiarization tour of the political parties and candidates will be allowed until the 31st of January next year. The tenure of the current National Council members will end on 9th May next year. According to the National Council, since the NC is a continuous house, it does not have an interim period after its dissolution. This means that the new members of the house will have to take over office from the next day. Kelzang Choden, BBS News. The Mangdechhu Hydroelectric Power Project Authority has handed over the 720 megawatt Mangdechhu Hydropower Project to the Druk Green Power Corporation. The official handing over ceremony was held on 27th December in Thimphu in the presence of Economic Affairs Minister Loknath Sharma and Ambassador of India to Bhutan, Sudhakar Dalela. A handing over document was signed between the managing directors of MHPA and DGPC. Prime Minister Dr. Lotay Tshering and India's Prime Minister Narendra Modi jointly inaugurated the Mangdechhu Hydroelectric Power Project in August 2019. The commissioning of the project has increased Bhutan's electrical power generation capacity by 44% to over 2,300 megawatts. Since its commissioning, the project has produced more than 9.5 billion units of electricity and generated revenue of 36 billion ngultrum. As per the officials from the Ministry of Economic Affairs, most of the electricity generated by the plant will be used to meet the country's local energy demand, and the surplus power will be exported to India at a tariff rate of a little over 4 ngultrum per unit. The tariff will be increased by 10% every 5 years until the loan is repaid. They said that from the annual revenue, around 8.5 billion ngultrum will go to the government's coffer and around 5 billion ngultrum will be used to repay the loan for 17 years from the day of commissioning. The government took a loan of 47 billion ngultrum from India while constructing the project. The plant is expected to generate 3 billion units of electricity and revenue of 12 billion ngultrum annually. Besides, it will reduce greenhouse gas emissions by about 2.4 million tons every year. The Mangdechhu Hydropower Project also received Brunel Medal from the Institute of Civil Engineers based in London in 2020 in recognition of its excellence in civil engineering and the project's social and environmental credentials. For Changa Dawa, Tashi Yangden, BBS News. The Health Ministry's Electronic Patient Information System, or EPIS, has been successfully piloted at the National Referral Hospital in Thimphu. The EPIS is an integrated system aimed at enhancing the country's health service by digitizing the health system. About 28% of the project has been achieved so far. More than 250 patients were registered during the 3-day trial conducted about a week ago at the outpatient department of the Jigme Dorji Wangchuck National Referral Hospital in Thimphu. Besides some operational challenges due to the staff being introduced to a new system, health officials claim the trial to be a success. The Electronic Patient Information System, or EPIS, will not only enhance record keeping but also reduce the use of prescription papers and enhance service delivery. Once we have the electronic patient information system, you will be given the name of the doctor, at what time you will see, who will be there. Will all be in the system la. So you need not carry a exercise book and think, worry about who saw my last handwriting, read be ma so ani kane me ung si shuni be la. So every test that you have done in your life will be in the system. So it will also improve medical record keeping la. According to the Health Ministry, the EPIS is a huge system with more than 20 complex modules or unit. Currently, the desk and pharmacy modules are completed, while the laboratory and radiology modules are also being finalized. I think right now, I think the biggest challenge we see is health worker ki receptiveness. It might, for the initial phase, it might cause some delay because you have to register everything by the computer na. Ani shoko gulu, ani be di tama mitub lata. Now everything has to go in the system. So, ani be utalu, we anticipate that there will be some delay in patient ki queue na lula. Second, of course, the doctors willing to do this. Oh, so that di, as of now, the buy-in is quite good la. Oh, because the system is quite easy to use. The project is a part of the Digital Drukyul flagship program. It is expected to be complete by May next year. Kinzang Lhaden, BBS News. Wearing of face masks is now mandatory for all individuals entering and exiting the pedestrian terminal in Phuentsholing. While some applauded the move, the decision, which many claimed sudden and unexpected, has also left a few residents worried. The new rule was implemented on 23rd December. Just like any other day, hundreds of people can be seen gathering at the pedestrian terminal area in Phuentsholing to visit Jaigaon for various purposes. But to their surprise, those not wearing face masks were refused entry at the terminal. There were no protocols to wear face masks compulsorily to enter Jaigaon until the day before yesterday. While some had their face mask along with them, a few made a quick visit to the nearby pan shops to buy face masks. We are asked to wear face masks all of a sudden, and this is worrying me. I am a bit scared as well. That is why I have come here and bought a face mask to go to Jaigaon. Jaigaon འགྱོ་དགོ་པས་ཟེར་ནི་ཡོདཔ་ལགས། ག་ཅི་སླབ་ཅིན་ ཏེ་མར་ལས་ཅ་ལ་ཅིག་ཉོ་ནི་ཨིན་པས་ལགས། ཏེ་འགྱོཝ་ད་ལུ་ཏེ། I wanted to go to Jaigaon to buy some stuff, but as soon as I reached the pedestrian terminal, I was asked to wear a mask. I am worried that a new variant of COVID-19 has reached Jaigaon. I bought a mouth cover, but I am now hesitant to visit Jaigaon. Meanwhile, it is a good day for the pan shop owners located nearby the pedestrian terminal area. Most of them saw a good number of customers rushing to their shops just to buy the otherwise forgotten face masks. Usually, not many people come here to buy mouth covers. We open a packet of face masks and hang it here for sale, but we can only sell half of them. But today, there were a lot of people coming to buy mouth covers in the early morning. So far, I've sold about six packets of face masks. As per the officials on duty, the move is a precautionary measure given the rising cases in China, mainly driven by the new variant of coronavirus, which has also been detected in India too. However, for now, there has been no official circular or notification reinstating the need for mandatory wearing of face masks for anyone. A minimum of 5 to 6,000 people, both from Bhutan and India, cross the pedestrian terminal every day. The number further increases during the weekends and holidays. For Pasang Dorji in Phuentsholing, this is Karma Samten Wangda, BBS News. Law enforcement officials, prosecutors and judicial officials are now expected to identify and render fair justice for cases related to trafficking in persons. The third and final phase of the training on trafficking in persons for judicial officials concluded in Phuentsholing on 24th December. The training was conducted by the Department of Law and Order in collaboration with the Bhutan National Legal Institute with support from the United Nations Office on Drugs and Crime. Lack of appropriate and adequate legal tools, awareness and professional capacity has always been a major challenge for judicial officials, especially while dealing with cases related to trafficking in persons. But not anymore, as the two-day training aimed to enhance the skills to adequately detect trafficking cases, identify trafficking victims, and implement anti-trafficking legislation in line with national laws. We have done with the police, and we have done with the judges two phases in the past, and now we're into the third phase of this judges training. And we have already done with the Office of the Attorney General. So which means when these three institutions have the understanding level at quite a same level, then that's when we will be able to deal with this issue in a more effective and meaningful manner. With this, besides training most of the police officials, the program has so far trained about 98% of the OAG officials and all judges from across the country. Besides such training, the Department of Law and Order, with support from the United Nations Office on Drugs and Crime, has covered all 20 districts, sensitizing and providing training to students, trainees, local leaders, RENEW volunteers, health workers, bench clerks, school counselors, and various business community members. However, they believe not many people are still aware of what trafficking in persons is. Likewise, most TIP cases going unreported is becoming a serious concern. From my experience of talking to people across the country, both, you know, locally elected leaders and volunteers, I am a bit worried that there are a lot of things that people are not aware of, firstly, and secondly, even if they are aware of it, they do not report la. They do not report for two things. First, they do not just simply know where to report, and secondly, they don't want the hassle of going to the police station. As per the Department of Law and Order, since 2021, the country recorded only one TIP case so far. There could be also some cases that are going unreported. We cannot claim that there is no internal trafficking cases. There may be some internal trafficking cases which usually happen in a closed door scenario. So these are the concerns that we need to look into it. Since 2007, Bhutan has recorded 14 TIP cases so far, of which 10 were convicted under trafficking cases. And with the country repatriating 200 Bhutanese women from Iraq and Oman since 2020, 24 TIP-related cases are still under prosecution. For Pasang Dorji in Phuentsholing, Kelzang Choden, BBS News. The new year has been predicted to be a good year for farming. According to the Paro Zampa College for Astrology, the water female rabbit year will receive plenty of rainfall across the country, but the college says there are risks of flash floods in high altitude areas. The new year has already started according to the Bhutanese calendar. Saturday was the first day of the Bhutanese New Year. As per the College for Astrology, there will be some global crisis this year. སྤྱིར་བཏང་གི་ང་བཅས་ར་གི་ཏེ་ལོ་ཐོག་འདི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་དུས་ཅི་ལོ་ནང་ལུ་ In general, crop production will be good this year. Likewise, the trees and flowers will also grow well. But the world, including our country, will face an economic crisis because of the world policy. གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་དུམ་གྲ་རེ་ཏེ་ཐོན་སྲིད་ནི་ཨིན་མས། He added that to prevent such problems, several prayers need to be conducted. སྤྱིར་བཏང་འབྱུང་བ་བཞི་གི་ནང་ལས་ཏེ་ཆུ་གི་འཇིགས་པ་ཨིན་མས། འདི་ཚུ་གི་དོན་དག་ལུ་ In general, we will face water-related problems, and to prevent this, we have to please our local deities and other deities. We have to pray to Zhabdrung Ngawang Namgyal and chant the Jigten Wangchuck prayer. Likewise, if people in different areas can pray on their own, it will minimize the risk. ངག་དབང་རྣམ་རྒྱལ་ལ་སོགས་པའི་གི་གསོལ་འདེབས་འཇིག་རྟེན་དབང་ཕྱུག་ལ་སོགས་པ་འདི་ཚུ་བསགས་ཏེ་གི་སྦེ། While carrying out any endeavor, he said it will be lucky to start the work with someone born in the male snake year, whose age will be either 59, 35 or 11, and whose both parents are alive. And those born in the pig, sheep, bird and rabbit years need to be careful, as it is an unlucky year for them. Meanwhile, this year's inauspicious months fall on the third and ninth months of the Bhutanese calendar. For Karma Wangdi, Kelzang Choden, BBS News. And with this, we have come to the end of our Bhutan This Week edition. We wish you a happy new year. Stay warm, stay safe, and thank you for watching. Goodbye. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ལགས་ཟླ་བ། ཟླ་བ་ལེགས་ཤོམ་སྦེ་གོ་མི་ཚུགས་པས་ལགས། ཁྱོད་ཞབས་ཁྲ་འཐེནམ་ད་ད་བརྒྱུད་ལམ་ལེགས་ཤོམ་ཅིག་མེད།